ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ནང་ལུ་ཏེ་གནས་ཚུལ་དང་གནམ་ས་གཉིས་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། རྩུབ་སྤྱོད་དང་འབྲེལ་བའི་གི་སྟབས་མ་བདེཝ་ཚུ་ཐོན་མི་སྐབས་ལུ་དང་པ་ར་ཁྲིམས་སྲུང་གི་འགོ་དཔོན་ཚུ་དང་འབྲེལ་བ་འཐབ་དགོཔ་ཐོན་དོ་ཡོདཔ་ཨིན། དེ་གིས་སྦེ་ཁྲིམས་སྲུང་འགག་སྡེ་ལུ་དམིགས་བསལ་གྱི་འདོད་སྤྱོད་དང་ཕོ་མོའི་དབྱེ་བ་དང་འབྲེལ་བའི་གནད་དོན་དེ་ཚུ་སེལ་ནི་གི་དོན་ལས་རིག་རྩལ་གོང་འཕེལ་གྱི་སྦྱོང་བརྡར་ལས་རིམ་ཅིག་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ད་རེས་མཇུག་བསྡུ་མི་ཉིནམ་11གི་སྦྱོང་བརྡར་ལས་རིམ་དེ་ནང་ལུ་ཁྲིམས་སྲུང་གི་འགོ་དཔོན་10དང་རྒྱལ་སྤྱི་གི་མི་ངོམ་ལྔ་གིས་གྲལ་ཁར་གཏོགས་ནུག། རྒྱལ་གཞུང་འབྲུག་གི་བཀའ་སྡེ་དང་འཁྲིལ་བ་ཅིན་འཛམ་གླིང་སྤྱི་ཚོགས་ཀྱིས་ངོས་འཛིན་འབད་མི་སྦྱོང་བརྡར་བྱིན་མི་ཚུ་གིས་ཁྲིམས་སྲུང་འགོ་དཔོན་ཚུ་ལུ་འདོད་སྤྱོད་དང་ཕོ་མོའི་དབྱེ་བ་དང་འབྲེལ་བའི་སྦྱོང་བརྡར་བྱིན་མི་དེ་ད་རེས་འགོ་དང་པ་ཨིནམ་སྦེ་བཤད་ཅི། ཏེ་སྦྱོང་བརྡར་ལས་རིམ་གྱི་སྐབས་ཁྲིམས་དང་ཁྲིམས་འགལ་བཀག་ཐབས་དེ་བཟུམ་སྦེ་སེམས་ཕམ་བྱུང་མི་ཚུ་དང་གཅིག་ཁར་འབྲེལ་བ་འཐབ་ཐངས་ཀྱི་སྐོར་ལས་བཤད་དེ་སྦེ་བྱིན་ནུག། དེ་ལུ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་སྦྱོང་བརྡར་དེ་གིས་སྦེ་ཁོང་ཆ་ཁྱབ་ལུ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་བཀག་ནི་དང་ཞིབ་དཔྱད་འབད་ནིའི་དོན་ལས་ཁོང་གི་རིག་རྩལ་ཚུ་གོང་འཕེལ་བཏང་ནི་ནང་ཕན་ཐོགས་ཡི་ཟེར་ཨིན་མས། For me specifically was domestic. ང་གིས་སྦྱོང་བརྡར་འདི་ནང་ལས་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་ཚུ་གི་སྐོར་ལས་ལེ་ཤ་ཅིག་ར་ཧ་གོ་ཡི། ད་ལྟོ་ཚུན་ཚོད་དེ་བཟུམ་གྱི་གནད་དོན་ཚུ་ཐོན་ཏེ་ཡོད་རུང་ང་གིས་ཞབས་ཏོག་ལེགས་ཤོམ་ཅིག་སྦེ་བྱིན་མ་ཚུགས་པས། དེ་ཡང་དེ་བཟུམ་གྱི་སྟབས་མ་བདེཝ་ཚུ་ལམ་སྲོལ་བཟུམ་ཅིག་དང་ག་ནི་ཡང་མེནམ་བཟུམ་ཅིག་སྦེ་རྩིས་སྡོད་ཡི། ཨིན་རུང་དེ་ཚུ་གི་དོན་ལས་འབད་དགོཔ་བཅའ་དགོཔ་ཡོད་མི་ཚུ་ང་གིས་ལྷབ་ཚུགས་ཅི། Like an eye open for me. Sexual violence འདི་ཚུ་ཏེ་ཆམ་ཆིམ་ཆམ་ཆིམ་འདི་ཚུ་ཨ་ཙི་རེ་སྐྱེ་རུང་སྦེ་ཏེ་རྐྱེན་དང་དེ་ལས་ཨ་ཙི་ཅིག་ཕར་ལགཔ་བཀལ་འབདཝ་ད་ཏེ་ཨ་ནི་འདི་ཁྱད་མེད་ཏེ་ང་བཅས་ཀྱི་ལམ་དང་ལུགས་སྲོལ་ནང་ལུ་ཏེ་ཨ་ནི་འདི་ཁྱད་མེད་འགྱོ་བཏུབ་ཟེར་སླབ་པའི་གི་ང་བཅས་ཀྱི་ངོས་ལེན་བཟུམ་ཅིག་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་གཞི་གི་ལེགས་ཤོམ་སྦེ་བལྟ་འབདཝ་ད་ལུ་ཧ་གོ་འབདཝ་ད་ལུ་ད་ཨ་ནི་གི་ངོས་ལེན་འབད་དགོ་མི་འདི་མ་དང་ཕུ་ལས་མི་རུང་པས་ཟེར་ཞུ་ནི། ག་ཅི་ཟེར་བ་ཅིན་ཨ་ནི་སེག་ཤུ་ཨལ་བའི་ཡོ་ལེནསི་ལས་བརྟེན་ཏེ་གིས་སྦེ་ཏེ་མི་ངོམ་ཨ་ནི་ཉམས་ཀྱི་པ་ཁོ་ར་དང་ཡང་ཅིན་མོ་ར་ལུ་རྐྱངམ་ཅིག་ནད་པ་བྱུངམ་མེན་པས་ལགས། ཏེ་ཁོ་ར་དང་མོ་ར་ལས་བརྟེན་ཏེ་གིས་སྦེ་ད་རུང་བཟའ་ཚང་བཟའ་ཚང་ལས་བརྟེན་ཏེ་གིས་སྦེ་ད་རུང་མ་གི་མི་སྡེ་ནང་ལུ་སྟབས་བདེཝ་མ་བདེཝ་བྱུང་བའི་གི། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྦྱོང་བརྡར་ནང་གྲལ་ཁར་གཏོགས་མི་ཁྲིམས་སྲུང་གི་འགོ་དཔོན་ཚུ་སྟབས་མ་བདེཝ་ས་གནས་ཚུ་ནང་ལས་ཕར་བཏང་ནི་ཟེར་ཨིན་མས། བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཡོད་མི་སྒྱུ་རྩལ་དང་ལག་བཟོའི་རྒྱུ་དངོས་ཚུ་གི་བློ་རིག་རྒྱུ་དངོས་ཀྱི་ཐོབ་དབང་དང་དབྱེ་བ་ཕྱེ་ནི་དེ་བཟུམ་སྦེ་ཉེན་སྲུང་འབད་ནི་གི་དོན་ལས་ཀ་རཕཊ་བྷུ་ཊཱན་ཟེར་མི་ཚོང་རྟགས་འདི་ཐོབ་ཚུགས་ནི་ཨིན་མས། དོ་རུང་ཚོང་རྟགས་འདི་གིས་སྒྱུ་རྩལ་དང་ལག་བཟོ་འདི་ཚུ་འབྲུག་པའི་ནང་ལས་ཐོན་མི་ཐོན་སྐྱེད་ངོ་མ་ཨིནམ་སྦེ་སྟོན་ནི་ནང་ལུ་ལྷན་ཐབས་འབད་ཚུགས་ཟེར་ཨིན་མས། ཏེ་ཁ་ཙ་འཛམ་གླིང་བློ་རིག་རྒྱུ་དངོས་ཀྱི་ཉིནམ་བརྩི་སྲུང་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་རྩལ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་ཀ་རཕཊ་བྷུ་ཊཱན་ཟེར་མི་ལས་རྟགས་འདི་སྒོ་འབྱེད་འབད་ནུག། རྒྱལ་ཁབ་ནང་འཁོད་ཀྱི་སྒྱུ་རྩལ་མཁནམ་ཚུ་གིས་ལས་རྟགས་ཀྱི་སྒྲིག་གཞི་དང་ཁྱད་ཚད་དང་འཁྲིལ་ཏེ་བཟོ་མི་རང་ལུགས་ཀྱི་ལག་བཟོ་ཚུ་གུ་ཀརཱཕཊ་བྷུ་ཊཱན་ཟེར་མི་ལས་རྟགས་འདི་ཐོབ་ཚུགས་ནི་ཨིན་མས། ཏེ་ལས་རྟགས་འདི་གིས་གཅིག་མཐུན་གྱི་ཚོང་རྟགས་ཅིག་སྦེ་ལག་ལེན་འཐབ་ཚུགས་ནི་ཨིནམ་མ་ཚད་རང་ལུགས་ཀྱི་ལག་བཟོ་ཨིན་ན་མེན་ན་གི་དབྱེ་བ་ཡང་ཕྱེ་ཚུགས་ནི་ཨིན་མས། ད་རུང་ལས་རྟགས་འདི་ཐིམ་ཕུག་ལག་བཟོའི་ཁྲོམ་ཁ་གི་ཚོང་ཁང་85དང་རྒྱལ་ཁབ་ནང་འཁོད་ཀྱི་ས་གོ་26ནང་ལུ་ལག་ལེན་འཐབ་ནི་ཨིནམ་སྦེ་བཤད་ཅི། ཨ་ནི་བཙོང་ས་འདི་ནཱ་འབྲུག་རྒྱལ་ཁབ་ནང་ཨིན་རུང་ཏེ་ཉོ་མི་འདི་མང་ཤོས་ར་ཕར་ཕྱི་རྒྱལ་ཁབ་ལས་ཨིན་འདི་གིས་ཏེ་འདི་ཡང་ཕྱིར་ཚོང་བཟུམ་སྦེ་ར་ཨིན། ཏེ་ང་བཅས་ར་ཕྱི་རྒྱལ་ཁབ་ནང་འབག་ཨ་ནི་བཙོང་མི་ཚུ་གི་དོན་ལས་ཡང་ཏེ་ད་ཨ་ནི་ཚོང་རྟགས་འདི་ཐོབ་མཐོངམ་ཅིག་ར་ཏེ་ད་སྤུས་ཚད་ལུ་ཏེ་འཇའ་རིསམོ་བཟོ་ཐངས་ཀྱི་ཀོ་ལི་ཊི་ལུ་ཨོ་ཐེན་ཊི་སི་ཊི་ཟེར་ཨིན་པས་ལགས། ཨོ་རི་ཇིན་ག་ཏེ་ལས་བྱུངམ་ཨིན་ན། ཏེ་ཨ་ནི་ཚུ་ག་ར་ཏེ་ཚོང་རྟགས་ཡོད་པའི་སྒང་ལས་ཏེ་ཨ་ནི་བཟུམ་སྦེ་ངེས་ཏིག་སྦེ་འབྲུག་གི་ར་ཨིན་ཟེར་སླབ་པའི་གི་བརྡ་དོན་ཅིག་ཨིན་ཟེར་ཞུ་ནི་སྦེ་ཨིན། ད་རུང་ཁོ་གིས་སླབ་མིའི་ནང་ད་ལྟོ་ཚུན་ཚོད་ནང་འཁོད་ཀྱི་ཐོན་སྐྱེད་མང་ཤོས་ཅིག་ར་འབྲུག་ལུ་བཟོ་བཟོཝ་ཨིན་ཟེར་མི་ངོ་རྟགས་འདི་ལག་ལེན་འཐབ་སྟེ་སྡོད་ཡི་ཟེར་ཨིན་མས། དེ་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་རྩལ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་རང་ལུགས་ཀྱི་ལག་བཟོ་ཚུ་གུ་ལག་ལེན་འཐབ་ནིའི་དོན་ལས་རྒྱལ་ཡོངས་ས་ཆའི་བརྡ་དོན་གྱི་ལས་རྟགས་འདི་ཡང་སྒོ་འབྱེད་འབད་ཡི། ཏེ་བརྡ་དོན་གྱི་ལས་རྟགས་འདི་གིས་ལག་བཟོ་ཚུ་ག་ཏེ་ལུ་བཟོ་ཡོདཔ་ཨིན་ན་དང་ལག་བཟོ་གི་སྐོར་ལས་བཀོད་དེ་ཡོད་རུང་ད་ལྟོ་ལས་རྟགས་འདི་གི་དོན་ལུ་སྒྲིག་གཞི་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་འབད་དགོཔ་ཡོདཔ་ཨིན་མས། ད་རུང་ལས་ཁུངས་ཀྱིས་བཀོད་མིའི་ནང་ས་ཆ་བརྡ་དོན་གྱི་ལས་རྟགས་འདི་གིས་ཕྱི་ལས་ཅ་ལ་ཅོག་འཐདཔ་ཐོན་མི་ཚུ་དང་གཅིག་ཁར་དབྱེ་བ་ཕྱེ་ཚུགས་ཟེར་བཤད་ཅི། དེ་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་རྩལ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་པདྨ་བཀོད་ཟེར་མི་ཟ་ཁང་ལུ་ལག་ཁྱེར་བྱིན་ཡོདཔ་ད་དེ་ཡང་ཟ་ཁང་དེ་གིས་ཚོང་རྟགས་ཀྱི་ལས་རིམ་ནང་ལུ་འགོ་དང་པ་ཐོ་བཀོད་འབད་ཡོད་པའི་ངོས་འཛིན་ལུ་ཨིན་མས། ཏེ་རྒྱལ་ཁབ་ནང་རྒྱལ་སྤྱིའི་ཚོང་རྟགས་ཀྱི་ལམ་ལུགས་དེ་སྤྱི་ལོ་2000ལུ་འགོ་བཙུགས་ཡོདཔ་ད་ལམ་ལུགས་དེ་གིས་སྦེ་ཚོང་རྟགས་ཀྱི་ཐོ་བཀོད་འབད་མི་ཚུ་གིས་གཞན་མི་རྒྱལ་ཁབ་ཚུ་ནང་ལུ་ཡང་ཁོང་རའི་ལས་རྟགས་དེ་ཐོ་བཀོད་འབད་ཚུགས་ནི་ཨིན་མས། དེ་དང་གཅིག་ཁར་ལས་ཁུངས་དེ་གིས་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་ཚོང་རྟགས་ཀྱི་ཞུ་བ་ཕུལ་མི་1000ལྷགཔ་ཅིག་ཐོ་བཀོད་འབད་ཡོདཔ་ད་དེ་ཡང་ཁོང་གི་ཚོང་རྟགས་དེ་འབྲུག་ལུ་ཉེན་སྲུང་འབད་དེ་བཞག་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་ཚོགས་འདུ་གིས་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་ཆུ་གི་ཁྲལ་བརྒྱ་ཆ་50དང་75གི་བར་ན་ཡར་སེང་འབད་དགོ་པའི་གི་གྲོས་འཆར་བཀོད་མི་དེ་ཆ་མེད་བཏང་སྟེ་འདུག། དེ་གིས་སྦེ་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་གིས་ཐབས་ལམ་ཅིག་བཏོན་ཏེ་ཆུ་གི་ཁྲལ་དེ་བརྒྱ་ཆ་25བཀལ་ནི་སྦེ་གྲོས་ཐག་བཅད་ནུག། ཨིན་རུང་ཁྲལ་དེ་ཡང་ད་རེས་འགོ་འདྲེན་འཐབ་པའི་སྒང་ཡོད་མི་ཆུའི་ལས་འགུལ་ཚུ་མཇུག་བསྡུ་སྟེ་ཁྲོམ་སྡེ་དེ་ནང་ལུ་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་ཚར་བའི་གི་ཤུལ་ལུ་བཀལ་ནི་སྦེ་ཨིན་མས། རྫོང་ཁག་ཚོགས་འདུ་ནང་བསམ་རྩེ་ཁྲོམ་སྡེ་ཡིག་ཚང་གིས་ཆུ་དང་བཙོག་ཆུ་དེ་ལས་ཁྲོམ་ལམ་གྱི་གློག་མེ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ལུ་ཁྲལ་ཡར་སེང་འབད་དགོ་པའི་གྲོས་འཆར་བཀོད་མི་ལུ་བསམ་འཆར་འདྲ་མིན་སྣ་ཚོགས་སྦེ་ཞུ་ནུག། ཏེ་ཁྲོམ་སྡེ་འགོ་འཛིན་གྱིས་ཞུ་མི་ནང་ཁྲོམ་སྡེ་ནང་གཞི་རྟེན་མཐུན་རྐྱེན་གྱི་ཁྲལ་ཚུ་སྤྱི་ལོ་2010ལས་ཚུར་འགྱུར་བཅོས་མ་འབད་བར་ཡོདཔ་མ་ཚད་གཞན་མི་རྫོང་ཁག་ཚུ་དང་ཕྱདཔ་ད་ཁྲལ་དེ་དམའ་སུ་ཅིག་འདུག་ཟེར་ཨིན་མས། ད་ལྟོ་ཡོད་མི་བསམ་རྩེ་ཁྲོམ་སྡེ་གི་ཁྲལ་དེ་སྔོན་མ་གནམ་ལོ་2010ལུ་འགོ་བཙུགས་བཙུགསཔ་ཨིན་མས་ལགས། ཨ་ནཱ་ལས་ད་ལྟོ་ལོ་ངོ་13དེ་ཅིག་གི་ཡར་སོང་ནུག་ལགས། ཨ་ནེམ་ཅིག་གི་བར་ན་ད་ལྟོ་ཚར་གཅིག་ར་ཡར་སེང་མ་འབད་ནུག་ཟེར་ཞུ་ནི་ཨིན་ལགས། ཆུ་ཁྲལ་དེ། དེ་ཅིག་དེ་གཙོ་བོ་ར་ད་རེས་ང་བཅས་ཀྱིས་གྲོས་འབུལ་ཕུལ་མི་དེ་ཡང་གཙོ་བོ་ར་ང་བཅས་ཀྱི་ལོ་ལྟར་གྱི་འོང་འབབ་ཨེ་ནུ་ཝལ་རེ་ཝེ་ནིའུ་དང་ལོ་ལྟར་གྱི་ཟད་རྩིས་ཨེགསི་པེན་ཌི་ཅར་ཨ་ནི་རྩིས་ཕབ་ལྟཝ་ད་དེ་གི་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཨ་ནི་དང་འཁྲིལ་ཏེ་ཨིན། ད་རེས་ཆུ་ཡུ་ནིཊ་རེ་ལུ་ཁྱིམ་ནང་དང་ཚོང་འབྲེལ་དེ་ལས་བཟོ་གྲྭ་འཕྲུལ་ཁང་གི་དབྱེ་ཁག་ཚུ་བརྩིས་ཏེ་དངུལ་ཀྲམ་གཅིག་དང་ཕྱེད་ཀྲམ་25ལས་དངུལ་ཀྲམ་ཕྱེད་དང་གསུམ་ཚུན་བཀལ་དོ་ཡོདཔ་ཨིན་མས། ཏེ་འཐུས་མི་ལ་ལུ་ཅིག་གིས་ཞུ་མི་ནང་ཁྲལ་བསྐྱར་ཞིབ་མ་འབད་བའི་ཧེ་མ་ཆུ་དང་འབྲེལ་བའི་ཞབས་ཏོག་གི་སྤུས་ཚད་ཡང་བལྟ་དགོཔ་འདུག་ཟེར་ཨིན་མས། ཏེ་མི་འདི་ཚུ་ཕར་ཚུར་འདི་འབད་འབདཝ་ད་ལུ་ཏེ་ཞབས་ཏོག་འདི་རྩ་ལས་ར་ལེགས་ཤོམ་མིན་འདུག་ཟེར་ཞུ་ནི། གཙོ་བོ་ར་ང་བཅས་ཆུ་གི་འཐུང་ཆུ་གི་ད་ཕར་སི་ཊི་རིཊ་ལའིཊ་དང་ཏེ་ཝེསཊ་གི་ཁ་ཐུག་འདི་ནང་ཏེ་ང་བཅས་ཀྱིས་ལེགས་ཤོམ་ཞུ་དགོཔ་ཅིག་མིན་འདུག། ཏེ་འདི་ཐུགས་རེ་ཞུ་ནི་ལགས། ཏེ་ད་གཙོ་བོ་ར་འཐུང་ཆུ་གི་ཐད་ཁར་ལྷོདཔ་ད་འདི་ཞབས་ཏོག་འདི་རྩ་ལས་ར་ལེགས་ཤོམ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་ཏེ་ང་བཅས་ཀྱིས་ད་འཐུང་ཆུ་གི་ཁྲལ་འདི་ཡར་སེང་དགོ་ཟེར་སླབ་ད་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་འདུག་ཟེར་ཞུ་ནི། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་རེས་འགོ་འདྲེན་འཐབ་པའི་སྒང་ཡོད་མི་ཆུའི་ལས་འགུལ་ཚུ་ཡུན་འགྱངས་སྦེ་ལུས་མི་གི་ཐད་ཁར་ཡང་ཚ་གྱང་ཡོད་ལུགས་ཚུ་ཞུ་ནུག། ཏེ་ཆུའི་དམིགས་བསལ་ལས་རིམ་ནང་ཆུ་དུང་འཐེན་ནི་དང་ཆུའི་ཀ་ཁ་ཆུ་མཛོད་ཁང་རྐྱབ་ནི་དེ་ལས་དམ་དུམ་གྱི་འཕྲུལ་ཆས་པམཔ་བཙུགས་ནི་ཚུ་ཚུད་དོ་ཡོདཔ་ལས་ལཱ་འདི་ཚུ་ག་ར་ཞག་དུས་ཁར་མཇུག་བསྡུ་ནི་ལས་ཕྱི་སོཔ་ཨིན་མས། Till when we are going to consider the, Water Flagship Program འདི་ཨ་ནི་པེ་ནར་ཅིག་ནཱ་ཡོད། ལོག་ལོག་ཅིག་ང་བཅས་ཀྱིས་ནཱ་ལས་རྫོང་ཁག་ཁ་ཐུག་ལས་ཁྲོམ་སྡེ་ཁ་ཐུག་ལས་རྒྱབ་སྐྱོར་འབད་དེ་ཡོད། ཏེ་རྒྱབ་སྐྱོར་འབད་རུང་ཁོང་ཚུ་གིས་ལཱ་འཕྲོ་མཐུད་དེ་མ་འབད་བ་ཅིན་ཏེ་ང་བཅས་ཀྱིས་རྒྱབ་སྐྱོར་འབད་མི་འདི་ང་བཅས་འཕྲོ་བརླག་འགྱོཝ་མས། ཏེ་ད་ལྟོ་ཚུན་ཚོད་ང་གི་པོརོ་གེ་རེསི་འདི་ང་ཡར་འགྱོ་འགྱོ་ས་ར་པོརོ་གེ་རེསི་དེ་ཅིག་མ་མཐོང་། དེ་ལུ་ཁྲོམ་སྡེ་འགོ་འཛིན་གྱིས་ཞུ་མི་ནང་ལས་འགུལ་དེ་ཚུ་ཟླཝ་དག་པ་ཅིག་ནང་ར་མཇུག་བསྡུ་ནི་ཨིནམ་ལས་ཆུ་བཀྲམ་སྤེལ་གྱི་ཐད་ཁར་ཡར་དྲག་སྦོམ་སྦེ་ར་འགྱོ་འོང་ཟེར་ཨིན་མས། ཏེ་གནད་དོན་དེ་གུ་ལུ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་མ་རྫོང་ཁག་ཚོགས་འདུ་གིས་ཆུ་ཁྲལ་དེ་བརྒྱ་ཆ་25གིས་ཡར་སེང་འབད་ནི་སྦེ་ཞལ་འཆམ་བྱུང་ནུག། ཨིན་རུང་ཁྲལ་བསྐྱར་ཞིབ་འབད་མི་དེ་ད་རེས་ཆུའི་ལས་འགུལ་ཚུ་མཇུག་བསྡུ་སྟེ་ཁྲོམ་དང་ཉེ་འདབས་ཀྱི་ས་གོ་ཚུ་ནང་ཆུ་དེ་མར་ལས་ལངམ་སྦེ་བཀྲམ་སྤེལ་འབད་བའི་ཤུལ་ལུ་རྐྱངམ་ཅིག་བཀལ་ནི་ཨིན་མས། ཏེ་ག་དེམ་ཅིག་སྦེ་ཁྲོམ་སྡེ་ཁ་ཐུག་ལས་ཆུ་བཀྲམ་སྤེལ་དེ་ལེགས་ཤོམ་སྦེ་འབད་མ་ཚུགས་པ་ཅིན་རྫོང་ཁག་ཚོགས་འདུ་གིས་ཁྲལ་དེ་ལོག་བསྐྱར་ཞིབ་འབད་ནི་སྦེ་འདུག། དེ་དང་གཅིག་ཁར་ཁྲོམ་ལམ་གྱི་གློག་མེ་དང་ཕྱགས་སྙིགས་བསྡུ་ལེན་གྱི་ཁྲལ་དེ་ཡང་བསྐྱར་ཞིབ་འབད་ནུག། ཏེ་ས་བརྐོ་མི་འཕྲུལ་ཆས་ཚུ་གླ་ཁར་ལེན་མི་གི་འཐུས་དེ་དངུལ་ཀྲམ་2000ལུ་མར་ཕབ་འབད་ཡོདཔ་ད་བཙོག་ཆུ་དང་འབྲེལ་བའི་ཁྲལ་དེ་ལུ་འགྱུར་བ་ག་ནི་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་དུས་སྟོན་ལ་ལུ་ཅིག་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ད་དེ་ཚུ་གི་གྲས་ལས་གཅིག་པདྨ་དགའ་ཚལ་རྫོང་ཁག་མཁར་རྒེད་འོག་དུང་དཀར་ཨོ་རྒྱན་ཆོས་གླིང་དགོན་པ་གི་ཚེས་བཅུ་འདི་ཨིན་མས། ཏེ་ཚེས་བཅུ་འདི་ཁར་ལུ་ཐོདཔ་གུ་ལུ་ཡིག་འབྲུ་ཨ་བཀོད་དེ་ཡོད་མི་འདི་མི་མང་ལུ་མཇལ་ཁ་གནང་དོ་ཡོདཔ་མ་ཚད་མི་ཚུ་གིས་ཐོདཔ་འདི་ནང་ལས་དུས་ཚོད་ཚུ་ཞུ་སྟེ་བྱིན་རླབས་དང་དངོས་གྲུབ་ཞུཝ་ཨིན་མས། མཁར་ཡུལ་སེང་གེ་སྤུག་ཏོ་གུ་ཆགས་ཏེ་ཡོད་མི་དུང་དཀར་དགོན་པ་འདི་རྩ་ཆེ་ཤོས་ཅིག་ཨིནམ་ད་ཚེས་བཅུ་གི་སྐབས་དད་ཅན་གྱི་མི་ཚུ་གིས་ལྷ་ཁང་གི་མཐའ་འཁོར་ལས་ཕར་གུར་ཚུ་སྤུབས་སྡོད་དེ་བྱིན་རླབས་དང་དངོས་གྲུབ་ཚུ་ཞུ་དོ་ཡོདཔ་ཨིན་མས། ཏེ་གུ་རུ་མཚན་བརྒྱད་ཀྱི་སྐུ་འཆམ་གནང་བའི་སྐབས་ཡིག་འབྲུ་ཨ་བྲིས་ཏེ་ཡོད་མི་བྱིན་ཅན་གྱི་ཐོདཔ་འདི་མི་མང་ལུ་མཇལ་ཁ་གནང་དོ་ཡོདཔ་ལས་ཐག་རིང་ས་གི་མི་ཚུ་ཡང་དབང་ཚུ་ཞུ་བར་འཛོམས་དོ་ཡོདཔ་ཨིན་མས། མི་རྒན་ཤོས་ཚུ་གིས་སླབ་བཟུམ་འབད་བ་ཅིན་ཨ་ཏི་ཁོ་གི་བྱིན་རླབས་འདི་ཏེ་ང་བཅས་ནཱ་རོགས་མཁར་རྒེད་འོག་གི་གཡུས་འདི་ནང་གི་རོགས་བྱ་བ་ལམ་འགྲོ་ག་ཅི་འབད་རུང་ལེགས་ཤོམ་འབྱུང་ནི་ཡོད་ཟེར་ཨ་ནི་འབད་ནི་འདི་གིས་ཏེ་རོགས་མཁར་གྱི་གཡུས་ཀྱི་མི་འདི་ཚུ་ག་ར་རོགས་ཁྱིམ་མར་ལས་རོགས་ནཱ་འོང་སྦེ་གུར་བཅག་ཨ་ནི་འབད་ནི་འདི་གིས་ནཱ་ཨ་ཏི་འདི་མཇལ་བར་འོང་ཡི་ཟེར་ཞུ་ནི་ལགས། ཨ་ཐོདཔ་འདི་སྔོན་མ་གི་དུས་ལུ་བླམ་སྦོམ་ཅིག་གིས་སྒྲུབ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ནང་ལས་དབང་དང་བྱིན་རླབས་ཚུ་ཞུ་བ་ཅིན་རང་ཤི་བའི་ཤུལ་མ་ངན་སོང་གསུམ་ལས་གྲོལ་འོང་ཟེར་ཡིད་ཆེས་བསྐྱེད་དོ། དེ་གིས་སྦེ་སྟབས་མ་བདེཝ་ཚུ་ཡོད་རུང་ལཱ་ཁག་སྦེ་ཐོདཔ་འདི་མཇལ་བར་འོང་ཡི། མ་གཞི་དགོན་པ་འདི་བྱིན་ཅན་གྱི་ཐོདཔ་འདི་ཡོད་རུང་དགོན་པ་འདི་དུས་ནམ་ལས་ཆགས་ཡོདཔ་ཨིན་ན་གི་ཐད་ཁར་བྱུང་རབས་ཅིག་མེདཔ་ཨིན་པས། ཏེ་ཁོའི་མི་རྒན་ཤོས་ཚུ་དང་འཁྲིལཝ་ད་ཐོདཔ་འདི་ཡང་བླ་མ་པདྨ་བཀྲ་ཤིས་ཟེར་མི་གིས་ཁོ་ར་དགོན་པ་འདི་ཁར་བཞུགས་པའི་རིང་མཆོད་ཆས་ཚུ་བསྡུ་ལེན་འབད་བའི་སྐབས་ནང་རྟེན་སྦེ་བཙུགས་ཡོད་པའི་ལོ་རྒྱུས་འདུག་ཟེར་བཤད་ཅི། བླམ་པདྨ་བཀྲ་ཤིས་ཀྱི་ངོ་སྒང་ལུ་རྡོ་རྗེ་གཅོད་པ་དང་ནོར་འཇམ་ཚུ་བརྩིས་ཏེ་མཆོད་ཆས་ལེ་ཤ་ཅིག་ར་སྒྲུབ་གནང་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། ཏེ་ཡིག་འབྲུ་ཨ་ཡོད་མི་ཐོདཔ་འདི་ཡང་ཁོ་གིས་སྒྲུབ་ཡོདཔ་སྦེ་ཨིན་མས། ཨིན་རུང་རྒན་ཤོས་ལ་ལུ་ཅིག་གིས་འབད་བ་ཅིན་གཞན་མི་བླམ་མཁས་པ་ཅིག་གིས་སྒྲུབ་ཡོདཔ་སྦེ་ཡང་བཤད་དོ་ཡོདཔ་ལས་ག་ཨིན་ན་ར་མི་ཤེས་པས། ཐོདཔ་འདི་གི་གདོང་ཁར་ཡིག་འབྲུ་ཨ་དང་རྒྱབ་ཁ་ལུ་ཉི་ཟླ་དེ་ལས་ཟུར་ཁ་ལས་ཕར་སྨོན་ལམ་གང་བཏབ་ཀྱི་ཤིང་གི་རི་མོ་ཚུ་ཡོདཔ་ཨིན་མས། ཐོདཔ་འདི་ཡང་རང་ཟླ་3པའི་ཚེས་10ལུ་དུང་དཀར་དགོན་པ་ལུ་དང་རང་ཟླ་8པའི་ཚེས་15ལུ་མཁར་མི་སྡེ་ལྷ་ཁང་ནང་སྦེ་ལོ་གཅིག་ནང་ཚར་གཉིས་མཇལ་ཁ་གནང་དོ་ཡོདཔ་ཨིན་པས། ཏེ་མི་ལོ་450ལྷགཔ་ཅིག་ལང་མི་དགོན་པ་འདི་ཡང་ཡབ་བསྟན་པའི་ཉི་མ་གིས་གདན་ས་བཅགས་གནང་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3པའི་ཚེས་20། གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ནི་ལེན་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེད་ཤིང་མེ་ཏོག་བཙུགས་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་ཡི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གསར་རྙིང་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཐིམ་ཕུག་བསམ་གཏན་གླིང་ཏེ་ལས་ཕུངམ་ཅིག་ཐོབ་ཡོདཔ་ད་དེའི་སྒང་ཚེ་འདས་ཁོ་ར་འཁྱེན་ཆ་གནགཔོ་དང་དོམ་ཧེམ་དེ་ལས་ཨམ་སྲུ་དཀརཔོ་གྱོན་ཏེ་འདུག་ཟེར་མས། དེ་འབདཝ་ལས་གོང་གི་གནས་ཚུལ་དང་འབྲེལ་བའི་སྐོར་ལོ་རྒྱུས་རེ་གོ་བ་ཅིན་བྱང་ཐིམ་ཕུག་འགག་སྡེ་དང་གཅིག་ཁར་365582དང་ཡང་ན་ཨོ་སི་དང་གཅིག་ཁར་17651765གི་ནང་ལུ་འབྲེལ་བ་འཐབ་གནང་ཟེར་མས། ལུས་ཀྱི་བདེ་ཐབས་དང་སེམས་ཀྱི་བདེ་ཐབས་གཉིསཔོ་འདི་གཙོ་བོ་ར་མི་ཚེ་འཚོ་སྐྱོང་འཐབ་ཐངས་ལུ་རག་ལསཔ་ཨིན། དེ་ཡང་ཚད་དང་ལྡན་པའི་བཞེས་སྒོ་ཟ་ནི། ཉིན་ལྟར་ལུས་སྦྱོང་འབད་ནི། གཉིད་ལེགས་ཤོམ་སྦེ་ཁུག་ནི་དང་སེམས་ཁམས་བདེ་ཏོག་ཏོ་སྦེ་བཞག་ནི་ཚུ་ཨིན། རྒྱལ་སྤྱིའི་གནས་ཚད་ནང་ལུ་ཀོ་བིཌ་ཀྱི་ནད་ཡམས་ཀྱི་རིགས་གསརཔ་ཐོན་པའི་དུས་ལུ་ཉེན་ཚབས་བཀག་ནི་གདོང་ལེན་འབད་ནིའི་དོན་ལུ་སྨན་ཁབ་རྐྱབ་ནི་ཚུ་མེད་ཐབས་མེདཔ་ཅིག་ཨིན། བཞེས་སྒོའི་འཕྲོད་བསྟེན་ལེགས་ཤོམ་དཔེར་ན་འབྲུ་སྣ་ཚོད་བསྲེ་སྣ་ཚོགས་ཟས་བཅུད་ཡོད་པའི་རིགས་དང་ཤིང་འབྲས་ཚུ་ཟ་བ་ཅིན་འབུ་ནད་ལས་བཀག་འཛིན་འབད་དེ་གཟུགས་ཁམས་སྒྲིང་སྒྲིང་བཞག་ཚུགས། ཧུམ་དང་གུ་རམ་ཡོད་པའི་སྨན་རྫས་ཅན་གྱི་བཞེས་སྒོའི་རིགས་ཚུ་ལས་ག་དེ་དྲག་དྲག་འཛེམ་དགོ། རང་གི་གཟུགས་ཁམས་བདེ་ཏོག་ཏོ་དང་སྒྲིང་སྒྲིང་སྦེ་བཞག་ནིའི་ཐབས་ལམ་ཅིག་ཉིན་ལྟར་ལུས་སྦྱོང་འབད་ནི་འདི་ཨིན། ཉིནམ་གཅིག་གི་ནང་ཉུང་མཐའ་སྐར་མ་60གི་རིང་ལུས་སྦྱོང་འབད་དགོཔ་ཁག་ཆེ། ཉིན་ལྟར་གྱི་ལུས་སྦྱོང་ཅོག་འཐདཔ་སྦེ་གཉིད་ལེགས་ཤོམ་སྦེ་ཁུག་ནི་འདི་ཡང་ལུས་སེམས་བདེ་ཏོག་ཏོ་སྦེ་བཞག་ནིའི་ཐབས་ཤེས་གཙོ་བོ་ཅིག་ཨིན། ལོ་ན་སྨིན་པའི་མི་ཚུ་གིས་ཉུང་མཐའ་ཆུ་ཚོད་7རེ་ཉལ་བ་ཅིན་ལེགས་ཤོམ་ཨིནམ་སྦེ་མཁས་མཆོག་ཚུ་གིས་བསླབ་སྟོན་འབདཝ་ཨིན་པས། གཟུགས་ཁམས་བདེ་ཏོག་ཏོ་སྦེ་བཞག་དགོ་དོ་བཟུམ་སྦེ་སེམས་ཁམས་ཡང་བདེ་ཏོག་ཏོ་སྦེ་བཞག་དགོཔ་ཁག་ཆེ་ཏོག་ཏོ་ཨིན། སེམས་ཁམས་བདེ་ཏོག་ཏོ་སྦེ་བཞག་ཐབས་ལུ་སྒོམ་དང་ཡོ་ག་སྦྱང་ནི། རང་བཞིན་གནས་སྟངས་གང་དང་ལག་ཤེས་རྐྱབ་ནི། དཔེ་དེབ་ལྷག་ནི་དང་སེམས་ལུ་ཞི་བདེ་སྤྲོད་ཚུགས་པའི་མཉེན་ཆས་རིགས་ཚུ་ཉན་ནི་ཚུ་ཡང་ཁག་ཆེ་ཏོག་ཏོ་ཨིན། དེང་སང་ཀོ་བིཌ་བཟུམ་གྱི་ནད་ཡམས་ཐོན་པའི་དུས་ལུ་ལུས་དང་སེམས་གཉིས་བདེ་ཏོག་ཏོ་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ། ཀོ་བིཌ་ཀྱི་ཁབ་རྐྱབ་ནི་འདི་ཡང་ནད་ཡམས་བཀག་ཐབས་ཀྱི་དོན་ལུ་ཁག་ཆེ། ནད་ཡམས་སྔོན་འགོག་འདི་ཁག་ཆེཝ་ལས་བརྟེན་མི་མང་གིས་གསོ་བའི་བསླབ་སྟོན་དཔེར་ན་རང་གི་ལགཔ་འཕྲལ་འཕྲལ་གླང་ལེབ་བཏབ་སྟེ་འཁྱུ་ནི། ཐབ་རྩི་ནི་དང་གློ་ཁོག་པའི་སྐབས་ལུ་ཁ་བསུབ་ནི། མི་འཛོམས་སར་ཁ་རས་སྤུབ་ནི། ཚ་ཁྲིམས་ཀྱི་དུས་ལུ་མི་དང་ས་སྟོང་བཞག་ནི། འཕྲལ་འཕྲལ་ར་རང་གི་ལགཔ་རེག་དགོ་པའི་ཁྱིམ་དང་ཡིག་ཚང་གི་ས་གོ་ཚུ་ཧིང་སངས་ས་སྦེ་ཆ་བཞག་དགོཔ་ཚུ་ཁག་ཆེ། ཉིན་ལྟར་བཞིན་དེ་བཟུམ་མའི་གོམས་འདྲིས་ལེགས་ཤོམ་ཚུ་ལས་བརྟེན་ཏེ་དང་པ་ནད་གཞི་བཀག་ཚུགས་ནི་དང་གཉིས་པ་ལུས་སེམས་བདེ་ཏོག་ཏོ་སྦེ་བཞག་ཚུགས། དེ་འབདཝ་ལས་ཉིནམ་ཨ་རྟག་ར་རང་གི་གསོ་བའི་འཕྲོད་བསྟེན་ལེགས་ཤོམ་བཟོ་ནི་འདི་གདམ་ཁ་མཛད་གནང་། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་23ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་དེ་མི་དབང་འབྲུག་རྒྱལ་བཞི་པ་ཁྲི་མངའ་གསོལ་མཛད་པའི་དུས་སྟོན་དང་འབྲེལ་སྤྱི་ཟླ་དྲུག་པའི་སྤྱི་ཚེས་2ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16གི་ནང་འཁོད་ཡོངས་འབྲེལ་འཆར་སྒོ་cnr.edu.bt དང་ཡང་ན་ཕེསི་བུཀ་པེཇ་གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྒྲུབ་ཆུ་བཟང་མོ་དང་གཅིག་ཁར་17862636དང་ dzangmo.cnr@rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་བཞི་པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཆེན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོར་གྱི་གྱངས་ཁ་ཡང་མཐོ་ཤོས་གྱངས་ཁ་15རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274དང་17613901ཡང་ན་གློག་འཕྲིན་ཁ་བྱང་booking@tigtat.com དང་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་ ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིབ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ལགས་སོ། ད་རེས་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་ཅི་ཁ་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་དང་སྒེར་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་སོ་ནམ་གོང་འཕེལ་དང་རྒྱ་སྐྱེད་བཏང་ནི་གི་དོན་ལུ་ལས་རིམ་ཅིག་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི། ལས་རིམ་འདི་གི་མིང་འདི་ཨིནམ་འདྲཝ་ཅིག་འབད་བ་ཅིན་བར་ཊིབ་ཟེར། ཏེ་ནཱ་ལས་ཕར་སྲིད་བྱུས་འདི་གི་ལག་ལེན་ག་དེ་སྦེ་འཐབ་ནི་ཨིན་ན། འཆར་གཞི་འདི་ལས་རིམ་ཚུ་སྒྲིག་སྟེ་གི་སྦེ་ག་དེ་སྦེ་ཡོད་ག་གུ་གཞི་བཟུང་སྦེ་ཞུ་གྲོས་དྲིས་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་གཉིས་ནཱ་བཞུགས་ཏེ་གི་སྦེ་སྐུ་མགྲོན་དང་པ་འདི་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ཨིན། ད་རེས་ཨིནམ་འདྲཝ་ཅིག་འབད་བ་ཅིན་ལས་བྱེད་ཚོགས་ཆུང་ནང་འཐུས་མི་སྦེ་ཕྱག་ཞུཝ་ཨིན་པས་ཟེར། ད་རེས་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་གཅིག་འདི་ཨིན་པ་ཅིན་ང་བཅས་འགོ་འདྲེན་ཚོགས་ཆུང་ནང་ལས་གཙོ་འཛིན་ལེགས་སྐྱིད་བསྟན་འཛིན་ནཱ་བྱོན་ཏེ་གི་སྦེ་ཡོད་ཟེར། ཏེ་ནཱ་ནི་གི་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་དང་པ་ར་ནཱ་ལས་བྱེད་ཚོགས་ཆུང་ལས་སྦེ་འགོ་བཙུགས་དགོ་ནི་མས་ཟེར་ལགས། ད་བར་ཊིབ་ཟེརཝ་ད་ལུ་དེ་ལས་རིམ་གསརཔ་ཅིག་འཆར་གཞི་གསརཔ་ཅིག་སྲིད་བྱུས་གསརཔ་ཅིག་སྦེ་འབདཝ་ད་ག་བཟུམ་ཅིག་ཨིན་ན་ཟེར་གི་མི་གིས་དེ་མཁྱེན་ནི་གི་དང་འདོད་ཡོདཔ་འོང་ཟེར། དེ་གི་ངོ་སྤྲོད་ཅིག། ལགས། བར་ཊིབ་ཟེར་མི་འདི་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ད་རེས་སོ་ནམ་གྱི་འབྲེལ་བ་ཡོད་པའི་གི་ཏེ་ང་བཅས་ར་ཚོང་གི་ལཱ་འཐབ་ནི་གི་དོན་དག་ལས་ཏེ་རུང་ཡང་ང་བཅས་ར་ཨེག་རི་ཀལ་ཅར་སོ་ནམ་གྱི་ལས་ཁུངས་ཀྱི་ཧོངས་ལས་སྦེ་ཏེ་DAMC ཟེར་ལགས། ཏེ་ཨ་ནི་གིས་སྦེ་འགོ་འདྲེན་འཐབ། ཐབས་ཤེས་གནས་སྐབས་འདི་ཚུ་རུང་མོ་ར་གིས་ཏེ་ད་འགོ་བཙུགས་འབད་མི་འདི་གིས་ཏེ་ད་ང་བཅས་ར་སྤྱིར་བཏང་ཚོང་པ་དང་ང་བཅས་ར་སོ་ནམ་གྱི་འབྲེལ་བ་ཡོད་པའི་གི་ཚོང་པ་གི་འཐུས་མི་འདི་ཚུ་ལུ་ཏེ་མ་འོངས་པ་ནང་ཕར་ལུ་ཏེ་ད་ང་བཅས་ར་ཕྱི་ཁ་གི་མ་དངུལ་གཞི་བཙུགས་འབད་མི་ནི་གཞི་བཙུགས་འབད། དེ་ལས་ང་བཅས་ར་ཚོང་གི་ལགཔ་ཕྱི་ཁ་གི་མི་འདི་ཚུ་ནཱ་འོང་འབདཝ་ད་ལུ་ལགཔ་མཐུད་འབད་ནི་གི་ཏེ་ཅིག་ཨིན་ཟེར་ལགས། ཏེ་ཨིན་རུང་ང་ར་དེ་ནང་ལུ་ཏེ་ལས་བྱེད་ཚོགས་ཆུང་གི་འཐུས་མི་ཅིག་ཨིན། ཏེ་ང་ར་ལས་ཏེ་རུང་གཞོན་མི་འཐུས་མི་ང་བཅས་ར་ཡང་བསྟན་རྒྱས་ལས་ཁུངས་ཀྱི་དྲུང་ཆེན། ང་བཅས་ཨེག་རི་ཀལ་ཅར་གྱི་དྲུང་ཆེན། དེ་ལས་TCB། དེ་ལས་ང་བཅས་ར་ལའིབ་སི་ཊོག་གི་ཏེ་ཁོང་ག་ར་ཡོད་ལགས། ཏེ་ག་ར་ཏེ་ད་རིས་བྱོན་གནང་ཟེར་ཞུཝ་ད་ལུ་ག་ར་ལཱ་གི་གི་ཏེ་རང་ཕྱག་ལཱ་གི་སྦེ་ཏེ་ཐུགས་མ་ཁོམ་པར་ཏེ་ད་ཁོང་ག་གིས་ད་རིས་ང་བཅས་འགྱོ་གནང་ཟེར་ཏེ་ང་གིས་ད་རིས་ཅིག་ཨ་ནི་ནཱ་བཅར་འོང་མི་འདི་ཅིག་ཨ་ནི་གི་ཞོར་ལས་སྦེ་ཏེ་རང་ལས་བྱེད་ཚོགས་ཆུང་གི་འཐུས་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་འོང་ཡི་ཟེར་དེ་སྦེ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འགོ་འདྲེན་ཚོགས་ཆུང་འདི་ནཱ་གཙོ་འཛིན་གྱི་ཁ་ཐུག་ལས་གསུང་དགོ་ནི་མས་ཟེར། དེ་གི་དམིགས་ཡུལ་ཅིག་ལས་རིམ་དེ་གི་དམིགས་ཡུལ་ཅིག་ག་ཅི་ཡོད་ག། དེ་ལས་བརྟེན་ཏེ་གི་སྦེ་ཕན་ཐོགས་ཅིག་ག་ཅི་ར་འབྱུང་ཚུགས་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་ང་བཅས་ནི་བར་ཊིབ་ལས་རིམ་གྱི་ད་དམིགས་ཡུལ་འདི་དམིགས་ཡུལ་སྦོམ་ཡོད་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱིས་ནཱ་གསལ་ཏེ་སྦེ་ད་ད་རིས་མི་སེར་ལུ་ཞུ་སྟེ་འབད་བ་ཅིན་ད་ཨ་ནི་ང་བཅས་ལས་ཧེ་མ་མ་འབད་བའི་གི་ལས་རིམ་སྦོམ་ཅིག་ད་རིས་ང་བཅས་ཨ་ནི་བརྩམས་ཅི་ཟེར་ཞུ་ནི་ལགས། ད་འདི་ང་བཅས་ཀྱིས་ད་རིས་ནངས་པ་ཟླཝ་གཅིག་དང་གཉིས་ནང་བརྩམས་བརྩམསམ་མེན། ལོ་སྦེ་ར་འཆར་གཞི་སྒྲིག་སྟེ་སྦེ་བརྩམས་བརྩམསམ་ལས་རིམ་ཨིན་ཞུ་ནི་ལགས། ད་འདི་ནང་ལུ་ང་བཅས་ལྷན་ཁག་བསྡོམས་ཀྱིས་ལྷན་ཁག་ལྔ་དེ་ཅིག་ཡོད་ཞུ་ནི་ལགས། ད་ཅི་ནཱ་གི་ང་བཅས་གཙོ་འཛིན་གྱིས་ཞུ་དོ་བཟུམ་སྦེ་ད་དམིགས་ཡུལ་གཙོ་བོ་འདི་ར་ང་བཅས་ཀྱིས་ད་ཅི་ནཱ་གི་གཙོ་འཛིན་གྱིས་ཞུ་དོ་བཟུམ་སྦེ་གཅིག་ཕྱིའི་མ་རྩ་སྨོ་ལགས་གཞི་བཙུགས་གནང་ན། དེ་ལས་གཅིག་ཨ་ནི་ང་བཅས་ཀྱི་ད་ཨ་ནི་ཚོང་འབྲེལ་ཕྱིར་ཚོང་རྐྱབ་ནི་གི་ཚོང་འབྲེལ་ཚུ་ལེགས་ཤོམ་འགྱོ་ནི་གི་དོན་ལུ་ཏེ་ང་བཅས་ར་ཕྱི་ཁ་གི་ཚོང་གི་གོ་སྐབས་ཡོད་མི་འདི་ནང་ན་ལེན་ནི་གི་དོན་ལུ་སྦེ་ཏེ་ང་བཅས་ཀྱི་ཨ་ནི་ལས་རིམ་འདི་ད་འདི་གི་ང་བཅས་ཀྱི་གནས་སྐབས་འབད་བ་ཅིན་ད་ང་བཅས་ཀྱི་གུཌ་ཝིལ་མར་ཀེ་ཊིང་ཟེར་ལགས། ཚོང་འདི་མཐུན་ལམ་གྱི་ཐོག་ལས་ལེགས་ཤོམ་སྦེ་རྐྱབ་ནི་གི་དོན་ལུ་ད་ང་བཅས་ཀྱི་ད་རེས་ཀྱི་ཨ་ནི་ང་བཅས་ཀྱི་ལས་རིམ་འདི་གཞན་དང་ཨ་ཙི་མི་འདྲ་ཟེར་ཞུ་ནི་ཨིན། ད་རེས་ཀྱི་ལས་རིམ་འདི་ང་བཅས་ཀྱིས་མཐུན་འབྲེལ་བཟོ་སྟེ་སྦེ་གཅིག་གིས་གཅིག་ལུ་བློ་གཏད་ཚུགསཔ། གཅིག་གིས་གཅིག་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་སྦེ་ཏེ་ཕྱི་ཁ་གི་མགོན་མེད་ལེ་ཤ་ཡོད་ཞུ་ནི་ལགས། ཨ་ནཱ་ལུ་ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ལས་རིམ་འདི་གནམ་མེད་ས་མེད་སྦོམ་ཅིག་ཨིན། ཏེ་འདི་ནང་ལུ་རྒྱབ་སྐྱོར་ད་མི་སེར་ག་ར་ལས་རྒྱབ་སྐྱོར་གནང་དགོ་ཞུ་ནི་ལགས། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཏེ་མིང་གཏམ་ཐོན་ནི་གི་ལས་རིམ་ཅིག་ཨིན་ཞུ་ནི་ལགས། ཨ་ནི་ཀོན་སེཔཊ་འདི་ད་ང་བཅས་ཨིང་སྐད་ནང་སྦེ་ཞུ་བ་ཅིན་ད་ཨ་ནི་གུཌ་ཝིལ་མར་ཀེ་ཊིང་ཟེར་བས་ལགས། གུཌ་ཝིལ་མར་ཀེ་ཊིང་བེ་སིས་ནང་སྦེ་ཏེ་ང་བཅས་ཀྱིས་ནི་ད་རེས་ང་བཅས་ཀྱི་ཚོང་འབྲེལ་གོང་འཕེལ་བཏང་ནི་གི་ལགས། ལགས། ཏེ་སྒེར་པ་ཚོང་རྐྱབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་ཐོན་འོང་ཞུ་ནི་ལགས། ལགས་སོ། ཨ་ནི་སྦེ་ཨིན་ཞུ་ནི་ལགས། ལགས་སོ། བཀའ་དྲིན་ཆེ། དེ་གི་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་ནི་མས་ལགས། ད་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བཙུགས་འབདཝ་ད་ལུ་དམིགས་ཡུལ་འདི་དམིགས་པ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར། གཞུང་དང་སྒེར་མཉམ་འབྲེལ་གྱི་ཐོག་ལས་སྦེ་ཚོང་ལམ་རྒྱ་སྐྱེད་བཏང་ནི་ལ་ལས་ཕར་སྒེར་སྡེ་ནང་ལུ་ཚོང་གི་ཕྱག་ལཱ་གནང་མི་ཚུ་ཚོང་དང་འབྲེལ་བའི་གི་ལཱ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འགྱོ་ནི་བཟུམ་སྦེ་ང་ར་གིས་དེ་སྦེ་ཚོར་ཡི་ལགས། ཨ་ནི་འབདཝ་ད་འདི་ནང་ལུ་ལས་རིམ་ཚུ་ཡང་འདྲཝ་མ་འདྲཝ་ལེ་ཤ་འོང་དགོ་ནི་མས་ཟེར། ཨ་ནི་ལས་རིམ་འདི་ནང་ལུ་ནང་འཁོད་ནང་ལུ་འབད་ཐངས་བྱ་ཐངས་ཀྱི་རིམ་པ་ཚུ་ལས་རིམ་ཅིག་ག་དེ་སྦེ་ར་ཡོད་ག་ཅིག། ལགས། ད་ཅི་ང་ཞུ་དོ་བཟུམ་སྦེ་ད་ད་རེས་ཀྱི་ཨ་ནཱ་ལུ་ལས་རིམ་རྣམ་པ་སྣ་ཚོགས་ཡོད་ཞུ་ནི་ལགས། ད་ལས་རིམ་ང་བཅས་ཀྱི་ད་ང་བཅས་ར་ནཱ་ཨ་ནི་འགྲེམས་སྟོན་སྨོ་ལགས། ཨེག་སི་བི་ཤཱན་ཨིང་སྐད་ནང་འབད་བ་ཅིན་ཨེག་སི་བི་ཤཱན། དེ་ལས་ཨ་ནི་B2B སྨོ་ལགས། ཨ་ནི་ཚོང་འབྲེལ་ཁོང་ར་བསྟུན་གྲོས་རྐྱབ་ནི་གི་ལས་རིམ། དེ་ལས་ང་བཅས་ཀྱི་ཨ་ནི་པོརོ་ཌག་ལོན་ཅིང་སྨོ་ལགས། ད་ཚོང་མ་འདྲཝ་གསརཔ་ཨ་ནི་སྦེ་ཡོད་པ་ཅིན་འདི་ཁྱབ་བསྒྲགས་བཏང་ནི་གི་དོན་ལུ་ང་བཅས་ཀྱི་པོརོ་ཌག་ལོན་ཅིང་གི་པོརོ་གརམ་ཡོད་ཞུ་ནི་ལགས། ཏེ་འདི་བཟུམ་སྦེ་ཨ་ནི་པི་ལེ་ན་རི་སེ་ཤཱན་སྨོ་ལགས། དེ་ནང་ལུ་གནས་སྐབས་གསརཔ་རིག་པ་ཡོད་མི་ཚུ་གིས་ཁོང་གིས་ཨ་ནི་ཞིབ་འཚོལ་འབད་མི་ཚུ་ཁྱབ་བསྒྲགས་བཏང་ནི་གི་སྨོ་ལགས། ཏེ་ཨ་ནི་སྦེ་དེ་ལས་ང་བཅས་ཀྱིས་འདི་དང་བཅསཔ་སྦེ་ཕྱིའི་མགྱོནམ་ཚུ་ཐུགས་མཉེས་ནི་གི་དོན་ལུ་ང་བཅས་ཀལ་ཅར་རལ་པོརོ་གརམ་ལགས། ཏེ་འདི་ཚུ་ཡང་དང་ཞག་ང་བཅས་མར་ར་པ་ལུ་བཞུགས་ཏེ་སྦེ་ད་ང་བཅས་ཨ་ནི་སྦེ་བཅའ་སྒྲིག་རྐྱབ་དོ་ཞུ་ནི་ལགས། ད་ཧ་ལམ་ཟླཝ་གཅིག་དེ་ཅིག་ར་ཨིན། ཏེ་འདི་ནང་ལུ་ལས་རིམ་འདི་ད་རྣམ་པ་སྣ་ཚོགས་སྦེ་ཡོད་ཞུ་ནི་ལགས། ཉིནམ་ལྔ་གི་ལས་རིམ་ཨིན་ཞུ་ནི་ལགས། ལགས། ཏེ་ཉིནམ་གསུམ་ཉིནམ་ལགས་མཇུག་ཉིནམ་གཉིས་པ་འདི་ཉིནམ་གཉིས་འདི་ཏེ་ད་ཁོང་ར་མགྱོནམ་ཕྱི་ཁ་ལས་འོང་མི་ཚུ་ནཱ་སྡོད་ནི་འབད་རུང་ཕྱི་ཁར་འགྱོ་ནི་འབད་རུང་ཏེ་ང་བཅས་སའིཊ་སིയിང་སྨོ་ལགས། དེ་ལས་ཀལ་ཅར་རལ་པོརོ་གརམ་དེ་ལས་ཏེ་ཨ་ནི་ཊུར་འགྱོ་ནི་གི་ཨ་ནི་བཟུམ་གྱི་ལས་རིམ་ཡོད་ཞུ་ནི་ལགས། ཅིག་ནཱ་ལུ་ཞུ་དགོ་ནི་མས་ལགས། ལས་བྱེད་ཚོགས་ཆུང་ལགས། ད་འདི་ནང་ལུ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་འདུག་ཟེར། འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་གྱངས་ཁ་མང་སྟེ་གིས་སྦེ་འབད་རུང་མཁྱེན་ཆ་མ་ཚུགས་པའི་གི་གནད་དོན་རེ་བྱུངམ་ཨིན་པས་ཟེར། ད་རེས་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཅིག་གཅིག་ཁར་བསྡོམས་ཏེ་གིས་སྦེ་འབད་མི་འདི་ལས་བརྟེན་ཏེ་གིས་སྦེ་ལས་རིམ་འདི་ལེགས་ཤོམ་འགྱོ་ཚུགས་པའི་གི་ཕོ་ཚོད་ཅིག་ག་ཅི་གཟིགས་ཅི་ཟེར། ལགས། མ་པ་ང་བཅས་ཀྱི་བྷ་ཏིཕ་གི་ཏེ་ད་ཅི་ཧིང་སངས་ས་སྦེ་མ་ཞུ་ཡི་ལགས། བྷ་ཏིཕ་ཟེར་མི་འདི་Bhutan Agri Food Trade and Investment Forum ཟེར་ལགས། ཕྱི་ཁ་གི་ཏེ་ང་བཅས་ར་སོ་ནམ་གྱི་ལཱ་དང་གཅིག་ཁར་ལུ་ཏེ་ད་ཨིན་བེསཊ་མེནཊ་དང་དེ་ལས་ཊེ་རེཌ་གི་གོ་སྐབས་བཟོ་ནི་གི་ཨིན་ཟེར་ལགས། ད་ང་བཅས་ར་གི་ཚོགས་ཆུང་ནང་ལུ་ད་ལས་བྱེད་ཚོགས་ཆུང་ནང་ལུ་འཐུས་མི་ག་ར་རུང་དྲུང་ཆེན་དང་དེ་ལས་ཌའི་རེག་ཊར་ཇེ་ནེ་རལ་འདི་ཚུ་ག་ར་ཡོདཔ་ཨིན་ལགས། ཨ་ནི་ཡོདཔ་ད་ཏེ་ད་རིས་ཚུན་ཚོད་འདི་ཏེ་ད་ཅི་ང་ར་ཆ་རོགས་ལེགས་སྐྱིད་ཀྱིས་ནཱ་ལུ་ཞུ་དོ་བཟུམ་སྦེ་ཏེ་ལོ་ལྷགཔ་ཅིག་ང་བཅས་ཀྱིས་འཆར་གཞི་བཀྲམ་སྟེ་སྦེ་ཏེ་ད་ཟླཝ་གཉིས་གཉིས་བར་ན་ཚར་རེ་མི་ཊིང་རྐྱབ་སྦེ་སྦེ་ང་བཅས་ཀྱི་རེ་བ་ལས་འདི་ད་རིས་ཚུན་ཚོད་ཏེ་ང་བཅས་ར་གི་ལས་བྱེད་ཚོགས་ཆུང་དང་ཏེ་དེ་གི་འོག་ལས་མར་གྱི་ཚོགས་ཆུང་འདི་ཚུ་ནང་འདི་ཏེ་སྟབས་མ་བདེཝ་མ་ཐོན་ཨིན་ཟེར་ལགས། དེ་ནང་ལུ་ང་བཅས་ཀྱིས་འགོ་འདྲེན་འཐབ་ད་ལུ་ཚོགས་ཆུང་ར་བཞི་དེ་ཅིག་ཡོད་ལགས། ཏེ་ཨ་ནི་རང་རང་སོ་གི་འགན་ཁུར་ཏེ་རྒྱལ་ཁབ་ནང་དེ་བཟུམ་ཏེ་གནམ་མེད་ས་མེད་ཀྱི་ལས་འགུལ་ཅིག་འབད་འབདཝ་ད་ལུ་ཏེ་ང་བཅས་ལུ་ད་ཏེ་ཨ་ཙི་ཙི་མཁས་མཆོག་དང་ཉམས་མྱོང་མེད་རུང་ར་ཏེ་ང་བཅས་ར་ཆ་ཁྱབ་ཀྱིས་ཡར་ར་མར་ཤེས་མི་གིས་ཡར་དང་མ་ཤེས་མི་གིས་མར་འབད་འབད་ཏེ་ཏེ་ད་ཡོདཔ་ཅིག་མཐའ་སྐྱེལ་ནི་ཅིག་གུ་ར་ལྷོད་སོ་ཡི་ཟེར་ལགས། དེ་ནང་ལུ་སྟབས་བདེཝ་མ་ཐོན། ཏེ་ད་ནཱ་ཕར་ལུ་ཏེ་ལེགས་ཤོམ་སྦེ་ར་འགྱོ་ཚུགས་འོང་ཟེར་བའི་གི་ཏེ་ང་བཅས་ར་ཆ་ཁྱབ་ཀྱིས་ག་ར་གིས་དེ་ནང་སྨོན་ལམ་བཏབ་སྟེ་ཡོད་ཟེར་ཞུ་ནི་ལགས། ལགས། ད་ལས་རིམ་ག་ཅི་ར་འགོ་བརྩམས་ཏེ་གིས་སྦེ་འབད་རུང་འགོ་བརྩམས་ནི་དེ་འཇམ་པས། འགོ་བཙུགས་ནི་དེ་འཇམ་པས་ཟེར། ཨིནམ་ད་ལུ་དེ་ཚུ་མཐར་འཁྱོལ་ཚུགསཔ་སྦེ་འགྱོ་དགོ་མ་དངུལ་འདི་ཁག་ཆེཝ་ཨིན་པས་ཟེར། མ་དངུལ་ཅིག་ག་ཏེ་ལས་འཚོལ་དོ་ག་ཅི། ལགས། མ་གཞི་ད་ང་བཅས་ཀྱི་གཞུང་ནང་ལུ་འདི་མ་དངུལ་གྱི་སྟབས་མ་བདེཝ་ད་རིས་སྦོམ་སྦེ་ར་ཡོད་ལགས། ཨིན་རུང་ར་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་ཌི་ཝེ་ལོབ་མེནཊ་པཱཊ་ནརསི་ཟེར་ཏེ་FAO ཟེར། ཏེ་ཨ་ནི་གི་ཧོངས་ལས་ཏེ་མ་དངུལ་འབད་བ་ཅིན་15མི་ལི་ཡོན་ལགས། ལགས། ཏེ་15མི་ལི་ཡོན་ཟེར་བ་ཅིན་ཡོདཔ་ཅིག་ཏེ་ད་ཀ་རོར་150དེ་ཅིག་ཨིན་པས་ལགས། ཏེ་ཨ་ནི་འདི་ཏེ་རོགས་ཁོང་གི་ཧོངས་ལས་སྦེ་ཏེ་ཁོང་ར་གི་ལས་འགུལ་ཡོད་པའི་གི་ཏེ་ལྟ་སྟངས་འདི་སྦེ་ཏེ་ཨ་ནི་འདི་ཏེ་ཁོང་གི་ཧོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཏེ་ད་ང་བཅས་ཀྱི་ཧོངས་ལས་འབད་རུང་ཏེ་རོགས་ཁོང་ར་གི་ཕར་ལས་ཚུར་FAO གི་ཏེ་འགོ་དཔོན་འདི་ཚུ་ཡང་ཏེ་ནཱ་ལུ་ད་རིས་ང་བཅས་མགྱོནམ་སྦེ་ཞུ་ནི་གི་གྲངས་སུ་ལུ་ཏེ་བཙུགས་ཏེ་ཡོདཔ་ཨིན་ལགས། ཏེ་རོགས་ཁོང་ར་ཧོངས་ལས་ཞུ་བ་དེ་ར་ཨིན་པས། ཏེ་ང་བཅས་ཧོངས་ལས་ཏེ་ད་ཁོང་བྱོན་པ་ཅིན་ཏེ་མ་འོངས་པ་ནང་དེ་བཟུམ་གྱི་ལས་འགུལ་འདི་རྒྱལ་ཁབ་ནང་ཏེ་ནམ་ཡང་ང་བཅས་ཀྱིས་འབདཝ་མེད། ཏེ་ང་བཅས་ར་རྒྱལ་ཁབ་ནང་ང་བཅས་ར་གི་ཡོད་པའི་གི་ཅ་ཆས་འདི་ཏེ་རོགས་ཕྱི་ཁ་གི་མི་ལུ་གོ་སྐབས་ཕུལ་ནི་འདི་གིས་གོ་སྐབས་བཟུམ་འབད་ནི་འདི་གིས་ཏེ་འདྲ་ར་མ་འདྲཝ་གི་ལས་འགུལ་འདི་ནམ་ཡང་ང་བཅས་ནཱ་ལུ་འགོ་འདྲེན་མ་འཐབ་ལགས། ཏེ་ཨ་ནི་འཐབ་ནི་འདི་ ཏེ་ང་བཅས་ར་ཚོང་པ་དང་དེ་ལས་གཞུང་གཡོགཔ་འདི་ཚུ་གིས་ཧུར་ཐུག་ལས་རྒྱབ་སྐྱོར་གནངམ་ད་ལུ་ཏེ་དེ་ནང་བཅའ་མར་གཏོགས་དགོཔ་འདི་ང་བཅས་ར་ཚོང་པ་སོ་ནམ་དང་འབྲེལ་བ་ཡོད་པའི་གི་ཚོང་ལག་ལེན་འཐབ་མི་འདི་ཚུ་གིས་ཏེ་གོ་སྐབས་འདི་ལེན་དགོཔ་ཁག་ཆེ་ཟེར་མནོཝ་མས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་ལས་རིམ་འདི་ད་རེས་འགོ་འདྲེན་འཐབ་ནི་གི་གདོང་ཁ་ཨིན་པས་ཟེར། དེ་འབདཝ་ད་ནཱ་འགོ་འདྲེན་ཚོགས་ཆུང་ལུ་ལས་རིམ་འདི་ནམ་འགོ་འདྲེན་འཐབ་འོང་ག་ཟེར་མི་ཅིག། དེ་ནང་ལུ་མགྱོནམ་དང་སྐུ་མགྲོན་གྱི་རིགས་འདི་ཚུ་ཡང་བཅའ་མར་གཏོགས་མི་ག་དང་ག་ར་ཡོད་ག་ཟེར། དེ་ནང་ལུ་གྲོས་བསྡུར་འབད་ས་གི་ས་གོ་ཅིག་གྲོས་འཛོམས་འབད་ས་གི་ས་གོ་ཅིག་ཨིན་པས་པ་ལགས། ལགས་སོ། ད་ང་བཅས་ཀྱིས་ཨ་ནི་ལས་རིམ་འདི་ད་ད་རིས་ལས་བརྩི་བ་ཅིན་ཞག་གྲངས་འབད་བ་ཅིན་ཉིནམ་25་དེ་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་15་མེ་སྨོ་ལགས། ལས་19་མེ་ལགས། ད་དབྱིན་ཟླ་ལྔ་པ་གི་ཏ་རིག་15་ལས་ཏ་རིག་19་གི་བར་ན་ཨིན་ཟེར་ཞུ་ནི་ལགས། ཨ་ནི་ཉིནམ་ལྔ་གི་ལས་རིམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་གི་ང་བཅས་ཀྱི་ལས་རིམ་ཉིནམ་ལྔ་འདི་ནང་ལུ་ཉིནམ་གསུམ་འདི་ཏེ་ང་བཅས་ཀྱི་ཨ་ནི་ང་བཅས་ར་གི་ཨ་ནི་བར་ཊིབ་ཀྱི་ལས་རིམ་ཨིན་ཟེར་ཞུ་ནི། ཏེ་མཇུག་གི་ཉིནམ་གཉིས་འདི་ཏེ་ཁོང་ཕར་ཕྱི་ཁ་ལས་མགྱོནམ་ཚུ་ནཱ་བྱོནམ་ད་ལུ་ཏེ་ང་བཅས་ཀྱིས་ཁོང་ལུ་ཨ་ནི་མཐུན་འབྲེལ་གྱི་ཐོག་ལས་སྦེ་ཏེ་ཁོང་ཕར་ཁོང་ར་གི་ཚོང་པའི་ཆ་རོགས་ཚུ་འབད་སར་ལྟ་བར་འགྱོ་ནི་ཡོད་རུང་དེ་ལས་སའིཊ་སིയിང་ང་བཅས་ཀྱིས་ནཱ་བཤད་དེ་སྦེ་ཏེ་ད་ཨ་ནི་སྦེ་ང་བཅས་གཞུང་དང་ཏེ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་སྦེ་ཁོང་ཚུ་ལུ་ང་བཅས་ཀྱིས་གདོང་ལེན་གྱི་ལས་རིམ་སྦེ་ཊུར་པོ་རོ་གརམ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་དབྱིན་ཟླ་ལྔ་པ་གི་ཏ་རིག་15་དང་ཏེ་ཏ་རིག་19་གི་བར་ན་ཨིན་ཟེར་ཞུ་ནི་ལགས། ཏེ་ཨ་ནི་ད་འདི་དང་འཕྲོ་བཅད་སྦེ་ཞུ་བཞག་དགོ་པས། ཏེ་ཨ་ནི་ལས་རིམ་འདི་ད་ང་བཅས་ས་གོ་འབད་བ་ཅིན་ཏེ་སྤྱིར་བཏང་ང་བཅས་མང་ཤོས་ཅིག་མར་ལྕང་གླིང་ཐང་ཨ་ནི་པར་ཀིང་གི་སའིཌ་ནང་འབད་ཞུ་ནི་ལགས། ཏེ་ད་རིས་ཀྱི་འདི་ང་བཅས་ནཱ་ཁྲོམ་སྡེ་དང་ཁྲོམ་སྡེ་ལུ་ཞུ་སྟེ་སྦེ་ཕར་སེན་ཊི་ནེལ་པཱརཀ་ནང་ལུ་ཏེ་ཨ་ཕི་ས་གོ་ནང་ལུ་བདེ་ཏོག་ཏོ་སྦེ་ཨ་ནི་སྦེ་བཅའ་སྒྲིག་རྐྱབ་སྟེ་ཡོད་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ཀྱིས་མར་ལས་རིམ་བཅའ་སྒྲིག་རྐྱབ་ནི་གི་ཁོང་ཨ་ནི་ང་བཅས་ཀྱིས་ཊེན་ཌར་ཡང་ད་ལྟོ་ང་བཅས་ཀྱིས་ཕོ་ལོཊ་འབད་དེ་ཡོད་ཞུ་ནི་ལགས། བི་བི་ཨེསི་ནང་ལུ། ཏེ་འདི་དང་བཅས་སྦེ་དེ་ལས་ཨ་ནི་ང་བཅས་ཀྱིས་ཨ་ནི་བི་ཊུ་བི་སྨོ་ལགས། དེ་ལས་ཨ་ནི་ཕར་ཚོང་པ་དང་དེ་ཚུ་ཕར་ཕྱི་ཁར་མགྱོནམ་ཚུ་གསུང་གྲོས་གནང་ནི་གི་ཚུ་ཏེ་ལས་རིམ་འདི་མར་ལྟ་ཞིནམ་ལས་པདྨ་སྒོ་སྨོ་ལགས། ད་མིང་གསརཔ་པདྨ་སྒོ་ཞུ་མི་འདི་འདི་ནང་ལུ་ཨིན་ཞུ་ནི་ལགས། ཏེ་ད་ས་གོ་ཁག་གཉིས་ནང་སྦེ་ཡོད་ཞུ་ནི་ལགས། བཀའ་དྲིན་ཆེ་ལགས། ཉིནམ་གསུམ་དེ་ཅིག་གི་རིང་ལུ་འགོ་འདྲེན་འཐབ་ནི་གི་ལོ་རྒྱུས་ཨིན་པས་ཟེར། ད་ཅི་འདི་ལས་རིམ་ཨ་ནི་བཟུམ་ཅིག་འགོ་འདྲེན་འཐབ་འབདཝ་ད་ལུ་བཅའ་མར་གཏོགས་མི་ལེ་ཤ་ཐོན་དགོ། དེ་ནང་ལུ་དང་འདོད་བསྐྱེད་དེ་གིས་སྦེ་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་འགོ་མ་བཙུགས་པའི་གི་ཧེ་མ་ར་ལས་རིམ་འདི་ནང་ལུ་གྲོས་གཞི་ག་ཅི་ར་ཡོད་ག་ཅིག་མཁྱེན་དགོ་ནི་མས་ཟེར། ཨེ་ཇེན་ཌ་ཅིག་ག་ཅི་ར་ཡོད་ག་ཅིག། ལགས། ད་ཅི་ང་ར་ཆ་རོགས་ཀྱིས་ནཱ་གི་དྲི་བ་ཅིག་ཆེ་ས་ནུག། ཕྱི་ཁ་ལས་ང་བཅས་ཀྱི་ཡུལ་གྱི་རྒྱལ་ཁབ་15་དེ་ཅིག་ལགས་ཕྱུགཔོ་འདི་ཚུ་ཏེ་མིང་གཏམ་ཡོད་མི་གི་ཕྱུགཔོ་འདི་ཚུ་ཏེ་རྒྱལ་ཁབ་འབད་བ་ཅིན་བྲི་ཊིཤ་ལོ་མ་ལེ་ཤི་ཡ་ཨིན་ཌི་ཡ་སིང་ག་པོར་ཏེ་བང་ལ་དེཤ་སའུཐ་ཀོ་རི་ཡ་ནེ་པཱལ་ཡུ་ཨེསི་ལགས། ཏེ་ཨ་ནི་འདི་ཚུ་ལུ་ཏེ་ད་ང་བཅས་ཀྱི་ཧོངས་ལས་ང་བཅས་བར་ཊིབ་ཀྱི་ཚོགས་ཆུང་གི་ཧོངས་ལས་ཏེ་ཡི་གུ་འདི་ཚུ་ཕར་ལུ་ཁོང་ལུ་བསྐྱལ་བཏང་། ཏེ་མང་ཤོས་ར་ཏེ་ཁོང་གིས་བརྟན་ཏོག་ཏོ་སྦེ་གཏན་འཁེལ་སྦེ་ཏེ་བཅའ་མར་གཏོགས་ནི་ཟེར་བའི་གི་ཏེ་ད་ཏེ་མ་པ་ཁོང་འདི་ཚུ་ང་བཅས་ཀྱི་ནཱ་ལས་སོ་ནམ་གྱི་ལཱ་ཨ་ནི་ཅ་ཆས་ཐོན་མི་འདི་ཕྱི་ཁ་ལུ་ཚོང་འབྲེལ་འཐབ་ནི་གི་དོན་དག་ལས་ཏེ་གཅིག་ཨ་ནི་ལགས། གཉིས་པ་ལུ་མ་དངུལ་ཕྱི་ཁ་གི་མ་དངུལ་སོ་ནམ་ནང་ལུ་ཏེ་ད་ནཱ་ཕར་སྦོམ་སྦེ་ཕྱི་ཁར་བཏང་ནི་གི་དོན་དག་ལས་ཏེ་མ་དངུལ་གཞི་བཙུགས་ཀྱི་དོན་དག་ལས་སྦེ་ཏེ་ད་ང་བཅས་ཀྱི་ཁོང་མགྱོནམ་འདི་ཚུ་ཡོདཔ་ཅིག་བསྡོམས་ཏེ་མི་28་དེ་ཅིག་ལགས། ཏེ་ཨ་ནི་འདི་བར་ན་བསྐོ་མི་ལགས། ཏེ་གོལཌ་སི་ཊར་ཟེར་ཏེ་ཡང་སྦོམ་སྦེ་ར་ང་བཅས་ར་ད་རེས་ནངས་པ་མི་སྡེ་ནང་ལུ་ཏེ་དར་ཁྱབ་འགྱོ་འགྱོ་བའི་གི་མི་ངོམ་ཕྱུགཔོ་ཇེཀ་མ་ལོ་དེ་ལས་མར་ཨམ་བྷ་ནི་ལོ་ཟེར་མི་ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་མནོ་བསམ་འདི་འགོ་དང་པ་དེ་སྦེ་ར་བཏང་ཡི། ཨིན་རུང་ཁོང་དང་གཅིག་ཁར་འབྲེལ་བ་འཐབ་མ་ཚུགས། ཏེ་ད་རིས་ང་བཅས་ཀྱིས་ཏེ་ང་བཅས་ར་ཕྱི་རྒྱལ་ལྷན་ཁག་གི་ཏེ་ལྷན་ཁག་ལུ་ཏེ་ད་ཞུ་སྟེ་སྦེ་ཏེ་ཁོང་གིས་སྦེ་ཏེ་འབྲེལ་བ་ཅིག་འཐབ་གནང་ད་ག་དང་ག་བཅའ་མར་གཏོགས་ནི་ན་ཟེར་ཏེ་ཨ་ནི་གི་ཡི་གུ་གཏན་འཁེལ་གྱི་ཡི་གུ་འདི་ང་བཅས་འབད་ས་མར་ལྷོད་ལགས། ད་མ་པ་ང་བཅས་ཀྱི་ལས་རིམ་ནང་ལུ་འདི་ད་ཅི་ང་ར་ཆ་རོགས་ཀྱིས་ནཱ་བུ་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་ང་བཅས་ར་གི་མར་ལུ་ཏེ་ཕར་ལས་ཕྱི་ཁ་གི་མི་ལགས་ཁྱད་ཆོས་ཡོད་མི་འདི་ཚུ་དང་ཏི་རུ་བཙུགས་མི་འདི་ཚུ་དང་ཏེ་ང་བཅས་ར་ནང་ན་ལུ་ཏེ་ང་བཅས་ར་ལས་བྱེད་ཚོགས་ཆུང་ནང་ལས་ཏེ་ང་བཅས་ག་ར་གིས་ཏེ་པེ་ནལ་ནང་ལུ་པི་ལི་ན་རི་སེ་ཤཱན་ནང་ལུ་ཏེ་ང་བཅས་ག་འདུས་ཏེ་རུང་མར་ལས་མི་འདི་ཚུ་དང་ཏེ་འབྲེལ་བ་འཐབ། ཁོང་ནཱ་འབྲུག་ལུ་མ་དངུལ་གཞི་བཙུགས་འབད་བ་ཅིན་ཁྲིམས་དང་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་སྟབས་ག་དེ་སྦེ་བདེ་ག། ཏེ་ཨ་ནི་བཟུམ་གྱི་དྲི་བ་དྲིས་ལན་ཚོང་གི་མ་དངུལ་གཞི་བཙུགས་འབད་བ་ཅིན་གོ་སྐབས་ག་དེ་སྦེ་ཡོདཔ་ཨིན་ན། རྒྱལ་ཁབ་ཀྱི་དེ་ལས་ཕྱི་ཁ་ལུ་ང་བཅས་ར་གི་སོ་ནམ་གྱི་འབྲེལ་བ་ཡོད་པའི་ཅ་ཆས་ཕྱི་ཁར་བཏང་པ་ཅིན་དེ་གུ་ཁྲལ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཨ་ནི་འདི་ཚུ་གི་དོན་དག་ལས་ཏེ་ང་བཅས་ར་ལས་རྒྱུན་ཚོགས་ཆུང་ནང་ལས་ཏེ་འཐུས་མི་མང་ཤོས་ཅིག་ར་ཏེ་ཨ་ནི་ཀོ་མི་ཊི་ནང་ལུ་ཨ་ནི་ང་བཅས་པི་ལི་ན་རི་སེ་ཤཱན་ནང་ཏེ་ང་བཅས་འཐུས་མི་སྦེ་ཡོད་ཟེར་ལགས། ཏེ་མ་པ་ངོ་མ་ར་གོ་སྐབས་འདི་ད་ཅི་ང་ར་ཆ་རོགས་ཀྱིས་ནཱ་ཞུ་དོ་བཟུམ་སྦེ་B2B ལགས། ང་བཅས་ར་ཚོང་པ་དང་ཕར་ཕྱི་ཁ་གི་མི་གི་བར་ན་གཅིག་དང་གཅིག་སྦེ་ཏེ་ད་ཁ་སླབ་ནི་གི་གོ་སྐབས་འདི་ཏེ་རོགས་ང་བཅས་བཱ་ཐིཕ་ཀྱི་ཧོངས་ལས་པདྨ་ཀོར་ནར་ལུ་མ་དངུལ་འབོར་ཆེ་ཏོག་ཏོ་སྦེ་བཏང་སྟེ་སྦེ་ཏེ་ང་བཅས་ར་ཚོང་པ་ལུ་གོ་སྐབས་སྦོམ་བྱིན་ཏེ་སྦེ་ཏེ་ཨ་ནཱ་ལུ་ཏེ་བཅའ་མར་གཏོགས་བཅུག་དོ་ལགས། ཏེ་ཨ་ནཱ་ལུ་ཡང་ཏེ་ང་བཅས་ཀྱིས་ག་དེ་སྦེ་འབད་དོ་ཟེར་བ་ཅིན་ད་རེས་ཚུན་ཚོད་ང་བཅས་ར་ཚོང་པ་སོ་ནམ་དང་འབྲེལ་བ་ཡོད་པའི་གི་ཚོང་པ་ཡོདཔ་ཅིག་མི་60 70དེ་ཅིག་གིས་ཞུ་ཡིག་ལྷོད་ཡོད་ཟེར་ལགས། དེ་འབདཝ་ད་ང་བཅས་ར་གི་ཚོགས་ཆུང་གིས་ཏེ་དེ་འདི་30དེ་ཅིག་གུ་ཏེ་ད་དོ་དམ་ནི་སྦེ་ཏེ་ཨ་ནི་གུ་སྦེ་བཞག་ནི་སྦེ་ལགས། མང་ར་མང་རུང་ཏེ་ཡོདཔ་ཅིག་འཆམ་འཆམ་སྟོན་འབདཝ་ད་རོགས་ཀྱི་མིག་ཏོ་ཁ་ལུ་ཏེ་དེ་འཇའ་ཆི་ཆི་མི་མཐོང་མས་ཟེར། ཏེ་ང་བཅས་ཀྱིས་30དེ་30དེ་ཏེ་ང་བཅས་ཀྱིས་ཁོང་ར་གི་ཅ་ལ་ག་ཅི་ར་ག་ཅི་བཟོ་ཡི་ན་འདྲཝ་མ་འདྲཝ་གཅིག་སྦེ་མེན་པར་མ་འདྲཝ་མ་འདྲཝ་འདི་ཚུ་ག་ར་སྦེ་ཏེ་ནཱ་མར་ང་བཅས་ཀྱིས་དེ་ལས་དྲི་བཞེས་ཡོད། ཁོང་ར་ཅ་ལ་ག་དེམ་ཅིག་སྟོན་དགོ་པས་ན་མར་ང་བཅས་ཀྱིས་ཨི་ཝེནཊ་འབད་བའི་ནམ་དུས་ལུ་ཅ་ལ་ག་ཅི་ར་ག་ཅི་སྟོན་དགོ་ག་ཨ་ནི་འདི་ཚུ་ག་ར་ང་བཅས་ཀྱིས་དྲི་གཞི་དང་འཁྲིལ་ཏེ་སྦེ་ཏེ་བཙག་འཐུ་འདི་ཨ་ནི་སྦེ་རྐྱབ་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགོ་འདྲེན་ཚོགས་ཆུང་ལུ་ཞུ་དགོ་ནི་མས་ལགས། ང་བཅས་ར་རྒྱལ་ཁབ་ནང་ལུ་འཆར་གཞི་དང་སྲིད་བྱུས་ཚུ་གི་སྟབས་མ་བདེཝ་རེ་ཐོན་འབདཝ་ད་གཅིག་འདི་གཙུག་སྡེ་ཁག་གི་བར་ན་མཉམ་འབྲེལ་དང་གྲོས་བསྟུན་འདི་ཚུ་ལེགས་ཤོམ་སྦེ་འབྱུང་མ་ཚུགས་པའི་གི་སྐྱོན་ར་ཐོནམ་ཨིན་པས་ཟེར། ཨིན་དེ་གིས་འབད་འབད་རུང་ད་རེས་ཀྱི་ཐད་ཁར་འདི་གཞུང་གིས་འགོ་འདྲེན་འཐབ་དེ་ལས་ལྷན་ཁག་མང་ཧེང་བཟུམ་ཅིག་གིས་བཅའ་མར་གཏོགས་པ་གིས་མ་ཚད་ཏེ་སྒེར་སྡེ་གི་ཁ་ཐུག་ལས་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་གྱིས་ར་བཅའ་མར་གཏོགས་ཏེ་གིས་སྦེ་ཨ་ནི་བཟུམ་མའི་གི་རིམ་པ་ཅིག་སྒྲིག་འབདཝ་ད་མཉམ་འབྲེལ་ཨ་ནི་བཟུམ་བྱུང་མི་ལས་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ཅིག་ཐེབས་ག་ཅི་ཐོན་ཚུགས་ག་ཟེར། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་སྤྱིར་བཏང་འབད་བ་ཅིན་ང་བཅས་ག་ར་གིས་དེ་སྦེ་སླབ་ནི་ཡོད་ཟེར་ཞུ་ནི་ལགས། ལྷན་ཁག་སོ་སོ་ཁ་འཆམ་མི་ཚུགས་པས་ཟེར། མཐུན་སྒྲིལ་འབད་མི་ཚུགས་པས་ཟེར། ཏེ་ང་བཅས་ར་གི་ཉམས་མྱོང་དང་འཁྲིལ་ཏེ་སྦེ་ཞུ་བ་ཅིན་ད་ཨ་ནི་མཐུན་སྒྲིལ་འདི་ཨ་ཙི་ལཱ་འབད་ཐངས་ཀྱི་འགྱོ་དེས་མེན་ན་ཟེར་མནོཝ་མས་ལགས། ཏེ་ད་རེས་ཀྱི་ང་བཅས་ཀྱི་བཱ་ཊེབ་བཟུམ་ནང་འབད་བ་ཅིན་ཏེ་ལྷན་ཁག་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ད་ནཱ་སྒེར་སྡེ་ཁ་ཐུག་ལས་ནཱ་ཅིག་ཞུ་བ་ཅིན་ནཱ་ཁྲི་འཛིན་ནཱ་བྱོན་ཏེ། ཏེ་ང་བཅས་ཀྱི་ལྷན་ཁག་ང་བཅས་ར་གཞུང་གི་ལྷན་ཁག་སྨོ་ལགས། ཨ་ནི་སོ་ནམ་ལྷན་ཁག་ཕྱི་འབྲེལ་གྱི་ལྷན་ཁག་དེ་ལས་ཕར་ང་བཅས་ར་གི་བསྟན་རྒྱས་ལྷན་ཁག་སྨོ་ལགས། ཏེ་ཨ་ནི་འབད་སྒང་ལས་དེ་ལས་ནཱ་TCB། ཏེ་ལྷན་ཁག་ལྔ་དེ་ཅིག་ང་བཅས་ད་ཧ་ལམ་ལོ་གཅིག་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། མ་པ་བསྟུན་གྲོས་འབད་དེ་ཞལ་འཛོམས་ཁག་ཧ་ལམ་10མེནམ་ཅིག་རྐྱབ་ཅི་ལགས། ཏེ་ད་རུང་ད་ལྟོ་ཞལ་འཛོམས་ཁག་གཉིས་གསུམ་ཅིག་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ག་ར་མཐུན་སྒྲིལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ད་གནས་སྐབས་ཨ་ནི་སྦེ་སྟོན་དགོ་པས། ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཕན་ནི་གི་དོན་ལུ་ཕྱི་ཁ་ལས་ཏེ་ཨ་ནི་ཨིན་ཝེསཊ་མེནཊ་སྨོ་ལགས། ཨིན་ཝེསི་ཊར་དང་ཚོང་པ་ནཱ་འབོ་དགོ་པས་ཟེར་ཏེ་ག་ར་ཁ་འཆམ་སྟེ་སྦེ་ཏེ་ང་བཅས་ཀྱིས་ད་ལྟོ་ཉམས་མྱོང་འཁྲིལ་ནི་ཚུན་ཚོད་ཀྱི་དེམ་ཁ་འཆམ་མ་ཚུགསཔ་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། ཏེ་འདི་རྒྱལ་ཁབ་ལུ་ད་ཕན་པ་འབད་བ་ཅིན་ད་ང་བཅས་ར་གི་བསམ་འཆར་ལུ་འབད་བ་ཅིན་ཏེ་ཕན་པ་སྦོམ་འོང་མི་རེ་བ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་ད་ད་ལྟོ་ཚུན་ཚོད་ནི་གསུམ་གྱི་ལས་རིམ་སྦོམ་ནི་སྦེ་བརྩམས་ཏེ་མིན་འདུག། ཏེ་ད་རེས་ཀྱི་ཐད་ཁར་ཡོདཔ་ད་ལུ་ཏེ་རུང་ད་ང་བཅས་ཀྱི་མགྱོནམ་ནམ་ཡང་གོ་མ་མྱོང་བའི་གི་མགྱོནམ་ཚུ་ཡང་ཏེ་ད་རེས་ནཱ་བྱོན་དོ། ཏེ་ཨ་ནི་འབདཝ་ད་ལུ་ཏེ་ད་ཕན་པ་འདི་སྦོམ་སྦེ་ར་ཏེ་ང་བཅས་དང་པ་ལུ་ཨིན་ཀམ་ཡོད་ཟེར་ཞུ་ནི་ལགས་རྒྱལ་ཁབ་ནང་ལུ། ད་ལྟོ་ད་དཔེ་སྦེ་ཞུ་བ་ཅིན་ཨ་ནི་ལས་རིམ་འདི་གིས་སྦེ་ང་བཅས་ཕྱི་FAO་གི་ཁ་ཐུག་ལས་ས་ཡ་15་གནང་ཟེར་ཞུ་ནི་ལགས། ཏེ་འདི་ང་བཅས་གཞུང་གིས་ང་བཅས་ར་འབྲུག་གཞུང་ཁ་ཐུག་ལས་ཏི་རུ་ཅིག་འདི་ནང་ཟད་སོང་བཏང་མ་དགོ་པས་ཨིན་ལགས། ག་ར་ཕྱི་ཁ་ལས་ཨིན། ཏེ་འདི་ང་བཅས་སྒེར་པ་དང་ཚོང་པ་དེ་ལས་དེ་ཚུ་ག་ར་ལུ་ཕན་ཐབས་ཡོད། ཏེ་གཉིས་པ་ལུ་མ་འོངས་པ་ལུ་ང་བཅས་ཚོང་འབྲེལ་འཐབ་ད་ལུ་ཏེ་གནམ་མེད་ས་མེད་བྱ་སྟབས་བདེ་ཏོག་ཏོ་སྦེ་ཏེ་ཕར་གྱི་མི་དང་མཐུན་ལམ་ལེགས་ཤོམ་སྦེ་བཟོ་ངོ་ཤེསཔ་བཟོ། ཨ་ནི་འབདཝ་ད་ལུ་ཏེ་སྔར་བ་ལྷག་པའི་གི་ཏེ་ཚོང་འབྲེལ་ལེགས་ཤོམ་བྱུང་ནི་གི་ཨ་ནི་དམིགས་ཡུལ་ཨིན་ཟེར་ཞུ་ནི་ལགས། ལགས། འགོ་འདྲེན་ཚོགས་ཆུང་གི་ཁ་ཐུག་ལས་ཁེ་ཕན་ལེ་ཤ་ཅིག་རེ་བ་རེ་ཆེ་བསྐྱེདཔ་ཨིན་པས། འདི་ཚུ་འགྲུབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ཅིག་ནཱ་ལས་བྱེད་ཚོགས་ཆུང་གི་ཁ་ཐུག་ལས་ཞུ་དགོ་ནི་མས་ལགས། འདི་གི་འཕྲོ་ནེམ་འདི་སྦེ་ར་ད་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བརྩམས་པའི་ལས་བརྟེན་ད་སྒེར་སྡེ་གི་གནས་སྟངས་ག་དེམ་ཅིག་ནཱ་གིས་ཧ་གོ་ལགས། ཨ་ནི་འབདཝ་ད་མི་སྡེ་ལུ་ཕན་ག་དེ་སྦེ་ཐོགས་ག། རྒྱལ་ཁབ་ལུ་ཕན་ག་དེ་སྦེ་ཐོགས་ག། དཔལ་འབྱོར་གོང་འཕེལ་ལུ་འདི་གིས་ཕན་ག་དེ་སྦེ་ཐོགས་ག་ཅེས་འདི་ཚུ་ཡང་གཟིགས་དགོ་ནི་མས་པ་ལགས། འདི་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར། ཨ་ནི་བཱ་ཏིཕ་ཀྱི་འདི་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཕན་པ་ཡོད་དགོ་མི་འདི་དང་པ་ར་སོ་ནམ་ལས་འབྲེལ་བ་འབད་འོང་ལས་ཏེ་ང་བཅས་ར་སོ་ནམ་པ་ང་བཅས་ར་རྫོང་ཁག་མཐའ་ཟུར་ནང་ཕར་རྫོང་ཁག་ག་ཏེ་ར་འབད་རུང་རང་རང་སོ་གི་ཅ་ཆས་འདི་ཚུ་ཏེ་ད་ཉོ་མི་འཚོལ་མི་དགོ་པས་ལགས། ཏེ་ང་བཅས་ར་ཨེན་ཊར་པི་རི་ནར་ཚོང་སོ་ནམ་གྱི་འབྲེལ་བ་ཡོད་པའི་གི་ཚོང་པ་འདི་ཚུ་དང་གཅིག་ཁར་ལུ་ཏེ་ལགཔ་མཐུད་པའི་སྒོ་ལས་ཏེ་ཁོང་གི་ཅ་ཆས་འདི་ཚུ་ཡང་ཏེ་དང་པ་ཟེརཝ་ད་ཁོང་གིས་ཉོ་དོ་བས་ལགས། ཁོང་གིས་ཉོ་འབད་ཞིནམ་ཏེ་ནཱ་ཕར་ལུ་ཚོང་པ་བར་ན་འཛུལ་བའི་སྒོ་ལས་ཏེ་པེ་ཀིང་རྐྱབ་སྟེ་ཕྱི་ཁར་བཏང་ནི་ཅིག་ཨིན་པས། ཨ་ནི་འབདཝ་ད་སྤྱིར་བཏང་རྒྱལ་ཁབ་ལུ་ཁྲལ་གྱི་ཧོངས་ལས་འབད་རུང་དེ་ལས་ང་བཅས་ར་སོ་ནམ་པ་འབད་རུང་ཚོང་པ་འབད་རུང་སྤྱིར་བཏང་ག་ལུ་ཕན་ཐོགས་ལགས། ཨ་ནི་ང་བཅས་བཱ་ཏིཕ་འདི་གཞི་བཙུགས་འབདཝ་ད་ར་དམིགས་ཡུལ་འདི་ཏེ་རྒྱལ་ཁབ་ཡོངས་ང་བཅས་ར་སི་ཊེཀ་ཧོལ་ཌར་མངམ་ལུ་ཕན་ཐོགས་བཅུག་ཟེར་བའི་གི་ཏེ་རུང་གཞུང་གི་ཧོངས་ལས་ཨ་ནི་བཟུམ་ འཆར་གཞི་བརྩམས་གནང་། ཏེ་ང་བཅས་ར་ཧུར་ཐུར་ལས་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ད་རེས་ཚུན་ཚོད་རྒྱབ་སྐྱོར་ཕུལ་ཏེ་ར་ཡོད། མཇུག་མ་བསྡུ་ཚུན་ཚོད་ཏེ་མནོ་དོན་མ་གྲུབ་ཚུན་ཚོད་ཏེ་ང་བཅས་ཧུར་ཐུར་ལས་ག་ཅི་ར་འབད་རུང་འདི་ནང་ལུ་ཏེ་ད་རྒྱབ་སྐྱོར་འདི་ཏེ་རྒྱབ་སྐྱོར་འདི་ང་བཅས་ཀྱིས་ཕུལ་ཏེ་འོང་ཟེར་ལགས། ད་ཨ་ནཱ་ལུ་ང་བཅས་ཀྱིས་མར་སེན་ཊི་ནེལ་པཱརཀ་ནང་ལུ་ཏེ་ཨ་ནི་འགོ་འདྲེན་འཐབ་པའི་གི་ནམ་དུས་ལུ་གཅིག་འདི་ཏེ་ད་ཁེ་ཕན་གཅིག་འདི་ཏེ་ང་བཅས་ར་གི་ཐབ་ཚངཔ་མཁས་མཆོག་འདི་ཚུ་ལུ་ཡང་ཏེ་ང་བཅས་ཀྱིས་སྤྱན་སྔ་དེ་ཅིག་ལུ་མར་ལུ་བཞེས་སྒོ་འདི་ཚུ་བཀྲམ་སྦེ་སྦེ་ཏེ་ཁོང་ར་ནང་ན་ལུ་ཏེ་ད་ཅིག་གོ་སྐབས་ཅིག་ཨ་ནི་ཡོད་ཟེར་ལགས། ཏེ་ད་ད་རེས་འབད་བ་ཅིན་ཚོང་པ་ཆུང་བ་འདི་ཚུ་ལུ་གནམ་མེད་ས་མེད་སྟབས་མ་བདེཝ་འདུག་པ་ལགས། ཨ་ནི་གིས་སྦེ་ཏེ་ང་བཅས་ཀྱིས་ཨ་ནི་བཙག་འཐུ་རྐྱབ་འབད་མི་མི་འདི་ཡོདཔ་ཅིག་30་40་འདུག་ལགས། ཏེ་ཨ་ནཱ་ལས་རོགས་ང་བཅས་ར་ཁམས་གཙང་ཏོག་ཏོ་སྦེ་ཏེ་ད་ཨ་ནི་བཟུམ་གྱི་ཟ་ཁང་འབད་རུང་ཏེ་ཕུཌ་སི་ཊོལ་སྤྱན་སྔ་དེ་ཅིག་ཏེ་ང་བཅས་ཀྱི་ཀ་མི་ཊི་གི་ཧུར་ཐུར་ལས་ཏེ་འཆར་གཞི་གྲུབ་སྟེ་ཡོད། ཏེ་ཨ་ནི་ཁོང་ར་གི་ནང་ན་ཏེ་རོགས་ཀ་མི་ཊི་གིས་སི་ཀི་རི་ནིང་འབད་ཏེ་ཁོང་མར་ཝར་ཀིང་ཀ་མི་ཊི་འདི་ཚུ་གིས་ཏེ་རོགས་ཨ་ནི་ལེགས་ཤོམ་སྦེ་ར་མར་ལས་ཞུ་བ་འདི་ཚུ་ང་བཅས་ལུ་ལྷོད། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཏེ་དེ་སྦེ་འབད་སྦེ་ཏེ་མཐའ་འདི་ང་བཅས་ཟ་ཁང་སྤྱན་སྔ་དེ་ཅིག་ལགས། ཕུཌ་སི་ཊོལ་སྤྱན་སྔ་དེ་ཅིག་ཏེ་ད་ང་བཅས་ཧུར་ཐུར་ལས་ཏེ་ཨ་ནི་མར་ལུ་གཞི་བཙུགས་འབད་ནི་ཨིན་ཟེར་ལགས། ཏེ་ཨ་ནི་ཉིནམ་ལྔ་གི་རིང་ལུ་ཏེ་ཁོང་ལུ་ཡང་ཕན་སྦོམ་སྦེ་ར་ཐོགས་འོང་ལགས་ཨ་ནི་གིས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ད་ཨ་ནི་བཟུམ་མའི་ལས་རིམ་འགོ་འདྲེན་འཐབ་འབདཝ་ད་ད་རེས་འདི་འབྲེལ་བ་ཡོད་མི་འདི་ཨིན་པ་ཅིན་ཚོང་པ་ཨིན་པས་ཟེར། དེ་བཟུམ་སྦེ་མི་སེར་དང་ཚོང་པ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་དེ་ནང་ལུ་མཉམ་འབྲེལ་འབད་དགོ་པའི་གི་རེ་བ་རེ་ཆ་ཅིག་ཡོད་ག་ཅིག་བསྐྱེད་དོ་ག་ཟེར་འགོ་འདྲེན་ཚོགས་ཆུང་། ལགས་སོ། ད་ང་བཅས་ཀྱི་ཨ་ནི་ལས་རིམ་འདི་གི་ལུ་ད་ང་བཅས་ཀྱི་ཚོང་པ་དང་མི་སེར་ཁ་ཐུག་ལས་ཏེ་རྒྱབ་སྐྱོར་རེ་བ་གཞན་སོ་སོ་རྣམས་ག་ནི་མེད་ཞུ་ནི་ལགས། ད་ང་བཅས་ཀྱི་ཨ་ནི་ལས་རིམ་འདི་བརྩམ་མི་ངོ་མ་ར་ཏེ་ང་བཅས་ར་རྒྱལ་ཁབ་ཀྱི་ཁྱད་ཆོས་སྟོན་ནི་གི་དོན་ལུ་ཨིན་ཞུ་ནི་ལགས། ཕྱི་ཁ་ལས་མགྱོནམ་ནཱ་འབོ་མི་འདི་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཚོང་གི་གོ་སྐབས་ཡོད་ཟེར་སྨོ་ལགས། ཨ་ནི་བཟུམ་གྱི་ཁྱད་ཆོས་ཡོད། ཨ་ནི་བཟུམ་གྱི་ང་བཅས་ཀྱི་བཟའ་བཅའ་འགྲོ་སོང་གི་ལམ་ལུགས་སྨོ་ལགས། ཨ་ནི་བཟུམ་གྱི་ང་བཅས་ཀྱི་བསུ་བ་ཡོད་ཟེར་ཨ་ནི་སྟོན་ནི་གི་དོན་ལུ་སྦེ་ཏེ་ང་བཅས་ཀྱི་ཀོན་སེཔཊ་ནང་ལུ་ཨ་ནི་ནེ་ཤཱནསི་ཨེག་སི་ལེནསི་ཡོད་པས་ལགས། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཨེག་སི་ལེནསི་སྟོན་ནི་གི་དོན་ལུ་ཨ་ནི་འབདན་ད་ང་བཅས་ཀྱིས་ད་མར་ལུ་ཨེག་སི་བི་ཤཱན་འབདཝ་ད་ལུ་ང་བཅས་ཀྱིས་30 selected stall exhibition ཨེ་ལོ་འབད་ནི་ཞུ་ནི་ལགས། ཏེ་ད་ཨེག་སི་བི་ཤཱན་ཡོད་ཚད་མེད་ཚད་འདི་མར་བཙུགས་ནི་གི་ཏེ་བྱ་ཐབས་མེད་དེ་ཞུ་ནི་ལགས། ས་གོ་ཡང་མེད། ཏེ་ཕར་ཕྱི་ཁ་གི་མགྱོནམ་ཚུ་གི་དོན་གུ་ལུ་རང་རུང་ང་བཅས་ཀྱིས་བཙུགས་ནི་གི་མནོ་བསམ་མེད་ཞུ་ནི་ལགས། ཏེ་ཁྱད་ཆོས་དང་ལྡན་པའི་གི་ཨེག་སི་བི་ཤཱན་30། དེ་ལས་ང་བཅས་ཀྱི་ཕུཌ་སི་ཊོལ་ལགས། ཧོ་ཊེལ་བཟུམ་སྦེ་ཏེ་འདི་གནམ་མེད་ས་མེད་བཟའ་བཏུང་ལེགས་ཤོམ་ཡོད་མི་ད་ལྟོ་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་སྤྱན་སྔ་ཏེ་ཨ་ནི་ཚུ་ག་ར་གྲ་སྒྲིག་རྐྱབ་ཚར་ཡི་ཞུ་ནི་ལགས། ད་ང་བཅས་ཀྱིས་ཨ་ནི་གྲ་སྒྲིག་རྐྱབ་ཚར་ཡི་ཟེརཝ་ད་ལུ་འདི་ལས་རིམ་བརྩམས་ཏེ་སྦེ་ད་ང་བཅས་ཀྱིས་ད་ལྟོ་ནཱ་ལུ་ད་BBS ནང་ང་བཅས་ཀྱིས་ཁྱབ་བསྒྲགས་བཏང་ཡི་ལགས། ཨ་ནི་ཊེན་ཌར་སྨོ་ལགས། ད་ཨ་ནི་རོགས་ཨ་ནི་ཊེན་ཌར་ཨ་ནི་བཅའ་སྒྲིག་རྐྱབ་མི་འདི་ཡང་གནམ་མེད་ས་མེད་ཁྱད་ཆོས་དང་ལྡནམ་སྦེ་བཙག་འཐུ་རྐྱབ་ནི་སྦེ་ང་བཅས་ཀ་མི་ཊི་བཟོ་སྟེ་ཡོད་ཞུ་ནི་ལགས། ལགས། ཏེ་ཀ་མི་ཊི་གིས་གདམ་ཁ་རྐྱབ། ཨ་ནི་འབདཝ་ད་ལུ་ཏེ་ད་ལས་རིམ་འདི་གནམ་མེད་ས་མེད་སྤུས་དང་ལྡནམ་སྦེ་ཨ་ནི་བཟོ་ནི་གི་ཏེ་འཆར་གཞི་ཨ་ནི་སྦེ་ཡོད་ཞུ་ནི་ལགས། ནཱ་ཅིག་ནཱ་ལུ་ཞུ་དགོ་ནི་མས། ལས་བྱེད་ཚོགས་ཆུང་ལུ་ལས་རིམ་ནང་བཅའ་མར་གཏོགས་དགོ་པ་ཅིན་བཅའ་མར་གཏོགས་ཆོགཔ་དང་མ་ཆོག་པའི་གི་ལམ་ལུགས་རེ་བཟོ་བཟོཝ་ཡོད་ག་ལགས། སྒྲིག་གཞི་རེ་རིམ་པ་རེ་ག་དེ་སྦེ་ཡོད་ག་ཟེར། ཨ་ནི་ད་ཅི་ཞུ་དོ་བཟུམ་ཨིན་ལགས། ད་ང་བཅས་ཨེག་ཛི་བི་ཊར་ཟེར་བ་ཅིན་ཨེག་ཛི་བི་ཊར་30་དེ་ཅིག་བཙག་འཐུ་རྐྱབ་ནི་སྦེ་ལགས། ད་ནཱ་གི་ཏེ་ད་པི་ཀལ་བཟོ་གཞན་མི་གིས་པི་ཀལ་བཟོ་འབད་བ་ཅིན་ཏེ་ཨ་ནི་གཉིས་འདི་འགོ་འདྲེན་འཐབ་མ་བཅུག་པར་གཅིག་གིས་སྦེ་ལགས། ནང་ན་ར་འགྲན་བསྡུར་འགྱོཝ་མས་པ་ལགས། གཅིག་ར་བྱ་ཆི་ཆི་སྦེ་རོགས་སྦུག་ལུ་ཧུམ་ཆི་ཆི་སྦེ་ཏེ་ཕྱི་ཁ་གི་མི་འོངམ་ཨིན་པས། ག་ཅི་ར་འབད་རུང་ང་བཅས་ཧུར་ཐུར་ལས་ད་རོགས་ལུ་སྟོན་ནི་གི་ཏེ་ཧུམ་ཆི་ཆི་སྦེ་སྟོན་ནི་གི་དོན་དག་ལས་ཏེ་ད་ང་བཅས་ཀྱི་ཧུར་ཐུར་ལས་སྒྲིག་གཞི་ཆུང་ཀུ་ཅིག་ཡོད་ཟེར་ཞུ་ནི་ལགས། ཏེ་དེ་ནང་ལུ་ཁོ་ར་ལཱ་འབད་དེ་ཏེ་དེ་ནང་ལུ་ལཱ་འབད་ལོ་ག་དེམ་ཅིག་ཡར་སོང་ག་ཉམས་མྱོང་ག་དེ་སྦེ་ཨིན་ན་ལོ་གཅིག་ནང་ལུ་ཁོང་གི་ཅ་ལ་ཨ་ནི་ག་དེམ་ཅིག་ཁོང་རའི་ཅ་ལ་འདི་སྟོན་ཚུགསཔ་ཨིན་ན་ཕྱི་ཁར་བཏང་དགོ་པ་ཅིན་ཨ་ནི་ལེགས་ཤོམ་སྦེ་ར་དགོ་པས་ལགས། ཏེ་ཁོང་ར་ནང་མི་ཅ་ལ་ཧ་ལམ་ཅིག་འབད་འབད་བ་ཅིན་གཞུང་གི་ཧུར་ཐུར་ལས་དེ་ནང་ལུ་ཁོང་ལུ་ཆ་རོགས་ག་དེ་སྦེ་འབད་དགོཔ་ཨིན་ན་ཚོང་གི་ལམ་ར་ཐོབ་པ་ཅིན་ཏེ་ཨ་ནི་འདི་ཚུ་གི་སྒྲིག་གཞི་འདི་ཚུ་ཏེ་ད་ང་བཅས་ཧུར་ཐུར་ལས་ཨ་ནི་ཅོག་ར་འཐདཔ་སྦེ་ད་ཅི་ཞུ་དོ་བཟུམ་སྦེ་མར་ལུ་ཨེག་ཛི་བི་ཤཱན་གྱི་ཏེ་ད་མར་སེན་ཊི་ནེལ་པཱརཀ་ནང་ལས་ཟ་ཁང་གི་སྤྱན་སྔ་དེ་ཅིག་ལགས། ད་དེ་ལས་ཁག་ཆེཝ་སྦེ་ད་ང་གིས་ཚོང་པ་འདི་ཚུ་ལུ་ག་ཅི་ཞུ་ནི་ཟེར་བ་ཅིན་ང་བཅས་ར་སོ་ནམ་གྱི་འབྲེལ་བ་ཡོད་པའི་གི་ཏེ་ཚོང་པ་འདི་ཚུ་གིས་ཏེ་ན་གཞོན་འབད་རུང་འདྲ་ཚོང་པ་འབད་རུང་འདྲ་ག་ར་གིས་ཏེ་ད་རེས་ཀྱི་འདི་ཏེ་ད་ང་བཅས་ཀྱི་སྒྲིག་གཞི་སེ་ལེག་ཤཱན་གྱི་སྒྲིག་གཞི་ཅིག་འདི་ཡོད། ཨིན་རུང་དེ་ནང་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ། གཞུང་གི་མ་དངུལ་འབོར་ཆེ་ཏོག་ཏོ་སྦེ་ཏེ་ད་ཡར་ལས་མར་ལས་འཚོལ་ཏེ་གོ་སྐབས་བཟོཝ་ད་ཏེ་ང་བཅས་ར་ཚོང་པ་གིས་ཏེ་དེ་གོ་སྐབས་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་མ་འོངས་པ་ནང་ཨ་ནི་བཟུམ་གོ་སྐབས་ཏེ་ད་ད་རེས་ཀྱི་འདི་ལེགས་ཤོམ་འགྱོ་བ་ཅིན་མོ་བཏབ་བཟུམ་ཅིག་ཨིན་པས། ཏེ་མ་འོངས་པ་ནང་ཡང་ཏེ་ད་ང་བཅས་ཀྱིས་དེ་བཟུམ་ཏེ་རོགས་གཞུང་ལུ་ཞུ་སྦེ་ཏེ་གཞུང་གིས་འགོ་འདྲེན་འཐབ་པ་ཅིན་ཏེ་མ་འོངས་པ་ང་བཅས་ར་གཞུང་དང་ཚོང་པ་དང་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་འོང་ཟེར་ཞུ་ནི་ལགས། ལགས་ལགས། ད་དུས་ཚོད་དང་བསྟུན་འབདཝ་ད་ངེའི་ཁ་ཐུག་ལས་གོ་སྐབས་མཇུག་ཅིག་ནཱ་ནི་ལུ་མེན་པར་ནཱ་ནི་ག་གིས་གསུང་རུང་བཏུབ་པས་ལགས། ད་རིས་ལས་རིམ་འཆར་གཞི་གསརཔ་ཅིག་ལས་རིམ་གསརཔ་ཅིག་འགོ་འདྲེན་འཐབ་ནི་འབདཝ་ད་ལས་རིམ་བཟོ་མི་ཚུ་གིས་མ་མཁྱེན་པར་ལུས་མི་ལེ་ཤ་འོང་ལགས། དེ་བཟུམ་སྦེ་ནཱ་ནི་གིས་གསུང་དགོཔ་བྱ་དགོཔ་ལེ་ཤ་ལུས་སོ་ཕུང་། དེ་ཅིག་བཅུད་བསྡུ་སྟེ་གིས་སྦེ་གསུང་གནང་ཟེར་ག་གིས་གསུང་རུང་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱིས་མ་པ་ཞུ་ནི་ང་བཅས་རའི་བསམ་འཆར་འབད་བ་ཅིན་མང་ཤོས་ཅིག་འཐུས་ཟེར་ཞུ་ནི་ལགས། ལགས། ད་ཨིན་རུང་མི་ལ་ལུ་གིས་ང་བཅས་ལུ་འདྲི་ནི་འདུག་ལགས། ཨ་ནི་ལྕང་གླིང་ཐང་ལུ་ཊེཌ་ཤོ་འདི་བཟོ་ནི་མས་འབད་ནི་འདུག། ཏེ་ཁྱེད་ཀྱི་འདི་ག་ཅི་མ་འདྲཝ་ཡོད་སྨོ་ཟེར། ཏེ་འདི་ད་ཅི་ང་བཅས་ཀྱིས་གོང་ལས་ཞུ་དོ་བཟུམ་སྦེ་ཏེ་ད་རེས་ཀྱི་ལས་རིམ་འདི་ང་བཅས་ཀྱིས་ཟླཝ་གཅིག་གཉིས་ནང་རྐྱབ་རྐྱབ་མེན་ཟེར་ཞུ་ནི་ལགས། ཏེ་ལོ་ལྷག་སྦེ་ཡར་སོ་ཡི། དེ་གི་བསྟུན་གྲོས་ཞལ་འཛོམས་ཁག་བཅུ་ཐམ་དེ་ཅིག་རྐྱབ་ཅི་ལགས། ད་རུང་ཞལ་འཛོམས་རྐྱབ་དོ། ཏེ་ད་རེས་ཀྱི་འདི་ང་བཅས་ཀྱི་ཨ་ནི་ཨ་ཙི་མ་འདྲཝ་འདི་ད་རེས་ང་བཅས་གུཌ་ཝིལ་མར་ཀེ་ཊིང་ཟེར་ད་རེས་ང་བཅས་ར་གི་ལས་རིམ་འདི་ཕྱིའི་མགྱོནམ་དང་དེ་ལས་ང་བཅས་ར་གི་ཁྱད་ཆོས་སྟོན་ནི་གི་དོན་ལུ་སྦེ་ཏེ་ཨ་ནི་གུཌ་ཝིལ་མར་ཀེ་ཊིང་ཟེར་ཨ་ནི་སྦེ་ཨ་ནི་གི་མཐའ་དོན་ལུ་འབད་ཞིནམ་ལས་ད་དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ལས་རིམ་འདི་ཏ་རིག་15ལུ་འགོ་བཙུགས་ཞུ་ནི་ལགས། ཏེ་ང་བཅས་ཀྱི་ད་ལྟོ་གི་འཆར་གཞི་དང་འཁྲིལ་བ་ཅིན་དབྱིན་ཟླ་ལྔ་པ་གི་ཏ་རིག་10ལུ་ང་བཅས་ཀྱི་བཅའ་སྒྲིག་ག་ར་མཇུག་བསྡུ་དགོ་པས་ཨིན་ལགས། ཏེ་ཉིནམ་ལྔ་འདི་ང་བཅས་བཅའ་སྒྲིག་ཨ་ནི་ཀོ་རེག་ཤཱན་འབད་ནི་གི་ཨ་ནི་བཟུམ་གྱི་ལས་རིམ་འདི་ད་རེས་དམིགས་ཡུལ་དང་འཁྲིལ་ཏེ་སྦེ་ལས་རིམ་འདི་དུས་ཚོད་ཐེབས་སྦེ་ར་བཏོན་ཏེ་གནས་སྐབས་གསརཔ་བཏོན་ཏེ་བརྩམས་བརྩམསམ་ཨིན། ཨ་ནི་འབདཝ་ད་ལུ་དབྱིན་ཟླ་ལྔ་པ་གི་ཏ་རིག་10ལུ་ང་བཅས་ཀྱིས་ད་ལྟོ་ལས་རིམ་དང་འཁྲིལ་ཏེ་འབད་བ་ཅིན་ག་ར་མཇུག་བསྡུ་སྟེ་སྦེ་ཏེ་དབྱིན་ཟླ་15ལུ་འགོ་བཙུགསཔ་ད་ལུ་ཉིནམ་ལྔ་གི་ནང་འཁོད་ནང་ལུ་འཛོལ་བ་ག་ཅི་ཡོད་རུང་ང་བཅས་ཀྱིས་འོང་ལགས། ཏེ་ད་ག་ཅི་ལོ་འཐུས་མ་ཤོར་བར་བསྒྱུར་བཅོས་རྐྱབ་སྟེ་སྦེ་ཏེ་ཕྱིའི་མགྱོནམ་དེ་ལས་ང་བཅས་ར་གི་ནང་ན་གི་ད་འཇོན་མི་ཡོད་རུང་འདི་ཚུ་ལུ་བྱ་ཤིག་ཤིག་སྦེ་ཏེ་ཨ་ནི་སྦེ་ཏེ་ལས་རིམ་འདི་ཨ་ཙི་སོ་སོ་ཨིན་ཞུ་ནི་ལགས། ལགས། ཏེ་ལགས། འདི་ནང་ལུ་མགྱོནམ་ཡང་ལེ་ཤ་འབྱོན་མི་ཡོད། ཏེ་ཞུ་མ་དངུལ་ལས་ཧ་ལམ་ད་ས་ཡ་སྨོ་ལགས། ས་ཡ་15དེ་ཅིག་སྦེ་འགྱོ་དོ། ཏེ་ད་གོ་སྐབས་ཡང་ཡོད། ཏེ་འདི་ནང་ལུ་ག་ར་གིས་ཏེ་བཅའ་མར་གཏོགས་ཏེ་ད་ཅི་འཕྲོ་མཐུད་དེ་སྦེ་ཞུ་དགོ་པས། ད་ཅི་ང་བཅས་ཀྱི་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་ང་བཅས་འདི་ནང་ལུ་ད་ལྟོ་ཐོ་བཀོད་དང་འཁྲིལ་བ་ཅིན་འདི་ནང་བཅའ་མར་གཏོགས་ནི་ཟེར་མི་ཚོང་པ་60ལྷགཔ་ཅིག་ཡར་སོ་ཡི་ལགས། ལགས། ད་ང་བཅས་ཀྱིས་མར་ལུ་བཙག་འཐུ་འབདཝ་ད་ལུ་30དེ་ཅིག་ལྷགཔ་ནམ་ན་ཟེར་ས་གོ་ད་སྨོ་ང་བཅས་ཀྱི་བ་ཇེཊ་དང་འཁྲིལཝ་ད་ལུ་བཅའ་མར་གཏོགས་མི་ཚུགས། ཏེ་འདི་ལ་ལུ་ཐུགས་ཕམ་ནི་འོང་། ཏེ་འདི་ཚུ་ད་ལྟོ་ལས་ཞུ་བཞག་དགོ་པས། ང་བཅས་ཀྱི་ཕུཌ་སི་ཊོལ་འབད་བ་ཅིན་15ཡོད་ལགས། 15འདི་ད་ཨ་ཙི་ཅིག་ཕར་དང་ཚུར་འབད་ཚུགས་མ་ཤེས། དེ་མེན་ད་ལྟོ་དང་འཁྲིལ་བ་ཅིན་ནེ་ཅིག་ར་ཨིན། ཏེ་ཐོ་བཀོད་གནང་མི་ཚུ་ཏེ་འདི་ཚུ་ག་ར་གིས་འོང་ལགས། ཨེག་སི་བི་ཊར་ཕི་རི་ལགས་མས། འོང་ལགས། ཏེ་ཨེག་སི་བི་ཤཱན་ཚུ་ང་བཅས་ཀྱི་ད་མར་ལུ་ཡོད་མི་ཚུ་ཏེ་ག་ར་འབད་རུང་ཐོ་བཀོད་གནང་ཆོག། ཏེ་ད་ལྟོ་རྒྱབ་སྐྱོར་འདི་ཏེ་ཧ་ལམ་ང་བཅས་རིན་མེད་སྟོང་པ་བཟུམ་ཅིག་ཡོད། ད་དུམ་གྲ་རེ་ཏེ་ཅང་ཅེས་ཕོང་ག་མི་ཤེས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལོ་ལས་བཅད་དེ་གིས་སྦེ་གཙུག་སྡེ་མང་ཉུང་བཟུམ་ཅིག་གཅིག་ཁར་འཛོམས་ཏེ་གིས་སྦེ་འགོ་འདྲེན་འཐབ་འཐབ་པའི་གི་འཆར་གཞི་དང་སྲིད་བྱུས་ཅིག་ནང་ལས་ཕར་མགྱོགས་པ་ར་འགོ་བཙུགས་ནི་ཨིན་པས། དེ་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་ཉེན་སྲུང་ངེས་གཏན་རྫོང་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་བཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱིས་ལཱ་འབད་མི་ཚུ་གི་ཚ་གྱང་མར་ཕབ་བཏང་ནི་དེ་གིས་སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་བཟོ་བ་ཅིན་དེ་གིས་ལཱ་འབད་མི་ཚུ་ཉེན་སྲུང་འབདཝ་མ་ཚད་ལས་སྡེ་དེ་ཡང་ཉེན་ཆེ་གྱོང་རྒུད་ཕོག་ནི་གི་ཉེན་ཁ་ལས་བཀག་ཚུགསཔ་ཨིན། ལཱ་འབད་ས་གི་ས་ཁོངས་དེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཁྲིམས་ལུགས་དང་ལམ་ལུགས་ལུ་རྐྱངམ་ཅིག་མེན་པར་གློ་བུར་གྱི་ལས་རིམ་ཉེན་སྲུང་སྦྱོང་བརྡར་དང་ཉེན་ཁ་དབྱེ་ཞིབ་ལ་སོགས་པའི་ལས་རིམ་ཚུ་ཡང་ཡར་དྲག་གཏང་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་སྤྱི་ལོ་2007ཅན་མ་དང་དེའི་སྒྲིག་གཞི་ཚུ་དང་འཁྲིལ་བ་ཅིན་ལཱ་གཡོག་བྱིན་མི་ཡང་ན་ལཱ་གཡོགཔ་གང་རུང་ཅིག་གིས་བཅའ་ཡིག་དང་བཅའ་ཁྲིམས་དེ་ལས་འགལ་བ་ཡོད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ལུ་བསྙད་དགོཔ་མ་ཚད་ཁྲིམས་མཐུན་བསྟར་སྤྱོད་འབད་དགོ་ཟེར་བཀོད་དེ་ཡོདཔ་ཨིན། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནས་སྡུད་ཀྱིས་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནས་སྡུད་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་འགོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནས་སྡུད་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སྤིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་ལྟ་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱས་སེ་བཞུགས་མི་གི་མཚན་ད་ཆུ་རྒན་པ་ཟེར་མི་ནང་འདི་ 2017 ལོ་འདི་ནང་སྐྱབས་རྗེ་གི་དགེ་འདུན་གྲྭ་ཚང་ཚུ་ ཏེ་མི་དབང་རྒྱལ་པོའི་བཀའ་དྲིན་ལས་ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་འཁོར་བདེ་མཆོག་ལས་ཕྱག་མཁར་གཙོས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649 ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968 ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000 ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱིའི་མ་རྩ་གཞི་བཙུགས་ནང་ལུ་དངུལ་ཀྲམ་ཐེར་འབུམ་500 བཟོ་ནི་གི་དོན་ལས་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019 ཅན་མ་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལས་ཐོན་མི་སྒྱུ་རྩལ་དང་ལག་བཟོ་དེ་ཚུ་ནང་འཁོད་ཀྱི་ཨིནམ་སྦེ་ཤེས་ནི་གི་དོན་ལུ་ཀྲཱཕཊ་བྷུ་ཊཱན་ཟེར་མི་ལས་རྟགས་འདི་སྒོ་འབྱེད་འབད་ནུག། བང་ལ་དེཤ་ལུ་དྲོད་ཤུགས་ཀྱི་ཚད་གཞི་དེ་ཡར་སེང་སོང་ཡོད་མི་ལུ་བརྟེན་ཏེ་ སློབ་གྲྭ་ཚུ་སྒོ་བསྡམས་བཞག་དགོཔ་ཐོན་མི་དེ་གིས་སློབ་ཕྲུག་ས་ཡ་33་དེ་ཅིག་སློབ་གྲྭ་ནང་ལུ་འགྱོ་མ་ཚུགས་པར་འདུག། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གིས་ཕྱིའི་མ་རྩ་གཞི་བཙུགས་ནང་ལུ་དངུལ་ཀྲམ་ཐེར་འབུམ་500་བཟོ་ནི་གི་དམིགས་གཏད་བསྐྱེད་མི་དེ་འགྲུབ་ཚུགས་ནི་གི་དོན་ལས་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019་ཅན་མ་དེ་བསྐྱར་ཞིབ་འབད་བའི་བསྒང་ར་འདུག། ཏེ་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གསུངས་མི་ནང་ལུ་དམིགས་གཏད་དེ་ཧེ་མ་གི་གཞུང་གིས་དངུལ་ཀྲམ་ཐེར་འབུམ་100་བསྐྱེད་མི་ལས་བསྐྱར་ཞིབ་འབད་ཡི་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གསུངས་མི་ནང་བསྐྱར་ཞིབ་འབད་དེ་ཡོད་མི་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་དེ་ལྷན་རྒྱས་གཞུང་ཚོགས་ལུ་མ་ཕུལ་བའི་ཧེ་མ་སྒེར་སྡེ་ཚུ་དང་ཕྱད་དེ་སྦེ་བསྟུན་གྲོས་འབད་འོང་ཟེར་ཨིན་མས། ད་རུང་སྲིད་བྱུས་དེ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་མ་གནང་བའི་ཧེ་མ་བློན་ཆེན་གྱིས་འགོ་ཁྲིད་འབད་དེ་ཡོད་མི་དཔལ་འབྱོར་གོང་འཕེལ་སྐྱིད་ཚོགས་ཀྱིས་ཡང་གཟིགས་ཞིབ་གནང་ནི་ཨིན་མས། དེ་བཟུམ་སྦེ་བློན་པོ་གིས་གསུངས་མི་ནང་བསྐྱར་ཞིབ་འབད་དེ་ཡོད་མི་སྲིད་བྱུས་དེ་གིས་ཕྱིའི་དངུལ་བརྗེ་སོར་དང་དངུལ་སྤྲོད་ལེན་གྱི་ལམ་ལུགས་དེ་ལས་ཕྱི་མི་ནང་བཅུག་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ཡང་སེལ་ཚུགས་ཟེར་ཨིན་མས། དེ་དང་གཅིག་ཁར་ཕྱིའི་མ་རྩ་གཞི་བཙུགས་ནང་ལུ་གཙོ་རིམ་བཟུང་མི་ལས་སྡེ་ཚུ་ཡང་བསྐྱར་ཞིབ་འབད་བའི་བསྒང་ར་འདུག། Currently, our FDI is mostly in agro-based. ད་རེས་ཕྱིའི་མ་རྩ་གཞི་བཙུགས་འདི་སོ་ནམ་དང་ནགས་ཚལ་ཤེས་རིག་དང་སྦྱོང་བརྡར་བརྡ་དོན་འཕྲུལ་རིག་གི་ཞབས་ཏོག་དང་ལྟ་བཤལ་དང་མགྲོན་སྐྱོང་དེ་ལས་ས་གཏེར་ཚུ་ཨིན་མས། དེ་གིས་སྦེ་ང་བཅས་ཀྱིས་གཞན་མི་ལས་སྡེ་ཚུ་ནང་ཡང་མ་རྩ་གཞི་བཙུགས་འབད་ནི་གི་ཐད་ཁར་གྲོས་བསྡུར་འབད་བའི་བསྒང་ར་ཡོདཔ་ལས་སྙན་ཞུ་ཁ་གསལ་ཅིག་ཐོན་འོང་། And which will be in the detailed report. ད་རུང་བློན་པོ་གིས་འབད་བ་ཅིན་སྲིད་བྱུས་བསྐྱར་ཞིབ་འབད་མི་དེ་གིས་དཔལ་འབྱོར་གོང་འཕེལ་དང་ལག་གཡོག་གི་གོ་སྐབས་དེ་ལས་རྡོག་ཐེ་དང་འཕྲུལ་རིག་ཡར་དྲག་ཕྱིའི་དངུལ་གསོག་འཇོག་ལུ་ཕན་ཐོགས་པའི་གི་རེ་བ་ཡོདཔ་ཨིན་མས། ཏེ་ཕྱིའི་མ་རྩ་གཞི་བཙུགས་ཚུ་མང་སུ་ཅིག་སྦེ་བཙུགས་ནི་གི་དོན་ལས་ལྷན་ཁག་གི་ཁ་ཐུག་ལས་ཡོངས་འབྲེལ་འཆར་སྒོ་ཅིག་ཡང་བཟོ་བའི་བསྒང་ར་ཡོདཔ་ཨིན་མས། A portal is being developed that will soon be launched, and then that will carry on. ཡོངས་འབྲེལ་གྱི་འཆར་སྒོ་འདི་བཟོ་བའི་བསྒང་ར་ཡོདཔ་ལས་མགྱོགས་པ་ར་སྒོ་འབྱེད་འབད་འོང་། འཆར་སྒོ་འདི་ནང་མ་རྩ་གཞི་བཙུགས་འབད་མི་ཚུ་གིས་འབྲུག་ལུ་དགོས་མཁོ་ག་ཅི་ར་ཡོདཔ་ཨིན་ན་གི་སྐོར་ལས་བརྡ་དོན་ཚུ་བཀོད་བཞག་འོང་། ད་རུང་ང་བཅས་ཀྱི་མ་རྩ་གཞི་བཙུགས་ཀྱིས་འཛམ་གླིང་ཚོགས་པའི་ལས་སྡེ་ནང་འཐུས་མི་སྦེ་འཛུལ་ནི་གི་དོན་ལས་ཡང་ལྷན་རྒྱས་གཞུང་ཚོགས་ལུ་གྲོས་འཆར་ཕུལ་ཏེ་ཡོད། Seen and promoted as a global reference point for FDI ལགས། ཏེ་མ་རྩ་གཞི་བཙུགས་ཀྱི་འཛམ་གླིང་ཚོགས་པའི་ལས་སྡེ་འདི་མ་རྩ་གཞི་བཙུགས་ཀྱི་ལས་སྡེ་ལུ་རྒྱབ་སྐྱོར་དང་མཉམ་འབྲེལ་འབད་མི་རྒྱལ་སྤྱི་གི་ལས་སྡེ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ལུ་སྨྱོ་རྫས་ལུ་བརྟེན་པའི་དཀའ་ངལ་བྱུང་མི་སློབ་ཕྲུག་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀྲ་ཤིས་སྒང་ཡོན་ཕུ་ལ་ལུ་ཡོད་མི་རྒྱལ་སྤྱིའི་སློབ་གྲྭ་ཉམས་བཅོས་ཀྱི་ལཱ་འདི་ཚ་ངེས་གཏན་འབད་དེ་དམིགས་བསལ་གྱི་སློབ་གྲྭ་ཅིག་སྦེ་བཟོ་ནི་ཨིན་མས། ཏེ་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་ཤེས་རིག་བློན་པོ་ཡིག་ཚང་འབྲི་ཐར་པ་གིས་གསུངས་མི་ནང་ལུ་ལྷན་ཁག་གིས་སློབ་རིམ་བདུན་པ་དང་དེ་གི་ཡན་ཆད་ལུ་སྨྱོ་རྫས་ཀྱི་བརྟག་དཔྱད་རྩིས་ཏེ་ལོ་ལྟར་གསོ་བའི་བརྟག་དཔྱད་འབད་ནི་ཟེར་ཨིན་མས། རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་གི་ཞལ་འཛོམས་ཐེངས་བཞི་པའི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀྲ་ཤིས་སྒང་ཡོན་ཕུ་ལ་གི་དམིགས་བསལ་སློབ་གྲྭ་དེ་དུས་ཅི་སྤྱི་ཟླ་བདུན་པའི་ནང་འཁོད་གཞི་བཙུགས་འབད་ཚུགསཔ་སྦེ་འབད་དགོ་པའི་ཞུ་བ་ཕུལ་ནུག། ཨིན་རུང་ཤེས་རིག་བློན་པོ་གིས་སློབ་གྲྭ་དེ་ཉམས་བཅོས་སྦོམ་སྦེ་ར་འབད་དགོཔ་ཡོདཔ་ལས་སློབ་གྲྭ་དེ་སྒོ་ཕྱེ་ཚུན་ཚོད་ཟླཝ་དག་པ་ཅིག་འགོར་ནི་མས་ཟེར་ཨིན་མས། ད་རུང་བློན་པོ་གིས་དམིགས་བསལ་གྱི་སློབ་གྲྭ་དེ་ནང་ལས་ཞབས་ཏོག་དེ་བྱིན་ནི་འགོ་བཙུགས་པའི་སྒང་ལས་ཉིན་ལྟར་གྱི་ཤེས་ཡོན་ལུ་ཐོ་མ་ཕོགཔ་སྦེ་འབད་འོང་ཟེར་གསུངས་ཡི། ཀ་རི་ཀུ་ལམ་གྱི་ཐད་ཁར་ལྷོདཔ་ད་now, it will be similar to what it is in any of the public schools. So སློབ་གྲྭའི་གསོ་སྦྱོང་གི་ཐད་ཁར་སྤྱིར་བཏང་སློབ་གྲྭ་ག་ར་དང་གཅིག་ཁར་ཅོག་འཐདཔ་སྦེ་ཡོད། ཏེ་དམིགས་བསལ་གྱི་སློབ་གྲྭ་གི་སྐོར་ལས་སླབ་པའི་སྐབས་སློབ་ཕྲུག་ཚུ་དཔེ་ཆ་རྒྱུགས་མ་བཏུབ་ཟེར་སློབ་གྲྭ་འདི་ནང་ལུ་ར་མི་བཞག། དེ་ཡང་ང་བཅས་ཀྱིས་སློབ་ཕྲུག་ཚུ་སྨན་བཅོས་འབད་ཚར་བའི་ཤུལ་ཁོང་ཆ་ཁྱབ་ལོག་སྟེ་ར་ཁོང་ར་དཔེ་ཆ་ལྷབ་སའི་སློབ་གྲྭ་ནང་ལོག་བཏང་འོང་། སྨན་བཅོས་ཡང་འབད་at the same time ཁོང་ལུ་དཔེ་ཆ་ཡང་སྟོན་འབད་འབདཝ་ད་ཝནསི་ཁོང་རི་ཀ་བར་འབད་ཞིནམ་ལས་ཁོང་ལུ་ལོག་སྟེ་ཁོང་ར་གི་སི་ཀུལ་ནང་ར་ལོག་བཏང་ནི་གི་དེ་སྦེ་ཨིན། ཏེ་གཞུང་གིས་རྒྱལ་སྤྱིའི་སློབ་གྲྭ་ཆེ་བ་དེ་དངུལ་ཀྲམ་ས་ཡ་160་མ་ལངམ་ཅིག་སྤྲོད་དེ་ཉོ་ཡོདཔ་ད་ནད་ཡམས་ཀྱི་དུས་ཚོད་ཁར་སློབ་གྲྭ་དེ་ནད་ཡམས་ཀྱི་སྨན་ཁང་དང་ཟུར་བཞག་ཁང་སྦེ་ལག་ལེན་འཐབ་ནུག། དེ་ལས་ཚུར་སློབ་གྲྭ་དེ་དེ་སྦེ་ར་ལུས་སོཔ་ཨིན་མས། རྒྱལ་སྤྱི་བཟུམ་ང་བཅས་ར་གི་རྒྱལ་ཁབ་ནང་ལུ་ཉམ་ཆུང་གི་རྒྱལ་ཁབ་ནང་ལུ་མཐུན་རྐྱེན་མ་ལང་མི་གི་རྒྱལ་ཁབ་ནང་ལུ་གཞི་རྟེན་མཁོ་ཆས་མེདཔ་ཐལ་མི་ག་དེ་ཅིག་འོང་། གཞི་རྟེན་མཁོ་ཆས་རྐྱངམ་ཅིག་མེན་པར་རྒྱུ་སྟོབས་མི་རློབས་བཟུམ་ཧིའུ་མཱན་རི་སོརསེས་བཟུམ་ཡང་མེདཔ་ཐལ་མི་འདི་ག་དེ་སྦེ་འོང་ག། བདག་མེད་སྦེ་བཞག་སྟེ་གི་སྦེ་བཀོ་བཞག་སྟེ་གི་སྦེ་བཞག་ནི་འདི་གིས། ད་ཨ་ནི་འདི་ང་ར་གིས་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི། ད་རུང་བློན་ཆེན་གྱིས་གསུངས་མི་ནང་སྨྱོ་རྫས་ལུ་བརྟེན་སྟབས་མ་བདེཝ་ཐོན་ཡོད་མི་སློབ་ཕྲུག་ཚུ་ཁོང་གི་ཤེས་ཡོན་ལུ་གནོད་པ་མེད་པའི་སྨན་བཅོས་འབད་ནི་གི་གོ་སྐབས་བྱིན་ནིའི་དོན་ལས་སློབ་གྲྭ་བཅོ་ཁ་རྐྱབ་ནི་གི་ལཱ་འདི་མགྱོགས་སུ་ཅིག་སྦེ་འབད་འོང་ཟེར་ཨིན་མས། ཏེ་གཞུང་གིས་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ནང་མི་བཟུང་ཡོད་མི་ཚུ་གི་དོན་ལས་དངུལ་ཀྲམ་ས་ཡ་500ལྷགཔ་ཅིག་ཟད་འགྲོ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་སྐབས་དང་པ་ར་ཁྲིམས་སྲུང་གི་འགོ་དཔོན་ཚུ་དང་འབྲེལ་བ་འཐབ་དགོཔ་ཐོན་དོ་ཡོདཔ་ཨིན། དེ་གིས་སྦེ་ཁྲིམས་སྲུང་འགག་སྡེ་ལུ་དམིགས་བསལ་གྱི་འདོད་སྤྱོད་དང་ཕོ་མོའི་དབྱེ་བ་དང་འབྲེལ་བའི་གི་གནད་དོན་འདི་ཚུ་སེལ་ནི་གི་དོན་ལས་རིག་རྩལ་གོང་འཕེལ་གྱི་སྦྱོང་བརྡར་ལས་རིམ་ཅིག་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ད་རེས་མཇུག་བསྡུ་མི་ཉིནམ་11གི་སྦྱོང་བརྡར་ལས་རིམ་འདི་ནང་ལུ་ཁྲིམས་སྲུང་གི་འགོ་དཔོན་10དང་རྒྱལ་སྤྱིའི་མི་ངོམ་ལྔ་གིས་གྲལ་ཁར་གཏོགས་ནུག། རྒྱལ་གཞུང་འབྲུག་གི་བཀའ་སྡེ་དང་འཁྲིལ་བ་ཅིན་འཛམ་གླིང་སྤྱི་ཚོགས་ཀྱིས་ངོས་འཛིན་འབད་མི་སྦྱོང་བརྡར་བྱིན་མི་ཚུ་གིས་ཁྲིམས་སྲུང་འགོ་དཔོན་ཚུ་ལུ་འདོད་སྤྱོད་དང་ཕོ་མོའི་དབྱེ་བ་དང་འབྲེལ་བའི་སྦྱོང་བརྡར་བྱིན་མི་འདི་ད་རེས་འགོ་དང་པ་ཨིནམ་སྦེ་བཤད་ཅི། ཏེ་སྦྱོང་བརྡར་ལས་རིམ་གྱི་སྐབས་ཁྲིམས་དང་ཁྲིམས་འགལ་བཀག་ཐབས་དེ་བཟུམ་སྦེ་སེམས་ཕམ་བྱུང་མི་ཚུ་དང་གཅིག་ཁར་འབྲེལ་བ་འཐབ་ཐངས་ཀྱི་སྐོར་ལས་བཤད་དེ་སྦེ་བྱིན་ནུག། དེ་ལུ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་སྦྱོང་བརྡར་འདི་གིས་སྦེ་ཁོང་ཆ་ཁྱབ་ལུ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་བཀག་ནི་དང་ཞིབ་དཔྱད་འབད་ནིའི་དོན་ལས་ཁོང་གི་རིག་རྩལ་ཚུ་གོང་འཕེལ་བཏང་ནི་ནང་ཕན་ཐོགས་ཡི་ཟེར་ཨིན་མས། For me, specifically, was domestic. ང་གིས་སྦྱོང་བརྡར་འདི་ནང་ལས་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་ཚུ་གི་སྐོར་ལས་ལེ་ཤ་ཅིག་ར་ཧ་གོ་ཡི། ད་ལྟོ་ཚུན་ཚོད་དེ་བཟུམ་གྱི་གནད་དོན་ཚུ་ཐོན་ཏེ་ཡོད་རུང་ང་གིས་ཞབས་ཏོག་ལེགས་ཤོམ་ཅིག་སྦེ་བྱིན་མ་ཚུགས་པས། དེ་ཡང་དེ་བཟུམ་གྱི་སྟབས་མ་བདེཝ་ཚུ་ལམ་སྲོལ་བཟུམ་ཅིག་དང་ག་ནི་ཡང་མེནམ་བཟུམ་ཅིག་སྦེ་རྩིས་སྡོད་ཡི། ཨིན་རུང་དེ་ཚུ་གི་དོན་ལས་འབད་དགོཔ་བཅའ་དགོཔ་ཡོད་མི་ཚུ་ང་གིས་ལྷབ་ཚུགས་ཅི། Like an eye open for me. The sexual violence འདི་ཚུ་ཏེ་ཆམ་ཆིམ་ཆམ་ཆིམ་འདི་ཚུ་ཨ་ཙི་རེ་སྐྱེ་རུང་སྦེ་ཏེ་རྐྱེན་དང་དེ་ལས་ཨ་ཙི་ཅིག་ཕར་ལགཔ་བཀལ་འབདཝ་ད་ཏེ་ཨ་ནི་འདི་ཁྱད་མེད་ཏེ་ང་བཅས་ཀྱི་ལམ་དང་ལུགས་སྲོལ་ནང་ལུ་ཏེ་ཨ་ནི་འདི་ཁྱད་མེད་འགྱོ་བཏུབ་ཟེར་སླབ་པའི་གི་ང་བཅས་ཀྱི་ངོས་ལེན་བཟུམ་ཅིག་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་གཞི་གི་ལེགས་ཤོམ་སྦེ་བལྟ་འབདཝ་ད་ལུ་ཧ་གོ་འབདཝ་ད་ལུ་ད་ཨ་ནི་གི་ངོས་ལེན་འབད་དགོ་མི་འདི་མ་དང་པ་ལས་མི་རུང་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཨ་ནི་སེག་ཤུ་ཨལ་ཝའི་ལེནསི་ལས་བརྟེན་ཏེ་གིས་སྦེ་ཏེ་མི་ངོམ་ཨ་ནི་ཉམས་ཀྱི་པ་ཁོ་ར་དང་ཡང་ཅིན་མོ་ར་ལུ་རྐྱངམ་ཅིག་ནད་པ་བྱུངམ་མེན་པས་ལགས། ཏེ་ཁོ་ར་དང་མོ་ར་ལས་བརྟེན་ཏེ་གིས་སྦེ་ད་རུང་བཟའ་ཚང་བཟའ་ཚང་ལས་བརྟེན་ཏེ་གིས་སྦེ་ད་རུང་མ་གི་མི་སྡེ་ནང་ལུ་སྟབས་བདེཝ་མ་བདེཝ་བྱུང་བའི་གི། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྦྱོང་བརྡར་ནང་གྲལ་ཁར་གཏོགས་མི་ཁྲིམས་སྲུང་གི་འགོ་དཔོན་ཚུ་སྟབས་མ་བདེཝ་ས་གནས་ཚུ་ནང་ལས་ཕར་བཏང་ནི་ཟེར་ཨིན་མས། བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཡོད་མི་སྒྱུ་རྩལ་དང་ལག་བཟོའི་རྒྱུ་དངོས་ཚུ་གི་བློ་རིག་རྒྱུ་དངོས་ཀྱི་ཐོབ་དབང་དང་དབྱེ་བ་ཕྱེ་ནི་དེ་བཟུམ་སྦེ་ཉེན་སྲུང་འབད་ནི་གི་དོན་ལས་ཀྲཱཕཊ་བྷུ་ཊཱན་ཟེར་མི་ཚོང་རྟགས་འདི་ཐོབ་ཚུགས་ནི་མས། ད་རུང་ཚོང་རྟགས་འདི་གིས་སྒྱུ་རྩལ་དང་ལག་བཟོ་དེ་ཚུ་འབྲུག་པའི་ནང་ལས་ཐོན་མི་ཐོན་སྐྱེད་ངོ་མ་ཨིནམ་སྦེ་སྟོན་ནི་ནང་ལུ་ལྷན་ཐབས་འབད་ཚུགས་ཟེར་ཨིན་མས། ཏེ་ཁ་ཙ་འཛམ་གླིང་བློ་རིག་རྒྱུ་དངོས་ཀྱི་ཉིནམ་བརྩི་སྲུང་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་འཚོལ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་ཀྲཱཕཊ་བྷུ་ཊཱན་ཟེར་མི་ལས་རྟགས་འདི་སྒོ་འབྱེད་འབད་ནུག། རྒྱལ་ཁབ་ནང་འཁོད་ཀྱི་སྒྱུ་རྩལ་མཁནམ་ཚུ་གིས་ལས་རྟགས་ཀྱི་སྒྲིག་གཞི་དང་ཁྱད་ཚད་དང་འཁྲིལ་ཏེ་བཟོ་མི་རང་ལུགས་ཀྱི་ལག་བཟོ་ཚུ་གུ་ཀྲཱཕཊ་བྷུ་ཊཱན་ཟེར་མི་ལས་རྟགས་འདི་ཐོབ་ཚུགས་ནི་ཨིན་མས། ཏེ་ལས་རྟགས་འདི་གིས་གཅིག་མཐུན་གྱི་ཚོང་རྟགས་ཅིག་སྦེ་ལག་ལེན་འཐབ་ཚུགས་ནི་ཨིནམ་མ་ཚད་རང་ལུགས་ཀྱི་ལག་བཟོ་ཨིན་ན་མེན་ན་གི་དབྱེ་བ་ཡང་ཕྱེ་ཚུགས་ནི་ཨིན་མས། ད་རུང་ལས་རྟགས་འདི་ཐིམ་ཕུག་ལག་བཟོའི་ཁྲོམ་ཁ་གི་ཚོང་ཁང་85དང་རྒྱལ་ཁབ་ནང་འཁོད་ཀྱི་ས་གོ་26ནང་ལུ་ལག་ལེན་འཐབ་ནི་ཨིནམ་སྦེ་བཤད་ཅི། ཨ་ནི་བཙོང་ས་འདི་ནཱ་འབྲུག་རྒྱལ་ཁབ་ནང་ཨིན་རུང་ཏེ་ཉོ་མི་འདི་མང་ཤོས་ར་ཕར་ཕྱི་རྒྱལ་ཁབ་ལས་ཨིན་འདི་གིས་ཏེ་འདི་ཡང་ཕྱིར་ཚོང་བཟུམ་སྦེ་ར་ཨིན། ཏེ་ང་བཅས་ར་ཕྱི་རྒྱལ་ཁབ་ནང་འབག་ཨ་ནི་བཙོང་མི་ཚུ་གི་དོན་ལས་ཡང་ཏེ་ད་ཨ་ནི་ཚོང་རྟགས་འདི་ཐོབ་ཅི་ར་ཏེ་ད་སྤུས་ཚད་ལུ་ཏེ་འཇའ་རིསམོ་བཟོ་ཐངས་ཀྱི་ཀོ་ལི་ཊི་ལུ་ཨོ་ཐེན་ཊི་སི་ཊི་ཟེར་ཨིན་པས་ལགས། ཨོ་རི་ཇིན་ག་ཏེ་ལས་བྱུང་མི་ཨིན་ན། ཏེ་ཨ་ནི་ཚུ་ག་ར་ཏེ་ཚོང་རྟགས་ཡོད་པའི་སྒང་ལས་ཏེ་ཨ་ནི་བཟུམ་སྦེ་ངེས་ཏིག་སྦེ་འབྲུག་གི་ར་ཨིན་ཟེར་སླབ་པའི་གི་བརྡ་དོན་ཅིག་ཨིན་ཟེར་ཞུ་ནི་སྦེ་ཨིན། ད་རུང་ཁོ་གིས་སླབ་མིའི་ནང་ད་ལྟོ་ཚུན་ཚོད་ནང་འཁོད་ཀྱི་ཐོན་སྐྱེད་མང་ཤོས་ཅིག་ར་འབྲུག་ལུ་བཟོ་བཟོཝ་ཨིན་ཟེར་མི་ངོ་རྟགས་འདི་ལག་ལེན་འཐབ་སྟེ་སྡོད་ཡི་ཟེར་ཨིན་མས། དེ་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་རྩལ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་རང་ལུགས་ཀྱི་ལག་བཟོ་ཚུ་གུ་ལག་ལེན་འཐབ་ནིའི་དོན་ལས་རྒྱལ་ཡོངས་ས་ཆའི་བརྡ་དོན་གྱི་ལས་རྟགས་འདི་ཡང་སྒོ་འབྱེད་འབད་ཡི། ཏེ་བརྡ་དོན་གྱི་ལས་རྟགས་འདི་གིས་ལག་བཟོ་ཚུ་ག་ཏེ་ལུ་བཟོ་ཡོདཔ་ཨིན་ན་དང་ལག་བཟོ་གི་སྐོར་ལས་བཀོད་དེ་ཡོད་རུང་ད་ལྟོ་ལས་རྟགས་འདི་གི་དོན་ལུ་སྒྲིག་གཞི་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་འབད་དགོཔ་ཡོདཔ་ཨིན་མས། ད་རུང་ལས་ཁུངས་ཀྱིས་བཀོད་མིའི་ནང་ས་ཆ་བརྡ་དོན་གྱི་ལས་རྟགས་འདི་གིས་ཕྱི་ལས་ཅ་ལ་ཅོག་འཐདཔ་ཐོན་མི་ཚུ་དང་གཅིག་ཁར་དབྱེ་བ་ཕྱེ་ཚུགས་ཟེར་བཤད་ཅི། དེ་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་རྩལ་དང་གློ་རིག་རྒྱུ་དངོས་ལས་ཁུངས་ཀྱིས་པདྨ་ཀོ་ཟེར་མི་ཟ་ཁང་ལུ་ལག་ཁྱེར་བྱིན་ཡོདཔ་ད་དེ་ཡང་ཟ་ཁང་དེ་གིས་ཚོང་རྟགས་ཀྱི་ལས་རིམ་ནང་ལུ་འགོ་དང་པ་ཐོ་བཀོད་འབད་ཡོད་པའི་ངོས་འཛིན་ལུ་ཨིན་མས། ཏེ་རྒྱལ་ཁབ་ནང་རྒྱལ་སྤྱིའི་ཚོང་རྟགས་ཀྱི་ལམ་ལུགས་དེ་སྤྱི་ལོ་2000ལུ་འགོ་བཙུགས་ཡོདཔ་ད་ལམ་ལུགས་དེ་གིས་སྦེ་ཚོང་རྟགས་ཀྱི་ཐོ་བཀོད་འབད་མི་ཚུ་གིས་གཞན་མི་རྒྱལ་ཁབ་ཚུ་ནང་ལུ་ཡང་ཁོང་རའི་ལས་རྟགས་དེ་ཐོ་བཀོད་འབད་ཚུགས་ནི་ཨིན་མས། དེ་དང་གཅིག་ཁར་ལས་ཁུངས་དེ་གིས་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་ཚོང་རྟགས་ཀྱི་ཞུ་བ་ཕུལ་མི་20000ལྷགཔ་ཅིག་ཐོ་བཀོད་འབད་ཡོདཔ་ད་དེ་ཡང་ཁོང་གི་ཚོང་རྟགས་དེ་འབྲུག་ལུ་ཉེན་སྲུང་འབད་དེ་བཞག་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་ཚོགས་འདུ་གིས་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་ཆུ་གི་ཁྲལ་བརྒྱ་ཆ་50དང་75གི་བར་ན་ཡར་སེང་འབད་དགོ་པའི་གྲོས་འཆར་བཀོད་མི་དེ་ཆ་མེད་བཏང་སྟེ་འདུག། དེ་གིས་སྦེ་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་གིས་ཐབས་ལམ་ཅིག་བཏོན་ཏེ་ཆུ་གི་ཁྲལ་དེ་བརྒྱ་ཆ་25བཀལ་ནི་སྦེ་གྲོས་ཐག་བཅད་ནུག། ཨིན་རུང་ཁྲལ་དེ་ཡང་ད་རེས་འགོ་འདྲེན་འཐབ་པའི་བསྒང་ཡོད་མི་ཆུའི་ལས་འགུལ་ཚུ་མཇུག་བསྡུ་སྟེ་ཁྲོམ་སྡེ་དེ་ནང་ལུ་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་ཚར་བའི་གི་ཤུལ་ལུ་བཀལ་ནི་སྦེ་ཨིན་མས། རྫོང་ཁག་ཚོགས་འདུ་ནང་བསམ་རྩེ་ཁྲོམ་སྡེ་ཡིག་ཚང་གིས་ཆུ་དང་བཙོག་ཆུ་དེ་ལས་ཁྲོམ་ལམ་གྱི་གློག་མེ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ལུ་ཁྲལ་ཡར་སེང་འབད་དགོ་པའི་གྲོས་འཆར་བཀོད་མི་ལུ་བསམ་འཆར་འདྲ་མིན་སྣ་ཚོགས་སྦེ་ཞུ་ནུག། ཏེ་ཁྲོམ་སྡེ་འགོ་འཛིན་གྱིས་ཞུ་མི་ནང་ཁྲོམ་སྡེ་ནང་གཞི་རྟེན་མཐུན་རྐྱེན་གྱི་ཁྲལ་ཚུ་སྤྱི་ལོ་2010ལས་ཚུར་འགྱུར་བཅོས་མ་འབད་བར་ཡོདཔ་མ་ཚད་གཞན་མི་རྫོང་ཁག་ཚུ་དང་ཕྱདཔ་ད་ཁྲལ་དེ་དམའ་སུ་ཅིག་འདུག་ཟེར་ཨིན་མས། ད་ལྟོ་ཡོད་མི་བསམ་རྩེ་ཁྲོམ་སྡེ་གི་ཁྲལ་དེ་སྔོན་མ་གནམ་ལོ་2010ལུ་འགོ་བཙུགས་བཙུགསཔ་ཨིན་མས་ལགས། ཨ་ནཱ་ལས་ད་ལྟོ་ལོ་ངོ་13དེ་ཅིག་གི་ཡར་སོང་ནུག་ལགས། ཨ་ནེམ་ཅིག་གི་བར་ན་ད་ལྟོ་ཚར་གཅིག་ར་ཡར་སེང་མ་འབད་ནུག་ཟེར་ཞུ་ནི་ཨིན་ལགས། ཆུ་ཁྲལ་དེ། ཏེ་གཅིག་དེ་གཙོ་བོ་ར་ད་རེས་ང་བཅས་ཀྱིས་གྲོས་འབུལ་ཕུལ་མི་དེ་ཡང་གཙོ་བོ་ར་ང་བཅས་ཀྱི་ལོ་ལྟར་གྱི་འོང་འབབ་ཨེ་ནུ་ཨལ་རེ་ཝེ་ནིའུ་དང་ལོ་ལྟར་གྱི་ཟད་རྩིས་ཨེགསི་པེན་ཌི་ཅར་ཨ་ནི་རྩིས་ཕབ་བལྟཝ་ད་དེ་གི་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཨ་ནི་དང་འཁྲིལ་ཏེ་ཨིན། ད་རེས་ཆུ་ཡུ་ནིཊ་རེ་ལུ་ཁྱིམ་ནང་དང་ཚོང་འབྲེལ་དེ་ལས་བཟོ་གྲྭ་འཕྲུལ་ཁང་གི་དབྱེ་ཁག་ཚུ་བརྩིས་ཏེ་དངུལ་ཀྲམ་གཅིག་དང་ཕྱེད་ཀྲམ་25ལས་དངུལ་ཀྲམ་ཕྱེད་དང་གསུམ་ཚུན་བཀལ་དོ་ཡོདཔ་ཨིན་མས། ཏེ་འཐུས་མི་ལ་ལུ་ཅིག་གིས་ཞུ་མི་ནང་ཁྲལ་བསྐྱར་ཞིབ་མ་འབད་བའི་ཧེ་མ་ཆུ་དང་འབྲེལ་བའི་ཞབས་ཏོག་གི་སྤུས་ཚད་ཡང་བལྟ་དགོཔ་འདུག་ཟེར་ཨིན་མས། ཏེ་མི་འདི་ཚུ་ཕར་ཚུར་འདི་འབད་འབདཝ་ད་ཏེ་ཞབས་ཏོག་འདི་རྩ་ལས་ར་ལེགས་ཤོམ་མིན་འདུག་ཟེར་ཞུ་ནི། གཙོ་བོ་ར་ང་བཅས་ཆུ་གི་འཐུང་ཆུ་གི་ལགས་ད་ཕར་སི་ཊི་རིཊ་ལའིཊ་དང་ཏེ་ཝེསཊ་འདི་ཁ་ཐུག་འདི་ནང་ལུ་ཏེ་ང་བཅས་ཀྱིས་ཝེསཊ་ཚུ་ལོག་ཅི་ནི་འདུག། ཏེ་འདི་ཏེ་ཝེསཊ་ཚུ་འདི་ལགས་ཏེ་ད་གཙོ་བོ་ར་འཐུང་ཆུ་གི་ཐད་ཁར་ཐད་ཀར་ལས་ཀྱི་ཞབས་ཏོག་འདི་རྩ་ལས་ར་ལེགས་ཤོམ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་ཏེ་ང་བཅས་ཀྱིས་ད་འཐུང་ཆུ་གི་ཁྲལ་འདི་ཡར་སེང་དགོ་ཟེར་སླབ་ད་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་འདུག་ཟེར་ཞུ་ནི། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་རེས་འགོ་འདྲེན་འཐབ་པའི་བསྒང་ཡོད་མི་ཆུའི་ལས་འགུལ་ཚུ་ཡུན་འགྱངས་སྦེ་ལུས་མི་གི་ཐད་ཁར་ཡང་ཚ་གྱང་ཡོད་ལུགས་ཚུ་ཞུ་ནུག། ཏེ་ཆུའི་དམིགས་བསལ་ལས་རིམ་ནང་ཆུ་དུང་འཐེན་ནི་དང་ཆུའི་ཀ་ཁ་ཆུ་མཛོད་ཁང་རྐྱབ་ནི་དེ་ལས་དམ་དུམ་གྱི་འཕྲུལ་ཆས་པམཔ་བཙུགས་ནི་ཚུ་ཚུད་དོ་ཡོདཔ་ལས་ལཱ་འདི་ཚུ་ག་ར་ཞག་དུས་ཁར་མཇུག་བསྡུ་ནི་ལས་ཕྱིས་སོཔ་ཨིན་མས། Till when we are going to consider the water flagship program འདི་ཡང་འདི་པེ་ནལ་ཊི་ནང་ཡོད། ལོག་ལོག་ཅིག་ང་བཅས་ཀྱིས་ནཱ་ལས་རྫོང་ཁག་ཁ་ཐུག་ལས་ཁྲོམ་སྡེ་ཁ་ཐུག་ལས་རྒྱབ་སྐྱོར་འབད་དེ་ཡོད། ཏེ་རྒྱབ་སྐྱོར་འབད་རུང་ཁོང་ཚུ་གིས་ལཱ་འཕྲོ་མཐུད་དེ་མ་འབད་བ་ཅིན་ཏེ་ང་བཅས་ཀྱིས་རྒྱབ་སྐྱོར་འབད་མི་འདི་ང་བཅས་འཕྲོ་བརླག་འགྱོཝ་མས། ཏེ་ད་ལྟོ་ཚུན་ཚོད་ང་གིས་པོརོ་གེརེསི་འདི་ང་ཡར་འགྱོ་འགྱོ་ས་ར་པོརོ་གེརེསི་དེ་ཅིག་མ་མཐོང་། དེ་ལུ་ཁྲོམ་སྡེ་འགོ་འཛིན་གྱིས་ཞུ་མི་ནང་ལས་འགུལ་དེ་ཚུ་ཟླཝ་དག་པ་ཅིག་ནང་ར་མཇུག་བསྡུ་ནི་ཨིནམ་ལས་ཆུ་བཀྲམ་སྤེལ་གྱི་ཐད་ཁར་ཡར་དྲག་སྦོམ་སྦེ་ར་འགྱོ་འོང་ཟེར་ཨིན་མས། ཏེ་གནད་དོན་དེ་གུ་ལུ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་མ་རྫོང་ཁག་ཚོགས་འདུ་གིས་ཆུ་ཁྲལ་དེ་བརྒྱ་ཆ་25གིས་ཡར་སེང་འབད་ནི་སྦེ་ཞལ་འཆམ་བྱུང་ནུག། ཨིན་རུང་ཁྲལ་བསྐྱར་ཞིབ་འབད་མི་དེ་ད་རེས་ཆུའི་ལས་འགུལ་ཚུ་མཇུག་བསྡུ་སྟེ་ཁྲོམ་དང་ཉེ་འདབས་ཀྱི་ས་གོ་ཚུ་ནང་ཆུ་དེ་མ་ལ་ལངམ་སྦེ་བཀྲམ་སྤེལ་འབད་བའི་ཤུལ་ལུ་རྐྱངམ་ཅིག་བཀལ་ནི་ཨིན་མས། ཏེ་ག་དེམ་ཅིག་སྦེ་ཁྲོམ་སྡེ་ཁ་ཐུག་ལས་ཆུ་བཀྲམ་སྤེལ་དེ་ལེགས་ཤོམ་སྦེ་འབད་མ་ཚུགས་པ་ཅིན་རྫོང་ཁག་ཚོགས་འདུ་གིས་ཁྲལ་དེ་ལོག་བསྐྱར་ཞིབ་འབད་ནི་སྦེ་འདུག། དེ་དང་གཅིག་ཁར་ཁྲོམ་ལམ་གྱི་གློག་མེ་དང་ཕྱགས་སྙིགས་བསྡུ་ལེན་གྱི་ཁྲལ་དེ་ཡང་བསྐྱར་ཞིབ་འབད་ནུག། ཏེ་ས་བརྐོ་མི་འཕྲུལ་ཆས་ཚུ་གླ་ཁར་ལེན་མི་གི་འཐུས་དེ་དངུལ་ཀྲམ་2000ལུ་མར་ཕབ་འབད་ཡོདཔ་ད་བཙོག་ཆུ་དང་འབྲེལ་བའི་ཁྲལ་དེ་ལུ་འགྱུར་བ་ག་ནི་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་དུས་སྟོན་ལ་ལུ་ཅིག་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ད་དེ་ཚུ་གི་གྲས་ལས་གཅིག་པདྨ་དགའ་ཚལ་རྫོང་ཁག་མཁར་རྒེད་འོག་དུང་དཀར་ཨོ་རྒྱན་ཆོས་གླིང་དགོན་པ་གི་ཚེས་བཅུ་དེ་ཨིན་མས། ཏེ་ཚེས་བཅུ་འདི་ཁར་ལུ་ཐེབས་གུ་ལུ་ཡིག་འབྲུ་ཨ་བཀོད་དེ་ཡོད་མི་འདི་མི་མང་ལུ་མཇལ་ཁ་གནང་དོ་ཡོདཔ་མ་ཚད་མི་ཚུ་གིས་ཐེབས་འདི་ནང་ལས་བདུད་རྩི་ཚུ་ཞུ་སྟེ་བྱིན་རླབས་དང་དངོས་གྲུབ་ཞུཝ་ཨིན་མས། མཁར་གཡུ་སེང་གེ་སྤུག་ཏོ་གུ་ཆགས་ཏེ་ཡོད་མི་དུང་དཀར་དགོན་པ་འདི་རྩ་ཆེ་ཤོས་ཅིག་ཨིནམ་ད་ཚེས་བཅུ་གི་སྐབས་དད་ཅན་གྱི་མི་ཚུ་གིས་ལྷ་ཁང་གི་མཐའ་འཁོར་ལས་ཕར་གུར་ཚུ་སྤུབས་སྡོད་དེ་བྱིན་རླབས་དང་དངོས་གྲུབ་ཚུ་ཞུ་དོ་ཡོདཔ་ཨིན་མས། ཏེ་གུ་རུ་མཚན་བརྒྱད་ཀྱི་སྐུ་འཆམ་གནང་བའི་སྐབས་ཡིག་འབྲུ་ཨ་བྲིས་ཏེ་ཡོད་མི་བྱིན་ཅན་གྱི་ཐེབས་འདི་མི་མང་ལུ་མཇལ་ཁ་གནང་དོ་ཡོདཔ་ལས་ཐག་རིང་ས་གི་མི་ཚུ་ཡང་དབང་ཚུ་ཞུ་བར་འཛོམས་དོ་ཡོདཔ་ཨིན་མས། མི་རྒན་ཤོས་ཚུ་གིས་སླབ་བཟུམ་འབད་བ་ཅིན་ཨ་འདི་ཏེ་ཁོ་གི་བྱིན་རླབས་འདི་ཏེ་ང་བཅས་ནཱ་རོགས་མཁར་རྒེད་འོག་གི་གཡུས་འདི་ནང་གི་རོགས་བྱ་བ་ལམ་འགྲོ་ག་ཅི་འབད་རུང་ལེགས་ཤོམ་འབྱུང་ནི་ཡོད་ཟེར་ཨ་ནི་འབད་ནི་འདི་གིས་ཏེ་རོགས་མཁར་གྱི་གཡུས་ཀྱི་མི་འདི་ཚུ་ག་ར་རོགས་ཁྱིམ་མར་ལས་རོགས་ནཱ་འོང་སྦེ་གུར་བཅག་ཨ་ནི་འབད་ནི་འདི་གིས་ནཱ་ཨ་ཐེབས་འདི་མཇལ་བར་འོང་ཡི་ཟེར་ཞུ་ནི་ལགས། ཨ་ཐེབས་འདི་སྔོན་མ་གི་དུས་ལུ་བླམ་སྦོམ་ཅིག་གིས་སྒྲུབ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ནང་ལས་དབང་དང་བྱིན་རླབས་ཚུ་ཞུ་བ་ཅིན་རང་ཤི་བའི་ཤུལ་མ་ངན་སོང་གསུམ་ལས་གྲོལ་འོང་ཟེར་ཡིད་ཆེས་བསྐྱེད་དོ། དེ་གིས་སྦེ་སྟབས་མ་བདེཝ་ཚུ་ཡོད་རུང་ལཱ་ཁག་སྦེ་ཐེབས་འདི་མཇལ་བར་འོང་ཡི། མ་གཞི་དགོན་པ་འདི་བྱིན་ཅན་གྱི་ཐེབས་འདི་ཡོད་རུང་དགོན་པ་འདི་དུས་ནམ་ལས་ཆགས་ཡོདཔ་ཨིན་ན་གི་ཐད་ཁར་བྱུང་རབས་ཅིག་མེདཔ་ཨིན་པས། ཏེ་ཁོའི་མི་རྒན་ཤོས་ཚུ་དང་འཁྲིལཝ་ད་ཐེབས་འདི་ཡང་བླ་མ་པདྨ་བཀྲ་ཤིས་ཟེར་མི་གིས་ཁོ་ར་དགོན་པ་འདི་ཁར་བཞུགས་པའི་རིང་མཆོད་ཆས་ཚུ་བསྡུ་ལེན་འབད་བའི་སྐབས་ནང་རྟེན་སྦེ་བཙུགས་ཡོད་པའི་ལོ་རྒྱུས་འདུག་ཟེར་བཤད་ཅི། བླམ་པདྨ་བཀྲ་ཤིས་ཀྱི་ངོ་སྒང་ལུ་རྡོ་རྗེ་གཅོད་པ་དང་ནོར་འཇམ་ཚུ་བརྩིས་ཏེ་མཆོད་ཆས་ལེ་ཤ་ཅིག་ར་སྒྲུབ་གནང་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། ཏེ་ཡིག་འབྲུ་ཨ་ཡོད་མི་ཐེབས་འདི་ཡང་ཁོ་གིས་སྒྲུབ་ཡོདཔ་སྦེ་ཨིན་མས། ཨིན་རུང་རྒན་ཤོས་ལ་ལུ་ཅིག་གིས་འབད་བ་ཅིན་གཞན་མི་བླམ་མཁས་པ་ཅིག་གིས་སྒྲུབ་ཡོདཔ་སྦེ་ཡང་བཤད་དོ་ཡོདཔ་ལས་ག་ཨིན་ན་ར་མི་ཤེས་པས། ཐེབས་འདི་གི་གདོང་ཁར་ཡིག་འབྲུ་ཨ་དང་རྒྱབ་ཁ་ལུ་ཉི་ཟླ་དེ་ལས་ཟུར་ཁ་ལས་ཕར་སྨོན་ལམ་གང་བཏབ་ཀྱི་ཤིང་གི་རི་མོ་ཚུ་ཡོདཔ་ཨིན་མས། ཐེབས་འདི་ཡང་རང་ཟླ་གསུམ་པའི་ཚེས་10ལུ་དུང་དཀར་དགོན་པ་ལུ་དང་རང་ཟླ་བརྒྱད་པའི་ཚེས་15ལུ་མཁར་མི་སྡེ་ལྷ་ཁང་ནང་སྦེ་ལོ་གཅིག་ནང་ཚར་གཉིས་མཇལ་ཁ་གནང་དོ་ཡོདཔ་ཨིན་པས། ཏེ་མི་ལོ་450ལྷགཔ་ཅིག་ལང་མི་དགོན་པ་འདི་ཡང་ཡབ་བསྟན་པའི་ཉི་མ་གིས་གདན་ས་བཅགས་གནང་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡསི་42ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ལས་སློབ་ཕྲུག་ས་ཡ་33དེ་ཅིག་སློབ་གྲྭ་ཚུ་ནང་འགྱོ་མ་ཚུགས་པར་འདུག། ཏེ་གནད་དོན་འདི་ལས་བརྟེན་ཏེ་དབང་འཛིན་ཚུ་གིས་ད་རེས་ཀྱི་བདུན་ཕྲག་ནང་ལུ་སློབ་གྲྭ་ཚུ་སྒོ་བསྡམས་བཞག་དགོཔ་ཐོན་ནུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་གནམ་གཤིས་སྔོན་བརྡ་ལས་ཁུངས་ཀྱིས་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་མེདཔ་སྦེ་སྔོན་བརྡ་འབད་དེ་ཡོད་རུང་ཤེས་རིག་ལྷན་ཁག་གིས་སློབ་གྲྭ་ཚུ་ལོག་སྒོ་ཕྱེ་ནི་སྦེ་འདུག་ཟེར་ཨིན་མས། ཏེ་ཚ་དྲོད་ཡར་སེང་འགྱོ་མི་ལུ་བརྟེན་ཏེ་སློབ་གྲྭ་ཚུ་སྒོ་བསྡམས་བཞག་དགོཔ་ཐོན་མི་འདི་ད་རེས་ཐེངས་གཉིས་པ་ཨིན་མས། བང་ལ་དེཤ་གི་ཤེས་རིག་ལྷན་ཁག་དང་འཁྲིལཝ་ད་ད་ལས་ཕར་གསལ་བསྒྲགས་མ་འབད་ཚུན་ཚོད་སློབ་ཕྲུག་ཚུ་རྩེད་རིགས་དང་ཉིན་ལྟར་གྱི་དྲོ་པ་གི་ཚོགས་འཛོམས་ཚུ་ནང་གྲལ་ཁར་གཏོགས་མི་བཅུག་ཟེར་ཨིན་མས། ཏེ་གནམ་གཤིས་སྔོན་བརྡ་ལས་ཁུངས་ཀྱིས་ཚ་དྲོད་ཡར་སེང་འདི་ད་རུང་ཤུལ་མའི་བདུན་ཕྲག་གཅིག་གི་རིང་འགྱོ་སྟེ་ར་སྡོད་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་རུང་གྲོད་པ་རྐྱབ་ནི་དང་མགུ་ཏོ་ན་ནི་བཟུམ་གྱི་ཚ་དྲོད་ཡར་སེང་དང་འབྲེལ་བའི་ནད་གཞི་ཐོབ་མི་གྱངས་ཁ་ཚུ་ཡར་སེང་འགྱོ་ནི་གི་ཉེན་ཁ་ཡོདཔ་ལས་སྨན་ཁང་དང་གསོ་བའི་ལྟེ་བ་ཚུ་གྲ་སྒྲིག་འབད་སྡོད་དགོ་པའི་སླབ་སྟེ་འདུག། དེ་གིས་སྦེ་དབང་འཛིན་ཚུ་གིས་མི་ཚུ་ཁྱིམ་གྱི་ནང་ན་ར་སྡོད་དེ་ཆུ་ཚུ་འཐུང་དགོ་པའི་སླབ་དོ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་དང་བེང་ཀོག་དེ་ལས་མེན་མར་དང་ཕི་ལི་པིནས་ནང་ལུ་ཡང་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་ཤར་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ནང་ཨ་ལུ་ས་ཡ་240ལྷགཔ་ཅིག་ལུ་ཚ་དྲོད་ཡར་སེང་དང་འབྲེལ་བའི་ནད་གཞི་ཚུ་ཐོབ་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཚན་རིག་མཁས་མཆོག་ཚུ་དང་འཁྲིལཝ་ད་གནམ་གཤིས་འགྱུར་བ་ལས་བརྟེན་གནམ་བྱཱར་གྱི་དུས་ཚོད་ཁར་དྲོད་ཤུགས་ཀྱི་ཚད་གཞི་འདི་ཡར་སེང་མང་སུ་སྦེ་འགྱོཝ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ཕྱིའི་མ་རྩ་གཞི་བཙུགས་ནང་ལུ་དངུལ་ཀྲམ་ཐེར་འབུམ་500བཟོ་ནི་གི་དོན་ལས་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019ཅན་མ་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལས་ཐོན་མི་སྒྱུ་རྩལ་དང་ལག་བཟོ་འདི་ཚུ་ནང་འཁོད་ཀྱི་ཨིནམ་སྦེ་ཤེས་ནི་གི་དོན་ལུ་ཀྲཱཕཊ་བྷུ་ཊཱན་ཟེར་མི་ལས་སྟེགས་འདི་སྒོ་འབྱེད་འབད་ནུག། བང་ལ་དེཤ་ལུ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་སོང་ཡོད་མི་ལུ་བརྟེན་ཏེ་སློབ་གྲྭ་ཚུ་སྒོ་བསྡམས་བཞག་དགོཔ་ཐོན་མི་འདི་སློབ་ཕྲུག་ས་ཡ་33དེ་ཅིག་སློབ་གྲྭ་ནང་ལུ་འགྱོ་མ་ཚུགས་པར་འདུག། ད་ ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་3པའི་ཚེས་20་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། གོ་གནས་གསརཔ་བསྐོ་ནི། ཁྱིམ་ཐོག་བཀབ་ནི། གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི། ཁྱིམ་གསརཔ་ནང་ལུ་འཛུལ་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། སྐྱེ་ཤིང་མེ་ཏོག་བཙུགས་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་ཡི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི། རྟེན་འབྲེལ་རྩིས་ནི། སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི་དང་མགྱོནམ་བསྐྱལ་ནི་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། བཀའ་དྲིན་ཆེ། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་ངོས་སུ་ངེས་གཏན་བཟོཝ་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་བཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱིས་ལཱ་འབད་མི་ཚུ་གི་ཚ་གྱང་མར་ཕབ་བཏང་ནི་དེ་གིས་སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་བཟོ་བ་ཅིན་དེ་གིས་ལཱ་འབད་མི་ཚུ་ཉེན་སྲུང་འབདཝ་མ་ཚད་ལས་སྡེ་དེ་ཡང་ཉེན་ཆེ་གྱོང་རྒུད་ཕོག་ནི་གི་ཉེན་ཁ་ལས་བཀག་ཚུགསཔ་ཨིན། ལཱ་འབད་ས་གི་ས་ཁོངས་དེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཁྲིམས་ལུགས་དང་ལམ་ལུགས་ལུ་རྐྱངམ་ཅིག་མེན་པར་གློ་བུར་གྱི་ལས་རིམ་ཉེན་སྲུང་སྦྱོང་བརྡར་དང་ཉེན་ཁ་དབྱེ་ཞིབ་ལ་སོགས་པའི་ལས་རིམ་ཚུ་ཡང་ཡར་དྲག་གཏང་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་སྤྱི་ལོ་2007་ཅན་མ་དང་དེའི་སྒྲིག་གཞི་ཚུ་དང་འཁྲིལ་བ་ཅིན་ལཱ་གཡོག་བྱིན་མི་ཡང་ན་ལཱ་གཡོགཔ་གང་རུང་ཅིག་གིས་བཅའ་ཡིག་དང་བཅའ་ཁྲིམས་དེ་ལས་འགལ་བ་ཡོད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ལུ་བསྙད་དགོཔ་མ་ཚད་ཁྲིམས་མཐུན་བསྟར་སྤྱོད་འབད་དགོ་ཟེར་བཀོད་དེ་ཡོདཔ་ཨིན། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གིས་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་ གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངུལ་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གི་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནས་སྡུད་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་Google Play Store ཡང་ན་App Store ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནས་སྡུད་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་Network Speed Test ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་Signal Strength, Device Model དང་Mobile OS Version ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་Retest ནང་ཨེབ་གནང་། ཁྱོད་ཀྱི་Voice Call སྤུས་ཚད་ཉམས་མྱོང་ལེགས་ཉེས་ཚད་ལྟ་བཀོད་ནི་གི་དོན་ལུ་Call Experience Feedback ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་གིས་ཏེ་གསུང་གྲོས་འདི་གནང་ཚར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་གཙོ་བོ་ར་ཏེ་གསུང་གྲོས་འདི་གནང་དེ་ལས་གྲོས་གཞི་འདི་ཚུ་ང་བཅས་ར་ཏེ་གཞུང་ལུ་ག་དེ་སྦེ་ར་ཕུལ་ཏེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ཏེ་ཀ་རྡོར་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་ཁྲི་འཛིན་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྫོང་ཁག་ཚོགས་འདུ་འདི་ཏེ་ཚོགས་གནང་མི་གི་སྐབས་ལུ་ཏེ་ནཱ་ལུ་ཏེ་གསུང་གྲོས་ག་ཅི་ག་ཅི་ར་བྱུང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་མ་པ་ང་བཅས་ཐིམ་ཕུག་རྫོང་ཁག་གི་ནང་ལུ་འབད་བ་ཅིན་ཏེ་རྒེད་འོག་བརྒྱད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སུད་ནཱ་རོ་གླིང་བཞི་དར་དཀར་ལ་ལྕང་ཀ་ཝང་སྨད་ཝང་བསྡོམས་ཏེ་རྒེད་འོག་བརྒྱད་ཏེ་ཡོད་ཟེར་ཞུ་ནི་སྦེ་ཨིན། ད་ད་རེས་ཀྱི་ང་བཅས་ཀྱི་ཏེ་ས་གནས་གཞུང་གསུམ་པའི་གི་རྫོང་ཁག་ཚོགས་འདུ་ཐེངས་དྲུག་པའི་གི་ནང་ལུ་ཏེ་གསུང་གྲོས་ཏེ་ལེ་ཤ་ཅིག་ར་ཏེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་ར་འབད་རུང་ཏེ་དེ་ནང་ལས་ཏེ་ཁག་ཆེ་ཤོས་ཅིག་འདི་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ད་དུས་ཅི་གི་ང་བཅས་ར་ཁྲལ་གྱི་ཏེ་ཨ་ནི་གི་སྐོར་ལས་ཏེ་གྲོས་བསྡུར་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ང་བཅས་ར་ཁྲལ་འདི་ཏེ་སྔོན་མ་འབད་བ་ཅིན་ཏེ་ས་སྐམ་གཞི་ཨེ་ཀར་གཅིག་ལུ་ཏི་རུ་12་དེ་ཅིག་སྦེ་ཡོད་མི་འདི་ཏེ་དུས་ཅི་འབད་སྒང་ལས་ཏེ་ཏི་རུ་སྟོང་ཕྲག་ལས་ལྷགཔ་སྦེ་ཏེ་འཛེག་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་ཅིག་མི་སེར་འདི་ཚུ་གིས་ཏེ་འདི་མཐོ་དྲགས་པའི་གི་ཞུ་བ་ཏེ་རྫོང་ཁག་ཚོགས་འདུ་ནང་ཕུལ་ཡོདཔ་ལས་བརྟེན་ཏེ་འདི་གུ་ལུ་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་གསུང་གྲོས་གནང་མི་གི་སྐབས་ལུ་ཏེ་ད་ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་ཐག་བཅད་ནི་གི་དབང་ཚད་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཏེ་ཡར་སེང་མར་ཕབ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་གཙོ་བོ་ར་ཏེ་རོགས་གཞུང་གི་ཏེ་བཅའ་ཁྲིམས་འདི་ཚུ་ནང་ལུ་ཏེ་བསྒྱུར་བཅོས་འབད་དགོཔ་འདི་ཁག་ཆེཝ་སྦེ་འདུག་ཟེར་ཞུ་ནི་སྦེ་ཨིན། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་ཁྲལ་འདི་ཏེ་མི་སེར་གྱི་ཁ་ཐུག་ལས་མི་ཕུལ་ཟེར་མེན། ཏེ་འདི་དུམ་གྲ་ཅིག་ ཏེ་ད་ཡར་སེང་མ་ཕབ་ཅིག་ཏེ་མཐོ་ར་མ་བཏབ་ཅིག་ཏེ་དམའ་སུ་སྦེ་འབད་རུང་མི་བཏུབ་པས། ཏེ་ཨ་ནི་འདི་ཏེ་ལེགས་ཤོམ་ཅིག་སྦེ་ར་ལོག་སྟེ་བསྐྱར་ཞིབ་འབད་དགོ་པའི་གི་ཏེ་གྲོས་འབུལ་ཏེ་ང་བཅས་ར་གཞུང་ལུ་ཕུལ་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ཏེ་གཞན་ཏེ་ད་ང་བཅས་ར་གི་ས་གནས་གཞུང་འབད་རུང་འདྲ་གཞུང་གཡོགཔ་འབད་རུང་འདྲ་ཏེ་ད་སྔོན་མ་འབད་བ་ཅིན་ཏེ་ང་བཅས་ར་དངུལ་རྩིས་ཀྱི་བཅའ་ཁྲིམས་འབད་རུང་འདྲ་ཏེ་དངུལ་རྩིས་ཀྱི་ཡར་ལས་མར་གྱི་སྒྲིག་གཞི་འབད་རུང་འདྲ་ཏེ་འདི་ཚུ་གི་ནང་ལུ་ཏེ་ང་བཅས་ར་ཕར་དང་ཚུར་འགྲོ་འགྲུལ་འབད་བའི་གི་སྐབས་ལུ་ཀི་ལོ་མི་ཊར་10གྱི་ལེབ་ཅིག་སོང་པ་ཅིན་ཏེ་ཉིནམ་གཅིག་གི་ཉིན་འཐུས་དང་ཏེ་དེ་ལས་ཏེ་ག་རི་ནང་འགྱོ་འགྱོཝ་ཨིན་པ་ཅིན་ཏེ་འདི་ཚུ་གི་ཏེ་མར་ཁུ་གི་འཐུས་འདི་ཚུ་ཐོབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས་སྔོན་མ། ལགས། ཏེ་ཨིན་དེ་ར་འབད་རུང་ཏེ་ད་ང་བཅས་ར་ཀོ་བིཌ་འདི་གི་ནད་ཡམས་འདི་ཏེ་ཐོན་པའི་གི་ཤུལ་ལས་ཏེ་ད་རུང་དངུལ་རྩིས་ལྷན་ཁག་ལས་ཏེ་TADA འདི་འགྲོ་འགྲུལ་གྱི་འཐུས་འདི་ཏེ་ཉིནམ་གཅིག་འགྱོ་སྟེ་གི་སྦེ་ལོག་ལྷོད་པའི་གི་ས་ཁར་འབད་བ་ཅིན་ཏེ་མི་ཐོབ་ཟེར་བའི་གི་ཏེ་ཨ་ནི་བཟུམ་མའི་གི་སྒྲིག་གཞི་ཡོདཔ་ལས་བརྟེན་ཏེ་དེ་ལས་བརྟེན་ཏེ་གི་སྦེ་ཏེ་ད་རེས་ནངས་པ་ང་བཅས་ར་ས་གནས་གཞུང་ཟེར་ནི་མེད་གཞུང་གཡོགཔ་ཟེར་ནི་མེད་ཏེ་དུམ་གྲ་ཅིག་ཏེ་ང་བཅས་ར་ཕར་དང་ཚུར་འགྱོ་བའི་གི་སྐབས་ལུ་འགྲོ་འགྲུལ་གྱི་འཐུས་འདི་ཚུ་མ་ཐོབ་ལས་བརྟེན་ཏེ་གི་སྦེ་ཏེ་ག་ར་ཏེ་ལཱ་འབད་ནི་གི་ནང་ལུ་དུམ་གྲ་ཅིག་ཏེ་སེམས་ཤུགས་ཉམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་དེ་ག་ཅི་སྨོ་ཟེར་བ་ཅིན་ཏེ་ད་མ་གཞི་ཏེ་ད་ལོག་ལྷོད་སའི་གི་ས་གོ་ནང་ལུ་ཏེ་ད་རིས་འགྱོ་ད་རིས་ར་ལོག་ལྷོད་པའི་གི་ས་གོ་ཨིན་པ་ཅིན་ཏེ་དེ་འགྲུལ་འཐུས་འདི་མི་ཐོབ་ཟེར་ཏེ་དེ་སྦེ་ཡར་སོངམ་ལས་བརྟེན་ཏེ་གི་སྦེ་ཏེ་དུམ་གྲ་ཅིག་སྟབས་མ་བདེཝ་ཅིག་གི་དེ་ལས་བརྟེན་ཏེ་སྦེ་བྱུངམ་ལས་བརྟེན་ཏེ་གི་སྦེ་ཏེ་དེ་གི་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་ག་དེ་སྦེ་ཏེ་གསུང་གྲོས་གནང་ཡི་གོ་ཟེར་བ་ཅིན་ཏེ་ད་རུང་ཁོང་ཞུ་བ་ཕུལ་མི་དང་དེ་ཚུ་གི་ཏེ་འཐུས་མི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་འགྲུལ་འཐུས་འདི་ཏེ་ཀི་ལོ་མི་ཊར་10ལས་ཆད་པའི་སྒང་ལས་ཏེ་འདི་སྔོན་མ་ག་ཨིནམ་སྦེ་ར་གནང་དགོ་པས། ཏེ་འདི་མ་གནངམ་འདྲཝ་ཅིག་འབད་བ་ཅིན་ཏེ་དུམ་གྲ་ཅིག་སྟབས་མི་བདེ་ཟེར། ཏེ་ད་དཔེ་འབད་བ་ཅིན་ཏེ་ད་ང་བཅས་ར་རྒེད་འོག་ནང་གི་ས་གནས་གཞུང་གི་འཐུས་མི་འདི་ཚུ་ར་འབད་དེ་འབད་རུང་ང་བཅས་ར་གི་ཏེ་མཁོ་ཆེ་བའི་གི་མཐུན་རྐྱེན་འདི་ཚུ་ག་ར་ཏེ་རྒེད་འོག་གི་ཡིག་ཚང་འདི་ནང་ལུ་བཙུགས་ཏེ་གི་སྦེ་ཏེ་རྒཔོ་འབད་རུང་འདྲ་དམངས་མི་འབད་རུང་འདྲ་ག་ར་འབད་དེ་འབད་ས་ཅིག་རུང་ཏེ་རྒེད་འོག་གི་ཕྱི་ཁ་ལུ་འགྱོ་མ་དགོ་པའི་མཐུན་རྐྱེན་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྟབས་མ་བདེཝ་མིན་འདུག་ཟེར། ལགས། ཏེ་འདི་ཏེ་མཐུན་རྐྱེན་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཏེ་ད་འདི་རྫོང་ཁག་དང་གཅིག་ཁར་ལུ་འབྲེལ་བ་འཐབ་པར་འགྱོ་དགོ་པས། ཏེ་འགྱོ་བའི་སྒང་ལས་ཏེ་ད་རེས་ནངས་པ་ཏེ་རྐངམ་པང་རྐངམ་གི་ཏི་རུ་དང་ལགཔ་པང་ལགཔ་གི་ཏི་རུ་སྤྲོད་དགོ་པས་ལགས། ལགས། ཏེ་ཨ་ནི་སྦེ་འབད་བའི་སྒང་ལས་ལྟོ་ལོབ་འདི་ཏེ་ཉུང་སུ་ཅིག་ལས་བརྒལ་མེད། ཏེ་ལྟོ་ལོབ་ཐོབ་མི་འདི་ཏེ་ཕར་དང་ཚུར་འགྱོ། ཏེ་ཕར་དང་ཚུར་འགྱོ་བའི་སྒང་ལས་ཏེ་བཞེས་སྒོ་ཟ་དགོ་པས་ཉི་མ་གི། ལགས། དེ་དང་འདྲཝ་སྦེ་ཏེ་འགྲོ་སོང་ཆམ་ཆིམ་རེ་བཏང་སྦེ་འབད་བའི་སྒང་ལས་ཏེ་རང་གི་ལྟོ་ལོབ་འདི་གིས་མ་དག་པོ་ལས་ར་ལང་མ་ཚུགས་པའི་གི་དཀའ་ངལ་འདི་སྦོམ་སྦེ་ར་ཐོནམ་མས་ཟེར། དེ་འབདཝ་ལས་བརྟེན་ཏེ་ད་གཞུང་གི་ཁ་ཐུག་ལས་ཏེ་ད་ང་བཅས་རའི་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་སྦེ་ཏེ་འགྱོ་འདྲཝ་ཅིག་འབད་བ་ཅིན་ཏེ་འདི་སྔར་ག་ཨིནམ་སྦེ་ར་ཏེ་ད་ང་བཅས་ར་ཏེ་ཀི་ལོ་མི་ཊར་10གྱི་ཕྱི་ཁ་ལུ་ཏེ་འགྲོ་འགྲུལ་འབད་དགོ་པ་ཅིན་ཏེ་ཉིན་ལྟར་གྱི་འཐུས་འདི་ཏེ་ཐོབ་ལམ་ཡོདཔ་ཅིག་སྦེ་བཟོ་གནང་དགོ་པས་ཟེར་བའི་གི་ཞུ་བ་ཏེ་དངུལ་རྩིས་ལྷན་ཁག་དང་གཞུང་ལུ་གྲོས་འབུལ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ཏེ་ད་ང་བཅས་ར་ཏེ་ལྟ་རྟོག་པ་སྦེ་ཏེ་མགྱོནམ་སྦེ་བྱོན་མི་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཏེ་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རོགས་ཁོང་གི་ཁ་ཐུག་ལས་ཏེ་ག་ཅི་གསུངམ་མས་གོ་ཟེར་བ་ཅིན་ཏེ་འདི་ཁོང་གི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གི་སྦེ་ཏེ་ལོག་སྟེ་ར་ཏེ་ད་རེས་ཀྱི་གཞུང་གི་ཁ་ཐུག་ལས་ཏེ་ཐོབ་ཐང་གི་ལམ་ལུགས་འདི་ཚུ་བསྐྱར་ཞིབ་ཏེ་འབད་ནི་གི་ལས་རིམ་ཡོད་ཟེར་དེ་སྦེ་གསུངས་ཏེ་ཏེ་ཨིན་དེ་ར་འབད་རུང་ཏེ་ང་བཅས་ཁ་ཐུག་ལས་ཏེ་གྲོས་འབུལ་འདི་ཚུ་རོགས་ཏེ་དངུལ་རྩིས་ལྷན་ཁག་དང་གཞུང་ལུ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་མ་པ་གསུང་གྲོས་མང་ཤོས་ཅིག་གནང་མི་གི་གྲས་ལས་ད་རེས་ཁག་ཆེ་ཏོག་ཏོ་ཏེ་གཉིས་དེ་ཅིག་ད་ལྟོ་ནཱ་ཁྲི་འཛིན་གྱི་ཁ་ཐུག་ལས་གསུང་གནངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་འཕྲོ་མཐུད་དེ་ཅིག་འདི་གུ་ལུ་ཞུ་དགོ་པས་ལགས། ད་ང་བཅས་ད་རེས་ཏེ་ནཱ་རྒྱུ་དངོས་དང་ས་ཆ་གི་ཁྲལ་འདི་ཏེ་ཡར་སེང་འགྱོ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་ལུ་གཙོ་བོ་ང་བཅས་ར་གི་ཏེ་གཞུང་གསུམ་པ་གི་སྐབས་ལུ་ཏེ་ནཱ་ལུ་སྤྱི་ཚོགས་ལས་བརྒྱུད་དེ་གིས་སྦེ་ར་ད་ང་བཅས་ར་གི་ཁྲལ་འདི་ཡར་སེང་འབད་དོ། ཏེ་ད་རེས་ཏེ་ང་བཅས་ར་ཏེ་ལག་ལེན་འཐབ་ནི་གི་ཏེ་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཀྱི་གཞུང་གི་ཁ་ཐུག་ལུ་ཏེ་ཕོག་པ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་རྒྱུ་དངོས་དང་ཏེ་ས་ཆ་གི་ཁྲལ་འདི་ཡར་སེང་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་མི་འདི་ཏེ་ང་བཅས་ར་རྒེད་འོག་ཚོགས་སྡེ་ནང་ལུ་བརྒྱུད་དེ་གིས་སྦེ་ཏེ་འདི་ནང་ལུ་གསུང་གྲོས་འདི་ཚུ་གནངམ་ཨིན་མས། ད་ཨ་ནི་འབདཝ་ད་ལུ་རྒེད་འོག་ནང་ལུ་སྤྱིར་བཏང་ད་རེས་མི་སེར་འདི་ཚུ་གི་ཁ་ཐུག་ལས་ད་ཁྲལ་འདི་གནམ་མེད་ས་མེད་ད་འདི་ཡར་སེང་འགྱོ་ནུག་ཟེར་སྦེ་འབདཝ་ད་ལུ་གཞི་ག་ཅི་ལུ་བརྟེན་ཏེ་གིས་སྦེ་དེ་སྦེ་གསུངམ་ཨིན་ན་ཟེར་མི་ཅིག། ད་ང་བཅས་ར་རྒྱལ་ཁབ་གོང་འཕེལ་འགྱོཝ་དང་བརྟེན་ཏེ་གིས་སྦེ་ད་ས་གི་ང་བཅས་ར་གི་གོང་ཚད་ཀྱི་ཐད་ལས་འབད་རུང་འདི་ཚུ་ཡར་སེང་འགྱོཝ་ཨིན་མས་ལགས། ཨ་ནི་འབདཝ་ད་ལུ་ཁྲལ་འདི་ཚུ་ཡང་དུས་དང་འཁྲིལ་ཏེ་གིས་སྦེ་ར་ཡར་སེང་འགྱོ་དགོཔ་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གསུང་གྲོས་གནང་མི་གུ་ད་ང་བཅས་ར་རྒེད་འོག་ཚོགས་སྡེ་ད་ང་བཅས་ར་རྒེད་འོག་ཚོགས་འདུ་ཚོགས་སྡེ་ནང་ལས་བརྒྱུད་དེ་གིས་འོང་མི་གསུང་གྲོས་འདི་ཚུ་གཞི་ག་ཅི་ལུ་ཏེ་བཞག་སྟེ་གིས་སྦེ་ཁོང་གིས་དེ་སྦེ་གསུངམ་ཨིན་ན་ལོ་རྒྱུས་གསུང་གནང་པ་ཅིན། ལགས། ཏེ་ད་མ་པ་དུས་ཀྱི་དུས་ཚོད་དང་བསྟུན་པ་ཅིན་འདི་ཏེ་ཁྲལ་འདི་ཡར་སེང་དགོ་པའི་གི་དུས་ཚོད་འདི་ཏེ་རན་ར་རན་ཆི་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་སྔོན་མ་ལས་ར་ང་བཅས་ཀྱི་ཏེ་ད་ཁྲལ་འདི་ཉུང་སུ་སྦེ་ར་འདུག། ཏེ་ད་དུམ་གྲ་ཅིག་འདི་ཡར་སེང་རྐྱབ་དགོ་པས་ཟེར། ཏེ་ས་ཨེ་ཀར་གཅིག་ལུ་ཏི་རུ་ཏེ་12འབད་བའི་སྒང་ལས་ཏེ་མི་རེ་རེ་ལུ་ས་ཧ་ལམ་བགོ་བཤའ་རྐྱབ་པའི་སྒང་ལས་ཏེ་ཌིས་10དེ་རེ་ལས་བརྒལ་མེདཔ་འདྲཝ་ཅིག་འབད་བ་ཅིན་ཏེ་ཌིས་10ལུ་ཏི་རུ་གཅིག་ཡང་མི་ཕོག་པས་ཟེར། ལགས། ད་འདི་གིས་ང་བཅས་ར་གིས་ཏེ་རི་སིབ་བཏོག་པའི་གི་སྐབས་ལུ་རི་སིབ་ཀྱི་རིན་ཡང་མི་ཐོབ་ནི་མས་ཟེར། ས་ཁྲལ་འདི་ཡར་སེང་དགོ་པས་ཟེར་བའི་གི་ཞུ་བ་འདི་ཏེ་མི་སེར་གྱི་ཁ་ཐུག་ལས་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས་ཧེ་མ། ལགས། དེ་འབདཝ་ད་ལུ་ད་རེས་འདི་ཏེ་ཨ་ཙི་ཅིག་ཏེ་ལོ་ལྟབ་གསུམ་ལྟབ་སྦེ་ཏེ་ཡར་སོང་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་ཅིག་ཏེ་མི་སེར་གྱི་སེམས་ཁ་ལུ་སྟབས་མ་བདེཝ་ཅིག་འདི་ལས་བརྟེན་ཏེ་སྦེ་བྱུང་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་འདི་ཏེ་དུམ་གྲ་ཅིག་ཏེ་ད་རེས་བཟུམ་ཅིག་ར་མེན་པར་སྦེ་ཨ་ཙི་ཅིག་ཏེ་ད་སྟོང་ཕྲག་རེ་ཕོག་པ་ཅིན་ཧ་ལམ་500་600དེ་རེ་གིས་ཏེ་བཏུབ་ཚུགས་པའི་གི་ལམ་ལུགས་ཏེ་ཨ་ནི་བཟུམ་ཅིག་གུ་ལས་ཕར་ལུ་ཏེ་བསྐྱར་ཞིབ་འབད་དེ་གིས་སྦེ་འགྱོ་བཏུབ་པ་ཅིན་ཟེར་བའི་གི་ཏེ་རེ་བ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་ནང་ལུ་གཅིག་འདི་ཏེ་ད་རེས་ཀྱི་རྒྱུ་དངུལ་གྱི་ཁྲལ་འདི་ཏེ་དེ་སྦེ་བཀལ་བའི་གི་སྐབས་ལུ་ཏེ་ཁོང་གིས་ཏེ་ད་དེ་ནང་ལུ་ས་ཆ་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ཁྱིམ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ཨ་ནི་འདི་ཚུ་གི་ཐད་དུ་ལྷོད་ས་ལུ་ཡང་ཏེ་འདི་མི་སེར་དང་གཅིག་ཁར་ལུ་གྲོས་བསྟུན་འབདཝ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལགས། གཅིག་དེ་འབདཝ་མེད་པའི་གི་ངོས་འཛིན་འདི་ག་དེ་སྦེ་བྱུང་ཡི་གོ་ཟེར་བ་ཅིན་ཏེ་ང་བཅས་ར་ཏེ་ས་ཆ་གི་ནང་ལས་ཕར་ལུ་ཏེ་ཁོང་གིས་ཡར་ལས་ཏེ་ད་ང་བཅས་ར་གི་རེ་བ་ལས་འབད་བ་ཅིན་ཏེ་སེ་ཊ་ལའིཊ་གིས་སྦེ་ཏེ་པར་བཏབ་སྟེ་གིས་སྦེ་ཐོབ་ཐོབ་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན། ལགས། ད་དེ་ནང་ལུ་ཏེ་ལ་ལུ་ཅིག་ཏེ་རོགས་ཁྱིམ་ངེས་ཏིག་ཡོད་མི་གི་མཐའ་མ་ལས་ཕར་ལུ་ཏེ་གི་རིན་ཧའུསི་ཡོད་རུང་ཤིང་རྩི་རྩིགཔ་ཡོད་རུང་བཟོ་ཁྱིམ་བཟོ་བཟོཝ་ཡོད་རུང་ག་རི་གི་གེ་རེཇ་ཡོད་རུང་ག་ར་ཁྱིམ་སྦེ་ཚུད་དེ་གིས་སྦེ། ལགས། ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན། དོ་རུང་ཁྱིམ་སྦེ་ཚུད་པ་གིས་མ་དོ་བར་ཏེ་འདི་གི་ཁྲལ་འདི་ཚུ་ཏེ་དོ་རུང་ཁོང་ར་གིས་ཏེ་དེ་ནང་ལུ་ཏེ་ཁྲལ་དེ་འཕྲོ་ལས་ར་མི་སྡོད་མི་འདུག་ཟེར་ཨ་ནི་སྦེ་ཨིན་མས་ཟེར་ཁྲལ་བཏགས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ར་འདི་ཏེ་འདི་ང་བཅས་ཏེ་རྫོང་ཁག་ཚོགས་འདུ་གི་ནང་ལུ་གསུང་གྲོས་ཏེ་གནམ་མེད་ས་མེད་མ་བྱུང་། མ་བྱུང་དགོ་མི་འདི་ཏེ་རོགས་ནཱ་ཁྲལ་བཏགས་པར་འགྱོ་བའི་གི་སྐབས་ལུ་ཏེ་ད་རང་གི་ཏེ་འདི་ཁྱིམ་མེན་ཏེ་ཤིང་རྩི་རྩིགཔ་ཨིན་ཟེར་ཏེ་ག་རི་གི་གེ་རེཇ་ཨིན་ཟེར་ཏེ་ད་འདྲཝ་སྦེ་གི་རིན་ཧའུསི་ཨིན་ཟེརཝ་ད་ལུ་ཏེ་རོགས་ཁོང་གི་ཁ་ཐུག་ལས་ཏེ་སྟོན་བཏང་སྦེ་སྦེ་ཏེ་རོགས་ངེས་ཏིག་ཏེ་ཁྱིམ་ངེས་ཏིག་ཡོད་མི་འདི་དང་ཏེ་ས་ཆ་ངེས་ཏིག་ཡོད་མི་འདི་གུ་ར་ཁྲལ་དེ་སྦེ་བཀལ་སྦེ་འབདཝ་ལས་བརྟེན་ཏེ་འདི་ང་བཅས་གསུང་གྲོས་གནང་དགོཔ་མ་བྱུང་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཁྲི་འཛིན་གྱིས་གསུང་མི་གུ་ད་ང་བཅས་ར་ཞི་གཡོགཔ་དང་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་ཏེ་འདི་ནང་ལུ་ཉིན་ལྟར་གྱི་འཐུས་ཀྱི་སྐོར་ལས་ཅིག་གསུང་གནང་སྟེ་ལགས། ད་ཨ་ནི་འབདཝ་ད་ལུ་ད་ཅི་ནཱ་ཁྲི་འཛིན་གྱིས་གསུང་དོ་བཟུམ་སྦེ་ད་རེས་རྒེད་འོག་ཅིག་ནང་ལས་ད་རེས་ནཱ་རྫོང་ཁག་ནང་འོང་དགོ་པའི་གི་ལཱ་ཅིག་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་ད་རེས་ནཱ་ལཱ་འདི་བཟོ་སྟེ་གིས་སྦེ་རྫོང་ཁག་ནང་ལུ་ལོག་སྟེ་ཏེ་ཉིནམ་གཅིག་གུ་ར་ཏེ་འདི་ནང་ལུ་ཏེ་ལོག་སྟེ་རྒེད་འོག་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་ད་ཉིན་ལྟར་གྱི་འཐུས་འདི་ཚུ་ཡང་ཏེ་མ་ཐོབ་པའི་གི་ལོ་རྒྱུས་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལཱ་ཁག་སྦེ་ཉིན་ལྟར་གྱི་འཐུས་ཐོབ་ནི་གི་དོན་ལས་ད་རྒེད་འོག་གི་ད་ཁྲི་འཛིན་འབད་རུང་འདྲ་འདི་ནང་ལུ་ཏེ་ཞི་གཡོགཔ་འདི་ཚུ་འབད་རུང་འདྲ་ཏེ་ཉིན་ད་ང་བཅས་ར་གི་ཞག་གཅིག་ནང་ཐིམ་ཕུག་ལུ་ཏེ་ནངས་པ་བཟུམ་ཅིག་འགྱོ་བ་ཅིན་དེ་གི་དང་པ་ཉིན་ལྟར་གྱི་འཐུས་སྤྲོད་དགོ་པས། གཞུང་ལུ་གྱོང་ཕོག་ནི་མས་ལགས། ལོག་སྟེ་གྲོས་གཞི་ཅིག་ག་དེ་སྦེ་ཕུལ་ཡི་ལགས། ལགས། ད་འདི་མ་པ་ཁོང་གིས་ཏེ་ང་བཅས་ར་གི་ཐོབ་ཐང་གི་འགྲོ་འགྲུལ་གྱི་འཐུས་ཀྱི་ཐོབ་ཐང་འབད་བ་ཅིན་ཏེ་ད་ང་བཅས་ར་ཞག་སྡོད་པ་ཅིན་ཐོབ་ཟེར་བའི་གི་ཨ་ནི་ཅིག་ཚིག་འདི་འདུག་པ་ལགས། ལགས། ཏེ་དེ་སྦེ་འབད་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན་པས། ཏེ་ད་དཔེ་འབད་བ་ཅིན་ང་ར་བཟུམ་ཅིག་འབད་རུང་ཏེ་ང་རྒེད་འོག་ནང་ལས་ནཱ་ཐིམ་ཕུག་ལུ་འོང་སྦེ་སྦེ་ཏེ་ཐིམ་ཕུག་ལས་ལོག་སྟེ་གིས་སྦེ་ཏེ་ཕྱི་རུ་འདི་ལོག་ཡར་ཏེ་རང་གི་རྒེད་འོག་ནང་ལྷོད་ཚུགས་པའི་གི་ས་གོ་ཨིན་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དུས་ཚོད་ཐོབ་ལམ་བཟོ་དགོ་པ་ཅིན་ཏེ་ང་ཡར་ལས་ནཱ་འོང་ང་ནཱ་ཞག་སྡོད་ཅི་ཟེར་བའི་གི་ཏེ་དེ་ཞག་འདི་ནཱ་སྡོད་སྦེ་སྦེ་འབད་བ་ཅིན་ཏེ་དེ་གི་ཐོབ་ལམ་ཡོདཔ་བཟུམ་སྦེ་ང་བཅས་ཀྱིས་དེ་སྦེ་ཚོར་ཡི་ཟེར་ཞུ་ནི་སྦེ། ལགས། ཏེ་ཨ་ནི་སྦེ་འབད་བ་ཅིན་འདི་དྲང་བདེན་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལ་ལུ་ཅིག་གིས་ཨ་ནི་སྦེ་འབད་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་བ་འདི་ཏེ་མ་འོངམ་ཅིན་སླབ་ནི་མིན་འདུག། འོངམ་ཅིན་ཏེ་རོགས་ཉིནམ་གཅིག་གི་ཏེ་ཀི་ལོ་མི་ཊར་10ཅིག་འབད་བའི་སྒང་ལས་ཏེ་རང་གི་རྒེད་འོག་གི་ཕྱི་ཁ་ལུ་ཏེ་ཐོན་འགྱོ་བའི་སྒང་ལས་ཐོབ་ལམ་ཡོད་ཟེར་མི་ཅིག་ཏེ་བཅའ་ཁྲིམས་ནང་ཚུད་དེ་འདུག། ཨ་ནི་ལྟར་དུ་སྦེ་ར་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་དྲང་བདེན་སྦེ་འགྱོ་ཚུགས་པའི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རེས་ཏེ་ད་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་ནང་ལུ་དེ་ནང་ལུ་གསུང་གྲོས་ཅིག་ག་ཅི་བྱུང་ཡི་ག་ཟེར་ཏེ་ང་བཅས་ར་ད་ལོ་ལྔའི་འཆར་གཞི་13པ་འདི་ད་དེ་ནང་ལུ་ད་ང་བཅས་ར་གི་ཕྱག་ལཱ་མཛད་ནི་གི་ད་དུང་ཁ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་ནང་ལུ་གསུང་གྲོས་ཅིག་གནང་སྟེ་ང་བཅས་ར་མ་དངུལ་གྱི་བགོ་བཀྲམ་གྱི་ཐད་ལུ་འབད་རུང་དེ་ཚུ་ཏེ་ག་དེ་སྦེ་ཏེ་ང་བཅས་ར་གཞུང་ལུ་ག་དེ་སྦེ་ར་ཕུལ་ཏེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་བ་ཅིན་ལགས། ལགས། ད་མ་པ་འཆར་གཞི་13པ་གི་ཐད་དུ་ལྷོད་ས་ལུ་འདི་ཏེ་ད་འཆར་གཞི་འདི་ཚུ་གཞུང་རོགས་གཞུང་གི་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་མ་བཏུབ་བཏུབ་སྦེ་བརྩམས། དེམ་སྦེ་སྦེ་སྦེ་ཏེ་ང་བཅས་ཀྱིས་ཏེ་ང་བཅས་ར་གི་རྫོང་ཁག་ཚོགས་འདུ་ནང་ཕུལ། རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་གནང་བ་སྤྲོད་དེ་གིས་སྦེ་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ཡང་ཏེ་ད་རུང་གཞུང་གི་བཀའ་རྒྱ་ནང་ལུ་ག་དེ་སྦེ་འདུག་གོ་ཟེར་བ་ཅིན་ཏེ་ང་བཅས་ར་ལས་སྣ་ཏེ་ཆུང་ཀུ་ཆུང་ཀུ་འདི་ཚུ་ག་ར་ཏེ་ང་བཅས་ར་གི་རྒེད་འོག་ནང་ལུ་བཙུགས་ཏེ་གིས་སྦེ་འབད་དགོ་ཟེར། དེ་དང་འདྲཝ་སྦེ་ཏེ་དེ་ལས་སྦོམ་ཡོད་པ་ཅིན་ཏེ་རྫོང་ཁག་གི་ནང་ལུ་བཙུགས་ཏེ་གིས་སྦེ། ད་དེ་ལས་སྦོམ་སྦེ་ཏེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་འཆར་གཞི་སྦེ་བཙུགས་ཟེར་ཏེ་ང་བཅས་འཆར་གཞི་ཁག་གསུམ་སྦེ་བཟོ་སྟེ་གིས་སྦེ་ཏེ་འདི་ཚུ་ག་ར་ཏེ་རང་རང་ས་གི་ཏེ་རྒེད་འོག་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་འདི་ཚུ་ག་ར་ཏེ་གཞུང་ལུ་ ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་རྒེད་འོག་ལ་ལུ་ད་ང་བཅས་ར་གི་ཏེ་སའི་གླིང་བཞི་ཏེ་དེ་ནང་ལུ་ཏེ་ལུ་ནག་ནང་བཟུམ་ཅིག་ནཱ་ལས་ཕར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ག་རི་ལམ་འདི་ཚུ་ཡང་མེདཔ་སྦེ་འབདཝ་ད་ལུ་ཏེ་ད་རིས་ས་གནས་གཞུང་གི་ནང་ལུ་དེ་བཟུམ་མའི་གི་ཏེ་ས་གནས་ད་ང་བཅས་ར་ལ་གོང་གསུམ་ནང་ལས་ཕར་ཏེ་སྡོད་མི་མི་སེར་འདི་ཚུ་གི་ཁ་ཐུག་ལས་དེ་ནང་ལུ་ཁོང་ར་གི་ཏེ་འཚོ་བ་འདི་ཚུ་ལེགས་ཤོམ་སྦེ་སྐྱོང་ནི་གི་དོན་ལས་ད་དེ་ནང་ལུ་གསུང་གྲོས་ཅིག་ག་དེ་སྦེ་གནང་སྟེ་གི་སྦེ་ཏེ་ཁོང་འདི་ཚུ་ལུ་སྤྱིར་བཏང་ཕན་པའི་གི་ད་རྒྱབ་སྐྱོར་གྱི་ཏེ་ཕྱག་ལཱ་འདི་ཚུ་འབད་རུང་གོང་འཕེལ་གྱི་ཕྱག་ལཱ་འདི་ཚུ་འབད་རུང་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ལགས། ད་མ་པ་ཏེ་སྤྱིར་བཏང་ཏེ་ང་བཅས་ར་ཏེ་ལ་གོང་གསུམ་ཟེརཝ་ད་ལུ་ཏེ་ང་བཅས་ཐིམ་ཕུག་རྫོང་ཁག་ནང་འབད་བ་ཅིན་ཏེ་སུ་ནཱ་རོ་གླིང་བཞི་ཏེ་དར་དཀར་ལ་རྒེད་འོག་བཞི་དེ་ཅིག་ཚུདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་དེ་ནང་ལུ་ཏེ་ད་གཙོ་བོ་འདི་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་མཆོག་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཏེ་དབྱར་རྩྭ་དགུན་འབུབ་འདི་འཐུ་ནི་གི་བཀའ་རྒྱ་གནང་སྦེ་འབད་ཞིནམ་ལས་ཏེ་ད་ཡང་མི་སེར་འདི་ཚུ་ལུ་འདི་ཏེ་ད་འཚོ་བ་སྐྱོང་ནི་གི་ཏེ་སྟབས་མ་བདེཝ་སྦོམ་ཅིག་ཏེ་མ་མཇལ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་ཏེ་དེ་ལས་བརྟེན་ཏེ་གི་སྦེ་ཏེ་ག་ར་ཏེ་སྟབས་བདེ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན། ཨིན་དེ་ར་འབད་ས་ཅིག་རུང་ད་རིས་སྡོད་པའི་གི་གནས་སྟངས་ནང་ལུ་འབདཝ་ད་ལུ་ཏེ་དུམ་གྲ་ཅིག་ཁོང་ལུ་ཡར་ལུ་ཏེ་ག་རི་གི་ལམ་འདི་ཚུ་མེད། དེ་ལས་ཏེ་ད་གློག་མེ་དང་འདི་ཚུ་འདི་ལྷོད་དེ་འདུག། ཏེ་འདི་དང་འདྲ་བའི་གི་ཏེ་བརྒྱུད་འཕྲིན་མོ་བཱའིལ་འདི་ཚུ་ཡང་ཏེ་ལྷོད་དེ་འདུག། ཏེ་ཨིན་དེ་ར་འབད་རུང་འདི་ཚུ་ཡང་སྐབས་སྐབས་རེ་ཏེ་གནམ་གཤིས་ལས་བརྟེན་ཏེ་གི་སྦེ་དུམ་གྲ་རེ་སྟབས་བདེཝ་མ་བདེཝ་གི་དཀའ་ངལ་འདི་ཚུ་ཡང་བྱུང་སྟེ་ར་འདུག། ད་ཁག་ཆེ་ཤོས་ཅིག་འདི་ཏེ་ཁོང་གི་མཐུན་རྐྱེན་འདི་ཚུ་ཏེ་སྟབས་བདེ་ཏོག་ཏོ་སྦེ་སྤྱོད་ནི་དང་ཏེ་མི་སེར་གྱི་སྟབས་བདེ་ཏོག་ཏོ་འདི་སེལ་དགོ་པ་ཅིན་ཏེ་ད་ཡང་ན་སྣུམ་འཁོར་གྱི་ལམ་འདི་ར་དགོཔ་ཁག་ཆེཝ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ཚུ་ཏེ་ད་རུང་ནཱ་རོ་རྒེད་འོག་ཚུན་ཚོད་འདི་ཏེ་སྣུམ་འཁོར་གྱི་ལམ་སེལ་ཏེ་གི་སྦེ་ར་ཡོད། ཨིན་རུང་ཏེ་ད་ནཱ་རོ་རྒེད་འོག་ལས་དུམ་གྲ་ཅིག་ཏེ་ཧ་ལམ་ཀི་ལོ་མི་ཊར་5་དེ་ཅིག་གི་ས་ཁར་ལུ་ཏེ་ལམ་ཅིག་སེལ་དཔ་འདྲཝ་ཅིག་འབད་བ་ཅིན་ཏེ་གླིང་བཞི་རྒེད་འོག་ལུ་ཡང་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ཏེ་ད་ལྟོ་གསུང་གྲོས་གནང་སྦེ་སྦེ་ཏེ་འདི་ཚུ་ཡང་ཞིབ་དཔྱད་རྐྱབ་པའི་སྒང་ར་ཡོད་ཟེར་ཞུ་ནི་སྦེ་ཨིན། ལགས། དེ་ལས་ད་མ་ད་སྤུ་ལས་ར་ག་རི་ལམ་ཏེ་སེལ་སའི་ས་གོ་མི་སེར་གྱི་ས་གོ་ནང་ལས་ཕར་འདི་ཏེ་ད་ང་བཅས་ར་རྟ་ལམ་དང་ཏེ་འདི་ཚུ་ཏེ་ལེགས་ཤོམ་སྦེ་ལེགས་བཅོས་འབད་དགོ་པའི་གི་ཏེ་འཆར་གཞི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁག་ཆེ་ཤོས་ཅིག་འདི་ཏེ་ད་ཡར་ལས་ཕར་ལྟ་བཤལ་གྱི་ས་གོ་གནམ་མེད་ས་མེད་ཡོདཔ་ལས་བརྟེན་ཏེ་གི་སྦེ་མ་འོངས་པ་ལུ་ལྟ་བཤལ་ལས་བརྟེན་ཏེ་གི་སྦེ་ཏེ་འོང་འབབ་བཟོ་ཚུགས་པའི་གི་ཐབས་ལམ་འདི་ཚུ་ཡང་ཏེ་ད་རིས་ང་བཅས་ར་ཏེ་རྫོང་ཁག་འདི་དང་འདྲཝ་སྦེ་ཏེ་ང་བཅས་ར་ཚོང་འབྲེལ་གྱི་འགོ་དཔོན་དེ་ལས་ས་གནས་གཞུང་ག་ར་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་འདི་ཚུ་འཆར་གཞི་ལེགས་ཤོམ་སྦེ་བརྩམས་ཏེ་གི་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཆ་འཇོག་གྲུབ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་འདི་ཏེ་ཁོང་ལུ་འོང་འབབ་ཏེ་དབྱར་རྩྭ་དགུན་འབུབ་ལས་བརྟེན་པའི་གི་འོང་འབབ་ལྟ་བཤལ་ལས་བརྟེན་པའི་གི་འོང་འབབ་འདི་ཚུ་ཏེ་བཟོ་ནི་གི་དོན་ལུ་ང་བཅས་ཏེ་ཐབས་ལམ་བཏོན་ཏེ་གི་སྦེ་གཞུང་ལུ་གྲོས་འབུལ་ཕུལ་ཏེ་ཡོད། ཏེ་གཞུང་གི་ཁ་ཐུག་ལས་འབད་རུང་ག་དེ་དྲག་དྲག་རྒྱབ་སྐྱོར་གནང་འོང་ཟེར་མནོ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་རྒེད་འོག་ལ་ལུ་ཅིག་ལགས། ད་ང་བཅས་ར་ཏེ་ལྕང་རྒེད་འོག་ལོ་ཀ་ཝང་རྒེད་འོག་འདི་ཚུ་ད་ཁྲོམ་གྱི་ད་ཉེ་འདབས་ལུ་སྦེ་ཏེ་རྒེད་འོག་གི་འདི་ནང་ལུ་ཕྱག་ལཱ་ཅིག་མཛད་ནི་ཟེརཝ་ད་ལུ་ད་ང་བཅས་ར་ད་རྒེད་འོག་གི་འོག་ལུ་ཨིན་ན་ད་ང་བཅས་ར་ཁྲོམ་གྱི་འོག་ལུ་ཚུདཔ་ཨིན་ན་འདི་ཚུ་ཡང་ཧིང་སངས་ས་ཅིག་མེད་པས། ད་ལུ་ད་དཔྱེ་བཟུམ་ཅིག་འབད་བ་ཅིན་ད་ང་བཅས་ར་ཀ་སྦི་ས་གི་ཏེ་ས་གོ་བཟུམ་ཅིག་འབད་བ་ཅིན་ད་ང་བཅས་ར་ས་གོ་འདི་རྒེད་འོག་གི་འོག་ལུ་སྦེ་དེ་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ང་བཅས་ར་ཁྱིམ་རྐྱབ་ནི་ཟེརཝ་ད་ཁྱིམ་རྐྱབ་མ་སྟེར། ཨ་ནི་བཟུམ་མའི་གི་དཀའ་ངལ་གྱི་ཐད་ལུ་ད་གསུང་གྲོས་ཅིག་ག་ཅི་གནང་དོ་ག་ཟེར་མི་ཅིག་ལགས། ད་མ་པ་ང་བཅས་ར་ཏེ་ཁྲོམ་སྡེ་དང་རྒེད་འོག་འདི་ཏེ་ས་མཚམས་དང་འདི་ཚུ་འདི་ཏེ་ད་ལྟོ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨིན་དེ་ར་འབད་རུང་ཏེ་ཁྲོམ་སྡེ་གི་རྩ་བར་ཡོད་མི་གི་ཏེ་རྒེད་འོག་ཆ་ཁྱབ་ལུ་འདི་ཏེ་དཀའ་ངལ་འདི་ཏེ་ཐོན་དང་ཐོན་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན། གཅིག་འདི་ག་ཅི་གི་དཀའ་ངལ་ཐོནམ་སྨོ་ཟེར་བ་ཅིན་ང་བཅས་ར་ཕྱགས་སྙིགས་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་གནམ་མེད་ས་མེད་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཁྲོམ་སྡེ་ནང་ལུ་མི་རློབས་ལེ་ཤ་ཡོད། འབད་བའི་སྒང་ལས་ཏེ་ཁྲོམ་སྡེ་ནང་གི་མི་འདི་ཚུ་ང་བཅས་རྒེད་འོག་ནང་ལས་ཕར་ལུ་ཏེ་འོང་མི་གི་སྐབས་ལུ་ཏེ་ཁོང་གི་ཕྱགས་སྙིགས་འདི་ཚུ་ཏེ་ཁྲོམ་གྱི་ཕྱགས་སྙིགས་འདི་ཚུ་འབག་སྟེ་གི་སྦེ་ང་བཅས་རའི་ས་གོ་འདི་ཚུ་ནང་ལས་ཕར་ལུ་བཀོ་བའི་གི་དཀའ་ངལ་འདི་སྦོམ་སྦེ་ར་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ད་ཀ་སྦི་ས་གི་ཐད་དུ་ལྷོད་ས་ལུ་འདི་ཏེ་འདི་ད་ལྟོ་ཁྲོམ་སྡེ་གི་འོག་ལུ་ཏེ་བཙུགས་ཏེ་གི་སྦེ་ཏེ་སྟབས་བདེཝ་མ་བདེཝ་ཐོན་ཐོནམ་མེན་ཟེར་ཞུ་ནི་སྦེ་ཨིན་ལགས། ལགས། རྩ་བ་ར་ང་བཅས་ར་ཡར་གྱི་འདི་ཏེ་ད་ཁྲོམ་ཆགས་ནི་གི་ཏེ་ལམ་ལུགས་ཅིག་ཏེ་ང་བཅས་ར་རྒེད་འོག་གི་ཁྲོམ་སྦེ་ཏེ་ཆགས་ནི་གི་ལམ་ལུགས་ཅིག་སྔོན་མ་ལས་ར་བཟོ་དཔ་ལས་བརྟེན་ཏེ་ད་ལྟོ་ཨ་ནི་ཁྲོམ་གྱི་འཆར་གཞི་འདི་ཏེ་ལེགས་ཤོམ་སྦེ་ལྟ་ས་བཀལ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ད་ཡར་ལུ་ཁྱིམ་ཡང་རྐྱབ་མ་སྟེར། ཏེ་ས་ཆ་ཡང་ཏེ་ཁྲམ་ཡང་སྤོ་མ་སྟེར་བར་ཏེ་ད་དཀའ་ངལ་ཐོན་ཏེ་གི་སྦེ་ར་ཧ་ལམ་ཏེ་ལོ་15 16འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ལོ་གཅིག་གཉིས་ལོ་གསུམ་ལོ་ལྔ་དེ་ཅིག་ཨིན་པ་ཅིན་ད་བཏུབ་པས་ལགས། དེ་འབདཝ་ད་ལུ་ལོ་10 15ད་ལོ་20ལངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་དུས་ཚོད་འདི་ཨ་ནི་སྦེ་ར་བཞག་པ་ཅིན་ གོང་འཕེལ་ཅིག་ག་དེ་སྦེ་འགྱོ་ཚུགས་ག་ཟེར། ཡང་གཞུང་གི་ཁ་ཐུག་ལས་འབད་རུང་ཧིང་སངས་ས་ཅིག་འདི་ནང་ལུ་མེད། ཡང་ཏེ་ང་བཅས་ར་ཏེ་རྒེད་འོག་གི་ཁ་ཐུག་ལས་ཏེ་བརྒྱུད་དེ་གིས་སྦེ་ཏེ་རྫོང་ཁག་ཚོགས་འདུ་ནང་ལུ་འབད་རུང་གསུང་གྲོས་ཅིག་ད་ཧིང་སངས་ས་སྦེ་འདི་ག་དེ་སྦེ་ཅིག་གནང་དོ་ག་ཟེར་མི་ཅིག་ལགས། ད་དྲན་སྐུལ་ཕུལ་ནི་གི་ཏེ་འགན་ཁུར་འདི་ཏེ་རྫོང་ཁག་ཚོགས་འདུ་ལུ་ཕོགཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས། ད་འདི་ཏེ་ད་ང་བཅས་འདས་པའི་གི་རྫོང་ཁག་ཚོགས་འདུ་མ་ཧེ་ཟེརཝ་ཅིག་ནང་ལུ་གསུང་གྲོས་གནང་སྟེ་གིས་སྦེ་ཏེ་ད་ཡར་གྱི་ཁྲོམ་འདི་ཏེ་བཟོ་ནི་ཨིན་པ་ཅིན་ཏན་ཏན་བཟོ་དགོཔ་འདི་ཁག་ཆེ། ད་ཡར་གྱི་མི་སེར་འདི་ཚུ་ཏེ་ཁྱིམ་རྐྱབ་ནི་འབད་རུང་ཏེ་ཤིང་ཆ་ནང་ང་ག་ར་རུལ་ཏེ་སྟབས་མ་བདེཝ་སྦོམ་མ་ནི་སྦེ་ཐོན་ཏེ་ཡོད་ཟེར། ད་འདི་ཁྲོམ་འདི་ཏེ་ག་དེ་མགྱོགས་མགྱོགས་ཅིག་བཟོ་དགོ་པས་ཟེར་ཏེ་ང་བཅས་ཀྱིས་འདས་པའི་གི་གཞུང་ལུ་ཡང་ཞུ་བ་ཕུལ། འདས་པའི་གཞུང་གི་ཁ་ཐུག་ལས་ཏེ་ཞིབ་དཔྱད་རྐྱབ་སྟེ་གིས་སྦེ་ར་ཏེ་འབད་དོ་ཟེར་གསུང་གྲོས་མང་རབས་ཅིག་གནང་སྟེ་ར་འབད་རུང་ད་ལྟོ་ཡང་ཏེ་དག་ས་བཀལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ཨིན་རུང་ཏེ་ད་ད་རེས་ཀྱི་གཞུང་གི་སྐབས་ལུ་ཡང་ཏེ་ཁ་ཙ་ཁ་ཉིནམ་ཅིག་ཁར་ཡང་ཏེ་ཁོང་ར་ཡར་ཞལ་འཛོམས་གནང་ཡི་ཟེར་ཨིན་པས། དོ་རུང་ལོག་སྟེ་ར་ཏེ་ད་རེས་ནངས་པ་ཕྲན་འགྱོ་ར་ཞལ་འཛོམས་གནང་སྦེ་སྦེ་ཏེ་ག་དེ་དྲག་དྲག་ཏེ་མགྱོགས་པ་ར་འབད་ཚུགས་ནི་གི་དོན་ལུ་ཏེ་ག་དེ་མགྱོགས་མགྱོགས་འབད་གེ་ཟེར་བའི་གི་ཏེ་ལན་གསལ་འདི་ཚུ་ཐོབ་ཅི། ལགས། ཏེ་ད་ནམ་མཇུག་བསྡུ་འོང་ག་ནམ་འབད་འོང་ག་འདི་ཏེ་ང་རའི་ཁ་ཐུག་ལས་ཞུ་ནི་མེད་ལགས། ཏེ་མ་གཞི་མི་སེར་ལུ་འདི་སྟབས་མ་བདེཝ་སྦོམ་སྦེ་ར་ཡོད། ཏེ་ཡར་ལུ་ཏེ་ག་ཅི་གི་ཐད་ལས་ར་འབད་རུང་ཏེ་ཡང་ན་ཁྱིམ་རྐྱབ་མ་སྟེར། ཡང་ན་ཏེ་ས་ཆ་འདི་ཚུ་ཁྲམ་སྤོ་ནི་གི་ནང་ལུ་སྟབས་མ་བདེཝ་ཐོན་སྦེ་སྦེ་ཏེ་གནམ་མེད་ས་མེད་སྟབས་མ་བདེ་ག་ག་སྦེ་ར་ཡོད། ཏེ་འདི་ཅིག་ཏེ་ད་ག་དེ་མགྱོགས་མགྱོགས་ཅིག་སྦེ་ར་ཏེ་གཞུང་གི་ཁ་ཐུག་ལས་འདི་ཚུ་ཆ་འཇོག་གྲུབ་གནང་འོང་ཟེར་མནོ་ནི་གི་ང་བཅས་ཁ་ཐུག་ལས་རེ་བ་ཡོད། ཏེ་ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་འདི་ཡང་བསྐྱར་དུ་ཏེ་གཞུང་ལུ་ཞུ་བ་ཕུལ་ཕུལ་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ས་གནས་གཞུང་གི་བཅའ་ཁྲིམས་ད་ང་བཅས་ར་2009ཅན་མ་འདི་ཏེ་གནམ་ལོ་སྤྱི་ལོ་2014ལུ་འདི་འཕྲི་སྣོན་མཛད་དེ་གིས་སྦེ་ད་འདི་ནང་ལུ་འཕྲི་སྣོན་མཛད་པའི་སྐབས་ལུ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་རྒེད་འོག་ནང་ལས་ཕར་འབད་དེ་འབད་ཞུ་རུང་ད་འདི་ནང་ལུ་རྩིས་འཛིན་པ་དང་ཏེ་བཟོ་རིག་པ་འདི་ཚུ་ཡང་ཏེ་དེ་སྦེ་བྱིན་ནི་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ད་རེས་རྒེད་འོག་ནང་ལས་ཕར་གནས་སྟངས་ཅིག་ག་དེ་སྦེ་ཡོད་ག་འདི་ཚུ་ཐོབ་སྟེ་ཡོད་ག་མེད་ག་དེ་གིས་དེ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་དཀའ་ངལ་གདོང་ལེན་འདྲཝ་ག་ཅི་ར་བྱུང་དོ་ག་ཟེར་མི་ཅིག་ལགས། ལགས། ད་མ་པ་ཏེ་ང་བཅས་ར་ཏེ་ད་རྫོང་ཁག་གཞན་ཁ་ལས་ཕར་འདི་ཏེ་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ང་བཅས་ཀྱིས་ལེ་ཤ་ཅིག་ར་གོཝ་མས་ལགས། ལགས། ང་བཅས་ཐིམ་ཕུག་རྫོང་ཁག་ནང་འབད་བ་ཅིན་ཏེ་དེ་གི་དཀའ་ངལ་འདི་མ་པ་ཨ་ཙི་རེ་འདི་ཡོད་ཟེར་ཞུ་ནི་སྦེ། ཡོད་དགོ་མི་འདི་ཏེ་ན་ཧིང་དང་གཞེས་ཧིང་གི་ནང་ལས་ཕར་འབདཝ་ད་ཏེ་རོགས་གཞུང་གཡོགཔ་འདི་ཚུ་མང་ཆེ་ཤོས་ཅིག་དགོངསམ་ཞུ་སྦེ་སྦེ་ཏེ་རོགས་ཨོསི་ཊྲེ་ལི་ཡ་འགྱོ་ཡི་ལོ་ག་ཏེ་འགྱོ་ཡི་ལོ་ཟེར་འགྱོ་སྦེ་སྦེ་སྒང་ལས་ཏེ་ང་བཅས་རྫོང་ཁག་ནང་གི་ཏེ་མི་རློབས་འདི་གནམ་མེད་ས་མེད་ཏེ་ཉུངམ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་གྱིས་ཏེ་ཞབས་ཏོག་ཕུལ་ནི་གི་ནང་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ད་རེས་ནངས་པ་འབད་སྒང་ལས་ཏེ་ལོག་སྟེ་ར་ཏེ་ད་གསར་བསྐོ་འབད་དེ་གིས་སྦེ་འབད་དེ་ཏེ་ཨ་ནི་འདི་ཏེ་ད་འཕྲོ་མཐུད་དེ་ར་ཏེ་ཨ་ནི་སྦེ་གསར་བསྐོ་འབད་དེ་གིས་སྦེ་ཏེ་གཅིག་འཇོན་གཅིག་གི་ཚབ་མ་གཉིས་འཇོན་གཉིས་ཀྱི་ཚབ་མ་འདི་ཤ་ར་ར་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཐིམ་ཕུག་རྫོང་ཁག་ལུ་འདི་གནམ་མེད་ས་མེད་སྟབས་མ་བདེཝ་ཅིག་མི་འབྱུང་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ཁག་ཆེ་ཤོས་འདི་ང་བཅས་ཀྱི་རྒེད་འོག་ནང་ལུ་ཕྱག་ལཱ་གནང་ནི་གི་ནང་ལུ་ཏེ་བཟོ་རིག་པ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་བཟོ་རིག་པ་འདི་ཨིན་ཅི་མིན་ཅི་ཏེ་ལངམ་སྦེ་ར་བཏང་དགོཔ་འདི་ཁག་ཆེ། ད་གཞན་རྣམས་ཏེ་རྩིས་འཛིན་པ་གི་ཐད་དུ་ལྷོད་ས་ལུ་འདི་ཏེ་ད་ཉེ་འདབས་ཀྱི་ཏེ་རྫོང་ཁག་ནང་གི་རྒེད་འོག་ཨིན་པ་ཅིན་འདི་ཏེ་དུམ་གྲ་རེ་ཏེ་མཉམ་སྡེབ་སྦེ་འབད་དེ་འབད་ས་ཅིག་ར་སྟབས་མ་བདེཝ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཁག་ཆེ་ཤོས་ཅིག་འདི་ང་བཅས་ཏེ་ད་ལ་གུང་གསུམ་ལུ་འབད་བ་ཅིན་སྒོ་ནོར་གྱི་གཅིག་བཟོ་རིག་པ་གི་གཉིསཔ་འདི་ལགས། ངེས་པར་དུ་ཏེ་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་འདི་ཏེ་འཕྲོ་མཐུད་དེ་ར་ད་རེས་བཟུམ་སྦེ་ཏེ་གསར་བསྐོ་འབད་དེ་གིས་སྦེ་ཏེ་འཛུལ་ཞུགས་འབད་དེ་གིས་སྦེ་འདི་གི་དཀའ་ངལ་འདི་སེལ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རེས་ང་བཅས་ར་དང་ཞག་ཁམས་ཅིག་ཁར་ལུ་ཏེ་ཕར་གཞལམ་སྒང་རྫོང་ཁག་ནང་ལུ་ཏེ་ང་བཅས་ར་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་གསུང་གྲོས་ཅིག་ག་ཅི་བྱུངམ་སྨོ་ཟེར་བ་ཅིན་འདི་གནས་ཚད་ནང་ལས་ཕར་ཡང་ཐོན་ཏེ་གིས་སྦེ་ཡོད་ལགས། ད་ང་བཅས་ར་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་གཞན་སྡེ་བཞི་གིས་འབད་བ་ཅིན་འདི་ཚུ་དབང་ཚད་འདི་ཏེ་ང་བཅས་ར་ས་གནས་གཞུང་གི་ཏེ་འགོ་ཁྲིདཔ་འདི་ཚུ་ལུ་ཁྲི་འཛིན་འདི་ཚུ་ལུ་ཡོདཔ་ཨིན་མས། ཨིན་རུང་ད་རེས་འདི་ནང་ལུ་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་ད་གཞུང་གིས་ང་བཅས་ར་རྫོང་ཁག་ནང་ལས་ཕར་ཡོད་མི་གི་འགོ་དཔོན་འདི་ཚུ་གིས་སྦེ་འདི་ནང་ལུ་ཐག་བཅད་དེ་གིས་སྦེ་ཟེར་བའི་གི་ལོ་རྒྱུས་འདི་ཚུ་ཡང་དེ་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རེས་ང་བཅས་ར་ནཱ་ཏེ་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ས་གནས་གཞུང་གི་ནང་ལས་ཕར་གནས་ཚད་ནང་ལུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འདི་ཚུ་དེ་སྦེ་ར་འགྱོ་དོ་ག། ཡང་ཅིན་ཏེ་ང་བཅས་ར་གི་འདི་ནང་ལུ་ས་གནས་གཞུང་གི་བཅའ་ཁྲིམས་ནང་ལུ་ཏེ་རང་རང་སོ་སོ་གི་འགན་ཁུར་དང་འདི་ཚུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་བཀོད་དེ་གིས་སྦེ་འདུག་ལགས། འདི་དང་འཁྲིལ་ཏེ་གིས་སྦེ་ར་མཛད་དོ་ག་ཟེར་མི་ཅིག་ལགས། ས་གནས་གཞུང་གི་ཁ་ཐུག་ལས། ལགས། ད་འདི་གི་ཐད་དུ་ལྷོད་ས་ལུ་ཏེ་གཙོ་བོ་འདི་ཏེ་རང་རང་ས་གི་ལཱ་འབད་ཐངས་ལུ་རག་ལས་དགོ་ཟེར་ཞུ་ནི་ལགས། ད་མ་གཞི་ཏེ་རང་རང་སོ་སོ་གི་འགན་ཁུར་དང་འགན་འཁྲི་འདི་ཏེ་ཧིང་སངས་ས་སྦེ་བཅའ་ཁྲིམས་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། ཨིནམ་ད་ལུ་ཏེ་ད་ང་བཅས་ར་ལཱ་འབད་བའི་གི་གནས་སྟངས་ནང་ལུ་ཏེ་རྫོང་ཁག་དང་རྒེད་འོག་གི་བར་ན་ལུ་ཏེ་སྟབས་བདེཝ་མ་བདེཝ་ཐོན་མི་འདི་ཏེ་འདི་ཡང་ན་ཅིག་རྫོང་ཁག་གི་ཁ་ཐུག་ལས་འཐུས་ཤོརཝ་མེན་ན་ཟེར་ཞུ་ནི་སྦེ་ཨིན་ལགས། ཡང་ན་ཅིག་ཏེ་རྒེད་འོག་གི་ཁ་ཐུག་ལས་འཐུས་ཤོརཝ་མེན་ན་ཟེར་བའི་གི་ དོགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་རྩ་བ་ར་ག་ཅི་སྨོ་ཟེར་སླབ་ལཱ་ག་ཅི་ར་འབད་དེ་འབད་ས་ཅིག་རུང་མཐུན་འབྲེལ་དང་ཏེ་བརྟུལ་ཞུགས་ཀྱི་ཐོག་ལས་སྦེ་ཕྱག་ལཱ་གནང་ནི་འདི་གནམ་མེད་ས་མེད་ཁག་ཆེ་ལགས། ལགས། ཏེ་འདི་རང་ས་གནས་གཞུང་གིས་ང་ས་གནས་གཞུང་ཨིན་ཟེར་སྡོད། རྫོང་ཁག་གིས་ང་རྫོང་ཁག་ཨིན་ཟེར་སྡོད་སྦེ་འབད་བ་ཅིན་ཏེ་ལཱ་འདི་གཅིག་ཁར་འགྱོ་བཏུབ་པ་ལུ་འདི་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་འབད་ནི་འདི་གིས་ར་ཏེ་ང་བཅས་ར་ཏེ་ད་ལྟོ་ནཱ་ལས་གསུངས་མི་གི་ཏེ་དངུལ་འབྲེལ་གྱི་ལམ་ལུགས་འདི་ཚུ་ཏེ་ཧིང་སངས་ས་སྦེ་ཏེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྫོང་ཁག་གི་ནང་ལུ་ཚོགས་ཆུང་འདི་ཚུ་གཞི་བཙུགས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ཚོགས་ཆུང་གི་འཐུས་མི་གི་ནང་ལུ་ཏེ་ས་གནས་གཞུང་གི་ཡང་ན་རྒཔོ་ཡང་ན་ཁྲི་འཛིན་འདི་ངེས་པར་དུ་བཅའ་མར་གཏོགས་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་བཅའ་མར་གཏོགས་སྦེ་འབད་ད་པ་ཅིན་རྫོང་ཁག་ནང་ལྷོད་པའི་གི་མ་དངུལ་འདི་ག་ཏེ་ག་ཏེ་བཏང་དོ་ག་དེ་གི་དབྱེ་ཞིབ་རྐྱབ་ནི་གི་འགན་ཁུར་འདི་ཏེ་རྫོང་ཁག་ཚོགས་འདུ་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། དེ་དང་འདྲཝ་སྦེ་རྒེད་འོག་གི་ནང་ལུ་ཏེ་ཁྱད་རིག་གི་སྟབས་བདེཝ་མ་བདེཝ་གི་ཏེ་འཐུས་ཤོར་འགན་ཤོར་རེ་བྱུང་པ་ཅིན་དེ་གི་ལྟ་རྟོག་འབད་ནི་གི་འགན་ཁུར་འདི་རྫོང་ཁག་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་རྩ་བ་ར་ང་བཅས་ར་ཨ་ནི་ཚོགས་ཆུང་འདི་གཞི་བཙུགས་འབད་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་ཚོགས་ཆུང་གི་འཐུས་མི་གི་ནང་ལུ་ཏེ་རུང་ས་གནས་གཞུང་གི་འཐུས་མི་འདི་ཚུ་བཙུགས་སྦེ་ཕྱག་ལཱ་གནང་པ་ཅིན་ཏེ་ཨ་ནི་བཟུམ་མའི་གི་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འདི་ཚུ་འདི་ང་བཅས་ར་རྫོང་ཁག་དང་རྫོང་ཁག་ཏེ་མི་འདྲ་བས་ལགས། ཨ་ནི་འདི་ལ་ལུ་ཅིག་ཏེ་འདི་རྫོང་ཁག་ནང་ལུ་ཏེ་རྫོང་བདག་གིས་འབད་བ་ཅིན་ང་རྫོང་བདག་ཨིན་ཟེར་བའི་གི་ཏེ་མནོ་བསམ་ཅིག་བཏང་། རྒེད་འོག་ནང་ཁྲི་འཛིན་གྱིས་འབདན་ང་རྫོང་ཁག་ཚོགས་འདུ་གི་ཁྲི་འཛིན་ཨིན་ཟེར་བའི་གི་མནོ་བསམ་ཅིག་བཏང་། ཏེ་འགོ་དཔོན་གྱིས་འབད་བ་ཅིན་ང་ཏེ་རྫོང་ཁག་འདི་ནང་གི་འགོ་དཔོན་ཨིན་ཟེར་ཏེ་འདི་དེ་ར་གི་ཏེ་མནོ་བསམ་ཅིག་བཏང་། རྒེད་འོག་གིས་འབད་བ་ཅིན་ང་རྒེད་འོག་འདི་ནང་གི་རྒཔོ་ཨིན་ཟེར་ང་ལས་ལྷགཔ་ག་མེད་ཟེར་བའི་གི་ཨ་ནི་བཟུམ་མའི་གི་མནོ་བསམ་བཏང་མི་ཏེ་མི་ལེ་ཤ་འཛོམས་ད་ར་སྟབས་མ་བདེཝ་འདི་དེ་ལས་བརྟེན་ཏེ་བྱུང་མི་ཟེར་ཞུ་ནི་སྦེ་ཨིན་ལགས། དེ་རྩ་བ་ར་ག་ཅི་སྨོ་ཟེར་སླབ་ད་ད་རིས་ནངས་པ་འདི་ཏེ་ང་ར་ཁ་ཐུག་ལས་འབད་བ་ཅིན་གནས་སྟངས་དེ་བཟུམ་ཅིག་འགྱོ་དགོཔ་འདི་མ་མཇལ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཏེ་དུམ་གྲ་རེ་ང་བཅས་ར་མི་ནོར་རེ་མི་གཅིག་བྱ་སྤུ་རེ་མི་གཅིག་ཟེར་བའི་ཏེ་འདི་མི་གི་མནོ་བསམ་བཏང་ཐངས་དང་རང་རང་སོ་གི་ལཱ་འབད་ཐངས་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་འགྱོཝ་མེན་ན་ཟེར་བའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཁག་ཆེ་ཤོས་ཅིག་འདི་ང་བཅས་ར་ཏེ་རྒེད་འོག་ནང་ལུ་ཨ་ནི་ཚོགས་ཆུང་འདི་གཞི་བཙུགས་འབད་ར་འབད་དགོ་ལགས། ཨ་ནི་འབད་ད་པ་ཅིན་ཏེ་དྭངས་གསལ་སྦེ་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་ང་བཅས་ར་ད་རིས་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་འདི་ཚོགས་སྡེ་ཏེ་ཡོད་པ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་གསུང་གྲོས་འདི་ཚུ་ག་ཅི་ར་གནང་ཡི་ག་གྲོས་གཞི་འདི་ཚུ་ག་ཅི་ར་ཕུལ་ཡི་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཐིམ་ཕུག་བསམ་གཏན་གླིང་ལྟེ་ལས་ཕུངམ་ཅིག་ཐོབ་ཡོདཔ་ད་དེའི་སྒང་ཚེ་འདས་ཁོ་ར་འཁྱེན་ཆ་གནགཔོ་དང་དོམ་ཧེམ་དེ་ལས་ཨོམ་སོ་དཀརཔོ་གྱོན་ཏེ་འདུག་ཟེར་མས། དེ་འབདཝ་ལས་གོང་གི་གནས་ཚུལ་དང་འབྲེལ་བའི་སྐོར་ལོ་རྒྱུས་རེ་གོ་བ་ཅིན་བྱང་ཐིམ་ཕུག་འགག་སྡེ་དང་གཅིག་ཁར་365582དང་ཡང་ན་ཨོ་སི་དང་གཅིག་ཁར་17651765གི་ནང་ལུ་འབྲེལ་བ་འཐབ་གནང་ཟེར་མས། ལུས་ཀྱི་བདེ་ཐབས་དང་སེམས་ཀྱི་བདེ་ཐབས་གཉིསཔོ་འདི་གཙོ་བོ་ར་མི་ཚེ་འཚོ་སྐྱོང་འཐབ་ཐངས་ལུ་རག་ལསཔ་ཨིན། དེ་ཡང་ཚད་དང་ལྡན་པའི་བཞེས་སྒོ་བཟའ་ནི། ཉིན་ལྟར་ལུས་སྦྱོང་འབད་ནི། གཉིད་ལེགས་ཤོམ་སྦེ་ཁུག་ནི་དང་སེམས་ཁམས་བདེ་ཏོག་ཏོ་སྦེ་བཞག་ནི་ཚུ་ཨིན། རྒྱལ་སྤྱིའི་གནས་ཚད་ནང་ལུ་ཀོ་བིཌ་ཀྱི་ནད་ཡམས་ཀྱི་རིགས་གསརཔ་ཐོན་པའི་དུས་ལུ་ཉེན་ཚབས་བཀག་ནི་གདོང་ལེན་འབད་ནིའི་དོན་ལུ་སྨན་ཁབ་རྐྱབ་ནི་ཚུ་མེད་ཐབས་མེདཔ་ཅིག་ཨིན། བཞེས་སྒོའི་འཕྲོད་བསྟེན་ལེགས་ཤོམ་དཔེར་ན་འབྲུ་སྣ་ཚོད་བསྲེ་སྣ་ཚོགས་ཟས་བཅུད་ཡོད་པའི་རིགས་དང་ཤིང་འབྲས་ཚུ་བཟའ་བ་ཅིན་འབུ་ནད་ལས་བཀག་འཛིན་འབད་དེ་གཟུགས་ཁམས་སྒྲིང་སྒྲིང་བཞག་ཚུགས། ཧུམ་དང་གུ་རམ་ཡོད་པའི་སྨན་རྫས་ཅན་གྱི་བཞེས་སྒོའི་རིགས་ཚུ་ལས་ག་དེ་དྲག་དྲག་འཛེམ་དགོ། རང་གི་གཟུགས་ཁམས་བདེ་ཏོག་ཏོ་དང་སྒྲིང་སྒྲིང་སྦེ་བཞག་ནིའི་ཐབས་ལམ་ཅིག་ཉིན་ལྟར་ལུས་སྦྱོང་འབད་ནི་འདི་ཨིན། ཉིནམ་གཅིག་གི་ནང་ཉུང་མཐའ་སྐར་མ་60གི་རིང་ལུས་སྦྱོང་འབད་དགོཔ་ཁག་ཆེ། ཉིན་ལྟར་གྱི་ལུས་སྦྱོང་ཅོག་འཐདཔ་སྦེ་གཉིད་ལེགས་ཤོམ་སྦེ་ཁུག་ནི་འདི་ཡང་ལུས་སེམས་བདེ་ཏོག་ཏོ་སྦེ་བཞག་ནིའི་ཐབས་ཤེས་གཙོ་བོ་ཅིག་ཨིན། ལོ་ན་སྨིན་པའི་མི་ཚུ་གིས་ཉུང་མཐའ་ཆུ་ཚོད་7རེ་ཉལ་བ་ཅིན་ལེགས་ཤོམ་ཨིནམ་སྦེ་མཁས་མཆོག་ཚུ་གིས་བསླབ་སྟོན་འབདཝ་ཨིན་པས། གཟུགས་ཁམས་བདེ་ཏོག་ཏོ་སྦེ་བཞག་དགོ་དོ་བཟུམ་སྦེ་སེམས་ཁམས་ཡང་བདེ་ཏོག་ཏོ་སྦེ་བཞག་དགོཔ་ཁག་ཆེ་ཏོག་ཏོ་ཨིན། སེམས་ཁམས་བདེ་ཏོག་ཏོ་སྦེ་བཞག་ཐབས་ལུ་སྒོམ་དང་ཡོ་ག་སྦྱང་ནི། རང་བཞིན་གནས་སྟངས་གང་དང་ལ་གཞས་རྐྱབ་ནི། དཔེ་དེབ་ལྷག་ནི་དང་སེམས་ལུ་ཞི་བདེ་སྤྲོད་ཚུགས་པའི་མཉེན་ཆས་རིགས་ཚུ་ཉན་ནི་ཚུ་ཡང་ཁག་ཆེ་ཏོག་ཏོ་ཨིན། དེང་སང་ཀོ་བིཌ་བཟུམ་གྱི་ནད་ཡམས་ཐོན་པའི་དུས་ལུ་ལུས་དང་སེམས་གཉིས་བདེ་ཏོག་ཏོ་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ། ཀོ་བིཌ་ཀྱི་ཁབ་རྐྱབ་ནི་འདི་ཡང་ནད་ཡམས་བཀག་ཐབས་ཀྱི་དོན་ལུ་ཁག་ཆེ། ནད་ཡམས་སྔོན་འགོག་འདི་ཁག་ཆེཝ་ལས་བརྟེན་མི་མང་གིས་གསོ་བའི་བསླབ་སྟོན་དཔེར་ན་རང་གི་ལགཔ་འཕྲལ་འཕྲལ་ལག་ལེབ་བཏབ་སྟེ་འཁྱུ་ནི། ལྷབ་བརྩི་ནི་དང་གློ་ཁོག་གི་སྐབས་ལུ་ཁ་བསུབ་ནི། མི་འཛོམས་སར་ཁ་རས་སྤུབ་ནི། ཚ་ཁྲིམས་ཀྱི་དུས་ལུ་མི་དང་ས་སྟོང་བཞག་ནི། འཕྲལ་འཕྲལ་ར་རང་གི་ལགཔ་རེག་དགོ་པའི་ཁྱིམ་དང་ཡིག་ཚང་གི་ས་གོ་ཚུ་ཧིང་སངས་ས་སྦེ་ཕྱགས་བཞག་དགོཔ་ཚུ་ཁག་ཆེ། ཉིན་ལྟར་བཞིན་དེ་བཟུམ་མའི་གོམས་འདྲིས་ལེགས་ཤོམ་ཚུ་ལས་བརྟེན་ཏེ་དང་པ་ནད་གཞི་བཀག་ཚུགས་ནི་དང་ གཉིས་པ་ལུས་སེམས་བདེ་ཏོག་ཏོ་སྦེ་བཞག་ཚུགས། དེ་འབདཝ་ལས་ཉིནམ་ཨ་རྟག་ར་རང་གི་གསོ་བའི་འཕྲོད་བསྟེན་ལེགས་ཤོམ་བཟོ་ནི་འདི་གདམ་ཁ་མཛད་གནང་། རང་གཞུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་23ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་འདི་མི་དབང་འབྲུག་རྒྱལ་བཞི་པ་ཁྲི་མངའ་གསོལ་མཛད་པའི་དུས་སྟོན་དང་འབྲེལ་སྤྱི་ཟླ་6པའི་སྤྱི་ཚེས་2ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་5པའི་སྤྱི་ཚེས་16གི་ནང་འཁོད་ཡོངས་འབྲེལ་འཆར་སྒོ་cnr.edu.bt དང་ཡང་ན་ཕེསི་བུཀ་པེཇ་གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྒྲུབ་ཆུ་བཟང་མོ་དང་གཅིག་ཁར་17862636དང་ dzangmo.cnr@rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་4པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཆེན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་གྱངས་ཁ་15རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274དང་17613901ཡང་ན་གློག་འཕྲིན་ཁ་བྱང་booking@tigtat.com དང་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལགས། ཝའི་ཟ་ལགས། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཇུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཇུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གཙོ་དོན། ཕྱིའི་མ་རྩ་གཞི་བཙུགས་ནང་ལུ་དངུལ་ཀྲམ་ཐེར་འབུམ་500བཟོ་ནི་གི་དོན་ལས་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019ཅན་མ་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལས་ཐོན་མི་སྒྱུ་རྩལ་དང་ལག་བཟོ་དེ་ཚུ་ནང་འཁོད་ཀྱི་ཨིནམ་སྦེ་ཤེས་ནི་གི་དོན་ལུ་ཀྲཱཕཊ་བྷུ་ཊཱན་ཟེར་མི་ལས་སྟེགས་དེ་སྒོ་འབྱེད་འབད་ནུག། བང་ལ་དེཤ་ལུ་དྲོད་ཤུགས་ཀྱི་ཚད་གཞི་དེ་ཡར་སེང་སོང་ཡོད་མི་ལུ་བརྟེན་སློབ་གྲྭ་ཚུ་སྒོ་བསྡམ་བཞག་དགོཔ་ཐོན་མི་དེ་གིས་སློབ་ཕྲུག་ས་ཡ་33དེ་ཅིག་སློབ་གྲྭ་ནང་འགྱོ་མ་ཚུགས་པར་འདུག། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གིས་ཕྱིའི་མ་རྩ་གཞི་བཙུགས་ནང་ལུ་དངུལ་ཀྲམ་ཐེར་འབུམ་500བཟོ་ནི་གི་དམིགས་གཏད་བསྐྱེད་མི་དེ་འགྲུབ་ཚུགས་ནི་གི་དོན་ལས་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019ཅན་མ་དེ་བསྐྱར་ཞིབ་འབད་བའི་བསྒང་ར་འདུག། ཏེ་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གསུངས་མི་ནང་ལུ་དམིགས་གཏད་དེ་ཧེ་མ་གི་གཞུང་གིས་དངུལ་ཀྲམ་ཐེར་འབུམ་100བསྐྱེད་མི་ལས་བསྐྱར་ཞིབ་འབད་ཡི་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གསུངས་མི་ནང་བསྐྱར་ཞིབ་འབད་དེ་ཡོད་མི་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་དེ་ལྷན་རྒྱས་གཞུང་ཚོགས་ལུ་མ་ཕུལ་བའི་ཧེ་མ་སྒེར་སྡེ་ཚུ་དང་ཕྱད་དེ་སྦེ་བསྟུན་གྲོས་འབད་འོང་ཟེར་ཨིན་མས། ད་རུང་སྲིད་བྱུས་དེ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་མ་གནང་བའི་ཧེ་མ་བློན་ཆེན་གྱིས་འགོ་ཁྲིད་འབད་དེ་ཡོད་མི་དཔལ་འབྱོར་གོང་འཕེལ་བཀོད་ཚོགས་ཀྱིས་ཡང་གཟིགས་ཞིབ་གནང་ནི་ཨིན་མས། དེ་བཟུམ་སྦེ་བློན་པོ་གིས་གསུངས་མི་ནང་བསྐྱར་ཞིབ་འབད་དེ་ཡོད་མི་སྲིད་བྱུས་དེ་གིས་ཕྱིའི་དངུལ་བརྗེ་སོར་དང་དངུལ་སྤྲོད་ལེན་གྱི་ལམ་ལུགས་དེ་ལས་ཕྱི་མི་ནང་བཅུག་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ཡང་སེལ་ཚུགས་ཟེར་ཨིན་མས། དེ་དང་གཅིག་ཁར་ཕྱིའི་མ་རྩ་གཞི་བཙུགས་ནང་ལུ་གཙོ་རིམ་བཟུང་མི་ལས་སྡེ་ཚུ་ཡང་བསྐྱར་ཞིབ་འབད་བའི་བསྒང་ར་འདུག། Currently, our FDI is mostly in agro-based. ད་རེས་ཕྱིའི་མ་རྩ་གཞི་བཙུགས་འདི་སོ་ནམ་དང་ནགས་ཚལ་ཤེས་རིག་དང་སྦྱོང་བརྡར་བརྡ་དོན་འཕྲུལ་རིག་གི་ཞབས་ཏོག་དང་ལྟ་བཤལ་དང་མགྲོན་སྐྱོང་དེ་ལས་ས་གཏེར་ཚུ་ཨིན་མས། དེ་གིས་སྦེ་ང་བཅས་ཀྱིས་གཞན་མི་ལས་སྡེ་ཚུ་ནང་ཡང་མ་རྩ་གཞི་བཙུགས་འབད་ནི་གི་ཐད་ཁར་གྲོས་བསྡུར་འབད་བའི་བསྒང་ར་ཡོདཔ་ལས་སྙན་ཞུ་ཁ་གསལ་ཅིག་ཐོན་འོང་། And which will be in the detailed report. ད་རུང་བློན་པོ་གིས་འབད་བ་ཅིན་སྲིད་བྱུས་བསྐྱར་ཞིབ་འབད་མི་དེ་གིས་དཔལ་འབྱོར་གོང་འཕེལ་དང་ལག་གཡོག་གི་གོ་སྐབས་དེ་ལས་རྡོག་ཐེ་དང་འཕྲུལ་རིག་ཡར་དྲག་ཕྱིའི་དངུལ་གསོག་འཇོག་ལུ་ཕན་ཐོགས་པའི་གི་རེ་བ་ཡོདཔ་ཨིན་མས། ཏེ་ཕྱིའི་མ་རྩ་གཞི་བཙུགས་ཚུ་མང་སུ་ཅིག་སྦེ་བཙུགས་ནི་གི་དོན་ལས་ལྷན་ཁག་གི་ཁ་ཐུག་ལས་ཡོངས་འབྲེལ་འཆར་སྒོ་ཅིག་ཡང་བཟོ་བའི་བསྒང་ར་ཡོདཔ་ཨིན་མས། A portal is being developed that will soon be launched, and then that will carry ཡོངས་འབྲེལ་གྱི་འཆར་སྒོ་དེ་བཟོ་བའི་བསྒང་ར་ཡོདཔ་ལས་མགྱོགས་པ་ར་སྒོ་འབྱེད་འབད་འོང་། འཆར་སྒོ་འདི་ནང་མ་རྩ་གཞི་བཙུགས་འབད་མི་ཚུ་གིས་འབྲུག་ལུ་དགོས་མཁོ་ག་ཅི་ར་ཡོདཔ་ཨིན་ན་གི་སྐོར་ལས་བརྡ་དོན་ཚུ་བཀོད་བཞག་འོང་། ད་རུང་ང་བཅས་ཀྱི་མ་རྩ་གཞི་བཙུགས་ཀྱིས་འཛམ་གླིང་ཚོགས་པའི་ལས་སྡེ་ནང་འཐུས་མི་སྦེ་འཛུལ་ནི་གི་དོན་ལས་ཡང་ལྷན་རྒྱས་གཞུང་ཚོགས་ལུ་གྲོས་འཆར་ཕུལ་ཏེ་ཡོད། And promoted as a global reference point for FDI ལགས། ཏེ་མ་རྩ་གཞི་བཙུགས་ཀྱི་འཛམ་གླིང་ཚོགས་པའི་ལས་སྡེ་དེ་མ་རྩ་གཞི་བཙུགས་ཀྱི་ལས་སྡེ་ལུ་རྒྱབ་སྐྱོར་དང་མཉམ་འབྲེལ་འབད་མི་རྒྱལ་སྤྱི་གི་ལས་སྡེ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་ཚུ་ཐོན་མི་སྐབས་ལུ་དང་པ་ར་ཁྲིམས་སྲུང་གི་འགོ་དཔོན་ཚུ་དང་འབྲེལ་བ་འཐབ་དགོཔ་ཐོན་དོ་ཡོདཔ་ཨིན། དེ་གིས་སྦེ་ཁྲིམས་སྲུང་འགག་སྡེ་ལུ་དམིགས་བསལ་གྱིས་འདོད་སྤྱོད་དང་ཕོ་མོ་གི་དབྱེ་བ་དང་འབྲེལ་བའི་གནད་དོན་དེ་ཚུ་སེལ་ནི་གི་དོན་ལས་རིག་རྩལ་གོང་འཕེལ་གྱི་སྦྱོང་བརྡར་ལས་རིམ་ཅིག་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཁ་ཙ་མཇུག་བསྡུ་མི་ཉིནམ་11གི་སྦྱོང་བརྡར་ལས་རིམ་དེ་ནང་ལུ་ཁྲིམས་སྲུང་གི་འགོ་དཔོན་10དང་རྒྱལ་སྤྱི་གི་མི་ངོམ་ལྔ་གིས་གྲལ་ཁར་གཏོགས་ནུག། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་འཛམ་གླིང་སྤྱི་ཚོགས་ཀྱིས་ངོས་འཛིན་འབད་མི་སྦྱོང་བརྡར་བྱིན་མི་ཚུ་གིས་ཁྲིམས་སྲུང་འགོ་དཔོན་ཚུ་ལུ་འདོད་སྤྱོད་དང་ཕོ་མོའི་དབྱེ་བ་དང་འབྲེལ་བའི་སྦྱོང་བརྡར་བྱིན་མི་དེ་ད་རེས་འགོ་དང་པ་ཨིནམ་སྦེ་བཤད་ཅི། ཏེ་སྦྱོང་བརྡར་ལས་རིམ་གྱི་སྐབས་ཁྲིམས་དང་ཁྲིམས་འགལ་བཀག་ཐབས་དེ་བཟུམ་སྦེ་སེམས་ཕམ་བྱུང་མི་ཚུ་དང་གཅིག་ཁར་འབྲེལ་བ་འཐབ་ཐངས་ཀྱི་སྐོར་ལས་བཤད་དེ་སྦེ་བྱིན་ནུག། དེ་ལུ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་སྦྱོང་བརྡར་དེ་གིས་སྦེ་ཁོང་ཆ་ཁྱབ་ལུ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་བཀག་ནི་དང་ཞིབ་དཔྱད་འབད་ནིའི་དོན་ལས་ཁོང་གི་རིག་རྩལ་ཚུ་གོང་འཕེལ་བཏང་ནི་ནང་ཕན་ཐོགས་ཡི་ཟེར་ཨིན་མས། For me specifically was domestic. ང་གིས་སྦྱོང་བརྡར་འདི་ནང་ལས་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་ཚུ་གི་སྐོར་ལས་ལེ་ཤ་ཅིག་ར་ཧ་གོ་ཡི། ད་ལྟོ་ཚུན་ཚོད་དེ་བཟུམ་གྱི་གནད་དོན་ཚུ་ཐོན་ཏེ་ཡོད་རུང་ང་གིས་ཞབས་ཏོག་ལེགས་ཤོམ་ཅིག་སྦེ་བྱིན་མ་ཚུགས་པས། དེ་ཡང་དེ་བཟུམ་གྱི་སྟབས་མ་བདེཝ་ཚུ་ལམ་སྲོལ་བཟུམ་ཅིག་དང་ག་ནི་ཡང་མེནམ་བཟུམ་ཅིག་སྦེ་རྩིས་སྡོད་ཡི། ཨིན་རུང་དེ་ཚུ་གི་དོན་ལས་འབད་དགོཔ་བཅའ་དགོཔ་ཡོད་མི་ཚུ་ང་གིས་ལྷབ་ཚུགས་ཅི། Like an eye open for me. Sexual violence འདི་ཚུ་ཏེ་ཆམ་ཆིམ་ཆམ་ཆིམ་འདི་ཚུ་ཨ་ཙི་རེ་གི་རུ་སྦེ་ཏེ་རྐྱེན་དང་དེ་ལས་ཨ་ཙི་ཅིག་ཕར་ལགཔ་བཀལ་འབདཝ་ད་ཏེ་ཨ་ནི་འདི་ཁྱད་མེད་ཏེ་ང་བཅས་ཀྱི་ལམ་དང་ལུགས་སྲོལ་ནང་ལུ་ཏེ་ཨ་ནི་འདི་ཁྱད་མེད་འགྱོ་བཏུབ་ཟེར་སླབ་པའི་གི་ང་བཅས་ཀྱི་ངོས་ལེན་བཟུམ་ཅིག་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་གཞི་གི་ལེགས་ཤོམ་སྦེ་བལྟ་འབདཝ་ད་ལུ་ཧ་གོ་འབདཝ་ད་ལུ་ད་ཨ་ནི་གི་ངོས་ལེན་འབད་དགོ་མི་འདི་མ་དང་ཕུ་ལས་མི་རུང་པས་ཟེར་ཞུ་ནི། ག་ཅི་ཟེར་བ་ཅིན་ཨ་ནི་སེག་ཤུ་ཝའི་ལེནསི་ལས་བརྟེན་ཏེ་གིས་སྦེ་ ཏེ་མི་ངོམ་ཨ་ནི་ག་ཉམས་རྒུད་པ་ཁོ་ར་དང་ཡང་ཅིན་མོ་ར་ལུ་རྐྱངམ་ཅིག་ནད་པ་འབྱུངམ་མེན་པས་ལགས། ཏེ་ཁོ་ར་དང་མོ་ར་ལས་བརྟེན་ཏེ་གིས་སྦེ་ད་རུང་བཟའ་ཚང་བཟའ་ཚང་ལས་བརྟེན་ཏེ་གིས་སྦེ་ད་རུང་མ་གི་མི་སྡེ་ནང་ལུ་སྟབས་བདེཝ་མ་བདེཝ་བྱུང་བའི་གི། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྦྱོང་བརྡར་ནང་གྲལ་ཁར་གཏོགས་མི་ཁྲིམས་སྲུང་གི་འགོ་དཔོན་ཚུ་སྟབས་མ་བདེཝ་ས་གནས་ཚུ་ནང་ལས་ཕར་བཏང་ནི་ཟེར་ཨིན་མས། བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཡོད་པའི་སྒྱུ་རྩལ་དང་ལག་བཟོའི་རྒྱུ་དངོས་ཚུ་གི་གློག་རིག་རྒྱུ་དངོས་ཀྱི་ཐོབ་དབང་དང་དབྱེ་བ་ཕྱེ་ནི་དེ་བཟུམ་སྦེ་ཉེན་སྲུང་འབད་ནི་གི་དོན་ལས་ཀྲཱཕཊ་བྷུ་ཊཱན་ཟེར་མི་ཚོང་རྟགས་འདི་ཐོབ་ཚུགས་ནི་ཨིན་མས། ད་རུང་ཚོང་རྟགས་འདི་གིས་སྒྱུ་རྩལ་དང་ལག་བཟོ་དེ་ཚུ་འབྲུག་པའི་ནང་ལས་ཐོན་མི་ཐོན་སྐྱེད་ངོ་མ་ཨིནམ་སྦེ་སྟོན་ནི་ནང་ལུ་ལྷན་ཐབས་འབད་ཚུགས་ཟེར་ཨིན་མས། ཏེ་ཁ་ཙ་འཛམ་གླིང་གློག་རིག་རྒྱུ་དངོས་ཀྱི་ཉིནམ་བརྩི་སྲུང་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་འཚོལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་ཀྲཱཕཊ་བྷུ་ཊཱན་ཟེར་མི་ལས་རྟགས་འདི་སྒོ་འབྱེད་འབད་ནུག། རྒྱལ་ཁབ་ནང་འཁོད་ཀྱི་སྒྱུ་རྩལ་མཁནམ་ཚུ་གིས་ལས་རྟགས་ཀྱི་སྒྲིག་གཞི་དང་ཁྱད་ཚད་དང་འཁྲིལ་ཏེ་བཟོ་མི་རང་ལུགས་ཀྱི་ལག་བཟོ་ཚུ་གུ་ཀྲཱཕཊ་བྷུ་ཊཱན་ཟེར་མི་ལས་རྟགས་འདི་ཐོབ་ཚུགས་ནི་ཨིན་མས། ཏེ་ལས་རྟགས་འདི་གིས་གཅིག་མཐུན་གྱི་ཚོང་རྟགས་ཅིག་སྦེ་ལག་ལེན་འཐབ་ཚུགས་ནི་ཨིནམ་མ་ཚད་རང་ལུགས་ཀྱི་ལག་བཟོ་ཨིན་ན་མེན་ན་གི་དབྱེ་བ་ཡང་ཕྱེ་ཚུགས་ནི་ཨིན་མས། ད་རུང་ལས་རྟགས་འདི་ཐིམ་ཕུག་ལག་བཟོའི་ཁྲོམ་ཁ་གི་ཚོང་ཁང་85དང་རྒྱལ་ཁབ་ནང་འཁོད་ཀྱི་ས་གོ་26ནང་ལུ་ལག་ལེན་འཐབ་ནི་ཨིནམ་སྦེ་བཤད་ཅི། ཨ་ནི་བཙོང་ས་འདི་ནཱ་འབྲུག་རྒྱལ་ཁབ་ནང་ཨིན་རུང་ཏེ་ཉོ་མི་འདི་མང་ཤོས་ར་ཕར་ཕྱི་རྒྱལ་ཁབ་ལས་ཨིན། འདི་གིས་ཏེ་འདི་ཡང་ཕྱིར་ཚོང་བཟུམ་སྦེ་ར་ཨིན། ཏེ་ང་བཅས་ར་ཕྱི་རྒྱལ་ཁབ་ནང་འབག་ཨ་ནི་བཙོང་མི་ཚུ་གི་དོན་ལས་ཡང་ཏེ་ད་ཨ་ནི་ཚོང་རྟགས་འདི་ཐོབ་ཅི་ར་ཏེ་ད་སྤུས་ཚད་ལུ་ཏེ་འཇའ་རིསམོ་བཟོ་ཐངས་ཀྱི་ཀོ་ལི་ཊི་ལུ་ཨོ་ཐེན་ཊི་སི་ཊི་ཟེར་ཨིན་པས་ལགས། ཨོ་རི་ཇིན་ག་ཏེ་ལས་བྱུངམ་ཨིན་ན། ཏེ་ཨ་ནི་ཚུ་ག་ར་ཏེ་ཚོང་རྟགས་ཡོད་པའི་སྒང་ལས་ཏེ་ཨ་ནི་བཟུམ་སྦེ་ངེས་ཏིག་སྦེ་འབྲུག་གི་ར་ཨིན་ཟེར་སླབ་པའི་གི་བརྡ་དོན་ཅིག་ཨིན་ཟེར་ཞུ་ནི་སྦེ་ཨིན། ད་རུང་ཁོ་གིས་སླབ་མིའི་ནང་ད་ལྟོ་ཚུན་ཚོད་ནང་འཁོད་ཀྱི་ཐོན་སྐྱེད་མང་ཤོས་ཅིག་ར་འབྲུག་ལུ་བཟོ་བཟོཝ་ཨིན་ཟེར་མི་ངོ་རྟགས་འདི་ལག་ལེན་འཐབ་སྟེ་སྡོད་ཡི་ཟེར་ཨིན་མས། དེ་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་རྩལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་རང་ལུགས་ཀྱི་ལག་བཟོ་ཚུ་གུ་ལག་ལེན་འཐབ་ནིའི་དོན་ལས་རྒྱལ་ཡོངས་ས་ཆའི་བརྡ་དོན་གྱི་ལས་རྟགས་འདི་ཡང་སྒོ་འབྱེད་འབད་ཡི། ཏེ་བརྡ་དོན་གྱི་ལས་རྟགས་འདི་གིས་ལག་བཟོ་ཚུ་ག་ཏེ་ལུ་བཟོ་ཡོདཔ་ཨིན་ན་དང་ལག་བཟོ་གི་སྐོར་ལས་བཀོད་དེ་ཡོད་རུང་ད་ལྟོ་ལས་རྟགས་འདི་གི་དོན་ལུ་སྒྲིག་གཞི་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་འབད་དགོཔ་ཡོདཔ་ཨིན་མས། ད་རུང་ལས་ཁུངས་ཀྱིས་བཀོད་མིའི་ནང་ས་ཆ་བརྡ་དོན་གྱི་ལས་རྟགས་འདི་གིས་ཕྱི་ལས་ཅ་ལ་ཅོག་འཐདཔ་ཐོན་མི་ཚུ་དང་གཅིག་ཁར་དབྱེ་བ་ཕྱེ་ཚུགས་ཟེར་བཤད་ཅི། དེ་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་རྩལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་པདྨ་བཀོད་ཟེར་མི་ཟ་ཁང་ལུ་ལག་ཁྱེར་བྱིན་ཡོདཔ་ད་དེ་ཡང་ཟ་ཁང་དེ་གིས་ཚོང་རྟགས་ཀྱི་ལས་རིམ་ནང་ལུ་འགོ་དང་པ་ཐོ་བཀོད་འབད་ཡོད་པའི་ངོས་འཛིན་ལུ་ཨིན་མས། ཏེ་རྒྱལ་ཁབ་ནང་རྒྱལ་སྤྱིའི་ཚོང་རྟགས་ཀྱི་ལམ་ལུགས་དེ་སྤྱི་ལོ་2000ལུ་འགོ་བཙུགས་ཡོདཔ་ད་ལམ་ལུགས་དེ་གིས་སྦེ་ཚོང་རྟགས་ཀྱི་ཐོ་བཀོད་འབད་མི་ཚུ་གིས་གཞན་མི་རྒྱལ་ཁབ་ཚུ་ནང་ལུ་ཡང་ཁོང་རའི་ལས་རྟགས་དེ་ཐོ་བཀོད་འབད་ཚུགས་ནི་ཨིན་མས། དེ་དང་གཅིག་ཁར་ལས་ཁུངས་དེ་གིས་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་ཚོང་རྟགས་ཀྱི་ཞུ་བ་ཕུལ་མི་1000ལྷགཔ་ཅིག་ཐོ་བཀོད་འབད་ཡོདཔ་ད་དེ་ཡང་ཁོང་གི་ཚོང་རྟགས་དེ་འབྲུག་ལུ་ཉེན་སྲུང་འབད་དེ་བཞག་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་ཚོགས་འདུ་གིས་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་ཆུ་གི་གྲལ་50དང་75གི་བར་ན་ཡར་སེང་འབད་དགོ་པའི་གི་གྲོས་འཆར་བཀོད་མི་དེ་ཆ་མེད་བཏང་སྟེ་འདུག། དེ་གིས་སྦེ་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་གིས་ཐབས་ལམ་ཅིག་བཏོན་ཏེ་ཆུ་གི་གྲལ་དེ་25བཀལ་ནི་སྦེ་གྲོས་ཐག་བཅད་ནུག། ཨིན་རུང་གྲལ་དེ་ཡང་ད་རེས་འགོ་འདྲེན་འཐབ་པའི་སྒང་ཡོད་མི་ཆུའི་ལས་འགུལ་ཚུ་མཇུག་བསྡུ་སྟེ་ཁྲོམ་སྡེ་དེ་ནང་ལུ་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་ཚར་བའི་ཤུལ་ལུ་བཀལ་ནི་སྦེ་ཨིན་མས། རྫོང་ཁག་ཚོགས་འདུ་ནང་བསམ་རྩེ་ཁྲོམ་སྡེ་ཡིག་ཚང་གིས་ཆུ་དང་བཙོག་ཆུ་དེ་ལས་ཁྲོམ་ལམ་གྱི་གློག་མེ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ལུ་གྲལ་ཡར་སེང་འབད་དགོ་པའི་གྲོས་འཆར་བཀོད་མི་ལུ་བསམ་འཆར་འདྲ་མིན་སྣ་ཚོགས་སྦེ་ཞུ་ནུག། ཏེ་ཁྲོམ་སྡེ་འགོ་འཛིན་གྱིས་ཞུ་མི་ནང་ཁྲོམ་སྡེ་ནང་གཞི་རྟེན་མཐུན་རྐྱེན་གྱི་གྲལ་ཚུ་སྤྱི་ལོ་2010ལས་ཚུར་འགྱུར་བཅོས་མ་འབད་བར་ཡོདཔ་མ་ཚད་གཞན་མི་རྫོང་ཁག་ཚུ་དང་ཕྱདཔ་ད་གྲལ་དེ་དམའ་སུ་ཅིག་འདུག་ཟེར་ཨིན་མས། ད་ལྟོ་ཡོད་མི་བསམ་རྩེ་ཁྲོམ་སྡེ་གི་གྲལ་དེ་སྔོན་མ་གནམ་ལོ་2010ལུ་འགོ་བཙུགས་བཙུགསཔ་ཨིན་མས་ལགས། ཨ་ནཱ་ལས་ད་ལྟོ་ལོ་ངོ་13དེ་ཅིག་གི་ཡར་སོང་ནུག་ལགས། ཨ་ནེམ་ཅིག་གི་བར་ན་ད་ལྟོ་ཚར་གཅིག་ར་ཡར་སེང་མ་འབད་ནུག་ཟེར་ཞུ་ནི་ཨིན་ལགས། ཆུ་གྲལ་དེ། ཏེ་གཅིག་དེ་གཙོ་བོ་ར་ད་རེས་ང་བཅས་ཀྱིས་གྲོས་འབུལ་ཕུལ་མི་དེ་ཡང་གཙོ་བོ་ར་ང་བཅས་ཀྱི་ལོ་ལྟར་གྱི་འོང་འབབ་ཨེ་ནུ་ཨལ་རེ་ཝེ་ནིའུ་དང་ལོ་ལྟར་གྱི་ཟད་རྩིས་ཨེགསི་པེན་ཌི་ཅར་ཨ་ནི་རྩིས་ཕབ་ད་དེ་གི་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཨ་ནི་དང་འཁྲིལ་ཏེ་ཨིན། ད་རེས་ཆུ་ཡུ་ནིཊ་རེ་ལུ་ཁྱིམ་ནང་དང་ཚོང་འབྲེལ་དེ་ལས་བཟོ་གྲྭ་འཕྲུལ་ཁང་གི་དབྱེ་ཁག་ཚུ་བརྩིས་ཏེ་དངུལ་ཀྲམ་གཅིག་དང་ཕྱེད་ཀྲམ་25ལས་དངུལ་ཀྲམ་ཕྱེད་དང་གསུམ་ཚུན་བཀལ་དོ་ཡོདཔ་ཨིན་མས། ཏེ་འཐུས་མི་ལ་ལུ་ཅིག་གིས་ཞུ་མི་ནང་ཁྲལ་བསྐྱར་ཞིབ་མ་འབད་བའི་ཧེ་མ་ཆུ་དང་འབྲེལ་བའི་ཞབས་ཏོག་གི་སྤུས་ཚད་ཡང་བལྟ་དགོཔ་འདུག་ཟེར་ཨིན་མས། ཏེ་མི་འདི་ཚུ་ཕར་ཚུར་འདི་སྦེ་འབདཝ་ད་ལུ་ཏེ་ཞབས་ཏོག་འདི་རྩ་ལས་ར་ལེགས་ཤོམ་མིན་འདུག་ཟེར་ཞུ་ནི། གཙོ་བོ་ར་ང་བཅས་ཆུ་གི་འཐུང་ཆུ་གི་ལགས་ད་ཕར་སི་ཊི་རིཊ་ལའིཊ་དང་ཏེ་ཝེསཊ་འདི་ཁ་ཐུག་འདི་ནང་ལུ་ཏེ་ང་བཅས་ཀྱིས་ཝེསཊ་ཆུ་ལོག་བྱིན་ནི་འདུག། དེ་གིས་བཏུབ་པས་ཟེར་ཞུ་ནི་ལགས། དེ་ལས་གཙོ་བོ་ར་འཐུང་ཆུ་གི་ཐད་ཁར་ལྷོདཔ་ད་གི་ཞབས་ཏོག་འདི་རྩ་ལས་ར་ལེགས་ཤོམ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་ཏེ་ང་བཅས་ཀྱིས་ད་འཐུང་ཆུ་གི་ཁྲལ་འདི་ཡར་བཞེས་དགོ་ཟེར་སླབ་ད་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་འདུག་ཟེར་ཞུ་ནི། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་རེས་འགོ་འདྲེན་འཐབ་པའི་སྒང་ཡོད་མི་ཆུའི་ལས་འགུལ་ཚུ་ཡུན་འགྱངས་སྦེ་ལུས་མི་གི་ཐད་ཁར་ཡང་ཚ་གྱང་ཡོད་ལུགས་ཚུ་ཞུ་ནུག། ཏེ་ཆུའི་དམིགས་བསལ་ལས་རིམ་ནང་ཆུ་དུང་འཐེན་ནི་དང་ཆུའི་ཀ་ཁ་ཆུ་མཛོད་ཁང་རྐྱབ་ནི་དེ་ལས་དམ་དུམ་གྱི་འཕྲུལ་ཆས་པམཔ་བཙུགས་ནི་ཚུ་ཚུད་དོ་ཡོདཔ་ལས་ལཱ་འདི་ཚུ་ག་ར་ཞག་དུས་ཁར་མཇུག་བསྡུ་ནི་ལས་ཕྱིས་སོཔ་ཨིན་མས། Till when we are going to consider the ཆུ་འདི་ water flagship program འདི་ཡང་འདི་པེ་ནལ་ཊི་ནང་ཡོད། ལོག་ལོག་ཅིག་ང་བཅས་ཀྱིས་ནཱ་ལས་རྫོང་ཁག་ཁ་ཐུག་ལས་ཁྲོམ་སྡེ་ཁ་ཐུག་ལས་རྒྱབ་སྐྱོར་འབད་དེ་ཡོད། ཏེ་རྒྱབ་སྐྱོར་འབད་རུང་ཁོང་ཚུ་གིས་ལཱ་འཕྲོ་མཐུད་དེ་མ་འབད་བ་ཅིན་ཏེ་ང་བཅས་ཀྱིས་རྒྱབ་སྐྱོར་འབད་མི་འདི་ང་བཅས་འཕྲོ་བརླག་འགྱོཝ་མས། ཏེ་ད་ལྟོ་ཚུན་ཚོད་ང་གིས་པོརོ་གེརེསི་འདི་ང་ཡར་འགྱོ་འགྱོ་ས་ར་པོརོ་གེརེསི་དེ་ཅིག་མ་མཐོང་། དེ་ལུ་ཁྲོམ་སྡེ་འགོ་འཛིན་གྱིས་ཞུ་མི་ནང་ལས་འགུལ་དེ་ཚུ་ཟླཝ་དག་པ་ཅིག་ནང་ར་མཇུག་བསྡུ་ནི་ཨིནམ་ལས་ཆུ་བཀྲམ་སྤེལ་གྱི་ཐད་ཁར་ཡར་དྲག་སྦོམ་སྦེ་ར་འགྱོ་འོང་ཟེར་ཨིན་མས། ཏེ་གནད་དོན་དེ་གུ་ལུ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་མ་རྫོང་ཁག་ཚོགས་འདུ་གིས་ཆུ་ཁྲལ་དེ་བརྒྱ་ཆ་25གིས་ཡར་སེང་འབད་ནི་སྦེ་ཞལ་འཆམ་བྱུང་ནུག། ཨིན་རུང་ཁྲལ་བསྐྱར་ཞིབ་འབད་མི་དེ་ད་རེས་ཆུའི་ལས་འགུལ་ཚུ་མཇུག་བསྡུ་སྟེ་ཁྲོམ་དང་ཉེ་འདབས་ཀྱི་ས་གོ་ཚུ་ནང་ཆུ་དེ་མ་ལ་ལངམ་སྦེ་བཀྲམ་སྤེལ་འབད་བའི་ཤུལ་ལུ་རྐྱངམ་ཅིག་བཀལ་ནི་ཨིན་མས། ཏེ་ག་དེམ་ཅིག་སྦེ་ཁྲོམ་སྡེ་ཁ་ཐུག་ལས་ཆུ་བཀྲམ་སྤེལ་དེ་ལེགས་ཤོམ་སྦེ་འབད་མ་ཚུགས་པ་ཅིན་རྫོང་ཁག་ཚོགས་འདུ་གིས་ཁྲལ་དེ་ལོག་བསྐྱར་ཞིབ་འབད་ནི་སྦེ་འདུག། དེ་དང་གཅིག་ཁར་ཁྲོམ་ལམ་གྱི་གློག་མེ་དང་ཕྱགས་སྙིགས་བསྡུ་ལེན་གྱི་ཁྲལ་དེ་ཡང་བསྐྱར་ཞིབ་འབད་ནུག། ཏེ་ས་བརྐོ་མི་འཕྲུལ་ཆས་ཚུ་གླ་ཁར་ལེན་མི་གི་འཐུས་དེ་དངུལ་ཀྲམ་2000ལུ་མར་ཕབ་འབད་ཡོདཔ་ད་བཙོག་ཆུ་དང་འབྲེལ་བའི་ཁྲལ་དེ་ལུ་འགྱུར་བ་ག་ནི་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྨྱོ་རྫས་ལུ་བརྟེན་པའི་དཀའ་ངལ་བྱུང་མི་སློབ་ཕྲུག་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀྲ་ཤིས་སྒང་ཡོན་ཕུ་ལ་ལུ་ཡོད་མི་རྒྱལ་སྤྱིའི་སློབ་གྲྭ་ཉམས་བཅོས་ཀྱི་ལཱ་དེ་ཚ་ངེས་བཏོན་འབད་དེ་དམིགས་བསལ་གྱི་སློབ་གྲྭ་ཅིག་སྦེ་བཟོ་ནི་ཨིན་མས། ཏེ་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་ཤེས་རིག་བློན་པོ་ཡིག་ཚང་འབྲི་ཐག་པ་གིས་གསུངས་མི་ནང་ལུ་ལྷན་ཁག་གིས་སློབ་རིམ་བདུན་པ་དང་དེ་གི་ཡན་ཆད་ལུ་སྨྱོ་རྫས་ཀྱི་བརྟག་དཔྱད་རྩིས་ཏེ་ལོ་ལྟར་གསོ་བའི་བརྟག་དཔྱད་འབད་ནི་ཟེར་ཨིན་མས། རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་གི་ཞལ་འཛོམས་ཐེངས་བཞི་པའི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀྲ་ཤིས་སྒང་ཡོན་ཕུ་ལ་གི་དམིགས་བསལ་སློབ་གྲྭ་དེ་དུས་ཅི་སྤྱི་ཟླ་བདུན་པའི་ནང་འཁོད་གཞི་བཙུགས་འབད་ཚུགསཔ་སྦེ་འབད་དགོ་པའི་ཞུ་བ་ཕུལ་ནུག། ཨིན་རུང་ཤེས་རིག་བློན་པོ་གིས་སློབ་གྲྭ་དེ་ཉམས་བཅོས་སྦོམ་སྦེ་ར་འབད་དགོཔ་ཡོདཔ་ལས་སློབ་གྲྭ་དེ་སྒོ་ཕྱེ་ཚུགས་ཚུགས་ཟླཝ་དག་པ་ཅིག་འགོར་ནི་མས་ཟེར་ཨིན་མས། ད་རུང་བློན་པོ་གིས་དམིགས་བསལ་གྱི་སློབ་གྲྭ་དེ་ནང་ལས་ཞབས་ཏོག་དེ་བྱིན་ནི་འགོ་བཙུགས་པའི་སྒང་ལས་ཉིན་ལྟར་གྱི་ཤེས་ཡོན་ལུ་ཐོ་མ་ཕོགཔ་སྦེ་འབད་འོང་ཟེར་གསུངས་ཡི། ཀ་རི་ཀུ་ལམ་གྱི་ཐད་ཁར་ལྷོདཔ་ད་now, it will be similar to what it is in any of the public schools. So སློབ་གྲྭའི་གསོ་སྦྱོང་གི་ཐད་ཁར་སྤྱིར་བཏང་སློབ་གྲྭ་ག་ར་དང་གཅིག་ཁར་ཆོག་ཐེབས་སྦེ་ཡོད། ཏེ་དམིགས་བསལ་གྱི་སློབ་གྲྭ་གི་སྐོར་ལས་སླབ་པའི་སྐབས་སློབ་ཕྲུག་ཚུ་དཔེ་ཆ་རྒྱུགས་མ་བཏུབ་ཟེར་སློབ་གྲྭ་འདི་ནང་ལུ་ར་མི་བཞག། དེ་ཡང་ང་བཅས་ཀྱིས་སློབ་ཕྲུག་ཚུ་སྨན་བཅོས་འབད་ཚར་བའི་ཤུལ་ཁོང་ཆ་ཁྱབ་ལོག་སྟེ་ར་ཁོང་ར་དཔེ་ཆ་ལྷབ་སའི་སློབ་གྲྭ་ནང་ལོག་བཏང་འོང་། སྨན་བཅོས་ཡང་འབད་at the same time ཁོང་ལུ་དཔེ་ཆ་ཡང་སྟོན་སྦེ་འབདཝ་ད་ཝནསི་ཁོང་རི་ཀ་བར་འབད་ཞིནམ་ལས་ཁོང་ལུ་ལོག་སྟེ་ཁོང་ར་གི་སི་ཀུལ་ནང་ར་ལོག་བཏང་ནི་གི་དེ་སྦེ་ཡོད། ཏེ་གཞུང་གིས་རྒྱལ་སྤྱིའི་སློབ་གྲྭ་ཆེ་བ་དེ་དངུལ་ཀྲམ་ས་ཡ་160་མ་ལངམ་ཅིག་སྤྲོད་དེ་ཉོ་ཡོདཔ་ད་ནད་ཡམས་ཀྱི་དུས་ཚོད་ཁར་སློབ་གྲྭ་དེ་ནད་ཡམས་ཀྱི་སྨན་ཁང་དང་ཟུར་བཞག་ཁང་སྦེ་ལག་ལེན་འཐབ་ནུག། དེ་ལས་ཚུར་སློབ་གྲྭ་དེ་དེ་སྦེ་ར་ལུས་སོཔ་ཨིན་མས། རྒྱལ་སྤྱི་བཟུམ་ང་བཅས་ར་གི་རྒྱལ་ཁབ་ནང་ལུ་ཉམ་ཆུང་གི་རྒྱལ་ཁབ་ནང་ལུ་མཐུན་རྐྱེན་མ་ལང་མི་གི་རྒྱལ་ཁབ་ནང་ལུ་གཞི་རྟེན་མཁོ་ཆས་མེདཔ་ཐལ་མི་ག་དེ་ཅིག་འོང་། གཞི་རྟེན་མཁོ་ཆས་རྐྱངམ་ཅིག་མེན་པར་རྒྱུ་སྟོབས་མི་རློབས་བཟུམ་ཧིའུ་མེན་རི་སོར་སེས་བཟུམ་ཡང་མེདཔ་ཐལ་མི་འདི་ག་དེ་སྦེ་འོང་ག། བདག་མེད་སྦེ་བཞག་སྟེ་གི་སྦེ་བཀོ་བཞག་སྟེ་གི་སྦེ་བཞག་ནི་འདི་གིས། ད་ཨ་ནི་འདི་ང་ར་གིས་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི། ད་རུང་བློན་ཆེན་གྱིས་གསུངས་མི་ནང་སྨྱོ་རྫས་ལུ་བརྟེན་སྟབས་མ་བདེཝ་ཐོན་ཡོད་མི་སློབ་ཕྲུག་ཚུ་ཁོང་གི་ཤེས་ཡོན་ལུ་གནོད་པ་མེདཔ་སྦེ་སྨན་བཅོས་འབད་ནི་གི་གོ་སྐབས་བྱིན་ནིའི་དོན་ལས་སློབ་གྲྭ་བཅོ་ཁ་རྐྱབ་ནི་གི་ལཱ་འདི་མགྱོགས་སུ་ཅིག་སྦེ་འབད་འོང་ཟེར་ཨིན་མས། ཏེ་གཞུང་གིས་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ནང་མི་བཟུང་ཡོད་མི་ཚུ་གི་དོན་ལས་དངུལ་ཀྲམ་ས་ཡ་500ལྷགཔ་ཅིག་ཟད་འགྲོ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་དུས་སྟོན་ལ་ལུ་ཅིག་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ད་དེ་ཚུ་གི་གྲས་ལས་གཅིག་པདྨ་དགའ་ཚལ་རྫོང་ཁག་མཁར་རྒེད་འོག་དུང་དཀར་ཨོ་རྒྱན་ཆོས་གླིང་དགོན་པ་གི་ཚེས་བཅུ་འདི་ཨིན་མས། ཏེ་ཚེས་བཅུ་འདི་ཁར་ལུ་ཐོདཔ་གུ་ལུ་ཡིག་འབྲུ་ཨ་བཀོད་དེ་ཡོད་མི་འདི་མི་མང་ལུ་མཇལ་ཁ་གནང་དོ་ཡོདཔ་མ་ཚད་མི་ཚུ་གིས་ཐོདཔ་འདི་ནང་ལས་དུས་ཚོད་ཚུ་ཞུ་སྟེ་བྱིན་རླབས་དང་དངོས་གྲུབ་ཞུཝ་ཨིན་མས། མཁར་གཡུས་ཚན་གྱི་སྤུག་ཏོ་གུ་ཆགས་ཏེ་ཡོད་མི་དུང་དཀར་དགོན་པ་འདི་རྩ་ཆེ་ཤོས་ཅིག་ཨིནམ་ད་ཚེས་བཅུ་གི་སྐབས་དད་ཅན་གྱི་མི་ཚུ་གིས་ལྷ་ཁང་གི་མཐའ་འཁོར་ལས་ཕར་གུར་ཚུ་ཕུབ་སྟེ་བྱིན་རླབས་དང་དངོས་གྲུབ་ཚུ་ཞུ་དོ་ཡོདཔ་ཨིན་མས། ཏེ་གུ་རུ་མཚན་བརྒྱད་ཀྱི་སྐུ་འཆམ་གནང་བའི་སྐབས་ཡིག་འབྲུ་ཨ་བྲིས་ཏེ་ཡོད་མི་བྱིན་ཅན་གྱི་ཐོདཔ་འདི་མི་མང་ལུ་མཇལ་ཁ་གནང་དོ་ཡོདཔ་ལས་ཐག་རིང་ས་གི་མི་ཚུ་ཡང་དབང་ཚུ་ཞུ་བར་འཛོམས་དོ་ཡོདཔ་ཨིན་མས། མི་རྒན་ཤོས་ཚུ་གིས་སླབ་བཟུམ་འབད་བ་ཅིན་ཨ་འདི་ཁོ་གི་བྱིན་རླབས་འདི་ཏེ་ང་བཅས་ནཱ་རོགས་མཁར་རྒེད་འོག་གི་གཡུས་འདི་ནང་གི་རོགས་བྱ་བ་ལམ་འགྲོ་ག་ཅི་འབད་རུང་ལེགས་ཤོམ་འབྱུང་ནི་ཡོད་ཟེར། ཨ་ནི་འབད་ནི་འདི་གིས་ཏེ་ཁོ་མཁར་གྱི་གཡུས་ཀྱི་མི་འདི་ཚུ་ག་ར་རོགས་ཁྱིམ་མར་ལས་རོགས་ནཱ་འོང་སྦེ་གུར་བཅག། ཨ་ནི་འབད་ནི་འདི་གིས་ནཱ་ཨ་ཐོདཔ་འདི་མཇལ་བར་འོང་ཡི་ཟེར་ཞུ་ནི་ལགས། ཨ་ཐོདཔ་འདི་སྔོན་མ་གི་དུས་ལུ་བླམ་སྦོམ་ཅིག་གིས་སྒྲུབ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ནང་ལས་དབང་དང་བྱིན་རླབས་ཚུ་ཞུ་བ་ཅིན་རང་ཤི་བའི་ཤུལ་མ་ངན་སོང་གསུམ་ལས་གྲོལ་འོང་ཟེར་ཡིད་ཆེས་བསྐྱེད་དོ། དེ་གིས་སྦེ་སྟབས་མ་བདེཝ་ཚུ་ཡོད་རུང་ལཱ་ཁག་སྦེ་ཐོདཔ་འདི་མཇལ་བར་འོང་ཡི། མ་གཞི་དགོན་པ་འདི་བྱིན་ཅན་གྱི་ཐོདཔ་འདི་ཡོད་རུང་དགོན་པ་འདི་དུས་ནམ་ལས་ཆགས་ཡོདཔ་ཨིན་ན་གི་ཐད་ཁར་བྱུང་རབས་ཅིག་མེདཔ་ཨིན་པས། ཏེ་གཡུས་ཁའི་མི་རྒན་ཤོས་ཚུ་དང་འཁྲིལཝ་ད་ཐོདཔ་འདི་ཡང་བླ་མ་པདྨ་བཀྲ་ཤིས་ཟེར་མི་གིས་ཁོ་ར་དགོན་པ་འདི་ཁར་བཞུགས་པའི་རིང་མཆོད་ཆས་ཚུ་བསྡུ་ལེན་འབད་བའི་སྐབས་ནང་རྟེན་སྦེ་བཙུགས་ཡོད་པའི་ལོ་རྒྱུས་འདུག་ཟེར་བཤད་ཅི། བླམ་པདྨ་བཀྲ་ཤིས་ཀྱི་ངོ་སྒང་ལུ་རྡོ་རྗེ་གཅོད་པ་དང་ནོར་འཇམ་ཚུ་བརྩིས་ཏེ་མཆོད་ཆས་ལེ་ཤ་ཅིག་ར་སྒྲུབ་གནང་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན། ཏེ་ཡིག་འབྲུ་ཨ་ཡོད་མི་ཐོདཔ་འདི་ཡང་ཁོ་གིས་སྒྲུབ་ཡོདཔ་སྦེ་ཨིན་མས། ཨིན་རུང་རྒན་ཤོས་ལ་ལུ་ཅིག་གིས་འབད་བ་ཅིན་གཞན་མི་བླམ་མཁས་པ་ཅིག་གིས་སྒྲུབ་ཡོདཔ་སྦེ་ཡང་བཤད་དོ་ཡོདཔ་ལས་ག་ཨིན་ན་ར་མི་ཤེས་པས། ཐོདཔ་འདི་གི་གདོང་ཁར་ཡིག་འབྲུ་ཨ་དང་རྒྱབ་ཁ་ལུ་ཉི་ཟླ་དེ་ལས་ཟུར་ཁ་ལས་ཕར་སྨོན་ལམ་གང་བཏབ་ཀྱི་ཤིང་གི་རི་མོ་ཚུ་ཡོདཔ་ཨིན་མས། ཐོདཔ་འདི་ཡང་རང་ཟླ་3པའི་ཚེས་10ལུ་དུང་དཀར་དགོན་པ་ལུ་དང་རང་ཟླ་8པའི་ཚེས་15ལུ་མཁར་མི་སྡེ་ལྷ་ཁང་ནང་སྦེ་ལོ་གཅིག་ནང་ཚར་གཉིས་མཇལ་ཁ་གནང་དོ་ཡོདཔ་ཨིན་པས། ཏེ་མི་ལོ་450ལྷགཔ་ཅིག་ལང་མི་དགོན་པ་འདི་ཡང་ཡབ་བསྟན་པའི་ཉི་མ་གིས་གདན་ས་བཅགས་གནང་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡསི་42ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ལས་སློབ་ཕྲུག་ས་ཡ་33དེ་ཅིག་སློབ་གྲྭ་ཚུ་ནང་ལུ་འགྱོ་མ་ཚུགས་པར་འདུག། ཏེ་གནད་དོན་འདི་ལས་བརྟེན་ཏེ་དབང་འཛིན་ཚུ་གིས་ད་རེས་ཀྱི་བདུན་ཕྲག་ནང་ལུ་སློབ་གྲྭ་ཚུ་སྒོ་བསྡམ་བཞག་དགོཔ་ཐོན་ནུག། རྒྱལ་སྤྱི་བརྡ་བརྒྱུད་ཚུ་དང་འཁྲིལཝ་ད་གནམ་གཤིས་སྔོན་བརྡ་ལས་ཁུངས་ཀྱིས་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་མེདཔ་སྦེ་སྔོན་བརྡ་འབད་དེ་ཡོད་རུང་ཤེས་རིག་ལྷན་ཁག་གིས་སློབ་གྲྭ་ཚུ་ལོག་དགོཔ་ཆེ་ནི་སྦེ་འདུག་ཟེར་ཨིན་མས། ཏེ་ཚ་དྲོད་ཡར་སེང་འགྱོ་མི་ལུ་བརྟེན་སློབ་གྲྭ་ཚུ་སྒོ་བསྡམ་བཞག་དགོཔ་ཐོན་མི་འདི་ད་རེས་ཐེངས་གཉིས་པ་ཨིན་མས། བང་ལ་དེཤ་གི་ཤེས་རིག་ལྷན་ཁག་དང་འཁྲིལཝ་ད་ད་ལས་ཕར་གསལ་བསྒྲགས་མ་འབད་ཚུན་ཚོད་སློབ་ཕྲུག་ཚུ་རྩེད་རིགས་དང་ཉིན་ལྟར་གྱི་དྲོ་པ་གི་ཚོགས་འཛོམས་ཚུ་ནང་གྲལ་ཁར་གཏོགས་མི་བཅུག་ཟེར་ཨིན་མས། ཏེ་གནམ་གཤིས་སྔོན་བརྡ་ལས་ཁུངས་ཀྱིས་ཚ་དྲོད་ཡར་སེང་འདི་ད་རུང་ཤུལ་མའི་བདུན་ཕྲག་གཅིག་གི་རིང་འགྱོ་སྟེ་ར་སྡོད་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་རུང་གྲོད་པ་རྐྱབ་ནི་དང་མགུ་ཏོ་ན་ནི་བཟུམ་གྱི་ཚ་དྲོད་ཡར་སེང་དང་འབྲེལ་བའི་ནད་གཞི་ཐོབ་མི་གྱངས་ཁ་ཚུ་ཡར་སེང་འགྱོ་ནི་གི་ཉེན་ཁ་ཡོདཔ་ལས་སྨན་ཁང་དང་གསོ་བའི་ལྟེ་བ་ཚུ་གྲ་སྒྲིག་སྦེ་སྡོད་དགོ་པའི་སླབ་སྟེ་འདུག། དེ་གིས་སྦེ་དབང་འཛིན་ཚུ་གིས་མི་ཚུ་ཁྱིམ་གྱི་ནང་ན་ར་སྡོད་དེ་ཆུ་ཚུ་འཐུང་དགོ་པའི་སླབ་དོ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་དང་བེང་ཀོག་དེ་ལས་མི་ཡན་མར་དང་ཕི་ལི་པིནས་ནང་ལུ་ཡང་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་ཤར་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ནང་ཨ་ལུ་ས་ཡ་240ལྷགཔ་ཅིག་ལུ་ཚ་དྲོད་ཡར་སེང་དང་འབྲེལ་བའི་ནད་གཞི་ཚུ་ཐོབ་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཚན་རིག་མཁས་མཆོག་ཚུ་དང་འཁྲིལཝ་ད་གནམ་གཤིས་འགྱུར་བ་ལས་བརྟེན་གནམ་བྱཱར་གྱི་དུས་ཚོད་ཁར་དྲོད་ཤུགས་ཀྱི་ཚད་གཞི་འདི་ཡར་སེང་མང་སུ་སྦེ་འགྱོཝ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཕྱིའི་མ་རྩ་གཞི་བཙུགས་ནང་ལུ་དངུལ་ཀྲམ་ཐེར་འབུམ་500བཟོ་ནི་གི་དོན་ལས་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019ཅན་མ་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལས་ཐོན་མི་སྒྱུ་རྩལ་དང་ལག་བཟོ་འདི་ཚུ་ནང་འཁོད་ཀྱི་ཨིནམ་སྦེ་ཤེས་ནི་གི་དོན་ལུ་ཀྲཱཕཊ་བྷུ་ཊཱན་ཟེར་མི་ལས་སྟེགས་འདི་སྒོ་འབྱེད་འབད་ནུག། བང་ལ་དེཤ་ལུ་དྲོད་ཤུགས་ཀྱི་ཚད་གཞི་དེ་ཡར་སེང་སོང་ཡོད་མི་ལུ་བརྟེན་ཏེ་སློབ་གྲྭ་ཚུ་སྒོ་བསྡམ་བཞག་དགོཔ་ཐོན་མི་དེ་གིས་སློབ་ཕྲུག་ས་ཡ་33དེ་ཅིག་སློབ་གྲྭ་ཚུ་ནང་ལུ་འགྱོ་མ་ཚུགས་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་3པའི་ཚེས་20 གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ནི་ལེན་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེ་ཤིང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་ཡི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་21 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་ངོས་སུ་ངེས་གཏན་བཟོཝ་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་བཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱིས་ལཱ་འབད་མི་ཚུ་གི་ཚ་གྱང་མར་ཕབ་བཏང་ནི་དེ་གིས་སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་བཟོ་བ་ཅིན་དེ་གིས་ལཱ་འབད་མི་ཚུ་ཉེན་སྲུང་འབདཝ་མ་ཚད་ལས་སྡེ་དེ་ཡང་ཉེན་ཆེ་གྱོང་རྒུད་ཕོག་ནི་གི་ཉེན་ཁ་ལས་བཀག་ཚུགསཔ་ཨིན། ལཱ་འབད་ས་གི་ས་ཁོངས་དེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཁྲིམས་ལུགས་དང་ལམ་ལུགས་ལུ་རྐྱངམ་ཅིག་མེན་པར་གློ་བུར་གྱི་ལས་རིམ་ཉེན་སྲུང་སྦྱོང་བརྡར་དང་ཉེན་ཁ་དབྱེ་ཞིབ་ལ་སོགས་པའི་ལས་རིམ་ཚུ་ཡང་ཡར་དྲག་གཏང་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་སྤྱི་ལོ་2007ཅན་མ་དང་དེའི་སྒྲིག་གཞི་ཚུ་དང་འཁྲིལ་བ་ཅིན་ལཱ་གཡོག་བྱིན་མི་ཡང་ན་ལཱ་གཡོགཔ་གང་རུང་ཅིག་གིས་བཅའ་ཡིག་དང་བཅའ་ཁྲིམས་དེ་ལས་འགལ་བ་ཡོད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ལུ་བསྙད་དགོཔ་མ་ཚད་ཁྲིམས་མཐུན་བསྟར་སྤྱོད་འབད་དགོ་ཟེར་བཀོད་དེ་ཡོདཔ་ཨིན། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནས་སྡུད་ཀྱིས་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངུལ་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནས་སྡུད་ལག་ལེན་པ་དང་ཁྲིམས་རྩོདཔ་གིས་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་ཊ་ཤི་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་Google Play Store ཡང་ན་App Store ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནས་སྡུད་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་Network Speed Test ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་Signal Strength, Device Model དང་Mobile OS Version ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱིས་ཞིབ་དཔྱད་ལོག་འབད་ནི་གི་དོན་ལུ་Retest ནང་ཨེབ་གནང་། ཁྱོད་ཀྱི་Voice Call སྤུས་ཚད་ཉམས་མྱོང་ལེགས་ཉེས་ཚོད་ལྟ་བཀོད་ནི་གི་དོན་ལུ་Call Experience Feedback ནང་ཨེབ་སྟེ་ཁྱོད་རའི་ལེགས་ཉེས་ཚོད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཚེ་རིང་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་རྒྱལ་བཙུན་མཆོག་གིས་ཡོན་ཏན་རྟགས་ཉམས་སྲུང་མ་དངུལ་གྱི་ཞལ་འཛོམས་སྒོ་འབྱེད་གནང་ཡི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་བླམ་གནས་བརྟན་དང་སྲུང་འཁོརཔ་དེ་ལས་དགེ་འདུན་སློབ་གྲྭའི་དབུ་འཛིན་འོགམ་ཚུ་བསྐོ་བཞག་གནང་ཡི། ཏེ་རྒྱལ་ཁབ་ནང་རྒྱལ་སྲུང་གི་ལས་རིམ་འདི་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ཆུ་ཁ་བཀྲ་ཤིས་དགའ་ཚལ་ལུ་ཡོད་པའི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་སྦྱོང་བརྡར་ལྟེ་བའི་ནང་སྦེ་སྦྱོང་བརྡར་བྱིན་མི་180་དེ་ཅིག་ལུ་སྦྱོང་བརྡར་ཚུ་བྱིན་ནུག། མི་དབང་རྒྱལ་བཙུན་མཆོག་གིས་སྤྱི་ཚེས་22་ཀྱི་ཚེ་སྤ་རོ་སྤང་སྦིས་ས་དུང་དཀར་རྫོང་ནང་སྦེ་ཡོན་ཏན་རྟགས་ཉམས་སྲུང་གི་མ་དངུལ་ཞལ་འཛོམས་ཀྱི་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། ཏེ་ཞལ་འཛོམས་འདི་ཡང་འབྲུག་གཞུང་དང་རྟགས་ཉམས་སྲུང་ལས་ཚོགས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། གསུམ་གྱི་དཔའ་བོ་དང་། མཁའ་འགྲོ་མ་རྣམས་དང་། དེ་བཞིན་སྤྱན་པ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པཉྩ་ཨ་མྲྀ་ཏ་པུཉྫ་ ཞལ་འཛོམས་སྒོ་འབྱེད་ཀྱི་སྐབས་མི་དབང་རྒྱལ་བཙུན་མཆོག་གིས་མཐའ་འཁོར་ཉམས་སྲུང་གི་དོན་ལས་གཅན་གཟན་སྟག་དང་སྟག་ཚུ་འཁྱམ་སའི་ས་གོ་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡི། ད་རུང་མི་དབང་རྒྱལ་བཙུན་མཆོག་གིས་འབྲུག་དང་གཞན་མི་ལུང་ཕྱོགས་རྒྱལ་ཁབ་ཚུ་ནང་གཅན་གཟན་སྟག་གི་གྱངས་ཁ་ཡར་སེང་འབད་ནི་ནང་བརྩོན་ཤུགས་བསྐྱེད་མི་ཚུ་ལུ་ཡང་བཀའ་དྲིན་དགའ་ཚོར་ཡོདཔ་སྦེ་གསུངས་གནང་བའི་ཁར་གཅན་གཟན་ཚུ་ཉམས་སྲུང་འབད་ནི་གི་དོན་ལས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དགོཔ་ཁག་ཆེ་བའི་སྐོར་ལས་ཡང་གསུངས་གནང་ནུག། ད་རུང་ཞལ་འཛོམས་ཀྱི་སྐབས་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ལས་འགུལ་གྱིས་བརྡ་དོན་ཚུ་གསལ་ཞུ་ཕུལ་ཡོདཔ་མ་ཚད་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་གཅན་གཟན་སྟག་གི་རི་མོ་བཀོད་ཡོད་མི་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ཞལ་འཛོམས་དེ་ནང་གཅན་གཟན་སྟག་ཡོད་མི་རྒྱལ་ཁབ་དང་སྒེར་དང་མི་མང་རྒྱབ་སྐྱོར་འབད་མི་ལས་སྡེ་དེ་ལས་རྒྱལ་སྤྱིའི་གོང་འཕེལ་ལས་སྡེ་དང་སྟག་ཉམས་སྲུང་འབད་མི་གཞུང་མིན་ཚོགས་པ་ཚུ་གིས་གཅན་གཟན་སྟག་དང་སེམས་ཅན་དེ་ཚུ་འཁྱམ་སའི་ས་གོ་ཉམས་སྲུང་འབད་ནི་གི་མཉམ་འབྲེལ་དང་ཐབས་ལམ་ཚུ་གི་སྐོར་ལས་གསུང་གྲོས་གནང་ནི་ཨིན་མས། ད་རུང་མཁས་མཆོག་ཚུ་གིས་ཡུན་བརྟན་མ་དངུལ་གྱི་རྒྱབ་སྐྱོར་དང་འཛམ་གླིང་སྤྱི་ཚོགས་རྒྱལ་སྤྱིའི་སྐྱེ་ལྡན་རིགས་སྣའི་གཞི་སྐྱེས་དང་མཐུནམ་སྦེ་བཟོ་ནི་དེ་བཟུམ་སྦེ་གཅན་གཟན་དེ་ཚུ་ཉམས་སྲུང་འབད་ནི་གི་དོན་ལས་གཞུང་དང་སྒེར་སྡེ་མཉམ་འབྲེལ་གྱི་འགན་ཁུར་ཚུ་གི་སྐོར་ལས་ཡང་གྲོས་བསྡུར་ཚུ་འབད་ནི་ཨིན་མས། ཏེ་ཞལ་འཛོམས་འདི་ལོ་10གྱི་ནང་འཁོད་གཅན་གཟན་སྟག་ཉམས་སྲུང་འབད་ནི་གི་དོན་ལས་རྒྱབ་སྐྱོར་འབད་མི་མཉམ་རོགས་ག་ར་གིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་1བཟོ་ནི་གི་ཁས་བླངས་འབད་དེ་མཇུག་བསྡུ་ནི་སྦེ་འདུག། དེ་ཡང་སྐྱེ་ལྡན་རིགས་སྣ་དང་མཐའ་འཁོར་ཉམས་སྲུང་འབད་ནི་དང་བཙོག་རླུང་མར་ཕབ་འབད་ནི་གི་དོན་ལུ་ཁག་ཆེཝ་ལས་བརྟེན་ཏེ་ཨིན་མས། ཏེ་ཞལ་འཛོམས་འགོ་བཙུགས་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་དང་མ་ལེ་ཤི་ཡ་གི་པ་ཧང་གི་རྒྱལ་སྲས་ཏེང་ཀུ་ཧ་སན་ཨལ་ཨིབ་ར་ཧིམ་ཨ་ལམ་ཤཱ་དེ་ལས་ཡུ་ཨེསི་འཛམ་གླིང་རི་དྭགས་མ་དངུལ་གྱི་གཙོ་འཛིན་དང་བཀོད་ཁྱབ་གཙོ་འཛིན་འགོ་དཔོན་ཀར་ཊར་རོ་བཱརཊསི་དེ་བཟུམ་སྦེ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཀར་ལོསི་མ་ནུ་ཨེལ་རོ་ཌི་རི་གེསི་ཚུ་གིས་གསུང་བཤད་གནང་ནུག། ཏེ་སྟག་ཉམས་སྲུང་ལས་ཚོགས་འདི་སྤྱི་ལོ་2022ཀྱི་ཧེ་མ་ལས་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ཚེས་19གི་ཚེ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་ཉིནམ་དང་རྒྱལ་ཡོངས་དུས་ཆེན་བརྩི་སྲུང་གི་བསུ་སྟོན་ལས་རིམ་ཅིག་ནང་ལུ་དབུ་བཞུགས་མཛད་གནང་ཡི། ཏེ་ལས་རིམ་དེ་ཁར་མི་དབང་སྐུ་འཁོར་ཚུ་དང་བང་ལ་དེཤ་གི་ཕྱི་འབྲེལ་དྲུང་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་དོན་གཅོདཔ་ཚུ་གིས་ཡང་གྲལ་ཁར་གཏོགས་ནུག། བསུ་སྟོན་ལས་རིམ་དེ་ནང་དེ་ཡང་ཐིམ་ཕུག་ལུ་ཡོད་པའི་བང་ལ་དེཤ་གི་གཞུང་ཚབ་ཡིག་ཚང་གིས་འགོ་འདྲེན་འཐབ་ནུག། བསུ་སྟོན་ལས་རིམ་དང་འབྲེལ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་བང་ལ་དེཤ་གི་ཕྱི་འབྲེལ་དྲུང་ཆེན་དེ་ལས་འབྲུག་ལུ་བང་ལ་དེཤ་གི་གཞུང་ཚབ་ཚུ་གིས་འབྲུག་དང་བང་ལ་དེཤ་གི་བར་ན་དོན་གཅོད་ཀྱི་མཐུན་ལམ་སྒྲིང་སྒྲི་ཡོད་པའི་སྐོར་ལས་གསུང་བཤད་གནང་ཡོདཔ་ཨིན། ཏེ་རྒྱལ་ཁབ་གཉིས་ཀྱི་བར་ན་ལེགས་སྨོན་གྱི་བརྡ་མཚོན་ལུ་འབྲུག་ལུ་བང་ལ་དེཤ་གི་གཞུང་ཚབ་ཀྱིས་མི་དབང་རྒྱལ་ཡུམ་མཆོག་ལུ་བང་ལ་དེཤ་བྷུ་ཊཱན་ཕེརེནཌ་ཤིཔ་ཀྲེསཊ་ཟེར་བང་ལ་དེཤ་དང་འབྲུག་གི་མཐུན་འབྲེལ་གྱི་ལས་རྟགས་ཕུལ་ཡོདཔ་ཨིན། དེ་ལས་རང་ལུགས་སྙན་ཆ་དང་ཟློས་གར་ལྟེ་བའི་ཁ་ཐུག་ལས་བང་ལ་དེཤ་དང་འབྲུག་པའི་གླུ་གཞས་ལས་རིམ་ཚུ་སྤྱན་འབུལ་ཕུལ་ཡོདཔ་ཨིན། ལས་རིམ་འདི་ཚོགས་ཐེངས་དང་བཅསཔ་སྦེ་འབྲེལ་ཡོདཔ་ཨིན། བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་ཉིནམ་དང་རྒྱལ་ཡོངས་དུས་ཆེན་འདི་ལོ་ལྟར་བཞིན་དུ་སྤྱི་ཟླ་3པའི་སྤྱི་ཚེས་26ལུ་བརྩི་སྲུང་ཞུ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་ཨོ་ལིམ་པིག་གི་ཉིནམ་དང་འབྲེལ་འབྲུག་ཨོ་ལིམ་པིག་ཚོགས་པ་གིས་སྤྱི་ཚེས་23གྱི་ཚེ་ཕུན་ཚོགས་གླིང་སི་པོརཊསི་སའེནསི་ཨི་ནི་ཤི་ཡེ་ཊིབ་ཟེར་མི་རྩེད་རིགས་ལས་རིམ་ཅིག་སྒོ་འབྱེད་གནང་ནུག། ཏེ་རྩེད་རིགས་ལས་རིམ་དེ་ཡང་ཕུན་ཚོགས་གླིང་ཁྲོམ་སྡེ་ནང་མོ་བཏབ་འབད་བའི་ཤུལ་མ་མ་འོངས་པའི་ནང་གཞན་མི་རྫོང་ཁག་ཚུ་ནང་ཡང་འགོ་བཙུགས་ནི་ཨིན་མས། དེ་ཡང་རྒྱལ་ཁབ་ནང་རྩེད་རིགས་ཡར་དྲག་བཏང་སྟེ་རིག་རྩལ་དང་ལྡན་པའི་ལུས་རྩལཔ་ཚུ་ཡོདཔ་བཟོ་ཐབས་ལུ་ཨིན་མས། ཏེ་དུས་སྟོན་དེ་ཁར་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། རྩེད་རིགས་ལས་རིམ་དེ་གིས་ན་གཞོན་ཚུ་ལས་གཟུགས་སྟོབས་དང་རིག་ཚན་དེ་ལས་བཞེས་སྒོ་བཟའ་ཐངས་དང་རྩེད་རིགས་ཀྱི་ལས་སྣ་ཚུ་བརྩིས་ཏེ་གནད་དོན་མ་འདྲཝ་ཚུ་བསྡུ་ལེན་འབད་དོ་ཡོདཔ་ཨིན་མས། དེ་ཡང་སློབ་ཕྲུག་རེ་རེ་ལུ་ཁོང་རའི་གནས་ཚད་དང་བསྟུན་པའི་རྒྱབ་སྣོན་དང་ལམ་སྟོན་ཚུ་འབད་དེ་འཕྲོད་བསྟེན་དང་རིག་རྩལ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། བདུན་ཕྲག་གཅིག་གི་ཧེ་མ་ལས་ར་ང་བཅས་ནཱ་ཕུན་ཚོགས་གླིང་ལུ་ཏེ་ང་དང་ཏེ་ངེའི་ཆ་རོགས་སྡེ་ཚན་ཅིག་ནཱ་ལུ་འོང་སྟེ་ཡོད་ཟེར་ཞུ་ནི་ལགས། དེ་ཡང་ཏེ་ང་བཅས་སི་པོརཊསི་སའེནསི་གི་ཁ་ཐུག་ལས་སྦེ་ཏེ་ནཱ་གི་ཕུན་ཚོགས་གླིང་ནང་ལུ་བཞུགས་མི་གི་ཨ་ལུ་ཚུ་གི་ཏེ་ཁོང་གི་ཕིཊ་ནེསི་ལེ་ཝེལ་ཧེལཐ་དེ་ལས་སི་པོརཊསི་ག་བཟུམ་ཅིག་ཁོང་ལུ་ང་བཅས་ཀྱིས་རི་ཀོ་མེནཌ་འབད་བ་ཅིན་ལེགས་ཤོམ་འདུག་ག། དེ་ལས་ཨ་ནི་ཚུ་ང་བཅས་ཀྱིས་ཨའི་ཌེན་ཊི་ཕའི་འབད་དེ་ལས་ཁོང་ད་ཁོང་རང་རང་སོ་གི་ཨ་ནི་ད་ལུས་རྩལ་དང་དེ་ལས་རང་རང་སོ་གི་གཟུགས་ཀྱི་སྟོབས་ཤུགས་དང་འཁྲིལཝ་ད་ལུ་ཏེ་ཨ་ནི་ང་བཅས་ཀྱིས་སི་པོརཊསི་རི་ཀོ་མེནཌ་འབད་འབད། Under the initiative of His Royal Highness Prince Jigyel Ugyen Wangchuck, we initiated a program. མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གི་དབུ་ཁྲིད་འོག་ལུ་ང་བཅས་ཀྱིས་རྩེད་རིགས་ཀྱི་སློབ་སྟོན་པ་ཚུ་ལུ་གཟུགས་ཁམས་དང་བཞེས་སྒོ་བཟའ་ཐངས་ཚུ་བརྩིས་ཏེ་རྩེད་རིགས་ཀྱི་ཚན་རིག་དང་འཕྲུལ་རིག་དེ་ལས་གསར་གཏོད་ཚུ་སྟོན་བྱིན་ནི་གི་དོན་ལས་ལས་རིམ་འདི་འགོ་བཙུགས་ཅི། ཏེ་དེ་གིས་སྦེ་སློབ་སྟོན་པ་ཚུ་གིས་ལུས་རྩལཔ་ཚུ་ལུ་གཟུགས་སྟོབས་དང་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལས་བཞེས་སྒོ་བཟའ་ཐངས་ཀྱི་སྐོར་ལས་སྟོན་བྱིན་ཚུགས། And maybe also take care of themselves so that they do not get injured. འགོ་དཔོན་ཚུ་དང་འཁྲིལཝ་ད་ལས་རིམ་འདི་གིས་རྒྱལ་ཁབ་ནང་སློབ་ཕྲུག་ཚུ་གི་རིག་རྩལ་ཚུ་ངོས་འཛིན་འབད་ནི་ནང་ཐབས་ལམ་གསལ་རི་རི་ཅིག་སྟོན་ཚུགས་ནི་ཨིནམ་ལས་རྩེད་རིགས་གོང་འཕེལ་གཏང་ནི་ནང་ཕན་ཐོགས་འོང་ཟེར་བཤད་ཅི། དེ་བཟུམ་སྦེ་ལས་རིམ་འདི་གིས་ན་གཞོན་ཚུ་ལོ་ན་ཆུང་ཀུའི་སྒང་ལས་ར་རིག་རྩལ་དང་ལྕོགས་གྲུབ་ཡོདཔ་བཟོ་ནི་ནང་ཡང་ལྷན་ཐབས་འབད་ནི་ཨིན་མས། ཏེ་དུས་སྟོན་འདི་ནང་ཕུན་ཚོགས་གླིང་ཁྲོམ་སྡེའི་འོག་ལུ་ཡོད་པའི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཚེས་22ཀྱི་ཚེ་སྤུ་ན་ཁ་རྫོང་ནང་སྦེ་བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་དང་རྒྱ་གར་ཀ་ལི་ཕུག་ཕོ་བྲང་ནང་མི་དབང་མཆོག་གི་སྲུང་འཁོརཔ་དེ་ལས་དགེ་ལེགས་ཕུག་བྱང་སེམས་དགུ་པའི་སྲུང་འཁོརཔ་དང་མོང་སྒར་རྒྱལ་པོ་ཤིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭའི་དབུ་འཛིན་འོགམ་ཚུ་ལུ་གོ་གནས་གསར་བསྐོས་ཀྱི་བདའ་གནང་ཡི། བཀྲ་ཤིས་གཡང་རྩེ་རབ་སྡེ་གི་བླམ་གནས་བརྟན་གསརཔ་འདི་དབང་འདུས་ཕོ་བྲང་ཉི་ཤོག་རྒེད་འོག་ལས་སྐྱེས་ལོ་46ལང་མི་བླམ་ཚེ་རིང་རྡོ་རྗེ་ཨིན་མས། ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བླམ་ཚེ་རིང་རྡོ་རྗེ་གིས་སྤ་རོ་གདོང་དཀར་ལ་བླམ་གྱི་གོ་གནས་དང་གཞུང་གྲྭ་ཚང་གི་ཆོས་འབྱུང་དྲུང་ཆེ་འོགམ་སྦེ་ཕྱག་ཞུ་ཡོདཔ་མ་ཚད་སྤུངས་ཐིམ་གྲྭ་ཚང་ནང་གྲྭ་པའི་ཞུ་ཆེན་སྦེ་ཡང་ཕྱག་ཞུ་ནུག། བླམ་ཚེ་རིང་རྡོ་རྗེ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་དཔལ་གྱི་རིའི་སྒྲུབ་སྡེ་ནང་ལུ་བཅད་གནང་ནུག། རྒྱ་གར་ཀ་ལི་ཕུག་ཕོ་བྲང་ནང་ལུ་མི་དབང་མཆོག་གི་སྲུང་འཁོརཔ་གསརཔ་འདི་སྤུ་ན་ཁ་བ་སྦིས་རྒེད་འོག་ལས་སྐྱེས་ལོ་44ལང་མི་བཀྲ་ཤིས་དབང་ཕྱུག་ཨིནམ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཐིམ་ཕུག་ལྷུན་རྩེ་དགོན་པ་ལུ་ཐུགས་དམ་གནང་བཞུགས་ནུག། ཁོ་གིས་གཞུང་བུ་འདྲེན་པའི་སློབ་དཔོན་དང་འཆམ་མའི་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་གཞུང་གྲྭ་ཚང་གི་མཆོད་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་སྲུང་འཁོརཔ་བཀྲ་ཤིས་དབང་ཕྱུག་གིས་སྐྱེས་ལོ་10ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་ཡང་ཚར་གཉིས་བཅད་གནང་ནུག། དགེ་ལེགས་ཕུག་ལུ་རྒྱལ་གཞུང་བསྟན་སྲུང་དམག་སྡེའི་བྱང་སེམས་དགུ་པའི་སྲུང་འཁོརཔ་གསརཔ་འདི་དབང་འདུས་ཕོ་བྲང་ཕང་ཡུལ་རྒེད་འོག་ལས་སྐྱེས་ལོ་36ལང་མི་མགོན་པོ་རྡོ་རྗེ་ཨིན་མས། ཏེ་ད་ལྟོ་གི་གོ་གནས་མ་ཞུ་བའི་ཧེ་མ་ཁོ་གིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་རིག་འཛིན་སློབ་དཔོན་སྦེ་ཕྱག་ཞུ་ནུག། སྲུང་འཁོརཔ་མགོན་པོ་རྡོ་རྗེ་གིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ད་ལོ་གསུམ་ཕྱོགས་གསུམ་འདི་རྟ་མགོ་རྫོང་ཁག་ལུ་སྦེ་བཅད་གནང་ནུག། དེ་ལས་དབང་འདུས་ཕོ་བྲང་ཉི་ཤོག་རྒེད་འོག་ལས་སྐྱེས་ལོ་33ལང་མི་བསོད་ནམས་རྡོ་རྗེ་འདི་མོང་སྒར་རྒྱལ་པོའི་ཤིང་ཀུན་ཕན་འོད་གསལ་ཆོས་གླིང་དགེ་འདུན་སློབ་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ནཱ་ལེནྡྲ་དང་ལྕགས་རི་དགོན་པ་ལུ་བཅད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་སྐྱིན་འགྲུལ་ཡུ་རོ་ས་ཡ་150ལེན་ནི་གི་དོན་ལས་གཟའ་པ་སངས་ཀྱི་ཚེ་ཡུ་རོབ་གཅིག་བསྡོམས་ཚོགས་པའི་དངུལ་ཁང་དང་གཅིག་ཁར་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་དངུལ་ཁང་དེ་གིས་འབྲུག་ལུ་མཐའ་འཁོར་དང་མཐུན་པའི་ནུས་ཤུགས་ལས་འགུལ་ནང་རྒྱབ་སྐྱོར་འབད་ནི་དེ་ད་རེས་འགོ་དང་པ་ཨིནམ་ད་མ་དངུལ་དེ་ཡང་ཉིན་དྲོད་དང་གློག་མེ་ལས་འགུལ་ཚུ་གི་དོན་ལུ་ལག་ལེན་འཐབ་ནི་ཨིན་མས། གན་ཡིག་དེ་ཡང་ཡུ་ཨེསི་ལུ་སྦེ་དངུལ་རྩིས་དྲུང་ཆེན་ལེགས་སྐྱིད་དབང་མོ་དང་ཡུ་རོབ་གཅིག་བསྡོམས་ཚོགས་པའི་དངུལ་ཁང་གི་འཛིན་སྐྱོང་མདོ་ཆེན་གྱིས་མཚན་རྟགས་བཀོད་ཡོདཔ་ད་དེའི་སྒང་དངུལ་ཁང་དེ་གི་གཙོ་འཛིན་ཡང་དེ་ཡོདཔ་ཨིན་མས། དངུལ་རྩིས་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མ་དངུལ་འདི་ཡང་འབྲུག་ལུ་ཉིན་རེ་ལས་བརྟེན་པའི་གློག་མེ་ལས་འགུལ་དང་གློག་མེ་ལས་འགུལ་ཆུང་ཀུ་ཚུ་རྐྱབ་ནི་གི་དོན་ལས་ལག་ལེན་འཐབ་འོང་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་སླར་འབྱུང་ནུས་ཤུགས་ཚུ་གོང་འཕེལ་བཏང་ནི་ནང་ཕན་ཐོགས་པའི་རེ་བ་འདུག། ད་རུང་གནས་ཚུལ་གསར་བཏོན་དང་འཁྲིལ་བ་ཅིན་གཙོ་འཛིན་འདི་གིས་དེ་བཟུམ་གྱི་གད་སྙིགས་ཚུ་ལས་བརྟེན་དམིགས་བསལ་གྱི་རིང་མཐའ་ཟུར་གྱི་ལུང་ཕྱོགས་དང་མི་སྡེ་ཚུ་ནང་ལས་ཕར་མཐའ་འཁོར་དང་མཐུན་པའི་ཁར་བློ་གཏད་ཚུགས་པའི་ནུས་ཤུགས་བཀྲམ་མི་དེ་གིས་རང་བཞིན་གནས་སྟངས་ཀྱིས་མ་དོ་བར་གསོ་བ་ཤེས་རིག་དེ་ལས་དཔལ་འབྱོར་གྱི་ལས་སྣ་ཚུ་ལུ་ཡང་ཕན་ཐོགས་འོང་ཟེར་བཤད་དེ་ཡོདཔ་ཨིན་མས། དེ་དང་གཅིག་ཁར་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་ཡང་གད་སྙིགས་འདི་ལས་བརྟེན་འབྲུག་རྒྱལ་ཁབ་འདི་ནག་རླུང་མེད་པའི་རྒྱལ་ཁབ་སྦེ་བཞག་ནི་ནང་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། དེ་ཡང་བློན་པོ་གིས་གསུངས་མི་ནང་ད་རེས་འཛམ་གླིང་ནང་གནམ་གཤིས་འགྱུར་བའི་གདོང་ལེན་ཚུ་ཡར་སེང་འགྱོ་བའི་དུས་ཚོད་ཁར་འབྲུག་རྒྱལ་ཁབ་ཀྱིས་ནག་རླུང་མེདཔ་སྦེ་བཞག་ནི་ནང་བརྩོན་ཤུགས་བསྐྱེད་མི་དང་བསྟུན་མཉམ་འབྲེལ་འདི་ལས་བརྟེན་འབྲུག་པའི་སླར་འབྱུང་ནུས་ཤུགས་ལས་སྡེ་འདི་སྒྲིང་སྒྲིང་བཟོ་ཚུགས་ནི་ཨིནམ་མ་ཚད་ལུང་ཕྱོགས་དང་རྒྱལ་སྤྱི་ནང་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་ཡང་ལྷན་ཐབས་འབད་འོང་ཟེར་ཨིན་མས། ཏེ་པི་ཝི་མེ་ག་ཛིན་ཟེར་མི་ཉིན་རེ་དང་འཕྲུལ་རིག་ཚུ་གི་སྐོར་ལས་གནས་ཚུལ་བསྡུ་ལེན་འབད་མི་ལས་སྡེ་དང་འཁྲིལཝ་ད་ལོ་30གི་དོན་ལུ་བྱིན་མི་སྐྱིན་འགྲུལ་འདི་གིས་འབྲུག་པའི་མཐའ་ཟུར་གྱི་ས་གནས་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་སླར་འབྱུང་ནུས་ཤུགས་མེ་ག་ཝཊ་310དེ་ཅིག་བཏོན་ཚུགས་ཟེར་ཨིན་མས། ད་རུང་ལས་སྡེ་དང་འཁྲིལ་བ་ཅིན་ལས་འགུལ་གསརཔ་ཚུ་བསྟར་སྤྱོད་འབད་ནི་གི་འགན་ཁུར་འདི་འབྲུག་སླར་འབྱུང་གློག་མེ་ལས་འཛིན་ལུ་སྤྲོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་དུས་ཅི་གཞུང་ལུ་ཡུ་ཨེསི་ཌོ་ལར་ས་ཡ་40མ་ལངམ་ཅིག་བྱིན་ནི་སྦེ་ཁ་བཟེད་དེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་མི་སྡེ་ཞབས་ཏོག་དང་དཔལ་འབྱོར་མཐའ་འཁོར་དང་གཞུང་སྐྱོང་གི་ལས་དོན་ཚུ་ནང་ལུ་གཙོ་རིམ་བཟོ་ནི་གི་ཨིནམ་ད་དེ་ཡང་ལོ་ལྔ་འཆར་གཞི་13པ་དང་རྟགས་མཐུནམ་སྦེ་ཨིན་མས། འབྲུག་གི་དོན་ལུ་འཛམ་གླིང་སྤྱི་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ན་ཧིང་འཛམ་གླིང་སྤྱི་ཚོགས་ལས་གོང་འཕེལ་གྱི་རྒྱབ་སྐྱོར་ཡུ་ཨེསི་ཌོ་ལར་ས་ཡ་35ལྷགཔ་ཅིག་བྱིན་ནུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ནང་ལས་གནས་ཚུལ་གསར་བཏོན་བཏོན་མི་དང་འཁྲིལཝ་ད་ཡིག་ཚང་དེ་གི་ཁ་ཐུག་ལས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ནི་དང་དབང་པོ་སྐྱོན་ཅན་ཚུ་གི་དབང་ཆ་གི་མཐུན་འབྲེལ་ལག་ལེན་འཐབ་ནི་ལུ་ལྷན་ཐབས་འབད་ནི། དེ་ལས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་བའི་གི་སྐབས་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལུ་རྒྱབ་སྐྱོར་འབད་འོང་ཟེར་བཀོད་ནུག། ད་རུང་གནས་ཚུལ་གསར་བཏོན་དེ་ནང་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་གཞུང་ལུ་མཉམ་འབྲེལ་དང་གསར་གཏོད་དེ་ལས་གོང་འཕེལ་གྱི་དམིགས་ཡུལ་ཚུ་གཙོ་རིམ་སྒྲུབ་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་སྤྱི་ལོ་2023ལུ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་རྒྱབ་སྐྱོར་ཚུ་ཡང་འབྲུག་གི་གནས་སྡུད་འཛིན་སྐྱོང་ལམ་ལུགས་གཞི་བཙུགས་འབད་དེ་གནས་སྡུད་འཛིན་སྐྱོང་དང་གོང་འཕེལ་ལུ་གཙོ་བོ་བཏོན་ཡོདཔ་ཨིན་མས། ལམ་ལུགས་དེ་གིས་གྲུབ་འབྲས་ལུ་གཞི་བཞག་པའི་གྲོས་ཐག་བཅད་ནི་དང་རྐྱེན་ངན་གྱི་དོན་ལས་གྲ་སྒྲིག་འབད་ནི་དང་གློ་བུར་གྱི་གནས་སྟངས་ཀྱི་མཉམ་འབྲེལ་རྒྱ་སྐྱེད་གཏང་ནི་ལུ་ལྷན་ཐབས་འབདཝ་ཨིན་མས། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱིས་རྒྱབ་སྐྱོར་འབད་ཡོད་པའི་ལས་རིམ་ཚུ་གིས་སྤུས་ཚད་དང་ལྡན་པའི་མི་སྡེའི་ཞབས་ཏོག་ཚུ་ག་ར་ཐོབ་ཚུགསཔ་དང་ཨ་ལུའི་ཉེན་སྲུང་དང་གསོ་བ་དང་ཤེས་རིག་གི་གནད་དོན་ཚུ་སེལ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། In a context marked by dramatic shifts and emerging challenges, our collaboration སྟབས་མ་བདེཝ་གསརཔ་ཚུ་ཐོན་ཏེ་འབད་རུང་ང་བཅས་ཀྱི་མཉམ་འབྲེལ་འདི་ལམ་སྟོན་ཅོག་འཐདཔ་ཅིག་འབདཝ་ལས་ལེགས་ཤོམ་སྦེ་འགྱོ་འོང་། ང་བཅས་ཀྱི་རྒྱབ་སྐྱོར་ཚུ་ཡང་འབྲུག་གི་རྒྱལ་ཡོངས་རྩོད་རིམ་དང་གོང་འཕེལ་གཞི་བཀོད་ཚུ་དང་རྟགས་མཐུནམ་སྦེ་བཟོ་དོ། Our support has been anchored in aligning our initiatives. ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023ལུ་འཛམ་གླིང་སྤྱི་ཚོགས་ཀྱི་Football for Goals ཟེར་མི་ལས་རིམ་དེ་གིས་སྦེ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན་མས། འབྲུག་རྒྱལ་ཁབ་འདི་སྤྱི་ལོ་1971ལུ་འཛམ་གླིང་སྤྱི་ཚོགས་ཀྱི་འཐུས་མི་128པ་སྦེ་འཛུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ཆུ་ཁ་དང་ཕུན་ཚོགས་གླིང་གི་གཞུང་ལམ་གྱི་བར་ན་སྟག་ཐིག་གི་ཟམ་འདི་རྐྱབ་ནི་འགོ་བཙུགས་ཏེ་ལོ་ལྔ་དེ་ཅིག་འགྱོ་བའི་ཤུལ་སྤྱི་ཚེས་24གི་ཚེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་དང་འབྲུག་ལུ་རྒྱ་གར་གྱི་གཞུང་ཚབ་གཉིས་ཀྱིས་སྒོ་འབྱེད་གནང་ཡི། ཏེ་ཟམ་འདི་གུ་ལས་དོས་ཀྱི་ལྗིད་ཚད་མེ་ཊིག་ཊོན་70འབག་ཚུགས་ནི་ཨིན་མས། མི་ཊར་100འབད་མི་ཟམ་འདི་ཡང་དྲན་ཊག་ལས་འགུལ་གྱིས་རྐྱབ་ཡོདཔ་ད་ཟམ་འདི་རྐྱབ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་200དེ་ཅིག་གནས་ནུག། ཏེ་ཟམ་གསརཔ་རྐྱབ་མི་འདི་གིས་གཞུང་ལམ་འདི་ནང་ལས་འགྱོ་མི་ཚུ་ཐོགས་ཆགས་མེད་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། ཏེ་གཞུང་ལམ་འདི་ཁ་ལས་ཉིནམ་རེ་ཆད་མེད་སྣུམ་འཁོར་3000དེ་ཅིག་རྒྱུན་འགྲུལ་འཐབ་ཨིན་མས། ཏེ་དྲན་ཊག་ལས་འགུལ་དང་འཁྲིལ་བ་ཅིན་ཟམ་འདི་གི་གནས་ཚད་མཐོ་ཤོས་ཀྱི་བཟོ་སྐྲུན་དང་བཟོ་རིག་གི་སྤུས་ཚད་བརྟག་དཔྱད་འབད་བའི་གི་སྐབས་ལུ་གྲུབ་འབྲས་ལེགས་ཤོམ་སྦེ་ཐོན་ཡི་ཟེར་ཨིན་མས། ཟམ་གསརཔ་འདི་ཡང་ཧེ་མའི་ཟམ་རྙིངམ་དང་ཕྱདཔ་ད་རོང་ཆུ་ལས་ཐག་རིང་སུ་ཅིག་ཁར་དང་མཐོ་ཚད་ཡང་ཧེ་མ་ལས་རིང་སུ་ཅིག་ཡོདཔ་ལས་ད་ལས་ཕར་རྟག་བུ་རོང་ཆུ་འདི་གིས་ཉེན་ཁ་མེདཔ་སྦེ་ཡོད་ཟེར་ཨིན་མས། During monsoons, when the Takti Nala was in spate, the boulder གནམ་བྱཱར་ལུ་སྟག་ཏི་ཆུ་འདི་བྲེལ་བའི་སྐབས་རྡོ་དང་ར་རོ་ཚུ་ཟམ་གུ་ལུ་ཕྱགས་འབག་སྟེ་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ཐོ་ཕོག་ནི་ཡོད། དེ་གིས་སྦེ་ང་བཅས་ཀྱིས་ཞིབ་འཇུག་ཅིག་འབད་བའི་སྐབས་ཟམ་འདི་རོང་ཆུ་ལས་ཟུར་ཞིནམ་ལས་མཐོ་སུ་ཅིག་སྦེ་རྐྱབ་དགོཔ་སྦེ་མཐོང་ཡི། The bridge has to be made little away from the stream and at a particular height. ད་རུང་ཁོ་གིས་སླབ་མིའི་ནང་ཟམ་རྐྱབ་མི་འདི་གིས་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་གཞི་རྟེན་མཁོ་ཆས་གོང་འཕེལ་བརྒྱུད་དེ་སྦེ་མཐུན་ལམ་ཡོད་པའི་གི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ཏེ་ཟམ་གསརཔ་སྒོ་འབྱེད་འབད་མི་འདི་གིས་གཞུང་ལམ་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་གིས་ཡང་ད་ལས་ཕར་ཉེན་སྲུང་དང་ལྡནམ་སྦེ་རྒྱུན་འགྲུལ་འཐབ་ཚུགས་ནི་མས་ཟེར་ཨིན་མས། अब आज चाहिँ अब नयाँ ब्रिज ད་རེས་ཟམ་འདི་ཁ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་བཅུག་སྟེ་ཡོདཔ་ལས་སེམས་དགའ་ཡི། དེ་གིས་སྦེ་ད་ལས་ཕར་མི་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ནང་ཕན་སྦོམ་སྦེ་ར་ཐོགས་ནི་མས། केही पनि भएन, अब हुँदैन। Ema beo chin ani zam ani open ma beo da di yale jo da thete khap summer time na lam block jo de le chu zam gi tho ta le be jo me ba di da to na sap zone zo be di a si si ani zum chi problem mi thino sino. ཟམ་འདི་སྤྱི་ལོ་2019ལས་རྐྱབ་ནི་འགོ་བཙུགས་ཏེ་2025ལུ་གྲུབ་དགོཔ་ཨིན་རུང་ནད་ཡམས་ལུ་བརྟེན་ཏེ་སྦེ་དུས་ཚོད་ཁར་མཇུག་བསྡུ་མ་ཚུགས་པས། ཏེ་ཟམ་འདི་ན་ཧིང་སྤྱི་ཟླ་11པའི་ནང་ལས་གྲུབ་ཡོད་རུང་དུག་གི་ལྗིད་ཚད་བལྟ་ནི་དང་སྤུས་ཚད་བརྟག་དཔྱད་འབད་ནི་གི་དོན་ལས་ད་རེས་ལས་ཀྱི་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་འབྱེད་འབད་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་རྒྱལ་སྲུང་གི་ལས་རིམ་འདི་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ཆུ་ཁ་བཀྲ་ཤིས་དགའ་ཚལ་ལུ་ཡོད་པའི་རྒྱལ་ཡོངས་འཚོལ་ཞིབ་དང་སྲོག་སྐྱབས་སྦྱོང་བརྡར་ལྟེ་བའི་ནང་སྦེ་སྦྱོང་བརྡར་བྱིན་མི་180དེ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ཏེ་སྤྱི་ཚེས་19གི་ཚེ་སྦྱོང་བརྡར་མཇུག་བསྡུ་བའི་རྟེན་འབྲེལ་ནང་ཁྲིམས་སྲུང་གཙོ་འཛིན་གྱིས་གྲལ་བཞུགས་གནང་ནུག། རྒྱལ་སྲུང་སྦྱོང་བརྡར་ལས་རིམ་ནང་འགོ་ཁྲིད་པའི་རིག་རྩལ་དང་དམག་མིའི་གཞི་རྟེན་སྦྱོང་བརྡར་དེ་ལས་གཞན་མིའི་རིག་རྩལ་གོང་འཕེལ་གྱི་སྦྱོང་བརྡར་ཚུ་བྱིན་ནི་ཨིན་མས། ཏེ་སྦྱོང་བརྡར་འདི་འགོ་བཙུགས་ནིའི་རེ་འདོད་ཡོད་མི་དང་བསྟུན་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། རྒྱལ་སྲུང་འཚོལ་ཞིབ་དང་སྲོག་སྐྱབས་སློབ་སྟོན་གྱི་སྦྱོང་བརྡར་ནང་ཁྲིམས་སྲུང་འགོ་དཔོན་བདུན་དང་ཁྲིམས་སྲུང་འགག་པ་100གིས་གྲལ་ཁར་གཏོགས་ནུག། དེ་བཟུམ་སྦེ་གཞན་མི་འགོ་དཔོན་ལྔ་དང་ཁྲིམས་སྲུང་འགག་པ་70དེ་ཅིག་ལུ་རྒྱལ་སྲུང་གཞི་བཀོད་དང་མི་སེར་གྱི་སློབ་སྟོན་པའི་སྦྱོང་བརྡར་བྱིན་ནུག། རྒྱལ་སྲུང་ཀོ་མིའུ་ནི་ཊི་སེ་ཀུ་རི་ཊི་སི་ཀི་ལིང་ཟེར་མི་གི་ཏེ་ཀོམ་པོ་ནེནཊ་གི་ནང་ལས་ཏེ་ང་བཅས་ཀྱི་ནང་ལུ་སརཆ་ཨེནཌ་རེསི་ཀིའུ་དང་དེ་ལས་ཕ་ཡར་ཕའི་ཊིང་ཏེ་ད་ང་བཅས་ཀྱི་དམག་མི་གི་བཟུམ་སྦེ་ར་མེནམ་འབད་ཞིན་ན་ག་དེ་སྦེ་སྟོན་ཚུགས་ག་འདི་ཚུ་གི་སྐོར་ལས་ང་བཅས་ཀྱི་ཨིནསི་ཊག་ཤ་ནཱལ་པེ་རེཀ་ཊིསི་ཟེར་ཏེ་ཨ་ནི་ཚུ་ཡང་སྟོན་ཏེ་ཡོད་ལགས། དེ་ལས་ཨའི་ཨེལ་ཀིའུ་ཟེར་མི་ཅིག་ལུ་གཙོ་བོ་བཏོན་ཡི་ལགས། ཨའི་ཨེལ་ཀིའུ་ཟེར་བ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཨིནསི་ཊག་ཊར་ལའིཀ་ཀོ་ལི་ཊི་ཟེར། ད་དེ་ནང་ལུ་འབད་བ་ཅིན་ཁོ་ར་གི་ཀོཌ་ཨོཕ་ཀོན་ཌག་ཁ་སླབ་ཐངས་གོ་ལ་གྱོན་ཐངས། ཨིནསི་ཊག་ཊར་འདི་ཚུ་ལུ་ཏེ་སྦྱང་བ་མ་བཏུབ་བཏུབ་སྦེ་བྱིན་ཏེ་ཡོད། ད་ནཱ་ལས་ཕར་ད་ཏེ་ད་རིས་མཇུག་ཚུ་རུང་ཡང་ཏེ་མཇུག་ཆོགཔ་བཀོད་རྒྱ་བཏང་ཚུགསཔ་སྦེ་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཨིནསི་ཊག་ཊར་ཕ་ཡར་ཕའི་ཊིང་ནང་ལུ་ད་ཧམ་པ་ལེ་ཤ་ཡོད་ལགས། མེ་འདི་ཆུང་ཀུ་སྒང་ལས་ག་དེ་སྦེ་བསད་ནི་ཨིན་ན། ད་འདི་དང་གཅིག་ཁར་ལུ་ད་མང་ཆེ་བ་ཅིག་ང་བཅས་ར་ཁྱིམ་ནང་ལས་ཕར་ད་ཨེལ་པི་ཇི་གེསི་གི་མེ་རྐྱེན་འདི་མང་ཆེ་སུ་ཅིག་ཐོན་ནི་འདི་གིས་ད་འདི་ཚུ་ཐོན་པའི་གི་སྐབས་ལུ་ང་བཅས་མི་ངོམ་རེ་རེ་བཞིན་དུ་གིས་ད་འདི་ག་དེ་སྦེ་གདོང་ལེན་འབད་ནི་ཨིན་ན་ཏེ་འདི་ཚུ་ཡང་སྦྱང་བ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ཨིན་ལགས། གཅིག་འདི་ང་བཅས་ཀྱི་མེ་བསད་ནི་གི་སྣུམ་འཁོར་ཡང་ཡོད་པས་ལགས། ཏེ་འདི་ཚུ་ཡང་ཏེ་ག་དེ་སྦེ་ལག་ལེན་འཐབ་ནི་ཨིན་ན་ཏེ་ལེགས་ཤོམ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ཨིན་ལགས། འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་འདི་ཡང་ཉིན་གྲངས་45གི་རིང་དང་རྒྱལ་སྲུང་གཞི་བཀོད་དང་མི་སེར་གྱི་སྦྱོང་བརྡར་འདི་ཉིན་གྲངས་30གི་རིང་བྱིན་ཡོདཔ་ཨིན་མས། ང་སར་ཊེ་ནིང་རྐྱབ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ཨིན། ད་རེས་ཕར་ཡང་ང་རྒྱལ་སྲུང་ཚུ་ལུ་བརྟེན་ནི་འདི་འཇམ་ཏོང་ཏོ་སྦེ་བརྟེན་ཚུགས་ནི་ཟེར་ཞུ་ནི་ཨིན། ད་ཚུན་ཚོད་ལྷབ་མི་འདི་མར་ལུ་གོ་བརྡ་ལེགས་ཤོམ་སྦེ་ར་སྤྲོད་ཚུགས་ནི་ཟེར་ཞུ་ནི་ཨིན་ལགས། ད་ང་བཅས་ཨ་ནི་སརཆ་ཨེནཌ་རེསི་ཀིའུ་གི་སྦྱོང་བརྡར་འདི་ཐོབ་ཞིནམ་ལས་འདི་ནང་ལུ་ང་བཅས་ཌེ་ལི་ལའིཕ་ནང་ལུ་ཕན་ཐོགས་པའི་སྦྱོང་བརྡར་ཅིག་ཨིན་མས་ཟེར་ཞུ་ནི་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ད་ང་བཅས་སྦྱོང་བརྡར་འདི་འབད་ཚར་འབདཝ་ད་ལུ་ཨིན་ཀེསི་ད་ནཱ་ལས་མར་རེསི་ཀིའུ་ར་འབད་དགོཔ་འགྱོ་བ་ཅིན་འདི་ནང་ལས་སྒྲིག་ཁྲོ་ལས་ར་ང་བཅས་ཀྱིས་གདོང་ལེན་འབད་ཚུགས་ནི་ཕན་ཐོགས་ནི་མས་ཟེར་ཞུ་ནི་ལགས། འདི་དང་གཅིག་ཁར་ཁྲིམས་སྲུང་གཙོ་འཛིན་དང་འཁྲིལཝ་ད་རྒྱལ་སྲུང་ལྟེ་བ་བཞི་ག་རའི་དོན་ལུ་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་པོའི་སྐུ་སྲུང་དམག་སྡེ་དེ་ལས་རྒྱལ་གཞུང་འབྲུག་གི་འགག་སྡེ་ལས་འགོ་དཔོན་ཚུ་གིས་དམག་སྡེའི་འགོ་འཛིན་ཚུ་ངོས་འཛིན་འབད་ཚར་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ལུ་ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། དེ་ཡང་སྤྱི་ལོ་2021ལས་ཚུར་རྒྱལ་ཡོངས་གཙོ་བསྟེན་སྨན་ཁང་ནང་དེ་བཟུམ་གྱི་གནད་དོན་ཁག་130ལྷགཔ་ཅིག་སྙན་ཞུ་འབད་དེ་ཡོདཔ་མ་ཚད། དུས་ཅི་ཡང་སྤྱི་ཟླ་དང་པ་ལས་གསུམ་པ་ཚུན་གནད་དོན་ཁག་15སྙན་ཞུ་འབད་ནུག། ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་ཡང་གཟུགས་ཁམས་དང་སེམས་ཁམས་ཀྱི་རྩུབ་སྤྱོད་དེ་ལས་སྣང་མེད་སྦེ་བཞག་མི་དང་ལོག་སྤྱོད་འབད་ནི་ཚུ་ཚུདཔ་ཨིན་མས། ཏེ་ཉམས་རྒུདཔ་བྱུང་མི་ཚུ་ལུ་སྨན་བཅོས་དང་བརྟག་དཔྱད་ཀྱི་ཞབས་ཏོག་ཚུ་བྱིན་མི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་One Stop Crisis Centre ཟེར་མི་ལྟེ་བ་དང་འཁྲིལཝ་ད་ཧེ་མའི་ལོ་ཚུ་ནང་ལས་རྩུབ་སྤྱོད་ཀྱི་གནད་དོན་འདི་ཡར་སེང་སོང་ཡི་ཟེར་ཨིན་མས། དེ་ཡང་སྤྱི་ལོ་2021ལུ་ལྟེ་བ་དེ་ནང་གནད་དོན་ཁག་39སྙན་ཞུ་འབད་དེ་ཡོདཔ་ད་སྤྱི་ལོ་2022ལུ་གནད་དོན་ཁག་40སྙན་ཞུ་འབད་ནུག། དེ་བཟུམ་སྦེ་སྤྱི་ལོ་2023ལུ་གནད་དོན་ཁག་53སྙན་ཞུ་འབད་དེ་ཡོདཔ་མ་ཚད་དུས་ཅི་ཡང་སྤྱི་ཟླ་དང་པ་ལས་གསུམ་པ་ཚུན་གནད་དོན་ཁག་15སྙན་ཞུ་འབད་དེ་འདུག། As per the research done by the UNICEF nationwide. འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་རྒྱལ་ཡོངས་ཀྱི་གནས་ཚད་ཁར་ཞིབ་འཚོལ་འབད་མི་དང་འཁྲིལཝ་ད་ཨ་ལུ་10གྱི་གྲས་ལས་ཨ་ལུ་དྲུག་ལུ་རྩུབ་སྤྱོད་ཀྱི་གནད་དོན་མ་འདྲཝ་དང་བརྒྱ་ཆ་12དེ་ཅིག་ལུ་འདོད་སྤྱོད་ཀྱི་རྩུབ་སྤྱོད་ཚུ་བྱུང་དོ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཡོད་པའི་ལྟེ་བ་གིས་འབད་བ་ཅིན་ཐིམ་ཕུག་གི་གནད་དོན་ཚུ་རྐྱངམ་ཅིག་བལྟ་དོ་ཡོད་རུང་ཐད་ཐད་གཞན་མི་རྫོང་ཁག་ནང་ལས་ཡང་ལྷོད་མི་གནད་དོན་ཚུ་བལྟ་དོ་ཡོདཔ་ཨིན། We have the One Stop Crisis Center. We only manage the cases where the patient are in Thimphu region, and then we do get cases which are referred from districts. ལྟེ་བ་དེ་ནང་སྨན་བཅོས་ཀྱི་ཞབས་ཏོག་ལེན་པར་སྐྱེས་ལོ་5ལས་18ཚུན་ལང་མི་ཨ་ལུ་ཚུ་འོང་དོ་ཡོདཔ་ལས་དེ་ཚུ་གི་གྲས་ལས་མང་ཤོས་ཅིག་ར་སློབ་ཕྲུག་བུམོ་ཚུ་ཨིན་མས། རྒྱལ་སྤྱི་གི་སྙན་ཞུ་ཚུ་ནང་བལྟ་བ་ཅིན་ཨ་ལུ་ཚུ་ལུ་བྱ་ངན་འབད་མི་ཚུ་ཡང་ཨ་ལུ་ཚུ་དང་གཅིག་ཁར་འབྲེལ་བ་ཡོད་མི་ཚུ་ར་འོངམ་མས་ཟེར་ཨིན་མས། ཏེ་འབྲུག་ལུ་འབད་རུང་ར་ཨ་ལུ་ཚུ་ལུ་རྩུབ་སྤྱོད་འབད་མི་དེ་བཟའ་ཚང་དང་ཡང་ཅིན་ཁྱིམ་ཚང་ཚུ་ཨིན་མས། མ་གཞི་གནས་སྡུད་ཚུ་ནང་བཀོད་དེ་མེད་རུང་རྩུབ་སྤྱོད་ཀྱི་གནད་དོན་མང་ཤོས་ཅིག་ར་གནམ་དགུན་ངལ་གསོའི་སྐབས་ཨ་ལུ་ཚུ་སློབ་གྲྭ་འགྱོ་མ་དགོ་པའི་དུས་ཚོད་ཁར་ཐོནམ་མས། The children are not engaged in various activities. ལྟེ་བ་དང་འཁྲིལཝ་ད་ཨ་ལུ་ཚུ་ཡང་གཟུགས་ཁར་རྨ་སྐྱོན་བྱུང་བྱུངམ་ཚུ་འོང་ནི་འདུག་ཟེར་བཤད་ཅི། The sexual violence is a very sensitive. འདོད་སྤྱོད་དང་འབྲེལ་བའི་རྩུབ་སྤྱོད་ཀྱི་ཐད་ཁར་ཕམ་མང་ཤོས་ཅིག་གིས་ར་གཡང་ཟ་སྟེ་སྙན་ཞུ་མི་འབད་བས། དེ་གིས་སྦེ་མི་ཚུ་གིས་གཡང་ཟ་མ་སྡོད་པར་དེ་བཟུམ་གྱི་བྱ་ངན་ཚུ་སྙན་ཞུ་འབད་དེ་ང་བཅས་ཀྱི་ལྟེ་བ་གི་ཞབས་ཏོག་འདི་ལེན་དགོཔ་འདི་ཁག་ཆེ་ཟེར་སླབ་ནི། ཏེ་ང་བཅས་ཀྱི་ཞབས་ཏོག་ཚུ་ཡང་ཉིན་ནུབ་ཟླ་བརྗེ་སྟེ་བྱིན་དོ། And then have examined. We have 24-hour service in One Stop Crisis Center. རྒྱལ་ཁབ་ནང་ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་སེལ་ཐབས་སྒྲིང་ནི་གི་དོན་ལས་ལྟེ་བ་འདི་གིས་བྱིན་མི་ཚན་རིག་དང་བརྟག་དཔྱད་དེ་ལས་སྨན་བཅོས་ཀྱི་ཞབས་ཏོག་ཚུ་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ལས་བྱིན་ནི་གི་འཆར་གཞི་འདུག། དེ་བཟུམ་སྦེ་ཨ་ལུ་དང་འབྲེལ་བའི་རྩུབ་སྤྱོད་ཀྱི་གནད་དོན་ཚུ་ལུ་འབྲེལ་བ་འཐབ་ཐངས་ཀྱི་སྐོར་ལས་སྦྱོང་བརྡར་བྱིན་ནི་གི་དོན་ལུ་རྫོང་ཁག་ག་ར་ནང་མི་ངོམ་རེ་ངོས་འཛིན་འབད་ནི་གི་འཆར་གཞི་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བགྲོ་གླེང་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནས་སྡུད་ཀྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་ གནས་སྡུད་ལག་ལེན་པ་དང་ཁྲིམས་རྩོདཔ་གིས་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་འགོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནས་སྡུད་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་ལྟ་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལོ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལོ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལོ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་བཅར་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo and welcome to the English segment of the BBS News. I'm Kezang Wangmo. Let's take a look at today's headlines. Government targets 500 billion ngultrum in foreign direct investments, FDI policy under review. Logos to distinguish authentic and traditional Bhutanese arts and crafts launched to celebrate World Intellectual Property Day. And after a week's closure, schools in Bangladesh will open despite intense heat. Now the details. The Ministry of Industry, Commerce and Employment is reviewing the Foreign Direct Investment Policy 2019 to achieve the government's ambitious target to generate a 500 billion ngultrum in foreign direct investments. Minister Namgyal Dorji, during yesterday's Meet the Press session, said that the target was revised from 100 billion set by the former government. According to the Industry, Commerce and Employment Minister Namgyal Dorji, the ministry will consult the private sector before the revised FDI policy is submitted to the cabinet. The policy will also go through the Economic Development Board, which is led by the Prime Minister, before cabinet endorsement. The minister added that the revised policy will address investment issues like foreign exchange, payment gateway, and immigration-related provisions. Additional, the priority sectors where FDI is being promoted are also being reviewed. Currently, our FDIs are mostly in agro-based, forest-based, education, training, IT services, and also services in terms of hospitality and tourism area, mineral-based are also there. So these are the existing ones, and we are also discussing about expanding some more investment areas which are under deliberation and which will be in the detailed report. The minister said that the upcoming revision intends to stimulate economic growth, generate employment opportunities, attract capital and technology inflow, and increase foreign exchange reserves. Additionally, to attract foreign direct investments, the ministry is also developing a web portal. A portal is being developed that will soon be launched, and then that will carry all the information needed for an investor, what is required to, you know, invest in Bhutan. And also, we also have actually a proposal which has been submitted to the cabinet for our membership to be a member of the World Association of Investment Promotion Agency, which is currently being seen and promoted as a global reference point for FDI la. The World Association of Investment Promotion Agency is an international organization that supports, gathers, and connects worldwide investment promotion agencies to cooperate and share their experiences and expertise. Singye Dema, BBS News. To cater to students dealing with substance use disorder in the country, the Ministry of Education and Skills Development is expediting the renovation of Kelki School in Yonphula, Trashigang into a specialized school. Talking to media during yesterday's Meet the Press session, Minister Yizang D. Thapa said that the ministry is considering annual health checkups, including drug tests for students in seventh grade and above. The fourth National Drug Task Force meeting directed the Ministry of Education and Skills Development to speed up the establishment of a specialized school at Yonphula by July this year. However, the Education Minister clarified that the school would take a few more months to open since major renovation works are required. Once services are ready, the minister assured that the ministry will ensure that regular studies are not disrupted while students are referred to the specialized school. Curriculum gi thekha hepda now, it will be similar to what it is in any of the public schools. So ngachi gi pha rehab school selab da, it's not a full time kho pha di bi pesha tani member. We don't want their school to be interrupted so that there is no learning loss for the students. For time being, ཁོང་ལུ་ཕར་བཞག། ཁོང་ར་ལུ་སྨན་བཅོས་ཡང་འབད། at the same time ཁོང་ལུ་དཔེ་ཆ་ཡང་སྟོན་སྦེ་འབདཝ་ད་once ཁོང་རི་ཀ་བར་འབད་ཞིནམ་ལས་ཁོང་ལུ་ལོག་སྟེ་ཁོང་ར་གི་སི་ཀུལ་ནང་ར་ལོག་བཏང་ནི་གི་དེ་སྦེ་ཨིན། The government bought the Kalki High School for nearly 160 million ngultrum. It was used as a COVID hospital and a quarantine facility during the COVID-19 pandemic. Since then, it was left unattended, becoming a place for wandering livestock and animals. ཀལ་ཀི་བཟུམ་ང་བཅས་ར་གི་རྒྱལ་ཁབ་ནང་ལུ་ཉམ་ཆུང་གི་རྒྱལ་ཁབ་ནང་ལུ་ Like Kalki, just think about in a poor country like ours, where there is already a shortage of facilities. Imagine how many infrastructures are left neglected and how it affects our people because of inadequate monitoring. This truly concerns me. ད་ཨ་ནི་འདི་ང་ར་གིས་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི། The Prime Minister added that renovations at Kalki School will be accelerated, providing students struggling with drug use disorders an opportunity to recover without interrupting their studies. The government spent about over 500 million ngultrum on individuals apprehended in drug-related cases last year. Kinzang Lhaden, BBS News. Police officers are often the first ones people reach out to when they want to break the cycle of violence. How they respond can make a big difference in what happens next for the victims and the support they receive from other organizations. To improve the police's skills in responding to cases of violence, especially sexual and gender-based violence, 10 police officers and five international participants completed an 11-day training of trainers in the capital yesterday. According to the Royal Bhutan Police, this is the first time that police officers are being trained by UN certified trainers on sexual and gender-based violence. The training covered various topics, including legal frameworks, prevention techniques, and trauma-informed approaches, among others. The participants found the training an opportunity to refresh their understanding and improve their skills in preventing and investigating such violence and enhance the services they provide. For me specifically was domestic violence. Well, we have SGBV cases, but to me personally, I never paid much attention to domestic violence 'cause some are connected to our culture, norms, and some things, they happen and you think they are normal, but in real sense, they are not normal. So this, like, this training has been, like, an eye-opener for me. The sexual violence འདི་ཚུ་ཏེ་འཆམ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 ་འདུག་ཟེར། In Bhutanese culture, there is a tendency to treat sexual violence cases as a joke or a minor issue. For example, if we hit someone, we tend to take it lightly in line with our age-old societal norms, and there is some level of acceptance for such cases and issues. However, sexual violence not only affects the victim, but also the family, the community, and ultimately the entire country. ཏེ་ད་ཏེ་ལེགས་ཤོམ་མེད་བལྟ་འབདཝ་ད་ལུ་རྒྱལ་ཁབ་ལུ་ཡང་སྟབས་བདེཝ་མ་བདེཝ་བྱུང་བའི་གི་ལེ་ཤ་འདུག་ཟེར་ཞུ་ནི། According to the RBP, the participants will be deployed for missions in conflicted areas. For Tashi Dekar, this is Singye Dema for BBS News. To distinguish and protect the intellectual property rights of arts and crafts originating in the country, the Craft Bhutan trademark logo will be applied. The Craft Bhutan logo will serve as a collective mark for local producers of authentic Bhutanese crafts. The Department of Media, Creative Industry and Intellectual Property launched the Craft Bhutan logo as part of yesterday's World Intellectual Property Day celebration. Local artisans producing authentic traditional Bhutanese crafts who meet the eligibility criteria and comply with the rules governing the use of Craft Bhutan can utilize the logo on their crafts. The Craft Bhutan logo will serve as a collective trademark, distinguishing authentic crafts from non-authentic ones. The collective mark Craft Bhutan will be implemented at 85 stalls in the craft market in the capital and across 26 clusters located throughout the country. Consumers in the craft market, they are tourists, outsiders, officials who take things outside. So it's a indirect promotion of our distinctive crafts identity, because the Message behind this craft logo is that it's made with certain quality, consistency, and it also indicates the origin of these products. And He said that until now, the majority of local products have used the generic "Made in Bhutan" tagline. Meanwhile, the Department of Media, Creative Industry and Intellectual Property also launched the National Geographic Indication logo. A geographical indication is a sign used on products that have a specific geographical origin and possess qualities, reputation or characteristics essentially attributable to a place of origin. However, National Geographic Indication Rule needs to be endorsed by the Cabinet. The department said that the geographic indication will differentiate products in the market, allowing them to stand out from similar products produced elsewhere. It will also prevent unauthorized producers from using the geographical name to label their products. Meanwhile, Pemako, a luxury hotel chain, was awarded a certificate for being the first local trademark to register with the department's MEDRIT system for international filing of trademarks since its inception in the year 2000. The MEDRIT system allows trademark holders to register their marks in other countries of their choice. The department has registered over 20,000 trademark applications from international applicants seeking protection of their marks in Bhutan so far. Kinzang Lhaden, BBS News. The Samtse Dzongkhag Tshogdu rejected the municipality office's proposal to increase urban water tariffs by between 50 and 75%. Instead, the recent Dzongkhag Tshogdu opted for a more moderate approach, agreeing to a 25% revision of rates. However, this will only be applicable upon the successful completion of the ongoing water projects and when a reliable water supply in the town area is assured. The proposal by the Samtse municipality to raise rates for utilities like waste, sewerage and street lights met with mixed reactions during the DT session. The municipal in charge said that the town's utility tariffs have been the same since 2010 and are also lower compared to other districts. The current water rates were initially established in 2010, and it has been over 13 years without any revisions. Moreover, the annual operational and maintenance cost of municipal services have consistently exceeded the annual revenue generated during this period. The current water rates per unit vary between 1.25 to 2.50 ngultrum for domestic, commercial and industrial categories. Some DT members questioned the town's water service quality before considering a revision. During conversations with residents, many expressed dissatisfaction with the current water service, citing issues such as insufficient supply. However, there have been fewer complaints regarding waste management, sewerage, and street lighting. Given these concerns, we must exercise caution before considering any revisions to the water rates. Local government leaders also raised concerns about delays in the ongoing water flagship project. The project's work includes the construction of transmission lines, intake tank at the source, and reconstruction of the Dhamdum pump gallery. All these works faced delays resulting in missed deadlines. Till when we are going to consider the The ongoing water flagship project in Samtse is currently in the penalty period due to delays. We need to determine until when we should tolerate these delays before withdrawing support. After personally visiting the project sites, I am skeptical about their ability to complete the work soon. ད་ཚུན་ཚོད་ང་གི་པོ་རོ་གི་རེསི་འདི་ང་ཡར་འགྱོ་འགྱོ་ས་རེ་པོ་རོ་གི་རེསི་དེ་ཅིག་མ་མཐོང་། In response, the municipal in charge said these projects will be finalized within a few months, adding that there will be a substantial improvement in water supply. Following extensive debate, the DT reached a consensus to approve a 25% increase in water tariff. However, this revision would only come into effect after the completion of the ongoing water projects, which would ensure adequate water supply to both the town and nearby areas. The revised rates will be reviewed in the Dzongkhag Tshogdu if the municipal office fails to ensure satisfactory water supply. Revisions were also made for other utilities like street lights and garbage collection charges. While rates for hiring JCB machine was reduced to 2,000 ngultrum from 2,500, sewerage rates remained unchanged. For Pasang Dorji in Samtse, Sonam Pem for BBS News. Some local festivals in the country are considered very significant and are not to be missed. One such festival is the Dungkar Ugyen Choling Goenpa Tshechu in Pema Gatsal's Khar Gewog. During the festival, a skull known as Athe, marked with the letter A, is displayed. Devotees gather to receive blessings from the sacred relic, while ditsi is served from it. The Dungkar Goenpa, located on a ridge in Khar village, is a revered site. During the Tshechu, tents are set up around the Lhaga and devotees to receive blessings. During the Guru Tshenge Cham, the sacred relic, Athe, is displayed, drawing crowds from distant villages. According to elders, people from Khar village believe that the special relic can grant their wishes. They pitch tents here, leaving their village to seek blessings from Athe. Similarly, I am here today to seek blessings and make my wishes come true. This Athe was brought to this place by a great Lama a long time ago. We believe that receiving its blessing ensures a sin-free journey to the afterlife. Despite difficulties, we come here for this blessing. Although the Goenpa houses the sacred relic, its origin and history remains a mystery. According to village elders, the relic was brought to their village by a lama who collected religious items during his time at the Dungkar Goenpa. It is believed that during Lama Pema Tashi's time, many religious items such as Dorje Chopa, Norjam, and others were obtained. It is believed that the sacred Athe was brought here by him during that period. Some elders say it was another highly respected Lama, but we are not certain. The skull shows images such as the letter A on the front, the sun and moon at the back, and the wish-granting tree on its side. It is displayed twice a year, on the 10th day of the third month at Dungkar Goenpa and on the 15th day of the eighth month of the Bhutanese calendar at Khar Community Lhaga. The Goenpa, believed to be more than 450 years old, was founded by Yab Tenpe Nyima. For Thinley Dorji in Pema Gatshel, this is Kinzang Lhaden, BBS News. And in international news, sweltering heat has forced 33 million children out of schools in Bangladesh as temperatures in parts of the country soared past 42 degrees Celsius. The severe conditions forced authorities to close schools this week. According to international media reports, the Bangladesh's education ministry will, however, reopen schools despite the meteorological department warning that there was no end in sight for the heat. This is the second year in a row that authorities made such a move due to extreme weather. According to the Bangladesh's Education Ministry, students will be kept away from extracurricular activities. The daily assembly will remain closed until further orders. Bangladesh's weather authorities expect the heat to continue for at least another week. Hospitals and clinics have been asked to prepare for a higher patient load due to heat-related illnesses such as fever and headache. Authorities have been encouraging residents to stay indoors and drink water. Similarly, persistent heat waves have also swept Bangkok, India, Myanmar, and the Philippines. UNICEF has warned that more than 243 million children across East Asia and the Pacific are at risk of heat-related illnesses and death. Scientists have said climate change is contributing to more frequent, severe, and longer heat waves during summer months. According to the Intergovernmental Panel on Climate Change, a 30 to 45 centimeter rise in sea level could displace more than 35 million people from coastal districts in Bangladesh, about a quarter of the country's total population. Sherab Dorji, BBS News. Now a recap of the headlines. Government targets 500 billion ngultrum in foreign direct investments, FDI policy under review. Logos to distinguish authentic and traditional Bhutanese arts and crafts launched to celebrate World Intellectual Property Day. And after a week's closure, schools in Bangladesh will open despite intense heat. And in weather updates from the National Centre for Hydrology and Meteorology, partly to mostly cloudy weather is expected over the country during the next 72 hours, with light rain over the isolated parts of the country towards evening and night hours. Gusty winds are also very likely over western, northern, eastern and isolated places of southern and central parts of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Royal Bhutan Police informed that they have received the report of an identified male body at Upper Samtenling, Bebonuk. During the time of discover, he was found in black shirt, blue pants, grey jacket and white socks. Therefore, if anyone has information regarding this missing person, please contact North Thimphu Police Station at 365582 or OC at 17651765. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02338250 or 02325062 or 02325637. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལགས། ཝའི་ཟ་ལགས། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo, you are watching Bhutan This Week, our weekly news magazine program with me, Pupkem. Our top stories this week. Her Majesty the Gyaltsuen graces opening of Sustainable Finance for Tiger Landscapes Conference. Loju Lopen confers Dar to new Tashiansi Lamnete and other appointees. And 180 trainers trained for Gyalsung, Bhutan's national service. Her Majesty the Gyaltsuen graced the opening of the Sustainable Finance for Tiger Landscapes Conference, a globally significant summit co-organized by the Royal Government of Bhutan and the Tiger Conservation Coalition at the Dungka Dzong in Pangbisa of Paro on Monday. ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པཉྩ་ཨ་མྲྀ་ཏ་པུཉྫ་ཀ། In the inaugural address, Her Majesty, under whose patronage the conference has been organized, highlighted the critical importance of protecting tigers and tiger landscapes for the well-being of our planet and thanked all the people whose efforts have enabled tiger populations to increase in Bhutan and other tiger range countries, while reiterating the vital need for sustainable funding to support the work of conservationists. The conference venue also hosted an informational display of the Gelephu Mindfulness City project and an exhibition of tiger artworks by local artists put together by VAST Bhutan. The two-day conference brings together tiger range countries, private and public sector donors, thought leaders, international development agencies, and conservation NGOs to foster dialogue, collaboration, and innovative solutions for the conservation of tigers and tiger habitats. It will have expert panels leading insightful discussions on sustainable finance, linkages with the United Nations Global Biodiversity Framework, and the role of public-private partnerships in safeguarding tiger landscapes. The conference will culminate with a commitment from all partners to mobilize 1 billion US dollars in new funding over 10 years for the preservation of tiger landscapes, which are vital to maintaining biodiversity, sequestering carbon, supplying resources to over 100 million people, and ensuring the overall health of the planet. Prime Minister Tshering Tobgay, His Royal Highness Tengku Hassanal Ibrahim Alam Shah, Crown Prince of Pahang, Malaysia, Carter Roberts, President and CEO of WWF US, and Carlos Manuel Rodriguez, CEO of Global Environment Facility, were among the speakers at the opening session of the conference. The Tiger Conservation Coalition is a diverse group of organizations formed ahead of the 2022 Year of the Tiger, which includes the Environmental Investigation Agency, Fauna and Flora International, International Union for Conservation of Nature, Natural State, Panthera, TRAFFIC, United Nations Development Programme, the World Wild Fund for Nature, and the Zoological Society of London. Bhutan is one of 13 tiger range countries in the world and home to 131 tigers, a 27% increase since the last survey in 2015. Bhutan has also recorded the highest altitude in the world at which tigers have been found, at over 4,000 meters. Sonam Pem for BBS News. Her Majesty Queen Mother Dorji Wangmo Wangchuck graced a reception on 28th April to mark the occasion of Bangladesh's Independence and National Day. Members of the royal family, the Foreign Secretary of Bangladesh, senior Bhutanese government officials and diplomats were also present. The Bangladesh Embassy in Thimphu organized the event. Her Majesty Queen Mother Dorji Wangmo Wangchuck, Foreign Secretary of Bangladesh and Bangladesh Ambassador to Bhutan, addressed the gathering on the strong diplomatic relationship between Bhutan and Bangladesh. As a gesture of goodwill, the Bangladeshi ambassador presented Her Majesty the Queen Mother with the Bangladesh-Bhutan Friendship Crest. As a symbol of cultural exchange between the two countries, artists from the Traditional Performing Arts and Music Division, formerly known as the Royal Academy of Performing Arts, presented Bangladeshi and Bhutanese songs and dances, adding a festive touch to the evening. The event concluded with a dinner. Bangladesh celebrates its Independence and National Day on 26th March every year. This is Deki Lhazom for BBS News. Coinciding with the International Olympic Day, the Bhutan Olympic Committee launched the Sports Science Initiative in Phuentsholing. The initiative will be piloted in Phuentsholing Thromde and will then be taken to other districts in the future. It is to nurture a strong sporting culture in the country and develop future athletes. His Royal Highness Prince Jigyel Ugyen Wangchuck graced the event. The sports science team is collecting data of the youths like information on body type, fitness level, genetic factors, dietary habits, and their involvement in sports activities. This is aimed towards providing personalized recommendations for each student, guiding them towards sports they are naturally suited for, thereby improving their health and potential for athletic excellence. བདུན་ཕྲག་གཅིག་གི་ཧེ་མ་ལས་ར་ང་བཅས་ནཱ་ཕུན་ཚོགས་གླིང་ལུ་ཏེ་ང་དང་ཏེ་ངེའི་ཆ་རོགས་སྡེ་ཚན་ཅིག I, along with a few friends from Sports Science Initiative, came here to Phuentsholing 1 week prior to the Olympic Day and collected students' data on fitness, health and sports. We then identify their capability and recommend what is best for them. གཟུགས་ཀྱི་སྟོབས་ཤུགས་དང་འཁྲིལཝ་ད་ལུ་ཏེ་ཨ་ནི་ང་བཅས་ཀྱིས་སི་པོརཊསི་རི་ཀོ་མེནཌ་འབད་འབད། We've tried to incorporate into their training regimen so that it will help the coaches plan their training schedule better for the athletes, teach them to eat better, use food as fuel, and maybe also take care of themselves so that they do not get injured. Sports science is a milestone project considering its potential to positively impact youth across the nation. The project will assess the level of fitness among all Bhutanese youth in schools, and accordingly, recommendations and strategic interventions will be made. Officials said this would help develop clear and focused pathways for talent identification and development, which will lead to a vibrant sporting culture. It is also expected to develop talents from a young age. More than 1,000 students from schools in Phuentsholing Thromde took part in the celebration. For Kinley Dem in Phuentsholing, this is Sonam Yuden for BBS News. The Dorji Lopen of the Central Monastic Body conferred Dhar to the newly appointed Lamnete, Sungkhop and Vice Principal of various religious centers. They were conferred Dhar at the Punakha Dzong on Monday. 46-year-old Lam Tshering Dorji from Nyisho Gewog in Wangdue Phodrang is the new Lamnete of Trashiyangtse Rabdey. He was enrolled in monastic school at the age of 12 and graduated from the Tango University of Buddhist Studies. Prior to his present post, he served as a Lam at Dongkola Lhakhang in Paro and as a Deputy Secretary of Examination in the Zhung Dratshang. He underwent his 3-year retreat at Pegiri Drupde in Thimphu. Tashi Wangchuk from Bab Gewog in Punakha is the new Sungkhop of His Majesty the King at Kalimpong in India. The 44-year-old became a monk at the age of 10. He completed his 6-year retreat. Prior to his present post, he underwent a retreat at Hongtso Gemba in Thimphu. He also served as a teacher in Zhung Bude and mask dance instructor. And Khenpo Dorji from Phangyul Gewog in Wangdue Phodrang is the new Sungkhop of Royal Bhutan Army Wing 9 in Gelephu. He was enrolled in monastic school at the age of 8. He completed his studies from the Tango University of Buddhist Studies. He underwent his 3-year retreat at the Tango Dzongkhag. Prior to his present post, the 36-year-old served as a teacher at the Tango Institute for Advanced Vajrayana Studies. Similarly, Sonam Dorji from Nyisho Gewog in Wangdue Phodrang is the new vice principal of Gyalpozhing Kunphen Yosel Choling Monastic School in Mongar. The 33-year-old became a monk at the age of 14. He graduated from Dorden Tashithang Buddhist University in Thimphu. He underwent his 3-year retreat at Nalendra and Cheri Drupde in Thimphu. For Changa Dorji in Punakha, Kinzang Lhaden, BBS News. Bhutan signed an agreement with the European Investment Bank, EIB, on Thursday for a loan of 150 million euros. This marks the first ever EIB project on supporting reliable green energy for communities in Bhutan. The amount will be used to support the development of solar, photovoltaic and hydropower plants in Bhutan. The agreement was signed by Finance Secretary Leki Wangmo and Acting EIB Global Managing Director Markus Berndt in the presence of Nadia Calviño, the EIB President in the United States. According to a press release from the Ministry of Finance, The amount will be used in constructing small to medium-sized run-of-the-river hydropower plants and solar photovoltaic installations, which in turn is expected to diversify Bhutan's renewable energy generation. According to the press release, the president of the European Investment Bank talked about the dynamic importance of such agreements. She said that bringing green, reliable and affordable energy to communities around the world, especially in more remote regions, has huge benefits not just in environmental terms but also by improving access to health, education and economic activity. Meanwhile, the press release says that Finance Minister Lekey Dorji highlighted the importance of the agreement for Bhutan in maintaining its carbon neutrality. He said that as Bhutan strives to maintain its carbon negative status amidst rising global challenges, this partnership not only strengthens Bhutan's renewable energy sector, but also contributes to the broader regional and global efforts in combating climate change. According to PV Magazine, a global solar and storage media platform, the loan with the tenure of 30 years will support the generation of around 310 megawatts of new renewable energy to help remote regions in Bhutan. According to the magazine, Druk Green Power Corporation will be tasked with the implementation of the new projects. Karma Samten Wangda, BBS News. The United Nations in Bhutan has committed almost 40 million US dollars to the government for this year. The UN will work on four key areas of social service, economy, environment and governance, which aligns with the country's 13th five-year plan. According to the United Nations Annual Results Report for Bhutan, which was released recently, the UN's development assistance amounted to a little over 35 million US dollars last year. According to a news release from the country office, the office will facilitate Bhutan's transition from least developed country status, advance the implementation of Convention on the Rights of Persons with Disabilities, and offer tailored assistance for effectively managing the LDC graduation process. The news release further states that the UN will support the government to achieve shared developmental goals and priorities. In 2023, the UN support centered on enhancing data management and governance for inclusive development with the establishment of the Bhutan Statistical Database System. The platform facilitates evidence-based decision-making and enhances disaster preparedness and emergency coordination. According to the news release, the UN supported initiatives aimed at ensuring equitable access to quality social services for the vulnerable population, addressing areas such as child protection, education, health, and nutrition. In a context marked by dramatic shifts and emerging challenges, our collaboration has been guided by a shared commitment to leave no one behind and build a more resilient, inclusive, and sustainable future for all Bhutanese. Our support has been anchored in aligning our initiatives with the national priorities and development frameworks of Bhutan, including the 12th Five-Year Plan and the United Nations Sustainable Development Partnership Framework. According to the report, the UN's Football for the Goals initiative in 2023 touched thousands of lives, which drove positive social change and significantly contributed in achieving the Sustainable Development Goals. Similarly, frontline and emergency workers were also trained on emergency preparedness and response last year. Bhutan became the 120th member to the United Nations in 1971. This is Tashi Dekar for BBS News. After almost 5 years of construction, the new Takte Bridge along the Thimphu-Phuentsholing Highway was inaugurated on Wednesday. The bridge has a carrying capacity of 70 metric tons. The Infrastructure and Transport Minister Chandra Bahadur Gurung and the Indian Ambassador to Bhutan Sudhakar Dalela inaugurated it. Project Dantak constructed the new 100-meter cantilever bridge. It was constructed after spending approximately 200 million ngultrum. The new bridge is expected to significantly improve the flow of traffic, allowing for smoother and safer journeys for commuters. On an average, 3,000 vehicles travel between Thimphu and Phuentsholing every day. According to Project Dantak, the bridge has successfully passed all quality control checks, adhering to the highest standards of construction and engineering. The bridge, which is situated away from the Takte stream and comparatively taller, was constructed after carrying out a study. During monsoons, when the Tatti Nala was in spate, the boulders and the muck would come on the bridge and disrupt the traffic. So we carried out a study of the catchment area which is further upstream of the Tatti Nala, and then it came out that the bridge has to be made little away from the stream and at a particular height. He added that it also signifies the vibrant Indo-Bhutan friendship in infrastructure's development. With the new bridge now open to traffic, commuters said they feel safer while crossing the stream. अब आज चाहिँ अब नयाँ ब्रिज ओपन भएर The bridge opened today and we are happy about it. It is good news and it will be beneficial for all of us. Hereafter, it will be convenient for us to commute as well. केही पनि भएन, अब हुँदैन। Previously, the water would overflow the bridge and would often get blocked, especially during summer. So with the opening of the new bridge today, I'm hopeful that such inconveniences get resolved. The construction, which commenced in 2019, was due for completion in 2021, was halted for 2 years due to the pandemic. According to Project Dantak, constructing the two abutments due to the height of the river, mountainous terrain, and transportation of materials during the pandemic were the main challenges faced during the construction. The actual construction of the bridge was completed in November last year, but it was not opened to traffic to carry out load tests and ensure quality control. This is Tashi Dekar for BBS News. As the nation prepares for the much-awaited Gyalsung Bhutan's National Service, about 180 trainers were trained at the National Search and Rescue Training Center in Tashi Gatsal of Chukha. The Chief of Police attended the closing ceremony of the Gyalsung Community Security Skilling's Training of the Trainers program last week. The Gyalsung training program comprises of components that seeks to impart knowledge and leadership skills. The training will have basic military training and many other skills development programs. With the commencement of the program nearing, preparations are in full swing. Seven police officers and 100 police personnel completed the instructors' training of Gyalsung Search and Rescue. Another five officers and about 70 police personnel got trained as Gyalsung structural firefighting instructors. Gyalsung Community Security Skilling ཟེར་མི་གི། There is a component in Gyalsung called the Gyalsung Community Skilling. Search and rescue and firefighting falls under this component. More than these two, the instructors need instructional practices because we cannot teach the children like the armed forces. We also focus on ILQ, which means instructor-like quality. In this, code of conduct and communication skills, among others, are taught. ཁོ་ར་གི་code of conduct ཁ་སླབ་ཐངས་གོ་ལ་གྱོན་ཐངས། ཨིན་སི་ཊྲག་ཊར་འདི་ཚུ་ལུ་ཏེ་སྦྱང་བ་མ་བཏུབ་བཏུབ་སྦེ་བྱིན་ཏེ་ཡོད། ད་ནཱ་ལས་ཕར་ད་ཏེ། We have trained the trainers well. Now they are ever ready to start teaching. There are many things to learn in firefighting, like how to extinguish the flames when the flames are small and how to handle LPG cylinders. We also taught them how fire brigades are used. ཏེ་ལེགས་ཤོམ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ཨིན་ལགས། The training for the instructors of search and rescue was for 45 days, and for the Gyalsung structural firefighting instructors, it was a 30-day training program. ང་བཅས་ཊེ་ནིང་རྐྱབ་ནི་གི་གོ་སྐབས་ཐོབ། I'm blessed to have got this training opportunity. I hope that I can teach the Gyalsups well from all the knowledge I got from here. ད་དེ་བཞིན་སྦེ་ར་སྤྲོད་ཚུགས་ནི་ཟེར་ཞུ་ནི་ཨིན་ལགས། ད་ང་བཅས་ནི་སརޗ་ཨེནཌ་རེསི་ཀིའུ་གི་སྦྱོང་བརྡར་འདི་ཐོབ་ཞིནམ་ལས་དེ་ནང་ལུ་ང་ The training of search and rescue is something that will benefit us for a lifetime. From here on, we can do any kind of search and rescue at any time. དེ་ནང་ལས་དེ་འཕྲོ་ལས་ར་ང་བཅས་ཀྱིས་གདོང་ལེན་འབད་ཚུགས་ནི་ཕན་ཐོགས་ནི་མས་ཟེར་ཞུ་ནི་ལགས། Meanwhile, the Chief of Police said that all commandants of all the four Gyalsung academies have been identified along with officials from Royal Bhutan Army, Royal Bodyguards and the Royal Bhutan Police. For Kinley Dema in Chukha, this is Kipchu for BBS News. Child sexual violence is on the rise in the capital. The number of reported cases have been consistently increasing. Since 2021, more than 130 such cases have been recorded with the National Referral Hospital. And this year already saw 15 cases related to child sexual violence from January to March. Child sexual violence is a type of child abuse, including physical violence, emotional violence, neglect, and exploitation. The One-Stop Crisis Center for Victims of Violence and Abuse at the National Referral Hospital, which provides an easy-to-access and private space for medical treatment and forensic investigation, saw increasing number of cases over the years. In 2021, the department recorded 39 cases of child sexual violence. The number of reported cases slightly increased to 40 in 2022. And last year, a significant increase was seen with 53 cases reported. This year, already 15 cases have been reported in just the first three months. As per the research done by the UNICEF nationwide, they have say, their finding says that every six out of 10 child has experienced any form of physical violence, and then 12% of children has experienced sexual violence. So that is the nationwide data ཨིན་མས། But in our case, where we have the One Stop Crisis Center, we only manage the cases where the patient are in Thimphu region, and then we do get cases which are referred from districts. The center has received cases where children as young as 5 years old up to 18 years old were brought for medical examination. Most of the victims are female students. If you look at the international literature, what they say is usually the perpetrator is somebody who is known to a child. So even in our case, usually it is somebody within the family or neighbor. It's not a published data, but we do see the rise in sexual violence when there is winter break, when the children are not engaged in various activities. According to the center, children arrive with injuries that vary in age. Some are healing and others are fresh or healed, suggesting ongoing abuse. The sexual violence is a very sensitive issue which most of the parents might hesitate to come forward. What we would like to say to public is, if you see any of these cues and findings, then I think parents should come forward and then have examined. We have 24-hour service in One Stop Crisis Center. To address the rising number of cases, the National Referral Hospital is planning to expand the services of the One Stop Crisis Center in regional hospitals. It also intends to identify forensic focal persons in all districts to train in handling cases of child abuse and sexual violence. For Sonam Pelki, this is Deki Lhazom for BBS News. That's all we have for this week. Thank you for joining us. The Royal Bhutan Police informed that they have received the report of an identified male body at Upper Samtenling, Bebonuk. During the time of discover, he was found in black shirt, blue pants, grey jacket and white socks. Therefore, if anyone has information regarding this missing person, please contact North Thimphu Police Station at 365582 or OC at 17651765. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02338250 or 02325062 or 02325637. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལགས། ཝའི་ཟ་ལགས། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo and welcome to the English segment of the BBS News. I'm Kezang Wangmo. Let's take a look at today's headlines. Government targets 500 billion ngultrum in foreign direct investments, FDI policy under review. Logos to distinguish authentic and traditional Bhutanese arts and crafts launched to celebrate World Intellectual Property Day. And after a week's closure, schools in Bangladesh will open despite intense heat. Now the details. The Ministry of Industry, Commerce and Employment is reviewing the Foreign Direct Investment Policy 2019 to achieve the government's ambitious target to generate a 500 billion ngultrum in foreign direct investments. Minister Namgyal Dorji, during yesterday's Meet the Press session, said that the target was revised from 100 billion set by the former government. According to the Industry, Commerce and Employment Minister Namgyal Dorji, the ministry will consult the private sector before the revised FDI policy is submitted to the cabinet. The policy will also go through the Economic Development Board, which is led by the Prime Minister, before cabinet endorsement. The minister added that the revised policy will address investment issues like foreign exchange, payment gateway, and immigration-related provisions. Additional, the priority sectors where FDI is being promoted are also being reviewed. Currently, our FDIs are mostly in agro-based, forest-based, education, training, IT services, and also services in terms of hospitality and tourism area, mineral-based are also there. So these are the existing ones, and we are also discussing about expanding some more investment areas which are under deliberation and which will be in the detailed report. The minister said that the upcoming revision intends to stimulate economic growth, generate employment opportunities, attract capital and technology inflow, and increase foreign exchange reserves. Additionally, to attract foreign direct investments, the ministry is also developing a web portal. A portal is being developed that will soon be launched, and then that will carry all the information needed for an investor, what is required to, you know, invest in Bhutan. And also, we also have actually a proposal which has been submitted to the cabinet for our membership to be a member of the World Association of Investment Promotion Agency, which is currently being seen and promoted as a global reference point for FDI la. The World Association of Investment Promotion Agency is an international organization that supports, gathers, and connects worldwide investment promotion agencies to cooperate and share their experiences and expertise. Singye Dema, BBS News. To cater to students dealing with substance use disorder in the country, the Ministry of Education and Skills Development is expediting the renovation of Kelki School in Yonphula, Trashigang into a specialized school. Talking to media during yesterday's Meet the Press session, Minister Yizang D Thapa said that the ministry is considering annual health checkups, including drug tests for students in seventh grade and above. The fourth National Drug Task Force meeting directed the Ministry of Education and Skills Development to speed up the establishment of a specialized school at Yonphula by July this year. However, the Education Minister clarified that the school would take a few more months to open since major renovation works are required. Once services are ready, the minister assured that the ministry will ensure that regular studies are not disrupted while students are referred to the specialized school. Curriculum ki thekha hepda now, it will be similar to what it is in any of the public schools. So ང་བཅས་ཀྱི་ཕར་rehab school ཟེར་སླབ་ད, it's not a full time ཁོང་ཕར་སྡོད་པའི་དཔེ་ཆ་ལྟ་ནི་མེན་པར, we don't want their school to be interrupted so that there is no learning loss for the students. For time being ཁོང་ལུ་ཕར་བཞག་ཁོང་ར་ལུ་སྨན་བཅོས་ཡང་འབད, at the same time ཁོང་ལུ་དཔེ་ཆ་ཡང་སྟོན་འབད་འབདཝ་ད, once ཁོང་རི་ཀ་བར་འབད་ཞིནམ་ལས་ཁོང་ལུ་ལོག་སྟེ་ཁོང་ར་གི་སྐུལ་ནང་ར་ལོག་བཏང་ནི་གི་དེ་སྦེ་ཡོད། The government bought the Kalki High School for nearly 160 million ngultrum. It was used as a COVID hospital and a quarantine facility during the COVID-19 pandemic. Since then, it was left unattended, becoming a place for wandering livestock and animals. ཀལ་ཀི་བཟུམ་ང་བཅས་ར་གི་རྒྱལ་ཁབ་ནང་ལུ་ཉམ་ཆུང་གི་རྒྱལ་ཁབ་ནང་ལུ། Like Kalki, just think about in a poor country like ours, where there is already a shortage of facilities. Imagine how many infrastructures are left neglected and how it affects our people because of inadequate monitoring. This truly concerns me. ད་ཨ་ནི་འདི་ང་ར་གིས་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི། The Prime Minister added that renovations at Kalki School will be accelerated, providing students struggling with drug use disorders an opportunity to recover without interrupting their studies. The government spent about over 500 million ngultrum on individuals apprehended in drug-related cases last year. Kinzang Lhaden, BBS News. Police officers are often the first ones people reach out to when they want to break the cycle of violence. How they respond can make a big difference in what happens next for the victims and the support they receive from other organizations. To improve the police's skills in responding to cases of violence, especially sexual and gender-based violence, 10 police officers and five international participants completed an 11-day training of trainers in the capital yesterday. According to the Royal Bhutan Police, this is the first time that police officers are being trained by UN certified trainers on sexual and gender-based violence. The training covered various topics, including legal frameworks, prevention techniques, and trauma-informed approaches, among others. The participants found the training an opportunity to refresh their understanding and improve their skills in preventing and investigating such violence and enhance the services they provide. For me specifically was domestic violence. Well, we have SGBV cases, but to me personally, I never paid much attention to domestic violence 'cause some are connected to our culture, norms, and some things, they happen and you think they are normal, but in real sense, they are not normal. So this, like, this training has been like an eye-opener for me. The sexual violence འདི་ཚུ་ཏེ་ཆམ་ཆིམ་ཆམ་ཆིམ་འདུག་ཟེར། In Bhutanese culture, there is a tendency to treat sexual violence cases as a joke or a minor issue. For example, if we hit someone, we tend to take it lightly in line with our age-old societal norms, and there is some level of acceptance for such cases and issues. However, sexual violence not only affects the victim, but also the family, the community, and ultimately the entire country. ཏེ་ད་དེ་གིས་ཏེ་ལེགས་ཤོམ་མེད་ལྟ་བུ་ད་ལུ་རྒྱལ་ཁབ་ལུ་ཡང་སྟབས་བདེཝ་མ་བདེཝ་བྱུང་མི་གི་ལེ་ཤ་འདུག་ཟེར་ཞུ་ནི། According to the RBP, the participants will be deployed for missions in conflicted areas. For Tashi Dekar, this is Singye Dema for BBS News. To distinguish and protect the intellectual property rights of arts and crafts originating in the country, the Craft Bhutan trademark logo will be applied. The Craft Bhutan logo will serve as a collective mark for local producers of authentic Bhutanese crafts. The Department of Media, Creative Industry and Intellectual Property launched the Craft Bhutan logo as part of yesterday's World Intellectual Property Day celebration. Local artisans producing authentic traditional Bhutanese crafts who meet the eligibility criteria and comply with the rules governing the use of Craft Bhutan can utilize the logo on their crafts. The Craft Bhutan logo will serve as a collective trademark, distinguishing authentic crafts from non-authentic ones. The collective mark Craft Bhutan will be implemented at 85 stalls in the craft market in the capital and across 26 clusters located throughout the country. Consumers in the craft market, they are tourists, outsiders, officials who take things outside. So it's a indirect promotion of our distinctive crafts identity, because the message behind this craft logo is that it's made with certain quality, consistency, and it also indicates the origin of these products. And He said that until now, the majority of local products have used the generic "Made in Bhutan" tagline. Meanwhile, the Department of Media, Creative Industry and Intellectual Property also launched the National Geographic Indication logo. A geographical indication is a sign used on products that have a specific geographical origin and possess qualities, reputation or characteristics essentially attributable to a place of origin. However, National Geographic Indication Rule needs to be endorsed by the Cabinet. The department said that the geographic indication will differentiate products in the market, allowing them to stand out from similar products produced elsewhere. It will also prevent unauthorized producers from using the geographical name to label their products. Meanwhile, Pemako, a luxury hotel chain, was awarded a certificate for being the first local trademark to register with the department's MEDRIT system for international filing of trademarks since its inception in the year 2000. The MEDRIT system allows trademark holders to register their marks in other countries of their choice. The department has registered over 20,000 trademark applications from international applicants seeking protection of their marks in Bhutan so far. Kinzang Lhaden, BBS News. The Samtse Dzongkhag Tshogdu rejected the municipality office's proposal to increase urban water tariffs by between 50 and 75%. Instead, the recent Dzongkhag Tshogdu opted for a more moderate approach, agreeing to a 25% revision of rates. However, this will only be applicable upon the successful completion of the ongoing water projects and when a reliable water supply in the town area is assured. The proposal by the Samtse municipality to raise rates for utilities like waste, sewerage and street lights met with mixed reactions during the DT session. The municipal in charge said that the town's utility tariffs have been the same since 2010 and are also lower compared to other districts. The current water rates were initially established in 2010, and it has been over 13 years without any revisions. Moreover, the annual operational and maintenance cost of municipal services have consistently exceeded the annual revenue generated during this period. The current water rates per unit vary between 1.25 to 2.50 ngultrum for domestic, commercial and industrial categories. Some DT members questioned the town's water service quality before considering a revision. During conversations with residents, many expressed dissatisfaction with the current water service, citing issues such as insufficient supply. However, there have been fewer complaints regarding waste management, sewerage, and street lighting. Given these concerns, we must exercise caution before considering any revisions to the water rates. Local government leaders also raised concerns about delays in the ongoing water flagship project. The project's work includes the construction of transmission lines, intake tank at the source, and reconstruction of the Dhamdum pump gallery. All these works faced delays resulting in missed deadlines. Till when we are going to consider the The ongoing water flagship project in Samtse is currently in the penalty period due to delays. We need to determine until when we should tolerate these delays before withdrawing support. After personally visiting the project sites, I am skeptical about their ability to complete the work soon. ཏེ་ད་ཚུན་ཚོད་ང་གིས་པོ་རོ་གེ་རེསི་འདི་ང་ཡར་འགྱོ་འགྱོ་ས་ར་པོ་རོ་གེ་རེསི་དེ་ཅིག་མ་མཐོང་། In response, the municipal in charge said these projects will be finalized within a few months, adding that there will be a substantial improvement in water supply. Following extensive debate, the DT reached a consensus to approve a 25% increase in water tariff. However, this revision would only come into effect after the completion of the ongoing water projects, which would ensure adequate water supply to both the town and nearby areas. The revised rates will be reviewed in the Dzongkhag Tshogdu if the municipal office fails to ensure satisfactory water supply. Revisions were also made for other utilities like street lights and garbage collection charges. While rates for hiring JCB machine was reduced to 2,000 ngultrum from 2,500, sewerage rates remained unchanged. For Pasang Dorji in Samtse, Sonam Pem for BBS News. Some local festivals in the country are considered very significant and are not to be missed. One such festival is the Dungkar Ugyen Choling Goenpa Tshechu in Pema Gatsel's Khar Gewog. During the festival, a skull known as Athe, marked with the letter A, is displayed. Devotees gather to receive blessings from the sacred relic, while Ditsi is served from it. The Dungkar Goenpa, located on a ridge in Khar village, is a revered site. During the Tshechu, tents are set up around the Lhaga and devotees to receive blessings. During the Guru Tsenge Cham, the sacred relic, Athe, is displayed, drawing crowds from distant villages. ཏེ་མི་རྒན་ཤོས་ཚུ་གིས་སླབ་བཟུམ་འབད་བ་ཅིན་ཨ་ཐེ། According to elders, people from Khar village believe that the special relic can grant their wishes. They pitch tents here, leaving their village to seek blessings from Athe. Similarly, I am here today to seek blessings and make my wishes come true. This Athe was brought to this place by a great Lama a long time ago. We believe that receiving its blessing ensures a sin-free journey to the afterlife. Despite difficulties, we come here for this blessing. Although the Goenpa houses the sacred relic, its origin and history remains a mystery. According to village elders, the relic was brought to their village by a Lama who collected religious items during his time at the Dungkar Goenpa. It is believed that during Lama Pema Tashi's time, many religious items such as Dorji Chopa, Norjam, and others were obtained. It is believed that the sacred Athe was brought here by him during that period. Some elders say it was another highly respected Lama, but we are not certain. The skull shows images such as the letter A on the front, the sun and moon at the back, and the wish-granting tree on its side. It is displayed twice a year, on the 10th day of the third month at Dungkar Goenpa and on the 15th day of the eighth month of the Bhutanese calendar at Khar Community Lhaga. The Goenpa, believed to be more than 450 years old, was founded by Yab Tenpe Nyima. For Thinley Dorji in Pema Gatshel, this is Kinzang Lhaden, BBS News. And in international news, sweltering heat has forced 33 million children out of schools in Bangladesh as temperatures in parts of the country soared past 42 degrees Celsius. The severe conditions forced authorities to close schools this week. According to international media reports, the Bangladesh's education ministry will, however, reopen schools despite the meteorological department warning that there was no end in sight for the heat. This is the second year in a row that authorities made such a move due to extreme weather. According to the Bangladesh's Education Ministry, students will be kept away from extracurricular activities. The daily assembly will remain closed until further orders. Bangladesh's weather authorities expect the heat to continue for at least another week. Hospitals and clinics have been asked to prepare for a higher patient load due to heat-related illnesses such as fever and headache. Authorities have been encouraging residents to stay indoors and drink water. Similarly, persistent heat waves have also swept Bangkok, India, Myanmar, and the Philippines. UNICEF has warned that more than 243 million children across East Asia and the Pacific are at risk of heat-related illnesses and death. Scientists have said climate change is contributing to more frequent, severe, and longer heat waves during summer months. According to the Intergovernmental Panel on Climate Change, a 30 to 45 centimeter rise in sea level could displace more than 35 million people from coastal districts in Bangladesh, about a quarter of the country's total population. Sherab Dorji, BBS News. Now a recap of the headlines. Government targets 500 billion ngultrum in foreign direct investments, FDI policy under review. Logos to distinguish authentic and traditional Bhutanese arts and crafts launched to celebrate World Intellectual Property Day. And after a week's closure, schools in Bangladesh will open despite intense heat. And in weather updates from the National Centre for Hydrology and Meteorology, partly to mostly cloudy weather is expected over the country during the next 72 hours, with light rain over the isolated parts of the country towards evening and night hours. Gusty winds are also very likely over western, northern, eastern and isolated places of southern and central parts of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Royal Bhutan Police informed that they have received the report of an identified male body at Upper Samtenling, Bebonao. During the time of discover, he was found in black shirt, blue pants, grey jacket and white socks. Therefore, if anyone has information regarding this missing person, please contact North Thimphu Police Station at 365582 or OC at 17651765. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02338250 or 02325062 or 02325637. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo, you are watching Bhutan This Week, our weekly news magazine program with me, Pupkem. Our top stories this week. Her Majesty the Gyaltsuen graces opening of Sustainable Finance for Tiger Landscapes Conference. Dorji Lopen confers Dar to new Tashiansi Lamnete and other appointees. And 180 trainers trained for Gyalsung, Bhutan's national service. Her Majesty the Gyaltsuen graced the opening of the Sustainable Finance for Tiger Landscapes Conference, a globally significant summit co-organized by the Royal Government of Bhutan and the Tiger Conservation Coalition at the Dungka Dzong in Pangbisa of Paro on Monday. In the inaugural address, Her Majesty, under whose patronage the conference has been organized, highlighted the critical importance of protecting tigers and tiger landscapes for the well-being of our planet and thanked all the people whose efforts have enabled tiger populations to increase in Bhutan and other tiger range countries, while reiterating the vital need for sustainable funding to support the work of conservationists. The conference venue also hosted an informational display of the Gelephu Mindfulness City project and an exhibition of tiger artworks by local artists put together by VAST Bhutan. The two-day conference brings together tiger range countries, private and public sector donors, thought leaders, international development agencies, and conservation NGOs to foster dialogue, collaboration, and innovative solutions for the conservation of tigers and tiger habitats. It will have expert panels leading insightful discussions on sustainable finance, linkages with the United Nations Global Biodiversity Framework, and the role of public-private partnerships in safeguarding tiger landscapes. The conference will culminate with a commitment from all partners to mobilize 1 billion US dollars in new funding over 10 years for the preservation of tiger landscapes, which are vital to maintaining biodiversity, sequestering carbon, supplying resources to over 100 million people, and ensuring the overall health of the planet. Prime Minister Tshering Tobgay, His Royal Highness Tengku Hassanal Ibrahim Alam Shah, Crown Prince of Pahang, Malaysia, Carter Roberts, President and CEO of WWF US, and Carlos Manuel Rodriguez, CEO of Global Environment Facility, were among the speakers at the opening session of the conference. The Tiger Conservation Coalition is a diverse group of organizations formed ahead of the 2022 Year of the Tiger, which includes the Environmental Investigation Agency, Fauna and Flora International, International Union for Conservation of Nature, Natural State, Panthera, TRAFFIC, United Nations Development Programme, the World Wild Fund for Nature, and the Zoological Society of London. Bhutan is one of 13 tiger range countries in the world and home to 131 tigers, a 27% increase since the last survey in 2015. Bhutan has also recorded the highest altitude in the world at which tigers have been found, at over 4,000 meters. Sonam Pem for BBS News. Her Majesty Queen Mother Dorji Wangmo Wangchuck graced a reception on 28th April to mark the occasion of Bangladesh's Independence and National Day. Members of the royal family, the Foreign Secretary of Bangladesh, senior Bhutanese government officials and diplomats were also present. The Bangladesh Embassy in Thimphu organized the event. Her Majesty Queen Mother Dorji Wangmo Wangchuck, Foreign Secretary of Bangladesh and Bangladesh Ambassador to Bhutan, addressed the gathering on the strong diplomatic relationship between Bhutan and Bangladesh. As a gesture of goodwill, the Bangladeshi ambassador presented Her Majesty the Queen Mother with the Bangladesh-Bhutan Friendship Crest. As a symbol of cultural exchange between the two countries, artists from the Traditional Performing Arts and Music Division, formerly known as the Royal Academy of Performing Arts, presented Bangladeshi and Bhutanese songs and dances, adding a festive touch to the evening. The event concluded with a dinner. Bangladesh celebrates its Independence and National Day on 26th March every year. This is Deki Lhazom for BBS News. Coinciding with the International Olympic Day, the Bhutan Olympic Committee launched the Sports Science Initiative in Phuentsholing. The initiative will be piloted in Phuentsholing Thromde and will then be taken to other districts in the future. It is to nurture a strong sporting culture in the country and develop future athletes. His Royal Highness Prince Jigyel Ugyen Wangchuck graced the event. The sports science team is collecting data of the youths like information on body type, fitness level, genetic factors, dietary habits, and their involvement in sports activities. This is aimed towards providing personalized recommendations for each student, guiding them towards sports they are naturally suited for, thereby improving their health and potential for athletic excellence. བདུན་ཕྲག་གཅིག་གི་ཧེ་མ་ལས་ར་ང་བཅས་ནཱ་ཕུན་ཚོགས་གླིང་ལུ་ཏེ་ང་དང་ཏེ་ངེའི་ཆ་རོགས་སྡེ་ཚན་ཅིག I, along with a few friends from Sports Science Initiative, came here to Phuentsholing 1 week prior to the Olympic Day and collected students' data on fitness, health and sports. We then identify their capability and recommend what is best for them. གཟུགས་ཀྱི་སྟོབས་ཤུགས་དང་འཁྲིལཝ་ད་ལུ་ཏེ་ཨ་ནི་ང་བཅས་ཀྱིས་སྤོརཊསི་རི་ཀོ་མེནཌ་འབད་སྦེ། We've tried to incorporate into their training regimen so that it will help the coaches plan their training schedule better for the athletes, teach them to eat better, use food as fuel, and maybe also take care of themselves so that they do not get injured. Sports science is a milestone project considering its potential to positively impact youth across the nation. The project will assess the level of fitness among all Bhutanese youth in schools, and accordingly, recommendations and strategic interventions will be made. Officials said this would help develop clear and focused pathways for talent identification and development, which will lead to a vibrant sporting culture. It is also expected to develop talents from a young age. More than 1,000 students from schools in Phuentsholing Thromde took part in the celebration. For Kinley Dem in Phuentsholing, this is Sonam Yuden for BBS News. The Dorji Lopen of the Central Monastic Body conferred Dar to the newly appointed Lamnete Sungkhop and Vice Principal of various religious centers. They were conferred Dar at the Punakha Dzong on Monday. 46-year-old Lam Tshering Dorji from Nyisho Gewog in Wangdue Phodrang is the new Lamnete of Trashiyangtse Rabdey. He was enrolled in monastic school at the age of 12 and graduated from the Tango University of Buddhist Studies. Prior to his present post, he served as a Lam at Dongkola Lhaga in Paro and as a Deputy Secretary of Examination in the Zhung Dratsa. He underwent his 3-year retreat at Pegiri Drubde in Thimphu. Tashi Wangchuk from Bab Gewog in Punakha is the new Sungkhop of His Majesty the King at Kalimpong in India. The 44-year-old became a monk at the age of 10. He completed his 6-year retreat. Prior to his present post, he underwent a retreat at Hongtso Gemba in Thimphu. He also served as a teacher in Zhung Bude and mask dance instructor. And Gembo Dorji from Pangyu Gewog in Wangdue Phodrang is the new Sungkhop of Royal Bhutan Army Wing 9 in Gelephu. He was enrolled in monastic school at the age of 8. He completed his studies from the Tango University of Buddhist Studies. He underwent his 3-year retreat at the Tango Dzongkha. Prior to his present post, the 36-year-old served as a teacher at the Tango Institute for Advanced Vajrayana Studies. Similarly, Sonam Dorji from Nyisho Gewog in Wangdue Phodrang is the new vice principal of Gyalpozhing Kunphen Yosel Choling Monastic School in Mongar. The 33-year-old became a monk at the age of 14. He graduated from Dorden Tashithang Buddhist University in Thimphu. He underwent his 3-year retreat at Nalendra and Cheri Drubde in Thimphu. For Changa Dorji in Punakha, Kinzang Lhaden, BBS News. Bhutan signed an agreement with the European Investment Bank, EIB, on Thursday for a loan of 150 million euros. This marks the first ever EIB project on supporting reliable green energy for communities in Bhutan. The amount will be used to support the development of solar, photovoltaic and hydropower plants in Bhutan. The agreement was signed by Finance Secretary Leki Wangmo and Acting EIB Global Managing Director Markus Bernd in the presence of Nadia Calviño, the EIB President in the United States. According to a press release from the Ministry of Finance, the amount will be used in constructing small to medium-sized run-of-the-river hydropower plants and solar photovoltaic installations, which in turn is expected to diversify Bhutan's renewable energy generation. According to the press release, the president of the European Investment Bank talked about the dynamic importance of such agreements. She said that bringing green, reliable and affordable energy to communities around the world, especially in more remote regions, has huge benefits not just in environmental terms but also by improving access to health, education and economic activity. Meanwhile, the press release says that Finance Minister Leki Dorji highlighted the importance of the agreement for Bhutan in maintaining its carbon neutrality. He said that as Bhutan strives to maintain its carbon negative status amidst rising global challenges, this partnership not only strengthens Bhutan's renewable energy sector, but also contributes to the broader regional and global efforts in combating climate change. According to PV Magazine, a global solar and storage media platform, the loan with a tenure of 30 years will support the generation of around 310 megawatts of new renewable energy to help remote regions in Bhutan. According to the magazine, Druk Green Power Corporation will be tasked with the implementation of the new projects. Karma Samten Wangda, BBS News. The United Nations in Bhutan has committed almost 40 million US dollars to the government for this year. The UN will work on four key areas of social service, economy, environment and governance, which aligns with the country's 13th five-year plan. According to the United Nations Annual Results Report for Bhutan, which was released recently, the UN's development assistance amounted to a little over 35 million US dollars last year. According to a news release from the country office, the office will facilitate Bhutan's transition from least developed country status, advance the implementation of Convention on the Rights of Persons with Disabilities, and offer tailored assistance for effectively managing the LDC graduation process. The news release further states that the UN will support the government to achieve shared developmental goals and priorities. In 2023, the UN support centered on enhancing data management and governance for inclusive development with the establishment of the Bhutan Statistical Database System. The platform facilitates evidence-based decision-making and enhances disaster preparedness and emergency coordination. According to the news release, the UN supported initiatives aimed at ensuring equitable access to quality social services for the vulnerable population, addressing areas such as child protection, education, health, and nutrition. In a context marked by dramatic shifts and emerging challenges, our collaboration has been guided by a shared commitment to leave no one behind and build a more resilient, inclusive, and sustainable future for all Bhutanese. Our support has been anchored in aligning our initiatives with the national priorities and development frameworks of Bhutan, including the 12th Five-Year Plan and the United Nations Sustainable Development Partnership Framework. According to the report, the UN's Football for the Goals initiative in 2023 touched thousands of lives, which drove positive social change and significantly contributed in achieving the Sustainable Development Goals. Similarly, frontline and emergency workers were also trained on emergency preparedness and response last year. Bhutan became the 120th member to the United Nations in 1971. This is Tashi Dekar for BBS News. After almost 5 years of construction, the new Takte Bridge along the Thimphu-Phuentsholing Highway was inaugurated on Wednesday. The bridge has a carrying capacity of 70 metric tons. The Infrastructure and Transport Minister Chandra Bahadur Gurung and the Indian Ambassador to Bhutan Sudhakar Dalela inaugurated it. Project Dantak constructed the new 100-meter cantilever bridge. It was constructed after spending approximately 200 million ngultrum. The new bridge is expected to significantly improve the flow of traffic, allowing for smoother and safer journeys for commuters. On an average, 3,000 vehicles travel between Thimphu and Phuentsholing every day. According to Project Dantak, the bridge has successfully passed all quality control checks, adhering to the highest standards of construction and engineering. The bridge, which is situated away from the Takti stream and comparatively taller, was constructed after carrying out a study. During monsoons, when the Takti Nala was in spate, the boulders and the muck would come on the bridge and disrupt the traffic. So we carried out a study of the catchment area which is further upstream of the Takti Nala, and then it came out that the bridge has to be made little away from the stream and at a particular height. He added that it also signifies the vibrant Indo-Bhutan friendship in infrastructure's development. With the new bridge now open to traffic, commuters said they feel safer while crossing the stream. अब आज चाहिँ अब नयाँ bridge open भएर The bridge opened today and we are happy about it. It is good news and it will be beneficial for all of us. Hereafter, it will be convenient for us to commute as well. केही पनि भएन, अब हुँदैन। Previously, the water would overflow the bridge and would often get blocked, especially during summer. So with the opening of the new bridge today, I'm hopeful that such inconveniences get resolved. The construction, which commenced in 2019, was due for completion in 2021, was halted for 2 years due to the pandemic. According to Project Dantak, constructing the two abutments due to the height of the river, mountainous terrain, and transportation of materials during the pandemic were the main challenges faced during the construction. The actual construction of the bridge was completed in November last year, but it was not opened to traffic to carry out load tests and ensure quality control. This is Tashi Dekar for BBS News. As the nation prepares for the much-awaited Gyalsung, Bhutan's national service, about 180 trainers were trained at the National Search and Rescue Training Center in Tashi Gatsal of Chukha. The Chief of Police attended the closing ceremony of the Gyalsung Community Security Skilling Training of the Trainers program last week. The Gyalsung training program comprises of components that seeks to impart knowledge and leadership skills. The training will have basic military training and many other skills development programs. With the commencement of the program nearing, preparations are in full swing. Seven police officers and 100 police personnel completed the instructors' training of Gyalsung Search and Rescue. Another five officers and about 70 police personnel got trained as Gyalsung structural firefighting instructors. Gyalsung Community Security Skilling ཟེར་མི་གི། There is a component in Gyalsung called the Gyalsung Community Skilling. Search and rescue and firefighting falls under this component. More than these two, the instructors need instructional practices because we cannot teach the children like the armed forces. We also focus on ILQ, which means instructor-like quality. In this, code of conduct and communication skills, among others, are taught. ཁོ་ར་གི་code of conduct ཁ་སླབ་ཐངས་གོ་ལ་གྱོན་ཐངས། ཨིན་སི་ཊྲག་ཊར་འདི་ཚུ་ལུ་ཏེ་སྦྱང་བ་མ་བཏུབ་བཏུབ་སྦེ་བྱིན་ཏེ་ཡོད། ད་ནཱ་ལས་ཕར་ད་ཏེ། We have trained the trainers well. Now they are ever ready to start teaching. There are many things to learn in firefighting, like how to extinguish the flames when the flames are small and how to handle LPG cylinders. We also taught them how fire brigades are used. ཏེ་ལེགས་ཤོམ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ཨིན་ལགས། The training for the instructors of search and rescue was for 45 days. And for the Gyalsung structural firefighting instructors, it was a 30-day training program. ང་བཅས་ཊེ་ནིང་རྐྱབ་ནི་གི་གོ་སྐབས་ཐོབ། I'm blessed to have got this training opportunity. I hope that I can teach the Gyalsups well from all the knowledge I got from here. ད་དེ་བཞིན་སྦེ་ར་སྤྲོད་ཚུགས་ནི་ཟེར་ཞུ་ནི་ཨིན་ལགས། ད་ང་བཅས་ནི་སརޗ་ཨེནཌ་རེསི་ཀིའུ་གི་སྦྱོང་བརྡར་འདི་ཐོབ་ཞིནམ་ལས་དེ་ནང་ལུ་ང་The training of search and rescue is something that will benefit us for a lifetime. From here on, we can do any kind of search and rescue at any time. དེ་ནང་ལས་དུས་ཐོག་ལས་ར་ང་བཅས་ཀྱིས་གདོང་ལེན་འབད་ཚུགས་ནི་ཕན་ཐོགས་ནི་མས་ཟེར་ཞུ་ནི་ལགས། Meanwhile, the Chief of Police said that all commandants of all the four Gyalsung academies have been identified along with officials from Royal Bhutan Army, Royal Bodyguards and the Royal Bhutan Police. For Kinley Duyum in Chukha, this is Kipchu for BBS News. Child sexual violence is on the rise in the capital. The number of reported cases have been consistently increasing. Since 2021, more than 130 such cases have been recorded with the National Referral Hospital. And this year already saw 15 cases related to child sexual violence from January to March. Child sexual violence is a type of child abuse, including physical violence, emotional violence, neglect, and exploitation. The one-stop crisis center for victims of violence and abuse at the National Referral Hospital, which provides an easy-to-access and private space for medical treatment and forensic investigation, saw increasing number of cases over the years. In 2021, the department recorded 39 cases of child sexual violence. The number of reported cases slightly increased to 40 in 2022. And last year, a significant increase was seen with 53 cases reported. This year, already 15 cases have been reported in just the first three months. As per the research done by the UNICEF nationwide, their finding says that every six out of 10 child has experienced any form of physical violence, and then 12% of children has experienced sexual violence. So that is the nationwide data ཨིན་མས། But in our case, where we have the one-stop crisis center, we only manage the cases where the patient are in Thimphu region, and then we do get cases which are referred from districts. The center has received cases where children as young as 5 years old up to 18 years old were brought for medical examination. Most of the victims are female students. If you look at the international literature, what they say is usually the perpetrator is somebody who is known to a child. So even in our case, usually it is somebody within the family or neighbor. It's not a published data, but we do see the rise in sexual violence when there is winter break, when the children are not engaged in various activities. According to the center, children arrive with injuries that vary in age. Some are healing and others are fresh or healed, suggesting ongoing abuse. The sexual violence is a very sensitive issue, which most of the parents might hesitate to come forward. What we would like to say to public is, if you see any of these cues and findings, then I think parents should come forward and then have examined. We have 24-hour service in One Stop Crisis Center. To address the rising number of cases, the National Referral Hospital is planning to expand the services of the One Stop Crisis Center in regional hospitals. It also intends to identify forensic focal persons in all districts to train in handling cases of child abuse and sexual violence. For Sonam Pelki, this is Deki Lhazom for BBS News. That's all we have for this week. Thank you for joining us. The Royal Bhutan Police informed that they have received the report of an identified male body at Upper Samtenling, Bebonau. During the time of discover, he was found in black shirt, blue pants, grey jacket and white socks. Therefore, if anyone has information regarding this missing person, please contact North Thimphu Police Station at 365582 or OC at 17651765. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02338250 or 02325062 or 02325637. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MoICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt.